ཐིམ་ཕུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐེམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། མཁས་མཆོག་ཚུ་དང་འཁྲིལ་བ་ཅིན་རྣམ་ཅོ་ནད་པ་ལོག་ནི་འདི་ལེགས་ཤོམ་མེན་ཟེར་ཨིན་མས། ཏེ་དེ་ཡང་དྲུང་འཚོ་ཚུ་གིས་སླབ་མི་ནང་རྣམ་ཅོ་ནད་པ་ཚུ་རང་བཞིན་གྱིས་ཐོན་འགྱོ་དོ་ཡོདཔ་ལས་ལོག་ནི་གི་རྩིས་རྐྱབ་ནི་མི་འོང་ཟེར་ཨིན་མས། ཏེ་དེ་མེན་པར་ནད་པ་ལོག་པ་ཅིན་ཧེང་སྐལ་ར་ནང་ན་ཏེ་འདི་ས་ཁྲ་ཐལ་དོ་ཡོདཔ་ལས་རྣམ་ཅོ་མ་གོ་མི་དང་ཏེ་ན་ནི་གི་སྟབས་མ་བདེཝ་ཐོན་འོང་ཟེར་བཤད་ཅི། ཏེ་ད་རེས་རྒྱལ་ཁབ་ནང་སློབ་ཕྲུག་ཚུ་ལུ་རྣམ་ཅོ་མ་གོ་མི་གི་སྟབས་མ་བདེཝ་ཐོན་མི་ཚུ་རྒྱུ་མཚན་གཙོ་བོ་ཅིག་ཏེ་ནད་པ་ས་ཁྲ་ཐལ་མི་དེ་གིས་ཨིནམ་སྦེ་བཀོད་ནུག། འཕྲལ་ཁམས་ཅིག་ཁར་གསོ་བའི་ལས་རིམ་ཅིག་འགོ་འདྲེན་འཐབ་ས་ལུ་སློབ་ཕྲུག་115,000་ལྷགཔ་ཅིག་བརྟག་དཔྱད་འབད་ས་ལས་རྣམ་ཅོ་ནད་པ་ནང་ན་ཏེ་འདི་ས་ཁྲ་ཐལ་བའི་གནད་དོན་6,700་ལྷགཔ་ཅིག་ཐོ་བཀོད་འབད་ནུག། དེ་ནང་ལས་སློབ་ཕྲུག་3,200་ལྷགཔ་ཅིག་སྨན་བཅོས་འབད་ཡོདཔ་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཏི་ཀ་རམ་གྱིས་སླབ་མི་ནང་རྣམ་ཅོ་ནད་པ་འདི་ཅ་ལ་ཚུ་ལག་ལེན་འཐབ་སྟེ་ལོག་ནི་མི་འོང་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་རྣམ་ཅོ་ལོག་པའི་སྐབས་ནད་པ་ཚུ་ནང་ན་ཏེ་འདི་ས་ཁྲ་ཐལ་དོ་ཡོད་མི་དེ་གིས་ཟུག་རྐྱབ་ནི་དང་མ་བདེ་ཁག་ཁ་འབད་ནི་གི་ཉེན་ཁ་ཡོད་ཟེར་ཨིན་མས། འདི་དང་གཅིག་ཁར་རྣམ་ཅོ་ནང་ན་གཡས་འགྲམ་རྐྱེན་ཕོག་ནི་ཉེན་ཁ་ཡོད་ཟེར་ཨིནམ་ད་རྣམ་ཅོ་ལོག་ནིའི་དོན་ལུ་སྨན་ཁང་ནང་འགྱོ་དགོ་ཟེར་ཨིན་མས། ད་རེས་རྒྱལ་ཁབ་ནང་སློབ་ཕྲུག་ཚུ་ལུ་ནད་པ་ས་ཁྲ་ཐལ་བའི་དཀའ་ངལ་ལེ་ཤ་ཅིག་ར་ཐོན་མི་དང་འབྲེལ་གསོ་བའི་འགོ་དཔོན་ཚུ་གིས་འགོ་བདེའི་ལས་རིམ་ཚུ་འགོ་འདྲེན་འཐབ་དགོཔ་ཁག་ཆེཝ་སྦེ་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་མི་སྡེ་གོང་འཕེལ་ཡར་དྲག་གཏང་ནི་དང་མཐའ་འཁོར་གནས་སྟངས་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཏེ་ན་གཞོན་ཚུ་གིས་འགོ་ཁྲིད་འབད་མི་ལས་རིམ་ཚུ་གིས་ཕན་ཐོགས་དོ་ཡོདཔ་ཨིན་མས། ཨིན་རུང་ལས་རིམ་ཚུ་ནང་ལུ་འཛིན་སྐྱོང་དང་ཐོན་ཁུངས་མེད་པའི་གི་གདོང་ལེན་བྱུང་དོ་ཡོདཔ་སྦེ་བཤད་ཅི། ཏེ་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཚོགས་ཕྲན་དང་སྡེ་ཚན་བདུན་ནང་ལས་ན་གཞོན་40་ལྷགཔ་ཅིག་གིས་ཁ་ཙ་ཐིམ་ཕུག་ལུ་རྒྱལ་ཡོངས་ན་གཞོན་མཉམ་འབྲེལ་གྱི་ཞལ་འཛོམས་ཅིག་ནང་གྲལ་ཁར་གཏོགས་ནུག། ཏེ་ཞལ་འཛོམས་འདི་ལས་བརྟེན་ཏེ་མཉམ་འབྲེལ་ཡར་དྲག་བཏང་སྟེ་ན་གཞོན་གྱི་སྡེ་ཚན་ཚུ་གིས་མི་སྡེ་ལུ་ཕན་ཐོགས་པའི་ལཱ་ཚུ་ཧེང་སྐལ་ར་འབད་ནི་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། ཞལ་འཛོམས་ཀྱི་སྐབས་ལུ་ད་རེས་ན་གཞོན་གྱིས་འགོ་ཁྲིད་འབད་མི་སྡེ་ཚན་ཚུ་ལུ་མ་དངུལ་གྱི་རྒྱབ་སྐྱོར་མ་ཐོབ་མི་དང་སྲིད་བྱུས་དང་གྲོས་ཐག་བཅད་ནི་གི་ལཱ་ཚུ་ནང་ན་གཞོན་གྱི་ངོ་ཚབ་ག་མེདཔ་ལས་གོ་སྐབས་མང་སུ་བྱིན་དགོ་པའི་སྐོར་ལས་བསྟུན་གྲོས་འབད་ནུག། ད་དཀའ་ངལ་གྱི་ཐད་ཁར་འདི་ག་ཅི་འདུག་ཟེར་སླབ་པ་ཅིན་དང་པ་ར་སྐྱེལ་འདྲེན་གྱི་ཞབས་ཏོག་དང་གཉིས་པ་ཟེརཝ་ད་མ་དངུལ་གྱི་དཀའ་ངལ་བྱུངམ་མས་ལགས། ང་བཅས་ག་ར་ཨ་ལུ་འབད་ནི་འདི་ཨ་ལུ་སླབ་རུང་ད་ང་བཅས་ག་ར་སློབ་ཕྲུག་འབད་ནི་འདི་གིས་དང་པ་ར་ང་བཅས་ལུ་ proper source of funding ཅིག་མེད། ཨ་ནི་འབདཝ་ད་ང་བཅས་གནམ་མེད་ས་མེད་དཀའ་ངལ་བྱུངམ་མས། དང་པ་ར་ང་བཅས་སྐྱེལ་འདྲེན་མ་ལངམ་ད་ང་བཅས་ཀྱི་ཕརསཊ་ང་བཅས་ཀྱི་པོ་རོ་པར་ཀེར་འདི་ཕར་ལྷོད་མི་ཚུགས་པས་སྨོ་ལགས། ང་བཅས་ཀྱི་སར་བི་སེས་ལྷོད་མི་ཚུགས་པས། འབྲུག་གཞུང་གིས་ང་བཅས་ན་གཞོན་ཚུ་ལུ་གོ་སྐབས་དང་ས་གོ་ཅིག་མ་བྱིནམ་འདི་མེན་པ་ལགས། བྱིན་ཏེ་ར་ཡོད། ད་བྱིན་ཏེ་འབད་རུང་ཡང་ང་གིས་ག་དེ་སྦེ་ཚོརཝ་མས་ཟེར་བ་ཅིན་ད་ཨ་ནི་གོ་སྐབས་དང་ས་གོ་འདི་ཨ་ཙི་ཉུང་སུ་ཅིག་འདུག་མནོཝ་མས་ལགས། ཏེ་མ་པ་ལས་ར་ མི་རློབས་ཉུང་སུ་ཅིག་ཨིན་ས་དེ་གུ་ལས་གོ་སྐབས་ཉུང་སུ་ཅིག་བྱིན་ད་པ་ཅིན་ཏེ་ཟླཝ་ལྔམ་ཆུ་ལྷོད་དོ་བཟུམ་འབྱུངམ་མས་ལགས། ཏེ་ང་གིས་མིག་ཁར་བལྟ་བ་ཅིན་ད་ན་གཞོན་ཚུ་ལུ་ལྕོགས་གྲུབ་གནམ་མེད་ས་མེད་འདུག་ལགས། ཏེ་ན་གཞོན་ཚུ་ལུ་ལྕོགས་གྲུབ་ཡོད་མི་འདི་ད་ས་གོ་ཅིག་མ་བྱིན་པ་ཅིན་ད་ཁོང་གིས་ས་གོ་འདི་མ་བྱིན་པར་སྟོན་མི་ཚུགས་པས། ཞལ་འཛོམས་འགོ་འདྲེན་འཐབ་མི་ཚུ་གིས་སླབ་མིའི་ནང་དེ་བཟུམ་མའི་ལས་རིམ་འདི་ལས་བརྟེན་ད་རེས་ན་གཞོན་གྱི་ལས་འགུལ་ཚུ་གི་སྐོར་ལས་བསྟུན་གྲོས་འབད་ནི་དང་རྒྱབ་སྐྱོར་ཐོབ་ནི་གི་གོ་སྐབས་ཡོད་ཟེར་བཤད་ཅི། ད་རེས་ང་བཅས་ཀྱི་པེ་ནེལ་ཌིསི་ཀ་ཤཱན་ནང་ག་ཅི་ཧ་གོ་ཡི་ལབ་པ་ཅིན་ང་བཅས་ཡུཐ་ཨོར་ག་ནའི་ཛེ་ཤཱན་ཚུ་ལུ་དཀའ་ངལ་སྦོམ་ཤོས་ར་གཉིས་འདུག་པ་ལགས། དང་པ་སླབ་ད་མ་དངུལ་གྱི་དཀའ་ངལ་ལགས། དེ་ལས་གཉིས་པ་ཟེརཝ་ད་གོ་ཝར་མེནཊ་པོ་ལི་སི་མེ་ཀིང་ཌི་སི་ཤཱན་གྱི་ཨ་ནི་རྒྱབ་སྐྱོར་ཅིག་མིན་འདུག་པ་ལགས། ང་བཅས་ལུ་ང་བཅས་ཁོང་གིས་ང་བཅས་སླབ་མི་ག་ཅི་མནོ་དོ་ག་མི་ཤེས་པས་པ་ལགས། སོ་ཨ་ནི་གི་ཨ་ནི་གཉིས་ནང་ང་བཅས་ཆ་རོགས་འབད་ཚུགས་པ་ཅིན་ང་བཅས་ད་ནཱ་མ་འོངས་པ་གི་འགོ་ཁྲིདཔ་མས་སྨོ་ལགས། དྲག་ཤོས་དོན་དག་ལི་ཌརསི་མས་ལགས། སོ་ཨ་ནི་ཚུ་ང་བཅས་ཚུ་ལུ་ཨ་ནི་བཟུམ་ཆ་རོགས་ཅིག་བྱིན་ཚུགས་པ་ཅིན་ང་བཅས་ལུ་ཡང་ཨའི་ཌི་ཡ་ཅིག་འོང་ནི་མས་ལགས། ག་དེ་སྦེ་འབད་ན་ག་དེ་སྦེ་ཨིམ་པི་ལི་མེནཊ་འབད་ན་ཟེར། SCCI ཀ་ལབ་བཟུམ་ཅིག་འབད་བ་ཅིན་དང་པ་ཟེརཝ་ད་ང་བཅས་ལུ་ང་བཅས་ར་གི་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ར་ལུ་མ་དངུལ་མིན་འདུག་ལགས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ར་གི་ཨ་ནི་བཟུམ་གྱི་ཀ་ལབ་ཆུང་ཀུ་ཅིག་འབད་སྦེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་མ་ཤེས་ཏེ་གིས་ད་ཨ་ནི་བཟུམ་གྱི་དཀའ་ངལ་ལེ་ཤ་ར་བྱུང་སྟེ་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་ཨ་ནི་བྷུ་ཊཱན་ཡུཐ་སམ་མིཊ་གི་ལས་དོན་འདི་སྦེ་ཨ་ནི་འདི་ཚུ་དང་མཉམ་འབྲེལ་འབད་དེ་སྦེ་ང་བཅས་ར་གི་ན་གཞོན་ཚུ་ལུ་དང་པ་ཟེརཝ་ད་ལུ་ང་བཅས་ར་གི་ལྕོགས་གྲུབ་སྟོན་ས་དང་དེ་ལས་ང་བཅས་ལུ་རྒྱབ་སྐྱོར་གོ་སྐབས་བཟུམ་ཅིག་འདུག་ཟེར་ཞུ་ནི་ལགས། ཏེ་རྒྱལ་ཁབ་ནང་ན་གཞོན་གྱི་འགོ་ཁྲིད་འབད་མི་སྡེ་ཚན་ཚུ་ལས་བརྟེན་མི་སྡེ་ནང་ཕན་ཐོགས་པའི་ལཱ་ལེ་ཤ་ཅིག་ར་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་བདུད་འཇོམས་གསུང་འབུམ་གྱི་བཀའ་དབང་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོད་རུང་ཏེ་ཁོང་བཀའ་དབང་ཞུ་མི་ཚུ་ལུ་སྡོད་ས་མ་ཐོབ་པའི་གི་དཀའ་ངལ་མེདཔ་ཨིན་མས། ཏེ་རྒྱལ་ཁབ་ཀྱི་ས་གནས་ཁག་ཚུ་ལས་ཆོས་ཞུ་བར་འོང་མི་ཚུ་གི་དོན་ལུ་ཏེ་གནས་སྐབས་ཀྱི་སྡོད་ཁྱིམ་དང་དེ་ལས་སློབ་ཁང་ཚུ་ཏེ་དེ་ལས་གུར་ཕུབ་སྡོད་སའི་གི་ས་གོ་གི་ཐབས་ལམ་ཚུ་སྟོན་ཡོད་ནི་དེ་གིས་ཨིན་མས། དགེ་ལེགས་ཕུག་ལུ་བདུད་འཇོམས་འཇིགས་བྲལ་ཡེ་ཤེས་རྡོ་རྗེ་རིན་པོ་ཆེའི་གསུང་འབུམ་གྱི་བཀའ་དབང་གནང་ས་ལུ་རྒྱལ་ཁབ་ཀྱི་ས་གནས་ཁག་ལས་དད་ཅན་གྱི་མི་སེར་སྟོང་ཕྲག་25་དེ་ཅིག་འཛོམས་ནུག། བཀའ་དབང་དེ་ཡང་དགའ་རབ་རིན་པོ་ཆེ་གིས་གནང་དོ་ཡོདཔ་ཨིན་མས། ཏེ་ཆོས་ཞུ་ས་ལུ་མི་ཚུ་སྡོད་ས་མ་ཐོབ་པའི་དཀའ་ངལ་སེལ་ནི་གི་དོན་ལུ་བཀའ་དབང་འགོ་འདྲེན་འཐབ་མི་ཚུ་གིས་སློབ་གྲྭ་ཁག་ཚུ་ནང་གི་སློབ་ཁང་དང་མཆོད་རྟེན་ཁང་དེ་ལས་གནས་སྐབས་ཀྱི་ཁྱིམ་དང་གུར་ཚུ་ཕུབ་སྡོད་མི་ཚུ་གི་དོན་ལུ་ས་གོ་སྟོངམ་དང་རྐང་རྩེད་ཐང་ཚུ་ངོས་འཛིན་འབད་དེ་ཡོདཔ་ཨིན་མས། དེ་བཟུམ་གྱི་ཐབས་ལམ་དེ་ཡང་དམིགས་བསལ་གྱིས་དགེ་ལེགས་ཕུག་ལུ་ཕམ་སྤུན་ཆ་མེད་མི་དང་ཟ་ཁང་ཚུ་ནང་འགྲོ་སོང་བཏང་སྟེ་སྡོད་མ་ཚུགས་མི་ཚུ་གི་དོན་ལུ་ཨིན་ཟེར་བཤད་ཅི། ཆོས་གནང་ས་ལུ་སྡོད་ས་ལུ་མི་སེར་ལུ་དཀའ་ངལ་མེད་པའི་གི་དགེ་ལེགས་ཕུག་ར་སྦེ་ར་ཆ་བཞག་པས་ལགས། ང་བཅས་སྟབས་བདེ་ཤོས་འདི་ལགས། ག་ཅི་ར་འབད་རུང་ཐོན་ཁུངས་འབད་རུང་སྦོ་ལོགས་ཁར་ག་ཅི་ར་འབད་རུང་ད་ཐིམ་ཕུག་ཀུན་བཟང་ཕོ་བྲང་ནང་འབད་བ་ཅིན་ཐོན་ཁུངས་པུ་ར་མར་སྦེ་ཡར་ལས་མར་ཏེ་ག་རི་མ་ཐོབ། མར་ལས་ཡར་བྱོན་ག་རི་མ་ཐོབ། དཀའ་ངལ་བརྒྱ་ཆ་ལས་བརྒྱ་ཆ་ར་འདུག་ཡ། ཐིམ་ཕུག་ལུ་ང་བཅས་ཀྱི་ཁ་ཐུག་ལས་ལགས། ད་རུང་མི་ང་ར་རང་རྐྱང་གི་ཨིན་ལགས། ཏེ་ནཱ་ཕར་ཚུར་འདི་རུང་དགེ་ལེགས་ཕུག་ལུ་ཏེ་ཆོས་ཞུ་ས་གོ་འདི་དགེ་ལེགས་ཕུག་ཡང་སྟབས་བདེཝ་ཅིག་མིན་འདུག་མནོཝ་ཅིག་བཏང་མི་ལགས། ཏེ་ང་ར་ལྷོད་སའི་ས་གོ་ནང་ལུ་ལགས། བདེ་ཏོག་ཀ་ནཱ་འདི་གི་ཉིན་ཐ་ཁ། བཀའ་དབང་འདི་ཕུན་ཚོགས་གླིང་དང་ཏུར་ས་ཟམ་གྱི་ས་གོ་ནང་གནངམ་ད་ཆུའི་མཐའམ་བདའ་འབད་ནི་འདི་གིས་སྡོད་སའི་ས་གོ་གི་སྟབས་མ་བདེཝ་འདུག། ཨིན་རུང་ནཱ་ལུ་རང་གི་གདམ་ཁ་དང་བསྟུན་སྡོད་སའི་ས་གོ་སྟབས་བདེ་ཏོག་ཏོ་སྦེ་འདུག། ཝ་ཏི་ཆོ་ནི་བུ་ཆོ་ལེ་ཉམ་པ་བ། ཨོམ་ཐ་ཁ་ཆོས་ཉིད་ཧ་ནི་བུ་ས་ཆ་ཕྱི་ལུ་ཨ་དེ་ཏེ་ཉིན་སྟབས་ཉམ་པོ་ལ་ལ་ལོ། ནཱ་ལུ་ས་གོ་སྦོམ་སྦེ་ཡོདཔ་ལས་ད་རིས་བཟུམ་སྦེ་མི་ལེ་ཤ་འཛོམས་ནི་གི་དོན་ལུ་ས་གོ་སྟབས་བདེ་ཏོག་ཏོ་འདུག། ཏེ་ནཱ་ལུ་ཆོས་ཞུ་མི་སྟོང་ཕྲག་ཁལ་སྦེ་ཤོང་པའི་ས་གོ་ཡོད་རུང་ས་གནས་གཞན་ཁར་མི་སྟོང་ཕྲག་10་ཡང་ཤོང་པར་ལཱ་ཁག་བཏངམ་མས། ཨོ་ད་བ་ལ་ཧ་མི་ཐ་རང་སྟབས་ཉམ་ལ་ལ་ཉམ་པོ་ད་ལ། ཏེ་བཀའ་དབང་དེ་ཡང་ད་རིས་ཀྱི་སྤྱི་ཚེས་13་ལུ་གྲོལ་གནང་ནི་སྦེ་ཡོད་རུང་གཟའ་མིག་དམར་ལུ་གྲོལ་གནང་ནི་སྦེ་འདུག། དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་བྱང་ཕྱོགས་དང་ས་ཁ་མཐོ་ས་ལས་ཕར་ཕྱི་རུ་ཁམས་ཅིག་ལས་ཅིག་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12པའི་22་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་སོགས་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ཏེ་གནངས་ཚེ་རང་ཟླ་12པའི་23གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ཏེ་ཡུདཔ་ལག་སྟོང་ཕོགཔ་ལས་ལོ་ལྟར་དུས་ཀྱི་སྲི་ཞུ་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་རབ་གནས་འབད་ནི། གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི། དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི། སྡོད་གནས་སྤོ་ནི། ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་ཏེ་སྐུ་རྟེན་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། སྤྱི་ཟླ་2པའི་སྤྱི་ཚེས་10ལུ་དགེ་ལེགས་ཕུག་ལུ་སྦེ་དགའ་རབ་དབུ་བཞུགས་ཐོག་དང་དགེ་ལེགས་ཕུག་ཧིན་དུའི་བླམ་ཚུ་དང་མཉམ་འབྲེལ་ཐོག་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་དོན་ཚུ་བར་ཆད་ག་ནི་ཡང་མེད་པར་སྒྲུབ་ཐབས་ལུ་དམིགས་ཏེ་སྐུ་རིམ་ལྷ་ཆེན་གསེར་སྐྱེམས་འབུམ་ཚར་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཕུན་ཚོགས་གླིང་ཟངས་མདོག་དཔལ་རིའི་ལྷ་ཁང་གི་གདོང་ཁ་ལུ་སྦེ་སྤྱིར་འབྲུག་གི་རྒྱལ་བློན་འབངས་གསུམ་དང་ཁྱད་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་ལེགས་ཤོམ་སྦེ་སྒྲུབ་ཐབས་དང་ལྷག་པར་དུ་ཕུན་ཚོགས་གླིང་ལུང་ཕྱོགས་ཀྱི་མི་མང་གི་དོན་ལུ་དམིགས་ཏེ་རང་ཟླ་12པའི་གི་25ལས་འགོ་བཙུགས་ཉིན་གྲངས་ལྔའི་རིང་ལུ་གཞུང་གྲྭ་ཚང་གི་རྡོར་སློབ་རིན་པོ་ཆེ་དབུ་བཞུགས་ཐོག་སྐུ་རིམ་འབྱུང་བའི་སྤྱི་གཏེར་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དཔལ་ལྡན་འབྲུག་པའི་ཆོས་སྡེ་ལྟེ་བ་གཞུང་གྲྭ་ཚང་དགེ་འདུན་གཙུག་ལག་འདུས་ཚོགས་ཀྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ནི་དང་མི་དབང་མཆོག་གི་ཐུགས་ཀྱི་དགོངས་བཞེད་འབད་མེད་ལྷུན་གྱིས་གྲུབ་ནིའི་དོན་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་འདི་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་དབུ་གཙོས་པའི་རྟ་མགོ་དང་མདོ་སྡེ་ནང་ལས་འཛིན་གྲྭ་དགུ་པ་ཚང་མི་དགེ་སློང་ཞལ་གྲངས་300ལྷག་ཙམ་གྱིས་རང་ཟླ་12པའི་28ལུ་ས་ཆོག་29ལུ་དཀྱིལ་འཁོར་རྒྱན་བཀོད་གནམ་གང་ལས་རང་ཟླ་དང་པའི་ཚེས་3ཚུན་སྒྲུབ་ཆེན་དངོས་གཞི་ཚེས་4ལུ་མི་དབང་མངའ་བདག་རིན་པོ་ཆེ་འཁྲུངས་སྐར་དང་བསྟུན་ཏེ་དངོས་གྲུབ་བླང་བ་གནང་ཞིནམ་ལས་འཛིན་རིམ་དགུ་པ་མཐར་འཁྱོལ་དུས་སྟོན་བརྩི་སྲུང་དང་འབྲེལ་ལག་ཁྱེར་གནང་སྟེ་གྲོལ་གནང་ནི་ཨིནམ་ལས་གོང་གི་ཚེས་གྲངས་འདི་ཚུ་ནང་ལུ་རྒྱལ་ཁབ་མཐའ་དབུས་མེད་པའི་འབྲུག་མི་དད་པ་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་ འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམས་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་དང་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་བཀྲ་ཤིས་སྒང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་ཌི་ནི་པོན་ཀོན་སི་ཊརག་ཤཱན་གྱིས་ཁེ་རི་ཡར་སྡེ་གི་འཁོར་ལམ་མོང་སྒར་པ་ཁ་བྲང་གི་ཉེ་འདབས་ལུ་ཡོད་པའི་དུར་ད་རི་ཟམ་བཟོ་སྐྲུན་གྱི་ལཱ་འགོ་བཙུགས་ཅི་ཟེར་མས། ཟམ་བཟོ་སྐྲུན་གྱི་ལཱ་ཚུ་ལེགས་ཤོམ་སྦེ་འབད་ནི་དེ་ལུ་སྤྱི་ཟླ་2པའི་གི་སྤྱི་ཚེས་9ལས་ལམ་འགྲུལ་པ་ཚུ་གིས་གཤམ་འཁོད་ཀྱི་དུས་ཚོད་དང་བསྟུན་འགྲོ་འགྲུལ་མཛད་གནང་ཟེར་ཨིནམ་ད་དེ་སྦེ་བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་ག་ར་གིས་བཟོད་པ་བཞེས་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་ཀྱི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་དེ་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ཕུན་ཚོགས་ཐང་རྒེད་འོག་ཁ་སྨད་ཐང་རིག་འཛིན་གླིང་བཤད་གྲྭ་གིས་གསལ་བསྒྲགས་འབད་མི་ནང་འཛམ་གླིང་ཞི་བདེ་དང་མི་དབང་ཡབ་སྲས་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་རྒྱས། དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་སྣ་ཐུགས་འདུན་ཡིད་བཞིན་དུ་འགྲུབ་པའི་སྨོན་ལམ་ལུ་དམིགས་ཏེ་ལོ་ལྟར་ཚེས་10དེ་སྤྱི་ཟླ་2པའི་སྤྱི་ཚེས་10ལས་12་རང་ཟླ་12པའི་ཚེས་24ལས་25ཚུན་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17462518ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་23ལུ་གཞིས་ཆགས་ལས་ཁུངས་དང་རྫོང་ཁག་བདག་སྐྱོང་གཉིས་ཀྱི་བར་ན་ཆིངས་ཡིག་ཅིག་བཟོ་ཡོདཔ་བཞིན་དུ་ལས་ཁུངས་ཀྱི་ཁ་ཐུག་ལས་དུས་ཅི་གི་རྩིས་ལོའི་ནང་ལུ་ཤར་པ་དང་ལུགས་གཉིས་རྒེད་འོག་འབྲུག་རྒྱལ་སྡིངས་ཁ་ལུ་ཁྲོམ་གྱི་འཆར་གཞི་གསརཔ་བཟོ་ནི་གཏན་འཁེལ་འགྱོ་སྟེ་ལཱ་ཚུ་སྒེར་གྱི་གྲོས་བསྟུན་ཡིག་ཚང་ལུ་སྤྲོད་དེ་ཡོད་ཟེར་ཨིན་མས། དེ་འབདཝ་ལས་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ཚུ་ནང་བཟོ་སྐྲུན་དང་ཁྲམ་སྤོ་སོར་གྱི་རིགས་ཚུ་ཁྲོམ་གྱི་འཆར་གཞི་བཟོ་སྟེ་ཆ་འཇོག་མ་གྲུབ་ཚུན་བཀག་ཆ་འབད་དེ་བཞག་དགོ་པའི་གྲོས་ཐག་བཅད་དེ་ཡོད་ཟེར་ཨིནམ་ད་ཡང་ཅིན་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ནང་ལུ་སྤྱི་ཟླ་2པའི་སྤྱི་ཚེས་1ལས་བཟོ་སྐྲུན་དང་ཁྲམ་སྤོ་སོར་གྱི་ལས་སྣ་ཚུ་ཁྲོམ་འཆར་གཞི་གི་ལཱ་གཞུང་གིས་ཆ་འཇོག་མ་གྲུབ་ཚུན་ངོས་ལེན་མི་འབད་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་རྐང་པར་རྒེད་འོག་བླ་མའི་དགོན་པ་སྒྲུབ་དབང་སྨོན་ལམ་རབ་བཟང་གི་གདན་ས་ལུ་རང་ཟླ་དང་པའི་ཚེས་5ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་སྐུ་མཆོད་གནང་ནི་དང་ཚེས་6ལས་ཉིན་གྲངས་བཞི་གི་རིང་མ་ཎི་གསེར་ཕྲེང་བགྱང་ནི་མཇུག་ལུ་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཡོངས་དང་མ་ཎི་བགྱང་མི་ཕོ་མོ་ག་ར་ཚེས་4ལུ་འཛོམས་གནང་ཟེར་ཚོགས་པའི་འཐུས་མི་ཚུ་གིས་ཞུ་བ་འབདཝ་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་དེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000་དང་ ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200་རེ་དང་ཤིང་རེ་ལུ་དངུལ་ཀྲམ་100་དང་ཙོག་ཕུག་རེ་ལུ་དངུལ་ཀྲམ་50་རེ་གནས་ནི། དེ་ལས་མི་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000་རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། འབྲུག་གི་བཟའ་ཆས་བཅའ་ཁྲིམས་2005ཅན་མ་དང་འཁྲིལ་ཏེ་གསོ་བའི་ལྷན་ཁག་འོག་གི་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་རྒྱལ་ཡོངས་བཟའ་ཆས་ཉེན་སྲུང་གི་ལམ་ལུགས་སྒྲིང་སྒྲིང་བཟོ་ཐབས་ལུ་བཟའ་ཆས་ནང་འདྲེན་ཚད་འཛིན་ལམ་ལུགས་ཅིག་ལག་ལེན་འཐབ་ནི་ཟེར་ཨིན་མས། དེ་ཡང་ད་ལྟོ་འགོ་བཙུགས་པའི་སྐབས་ལམ་ལུགས་དེ་ཉེན་ཁ་ཆེ་བའི་ཟས་བཅུད་ཀྱི་ཐད་ཁར་ཁག་ཆེ་བའི་བཟའ་འཐུང་གི་རིགས་ཅིག་སྦེ་ཆ་བཞག་མི་ཆུམ་དང་ཨ་ཡོ་ཌའིཛ་ཚྭ་ཚུ་ལུ་ལག་ལེན་འཐབ་ནི་ཟེར་ཨིན་མས། ཏེ་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་ནང་འདྲེན་འབད་མི་དང་བཟའ་འཐུང་ཚོང་འབྲེལ་འཐབ་མི་ཚུ་གིས་བཟའ་འཐུང་གི་ཉེན་སྲུང་དང་སྤུས་ཚད་ཀྱི་དགོས་མཁོ་ཚུ་ངེས་པར་དུ་ལག་ལེན་འཐབ་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་ལུ་མ་གནས་པ་ཅིན་འབྲུག་གི་བཟའ་ཆས་བཅའ་ཁྲིམས་དང་དེ་གི་བཅའ་ཡིག་དང་སྒྲིག་གཞི་ཚུ་དང་འཁྲིལ་ཁྲིམས་མཐུན་དང་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bfda.gov.bt ནང་ལུ་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་རྩེད་རིགས་ཚོགས་པ་དང་བཀྲ་ཤིས་ཚོང་ལས་སྡེ་ཚན་གཉིས་མཉམ་འབྲེལ་གྱི་ཐོག་རང་ལུགས་ཟླ་ཞུའི་ཐོག་སྤྱི་ཟླ་2པའི་སྤྱི་ཚེས་23ལས་དྲག་ཤོས་ཨོ་རྒྱན་རྡོ་རྗེ་རྗེས་དྲན་གྱི་མདའ་རྩེད་འགྲན་བསྡུར་ཐེངས་16པ་དེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་20000བཙུགས་ཏེ་སྤྱི་ཟླ་2པའི་སྤྱི་ཚེས་16ཉིན་མ་ཆུ་ཚོད་2ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026དང་སྤྱི་ལོ་2027ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་སྐོར་ལས་ཞུ་གེ་ཟེར་ཞུ་ནི་ལགས། ད་དེ་ཡང་ད་རིས་སྤྱི་ཟླ་དང་པའི་གི་སྤྱི་ཚེས་1ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་འགོ་བཙུགས་གནང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ང་བཅས་ར་ཏེ་མི་མང་གིས་དེ་ནང་ལུ་ཏེ་ལ་ལུ་གིས་ཧ་གོ་ལ་ལུ་གིས་ཧ་མ་གོ་མི་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཅ་ཆས་དང་ཞབས་ཏོག་གི་ཁྲལ་འདི་འགོ་བཙུགས་པའི་གི་ནམ་དུས་ལུ་ད་འདི་ཚུ་ང་བཅས་ར་ཏེ་ཚོང་བཙོང་མི་དང་ཉོ་མི་གཉིས་ཆ་ར་གི་ཁ་ཐུག་ལས་འདི་ཚུ་མགུ་འཐོམ་སྟེ་གི་སྦེ་ཏེ་དེ་ནང་ལུ་ཏེ་ལེ་ཤ་ར་འདུག། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་འདི་ཚུ་ང་བཅས་ཀྱིས་ད་རིས་ཏེ་དོགས་པ་ཡོད་མི་འདི་ཚུ་ང་བཅས་ཀྱིས་དོགས་སེལ་འདི་ཚུ་ཏེ་ད་རིས་ནཱ་ཕུལ་ཏེ་གི་སྦེ་ཞུ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་བཅའ་མར་གཏོགས་པར་བྱོན་གནང་མི་འདི་ཏེ་འོང་འབབ་དང་ཅ་དམ་ལས་ཁུངས་དང་ལས་ཏེ་ལས་འགུལ་སྤྱི་ཁྱབ་ཏེ་ཀུན་བཟང་འཕྲིན་ལས་ནཱ་ལུ་ཡོད་ཟེར་ཞུ་ནི་ལགས། ཏེ་ད་རིས་སྤྱིར་བཏང་འདི་ནང་ལུ་ངོ་མ་སྦེ་མར་ཏེ་ཚོང་ཁང་ནང་ལུ་ང་བཅས་ཀྱིས་འགྱོ་སྟེ་ཚོང་བཙོང་མི་དང་ཚོང་ཉོ་མི་འདི་ཚུ་གི་ཁ་ཐུག་ལས་དཀའ་ངལ་ག་ཅི་ཐོན་མི་ན་དེ་དོགས་སེལ་འདི་ཚུ་ང་བཅས་ཀྱིས་ནཱ་ལས་མར་ཏེ་བསྡུ་ལེན་འབད་དེ་གི་སྦེ་ཏེ་འདི་ཚུ་ད་རིས་ནཱ་ཏེ་དྲི་བ་འདི་ཚུ་བཀོད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ད་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ ད་GST ཟེར་ད་Goods and Services Tax འདི་ཨིན་མས་ལགས། ཅ་ཆས་དང་ཞབས་ཏོག་གི་ཁྲལ་འདི་ཨིན་མས། ད་འདི་ག་དེམ་ཅིག་ལུ་ཏེ་ང་བཅས་ཀྱིས་ཧ་གོ་ནི་ཨིན་ན། སྔོན་མ་ཡོད་མི་གི་ད་ཁྲལ་འདི་ཚུ་ལས་ད་རིས་མ་འདྲཝ་ཅིག་ད་GST འདི་ག་ཅི་བཟུམ་ཅིག་ཡོད་ག་ཟེར་མི་ཅིག་ལགས། ལགས། ད་རིས་འབྲུག་རྒྱང་བསྒྲགས་ལས་འཛིན་ལུ་ང་བཅས་ཁྲལ་གྱི་གཞི་བསྒྱུར་གྱི་ལས་རིམ་གསརཔ་ཅ་ཆས་དང་ཞབས་ཏོག་གི་ཁྲལ་ཟེར་ཞུ་མི་ཏེ་ཨིང་སྐད་ནང་འབད་བ་ཅིན་GST ཟེར། ཏེ་ང་བཅས་ཀྱི་GST གི་ལས་རིམ་གསརཔ་ཏེ་ད་མི་སེར་ལུ་གོ་བ་བརྡ་སྤྲོད་གནང་ནི་གི་དོན་ལུ་ཏེ་ནཱ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ད་སྐལ་བཟང་གི་དྲི་བ་གི་ལན་འདི་ཐད་ཀར་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ཀྱི་GST ཟེར་མི་འདི་ཏེ་སྤྱོད་ཁྲལ་ཟེར་ཧ་གོ་དགོ་ཟེར་ཞུ་ནི་ལགས། ལགས་ལགས། ད་སྤྱོད་ཁྲལ་ཟེར་ཞུ་བའི་སྒང་ལས་ཏེ་ད་ཅ་ཆས་དང་ཞབས་ཏོག་སྤྱོད་མི་ག་ཨིན་ན་ཨ་ནི་གུ་ཕོག་མི་གི་ཨ་ནི་ལུ་ཕོག་མི་གི་ཁྲལ་ཅིག་ལུ་ཏེ་ཨ་ནི་ཧ་གོ་དགོ་ཟེར་ཞུ་ནི་ལགས། སྤྱོད་ཁྲལ་ཟེར་ཧ་གོ་དགོ་ཟེར་ཞུ་ནི། ཏེ་ད་འདི་སྒང་འབད་བ་ཅིན་ང་བཅས་ཀྱི་བཙོང་ཁྲལ་ཟེར་འདི་ཨིན། ཏེ་ལགས། བཙོང་ཁྲལ་ཟེར་མི་འདི་ཏེ་ང་བཅས་ཀྱིས་ཚོང་བཙོངམ་ད་ལུ་ད་བཙོང་པའི་སྐབས་ལུ་ཏེ་ཅ་ཆས་དང་ཞབས་ཏོག་སྤྱོད་མི་ལས་ལེན་མི་གི་ཁྲལ་ཅིག་ལུ་བཙོང་ཁྲལ་ཟེར་འདི་ནུག་པ་ལགས། ལགས། ཏེ་ད་རེས་ང་བཅས་ཀྱི་གཞི་བསྒྱུར་གྱི་ལས་རིམ་འདི་ཚུ་ལཱ་གནམ་མེད་ས་མེད་སྦོམ་སྦེ་འབད་ད་ལག་ལེན་འཐབ་སྟེ་འོངམ་ད་ལུ་ཏེ་ད་མི་མང་ཆེ་ཤོས་ཅིག་གི་སེམས་ཁ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཏེ་ད་ང་བཅས་ཀྱི་ཧེ་མ་ཡོད་ར་མེད་མི་གི་ཁྲལ་གསརཔ་ཅིག་གནམ་མེད་ས་མེད་ཏེ་ཨ་ནི་བཟུམ་ཅིག་འབག་འོངམ་བཟུམ་གྱི་རྣམ་རྟོག་ལངས་ཏེ་གིས་སྦེ་ཨ་ནི་སྦེ་ཞུ་ནུག་ཟེར་ཞུ་ནི་ལགས། ཏེ་དེ་སྦེ་མེན་ཟེར། ཏེ་ཧེ་མ་ཡང་ང་བཅས་ཁྲལ་བཏབ་སྟེ་གིས་ར་སྡོད་ཡི་ཟེར་ཞུ་ནི་ལགས། ཧེ་མ་འདི་ཁྲལ་ག་ཅི་བཏབ་ཅི་ཟེར་བ་ཅིན་ང་བཅས་ཀྱིས་བཙོང་ཁྲལ་ཟེར་མི་ཅིག་ང་བཅས་བཏབ་བཏབ་ས་ར་སྡོད་ཡི་ཟེར་ཞུ་ནི། ཏེ་ང་བཅས་ཀྱིས་ཚོང་ཉོ་བའི་སྐབས་ལུ་ཚོང་ཁང་ནང་འགྱོཝ་ད་ལུ་ཏེ་ཚོང་པ་འབད་རུང་འབྱོར་བདག་དང་འབྱོར་འཛིན་འདི་ཚུ་བྱིན་ནི་གི་སྲོལ་མིན་འདུག། ཏེ་ཚོང་ཉོ་མི་ཨིན་རུང་ཏེ་ང་གིས་ཁྲལ་ག་དེམ་ཅིག་བཏབ་ཅི་ཟེར་འདི་ཤེས་དགོ་པའི་གི་སྲོལ་མིན་འདུག་ལགས། ལགས། ཏེ་ཨ་ནི་བཟུམ་འབདཝ་ད་ལུ་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་གསརཔ་རྩ་ལས་མེན། ཏེ་གཞི་བསྒྱུར་གྱི་སྦེ་གཞི་བསྒྱུར་གྱི་ཐོག་ལས་སྦེ་ཏེ་གནམ་མེད་ས་མེད་འཇོན་ཐང་ཅན་ཏེ་དྭངས་གསལ་ཅན་ཅིག་སྦེ་དགོ་པའི་གི་དྭངས་གསལ་ཅན་གྱི་ཁྲལ་ཅིག་དགོ་པས་ཟེར་འབག་འོངམ་ད་ལུ་ཏེ་ཨ་ནི་སྦེ་ཨིན། ཏེ་ཧེ་མ་ཡང་ང་བཅས་ཁྲལ་བཏབ་སྟེ་ར་སྡོད་ཡི། ད་ལྟོ་འབདཝ་ད་ཨ་ནི་འདི་བཙོང་ཁྲལ་འདི་ད་GST འོང་མི་གི་ཉིནམ་ལས་འགོ་བཟུང་སྟེ་ཏེ་ཆ་མེད་ཨིན་ཟེར་ཞུ་ནི། ལགས། ཏེ་འདི་གི་ཚབ་མ་ལུ་ཏེ་GST འོང་ཡི་ཟེར་ཨ་ནི་ཅིག་དང་པ་ར་དོགས་སེལ་ཨ་ནི་ཅིག་ཞུ་དགོ་པས་ཟེར་ཞུ་ནི་ལགས། ལགས། ད་ཨ་ནི་ཞུ་དགོ་པས་ལགས། ད་ལྟོ་ནཱ་གིས་ཨ་ནི་གསུངས་པའི་འབདཝ་ད་ལུ་ད་ང་བཅས་ར་སྔོན་མ་ཡང་ང་བཅས་ཀྱིས་ད་ཏེ་ཁྲལ་འདི་མ་བཏབ་སྟེ་མེན་ཟེར། ཁྲལ་འདི་བཏབ་བཏབ་ས་ར་སྡོད་ཡི། དེ་འབདཝ་ད་ལུ་མི་གི་ཚོར་སྣང་ལུ་ཏེ་ཁྲལ་བཏབ་དོ་བཟུམ་མ་ཚོར་བས་པ་ལགས། ད་ད་རིས་འབད་བའི་སྒང་ལས་GST འདི་ང་བཅས་ར་གི་ད་ཅ་ཆས་དང་ཞབས་ཏོག་གི་ཁྲལ་འདི་འོང་པའི་སྒང་ལས་ད་ཚོང་བཙོང་མི་གི་ཁ་ཐུག་ལས་འབད་རུང་དེ་ནང་ལུ་ཏེ་མར་ཏེ་ཁོ་ར་གི་ཚོང་གི་འབྱོར་བདག་ནང་ལུ་ཏེ་ཐད་རི་བ་རི་སྦེ་བཀལ་ཏེ་གིས་སྦེ་འོང་དགོཔ་ཨིན་ཟེར། ད་ཨ་ནི་འབདཝ་ད་ལུ་སྔོན་མ་གི་ནང་ལུ་འདི་ད་ཁྲལ་འདི་སྤྲོད་དེ་ར་སྡོད་ཡི། དེ་འབདཝ་ད་ལུ་མི་གིས་མ་ཤེས་ཟེརཝ་ད་ལུ་ག་དེ་སྦེ་ཨིན་ན་ཨ་ནི་ཅིག་ཧིང་སངས་ས་སྦེ་ཅིག་གསུང་ཚུགས་པ་ཅིན་ཟེར། ལགས་སོ། ད་ཨ་ནི་སྦེ་ཨིན་ལགས། ད་ཧེ་མ་མ་ཤེས་ཟེར་སླབ་རུང་ད་ང་བཅས་མི་ལུ་བདེན་པ་ཡོད་ཟེར་ཞུ་ནི། ལགས། ཏེ་འདི་སྒང་ལུ་བཙོང་ཁྲལ་ཟེར་ང་བཅས་ཀྱིས་ད་གཞན་ད་གཞན་བཟུམ་ཅིག་འབད་བ་ཅིན་ང་བཅས་ཀྱིས་བཙོང་ཁྲལ་ཟེར་སླབ་པའི་སྐབས་ལུ་ཏེ་ཁྲལ་འདི་བཙོང་སའི་གི་ས་གོ་ནང་ལས་ལེན་དགོ་པའི་གི་ཁྲལ་ཅིག་ཨིན་པས་ཟེར་ཞུ་ནི། ཏེ་ཨིན་རུང་ད་ཁྲལ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་གོང་ཚད་ཀྱི་གནས་གོང་འདི་ཚུ་གནམ་མེད་ས་མེད་ཡར་ཕར་འགྱོ་ནི་གི་ཉེན་ཁ་འདུག་ཟེར་གཞུང་གིས་མཁྱེན་ནི་འདི་གིས་འདི་སྒང་གི་གཞུང་འདི་ཚུ་གིས་ག་ར་གིས་ང་བཅས་ཀྱི་ཅ་ཆས་དང་ཅ་ཆས་མང་ཤོས་ཅིག་ང་བཅས་ཀྱི་ཏེ་ད་བཙོང་ཁྲལ་འདི་ང་བཅས་ཀྱི་ད་འཛུལ་སྒོ་ནང་ལུ་ར་བཏབ་སྟེ་གིས་སྦེ། Point of entry ནང་ལུ་བཏབ་སྟེ་གིས། ཏེ་མར་ཨ་ནི་འབདཝ་ད་ལུ་རོགས་ཚོང་རྐྱབ་མི་འདི་ཚུ་གིས་རྐྱངམ་ཅིག་ཤེས་ཟེར་ཞུ་ནི། ཁྲལ་བཏབ་དོ་ཟེར། ལགས། ཏེ་ད་ང་བཅས་ཀྱི་འཛུལ་སྒོ་ནང་ལུ་ད་ཕུན་ཚོགས་གླིང་ལས་འབད་བ་ཅིན་ཚོང་སྟོན་མི་འབད་བ་ཅིན་ཏེ་ཕུན་ཚོགས་གླིང་ལུ་བཏབ་འབད་ཞིནམ་ལས་འདི་དེམ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། ལགས། ཏེ་ད་མལ་ཊི་ཨ་ནི་སི་ཊེཇ་གཅིག་ནང་ལུ་མཇུག་བསྡུ་བའི་གི་ཁྲལ་ཅིག་མས་པ་ལགས། ཏེ་ཨ་ནི་འབདཝ་ད་ལུ་མི་མང་ཤོས་ཅིག་གིས་མ་མཁྱེན་མི་འདི་ཨ་ནི་ཨིན་ཟེར་ཞུ་ནི། ལགས། ཏེ་ཡ་ད་ཚོང་མར་ལས་བཏོན་སྦེ་འབག་འོང་ཞིནམ་ལས་དེ་ལས་ང་བཅས་ཐིམ་ཕུག་བཟུམ་ཅིག་ནང་ལུ་ཕར་ལྷོད་སྦེ་བཙོངམ་ད་ལུ་ཏེ་ང་ད་ཅི་ཞུ་དོ་བཟུམ་སྦེ་ཏེ་ད་འབྱོར་བདག་བྱིན་ནི་གི་སྲོལ་མིན་འདུག། ལས་མི་གིས་འབད་རུང་ཏེ་འབྱོར་བདག་འབག་ཤོག་ཟེར་སླབ་ནི་གི་སྲོལ་མ་སྡོད་པས། གནམ་མེད་ས་མེད་སྡོད་ནི་འདི་སྡོད་ནུག། དེ་འབདཝ་ད་ཨ་ནེམ་ཅིག་དར་ཁྱབ་མེད་ནི་འདི་གིས་ཏེ་ད་ལྟོ་མི་སེར་འདི་ཚུ་ཨ་ཙི་ཅིག་ད་སྦེ་ང་བཅས་ལས་རིམ་གསརཔ་ནང་འཛུལ་བའི་སྒང་ལས་ཚོང་པ་ཨིན་རུང་ཏེ་འབྱོར་བདག་ཉོ་མི་ལུ་འབྱོར་བདག་སྤྲོད་དགོ། ཅིག་ཉོ་མི་གིས་ཨིན་རུང་འབྱོར་བདག་འདི་ཚུ་ཏིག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 ་སྦེ་ལེན་གནང་ཟེར་སླབ་ད་ལུ་ཅིག་ཨ་ནི་གིས་ཏེ་ཨ་ཙི་ཅིག་གཞི་བསྒྱུར་གྱི་ལས་རིམ་གསརཔ་ཅིག་འབདཝ་ད་ལུ་ལགས། ཅིག་མི་ཨ་ནི་གིས་རྣམ་རྟོག་ལངམ་མས། ཏེ་འདི་འདི་གཞི་བསྒྱུར་ལེགས་ཤོམ་ཨིན། ཏེ་ང་བཅས་ག་ར་རྣམ་རྟོག་ལང་དགོཔ་མེད། ད་ལས་ཕར་ད་ང་བཅས་དེ་སྦེ་ར་འགྱོ་དགོ་ཟེར་ཞུ་ནི་ལགས། ད་དྭངས་གསལ་ཅན་དང་འཇོན་ཐང་ཅན་བཟོ་དགོ་པ་ཅིན་འགྱོ་སའི་གི་ལམ་འདི་ཨ་ནཱ་ལས་ར་ཨིན་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ད་ད་རིས་ང་བཅས་ར་ཁྲོམ་ཁ་ལུ་ད་ཚོང་ཉོ་མི་དང་དེ་ལས་ཚོང་བཙོང་མི་འདི་ཚུ་གི་བར་ན་ལུ་ད་ང་བཅས་ར་གི་སྟབས་མ་བདེཝ་ཧ་མ་གོ་མི་འདི་ཏེ་ངོ་མ་ཅིག་ག་ཅི་མས་ཟེར་བ་ཅིན་ད་ཐོ་བཀོད་ཀྱི་ལམ་ལུགས་འདི་ཨིན་མས་ཟེར་ཞུ་ནི་ལགས། ད་ཐོ་བཀོད་ཟེརཝ་ད་ལུ་ད་རིས་ཚོང་བཙོང་མི་འདི་ཚུ་ ད་ང་བཅས་ར་གི་ཏེ་མ་དངུལ་ཏེ་ས་ཡ་ལྔ་ལས་ལྷག་སྟེ་གི་སྦེ་ད་འབུམ་50ལས་ལྷག་སྟེ་གི་སྦེ་ཚོང་རྐྱབ་མི་འདི་ཚུ་གིས་རྐྱངམ་ཅིག་ད་རིས་ཐོ་བཀོད་འབད། དེ་ལས་ང་བཅས་ར་གི་GST་འདི་ལགས་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ཆོག་ཟེར་ཏེ་དེ་སྦེ་བཀལ་ཏེ་གི་སྦེ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་མི་འདི་ཚུ་གི་ཁ་ཐུག་ལས་འདི་ག་དེ་སྦེ་ཏེ་ཕར་ཚོང་པ་འདི་ང་བཅས་ར་གི་ཏེ་ཅ་ཆས་དང་ཞབས་ཏོག་གི་ཁྲལ་བཀལ་ཆོགཔ་མ་ཆོགཔ་འདི་ཚུ་ག་དེ་སྦེ་ཤེས་ནི་ཨིན་ན། དེ་གི་བྱ་རིམ་འདི་ཚུ་ཐོ་བཀོད་འབད་ནི་གི་ལམ་ལུགས་འདི་ཚུ་ཡང་ག་དེ་སྦེ་ཨིན་ན་འདི་ཚུ་གི་སྐོར་ལས་ཅིག། ལགས་སོ། ད་ཐོ་བཀོད་སྒྲུབ་ཐངས་ཀྱི་ཐད་ཁར་ལྷོདཔ་ད་ལུ་ཨ་ནི་སྦེ་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲིམས་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ད་ཐོ་བཀོད་སྒྲུབ་དགོ་པའི་གི་ཚད་གཞི་འདི་ང་བཅས་ཁྲིམས་ཀྱིས་ར་འོང་དགོ་ཟེར་ཞུ་ནི། ལགས། ཏེ་ས་ཡ་ལྔ་ལས་ལྷག་སྟེ་གི་སྦེ་ཚོང་རྐྱབ་མི་ཡོད་པ་ཅིན་ཐོ་བཀོད་སྒྲུབ་དགོ་ཟེར་མི་འདི་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲིམས་ལྟར་དུ་ཨིན་ཟེར་ཞུ་ནི། ལགས། འདི་དེ་སྦེ་ར་འགྱོ་དགོ་ཟེར་ཞུ་ནི་ལགས། ཏེ་ཨ་ནི་བཟུམ་འབདཝ་ད་ལུ་ད་ང་བཅས་ཀྱི་ད་ལྟོ་གི་ཐོ་བཀོད་ང་བཅས་ཐོ་བཀོད་ཀྱི་ལམ་ལུགས་འདི་ག་དེ་སྦེ་ལག་ལེན་འཐབ་ཅི་ཟེར་ཞུཝ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ད་ལྟོ་ང་བཅས་ག་ར་གིས་མཁྱེན། ཏེ་ད་ཁྲིམས་གསརཔ་ཨིན་མས་ལམ་ལུགས་གསརཔ་ཨིན་མས། ང་བཅས་འགོ་ཐོག་དང་པ་ང་བཅས་ནཱ་འབྲུག་རྒྱལ་ཁབ་ནང་བསྟར་སྤྱོད་འབདཝ་མས། ཏེ་ད་འགོ་བཙུགས་སའི་གི་ཏེ་ས་གོ་ཅིག་དགོ་པས་པ་སྨོ་ལགས། ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་སྦེ་ཟེར་ཞུ་ནི་ལགས། ཏེ་ཐོ་བཀོད་འདི་ས་ཡ་ལྔ་ལས་ལྷག་པའི་གི་ཚོང་རྐྱབ་མི་ཡོད་པ་ཅིན་ཏེ་ཅ་ཆས་འབད་རུང་འདྲ་ཞབས་ཏོག་གི་ཨ་ནི་ཚོང་རྐྱབ་མི་འབད་རུང་འདྲ་ག་ར་ཐོ་བཀོད་སྒྲུབ་དགོ་ཟེར་ཞུ་ནི། ལགས། ཏེ་ཐོ་བཀོད་སྒྲུབ་ཐབས་ལུ་ད་ང་བཅས་ཀྱིས་ད་རིང་ལུགས་འདི་ཚུ་ཡང་གསརཔ་སྦེ་བཟོ་ཡི། ཏེ་ཨ་ནི་བཟུམ་འབདཝ་ད་ལུ་ག་ར་གསརཔ་སྦེ་འོངམ་ད་ལུ་ཏེ་ང་བཅས་ཀྱིས་མི་སེར་ལུ་བཞག་ད་འདྲཝ་ཅིག་ཨ་ཙི་ཅིག་མགུ་འཐོམ་ནི་མས་ཟེར། ཏེ་དེ་འགོ་འདི་ང་བཅས་ར་གིས་ར་བཙུགས་ཡི་ཟེར་ཞུ་ནི། ལགས། ཏེ་ང་བཅས་ཀྱིས་འགོ་འདི་ག་དེ་སྦེ་བཙུགས་ཡི་ཟེར་ཞུ་བ་ཅིན་ཏེ་ས་ཡ་ལྔ་ལས་ལྷག་པའི་གི་ཚོང་འདི་ཚོང་རྐྱབ་མི་ཨ་ནི་ཨ་ནི་ཨིན་པས་ཟེར་ཤེས་ཚུགས་ནི་གི་དོན་ལུ་ང་བཅས་ཀྱིས་ག་ཏེ་འགྱོ་ཡི་ཟེར་བ་ཅིན་ང་བཅས་ཀྱིས་གནམ་སྤྱི་ལོ་2024གི་ལགས། ཏེ་ཁྲལ་གྱི་གསལ་སྟོན་འབད་མི་གི་ཌེ་ཊ་ནང་ལུ་ཏེ་ཨ་ནི་སྦེ་བལྟཝ་ད་ལུ་ཏེ་ང་བཅས་ཀྱི་འབྲུག་མི་ཚོང་ཅ་ཆས་དང་ཞབས་ཏོག་གི་ད་ཚོང་རྐྱབ་མི་ཟེར་ཞུ་དགོ་སྨོ་ལགས། ད་ལགས། ཚོང་རྐྱབ་མི་ག་ར་ཨ་ནི་ནང་ཌེ་ཊ་ཡོད་ལགས་ང་བཅས་འབད་ས། ལགས། ཏེ་ཨ་ནི་འབདཝ་ད་ལུ་སྤྱི་ལོ་2024གི་ནང་ལུ་ཏེ་ཁྱོད་ར་གི་གསལ་སྟོན་འབད་མི་ནང་ལུ་ཁྱོད་ར་ཚོང་གི་གནས་གོང་འདི་ཏེ་ས་ཡ་ལྔ་ལས་ལྷག་སྟེ་གི་ཡོད་པ་ཅིན་ལགས། ཁོང་གི་ཌེ་ཊ་འདི་ང་བཅས་ཁོང་གི་འདི་ཌི་ཊེལ་འདི་ང་བཅས་ཀྱི་ཌེ་ཊ་ནང་ཌའི་རེཀཊ་མའི་གི་རེཊ་འབད་བཞག་ཡི་ཟེར་ལགས། སྤོ་སོར་འབད་བཞག་ཡི་ཟེར་ཞུ་ནི། ལགས། ཏེ་ད་ཨ་ནི་བཞག་ཞིནམ་ལས་དེ་ལས་ང་བཅས་ཀྱི་སིསི་ཊེམ་གསརཔ་འོངམ་ད་ལུ་ད་ཨ་ནི་འདི་ད་ལག་ལེན་འཐབ་བཅུགཔ་བཟོ་ནི་གི་དོན་ལུ་ཏེ་ཚོང་པ་ཁོང་ར་གིས་ཏེ་ཨ་ནི་ཁོང་ར་གི་ཨ་ནི་ཐོ་བཀོད་སྒྲུབ་མི་གི་ཊི་པི་ཨེན་ནམ་བར་གསརཔ་འདི་ཏེ་ཨེག་ཊི་བེ་ཤཱན་འབད་དགོ་ལགས། ལགས། ཏེ་ཨ་ནི་ཨེག་ཊི་བེ་ཤཱན་འབདཝ་ད་ལུ་ད་ཁོང་གི་བིཌསི་ནང་ང་བཅས་ཀྱི་སིསི་ཊེམ་གསརཔ་འདི་བིཌསི་ཟེར་སླབ་ཨིན། ཏེ་བིཌསི་གི་ནང་ལུ་ཁོང་ར་གི་ད་ཡུ་ཛར་དང་ག་གི་ཁྲལ་གྱི་ཏེ་ལཱ་འདི་ཚུ་ག་གིས་འབད་ནི་ཨིན་ན། ཀམ་པ་ནི་འབད་བ་ཅིན་ག་གིས་འབད་ནི་ཨིན་ན། ཚོང་པ་འབད་བ་ཅིན་འདི་ད་ང་བཅས་ད་ཀམ་པ་ནི་ཟེར་མི་འདི་ཚུ་རོགས་ད་ག་ར་འདི་ཏིག་ཏིག་འདུག། ཏེ་ང་བཅས་ར་གཙོ་བོ་ར་ང་བཅས་ར་ད་ཨ་ནི་བཟུམ་གྱི་ང་བཅས་སོལ་པོརོ་པྲའི་ཊར་ཤིབ་ལོ་ད་ཨ་ནི་བཟུམ་འབད་བ་ཅིན་འདི་ད་ཕེ་མི་ལི་གིས་རཱན་འབད་མི་གི་ཏེ་ད་བིཛ་ནེསི་འདི་ཚུ་འབད་བ་ཅིན་ཏེ་ད་ཁྲལ་གྱི་ལཱ་འདི་ཚུ་ག་གིས་འབད་ནི་སྨོ། ཨ་པ་གིས་འབད་ནི་སྨོ། ཨ་ཅོ་གིས་འབད་ནི་སྨོ། ཨ་ཞིམ་གྱིས་ཨ་ནི་ག་འབད་མི་གི་ཨི་མེལ་ཡུ་ཛར་ཨེ་ཀའུནཊ་ཀི་རི་ཨེཊ་འབད་དེ་གིས་སྦེ་ལགས། ཏེ་ཨ་ནི་ཨེག་ཊི་བེ་ཤཱན་འབད་དགོ་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ས་ཡ་ལྔ་ལས་ལྷག་སྟེ་གིས་ཐོ་བཀོད་འབད་མི་འབད་དགོཔ་འདི་ང་བཅས་ཀྱིས་དུས་ཚོད་ཅིག་ཁར་བལྟཝ་ད་ལུ་ང་བཅས་4400དེ་ཅིག་སྡོད་ཡི་ཟེར་ཞུ་ནི། ལགས། ཏེ་4400ལུ་ང་བཅས་ཀྱིས་ཊི་པི་ཨེན་གསརཔ་ཡང་ཕུལ་ཚར་ཡི། དེ་ལས་ཨི་མེལ་ནང་འཁོད་ནང་ལུ་ཨེག་ཊི་བེ་ཤཱན་འབད་ནི་གི་ལམ་ལུགས་འདི་ཚུ་ག་དེ་སྦེ་ཨིན་ན་འདི་ད་ང་བཅས་ཀྱིས་ག་ར་ཁོང་ལུ་ཏེ་ད་བསླབ་བྱ་དང་ག་ར་ཏེ་ད་ཨ་ནི་སྦེ་ང་བཅས་ཀྱིས་ཕུལ་ཚར་ཡི་ཟེར་ཞུ་ནི། ཏེ་མང་ཆེ་ཤོས་ཅིག་ཏེ་ཨེག་ཊི་བེ་ཤཱན་འབད་ཚར་ནུག། ཏེ་ལ་ལུ་ཅིག་འབད་མ་ཚར་མི་འདི་ཚུ་ང་བཅས་དང་གཅིག་ཁར་འབྲེལ་བ་འཐབ་འཐབ་ས་ར་ཡོད། ཏེ་ཨ་ནི་སྦེ་ཏེ་ཐོ་བཀོད་སྒྲུབ་ཐངས་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ལགས། དེ་ལས་གཅིག་ཨ་ནི་ཡོད་ལགས། ཐོ་བཀོད་ནང་ལུ་གཅིག་དང་འདོད་ཀྱི་ཐོག་ལས་ཐོ་བཀོད་སྒྲུབ་མི། ལགས། ད་ང་བཅས་ས་ཡ་ལྔ་འདི་མ་ལྷོད། ཨིན་རུང་ང་ཚོང་འདི་ཆམ་ཆིམ་ཅིག་རྐྱབ་ཡི། ཏེ་ང་ཡང་GSTགི་ལམ་ལུགས་ནང་ལུ་འཛུལ་ཏེ་གིས་སྦེ་ང་ཡང་གཞུང་ལུ་ཁྲལ་བསྡུ་ལེན་འབད་དེ་གིས་སྦེ་ཕུལ་དགོ། ཏེ་ང་ར་གིས་བཏབ་མི་གི་ཁྲལ་འདི་ཚུ་ང་ར་ཕབ་ཆ་ལེན་དགོ། ཏེ་ད་བཙོང་པའི་སྐབས་ལུ་ལེན་མི་འདི་ཕབ་ཆ་ད་ང་ར་ཕབ་ཆ་ལེན་འབད་ཞིནམ་ལས་གཞུང་ལུ་ཕུལ་དགོ་མི་ཁྲལ་འདི་ང་ཡང་གཞུང་ལུ་ཕུལ་མི་གི་གྲལ་ཁར་འཛུལ་དགོ་ཟེར། ཏེ་དང་འདོད་ཀྱི་ཐོག་ལས་ཐོ་བཀོད་སྒྲུབ་དགོ་པ་ཅིན་ཏེ་ཁྱོད་ཀྱི་ཚོང་འདི་ད་ལྟོ་ང་བཅས་ཀྱི་ད་སྒྲིག་གཞི་ནང་ལུ་སྦེ་ཨིན། ལགས། ཏེ་ས་ཡ་ཕྱེད་དང་གསུམ། ས་ཡ་ཕྱེད་དང་གསུམ་ཡོད་པ་ཅིན་ཁྱོད་ར་དང་འདོད་ཀྱི་ཐོག་ལས་སྦེ་ཏེ་ང་བཅས་དང་གཅིག་ཁར་ཐོ་བཀོད་འབད་རུང་ཡང་ཏེ་འབད་ནི་གི་ལགས། ལམ་ལུགས་འདི་ཚུ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ཐོ་བཀོད་འདི་འབད་ཚར་ཞིནམ་ལས་དེ་ལས་ཏེ་ད་རིས་ང་བཅས་ར་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་དེ་ལས་ང་བཅས་ར་གི་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ཆོག་ཟེར་ཏེ་ཚོང་པ་ག་འབད་མི་འདི་ལུ་ཏེ་དེ་ནང་ལུ་ཆོག་ཐམ་འདི་ཚུ་སྤྲོད་ནི་ཨིན་ན་ལགས། འདི་ཚུ་དེ་ལས་ཁོང་ཚོང་བཙོང་མི་སྒང་ལས་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་ཏེ་ང་བཅས་ར་ཚོང་ཉོ་མི་འདི་ཚུ་ལུ་བཀལ་བའི་གི་སྐབས་ལུ་ཁོང་གི་ཁ་ཐུག་ལུ་འདི་ང་བཅས་ར་གི་ད་ཆོག་ཐམ་འདི་ག་ར་གདོང་ཁར་བསྟན་སྦེ་ར་ཏེ་འདི་ཚུ་མཛད་དགོཔ་ཨིན་ན་ག་དེ་སྦེ་ཨིན་ན་ཟེར་མི་ཅིག་ལགས། ཨེ་ལགས། ལགས་སྐལ་བཟང་ད་ཅི་ཨ་ནི་ཞུ་བྱས་སོ་མས། ཨིན་ལགས། ད་ང་བཅས་ཀྱི་ད་ཅི་ད་བིཌསི་གི་སིསི་ཊེམ་ནང་ལུ་ཏེ་རང་རང་སོ་གི་ཐོ་བཀོད་གྲུབ་ཚར་ཞིནམ་ལས་ཏེ་མཇུག་ལུ་ར་ཏེ་ཨ་ནི་སར་ཊི་ཕི་ཀེཊ་ཅིག་ཐོབ་ཟེར་ཞུ་ནི་ལགས། ལགས། རེ་ཇིས་ཊེ་ཤཱན་ཀོན་ཕར་མེ་ཤཱན་སར་ཊི་ཕི་ཀེཊ་ཟེར་སླབ་མས། ལགས། ཏེ་ཨ་ནི་འདི་ཏེ་ཨ་ནི་སར་ཊི་ཕི་ཀེཊ་ཐོབ་ཚརཝ་ད་ལུ་ཏེ་ད་ང་བཅས་ཀྱི་ཐོ་བཀོད་ཀྱི་ཏེ་ལམ་ལུགས་མཇུག་ཨིན་ཟེར་ཞུ་ནི། ད་ཨ་ནི་ཐོབ་པའི་སྒང་ལས་ད་ང་ཅ་ཆས་དང་ཞབས་ཏོག་གི་རིང་ལུགས་ནང་ལུ་ང་ཅ་ཆས་དང་ཞབས་ཏོག་བསྡུ་ལེན་འབད་མི་གི་ཚོང་པ་ཅིག་སྦེ་ཏེ་གྲུབ་ཅི་ཟེར། ལགས། ཏེ་ཨ་ནི་སར་ཊི་ཕི་ཀེཊ་འདི་ཏེ་སིསི་ཊེམ་གྱིས་ར་ཨི་ཤུ་འབད་འོང་ལགས། DRC ནང་འོང་དགོཔ་ཡང་མེད། ལགས། ཁོང་ར་ཐོ་བཀོད་གྲུབ་སྟེ་འགྱོ་བའི་སྐབས་ལུ་སིསི་ཊེམ་གྱིས་ར་ཨ་ནི་ཁོང་ར་ལུ་གནང་འོང་ཟེར་ཞུ་ནི། ལགས། ལགས། ཏེ་ཡར་DRC ནང་འོང་ཌི་ཇི་དང་མཇལ་དགོ་པས་ལོ། སྤྱི་ཁྱབ་དང་མཇལ་དགོ་པས་ལོ། ས་ཡིག་རྐྱབ་དགོ་པས་ལོ་ཟེར་ག་ཅི་ཡང་མེད་ལགས། ང་བཅས་ཀྱི་ང་བཅས་དཔལ་ལྡན་འབྲུག་པ་ཕྱོགས་ལས་རྣམ་རྒྱལ་ཟེར་ང་བཅས་འོང་འབབ་དང་ཅ་དམ་གྱི་དང་ང་བཅས་དཔལ་གཞུང་གི་ལོ་གོ་འདི་ཚུ་ཡང་འདི་ནང་བཙུགས་ཏེ་ར་ཡོད། ཏེ་ཨ་ནི་འདི་ཁོང་ར་ཏེ་པི་རིནཊ་འབད་སྦེ་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་འདི་ད་ང་བཅས་ཀྱི་འདོད་དོན་བཟུམ་སྦེ་ཞུ་ཡི་ལགས། ཏེ་ཨ་ནི་འདི་སར་ཊི་ཕི་ཀེཊ་འདི་ཁྱོད་ར་པི་རིནཊ་འབད་ཕེརེམ་ཅིག་སྒྲིག་སྦེ་ཏེ་ཅིག་ཁྱོད་ར་གི་ཚོང་ཁང་ནང་ལུ་ཏེ་རོགས་ཚོང་ཉོ་བར་འོང་མི་འདི་ཚུ་གི་གདོང་ཁར་མཐོངམ་སྦེ་བཞག་ཟེར། ཏེ་ཁྱོད་སྤྱོད་ཁྲལ་འདི་ཚུ་དང་ང་བཅས་ཀྱི་GST བསྡུཝ་ད་ལུ་ཏེ་རོགས་ཀྱིས་ཏེ་གནམ་མེད་ས་མེད་འཛུལ་དགོཔ་ཡང་མི་ཐོན་ནི་མས་སྨོ་ལགས། མི་ཐོན་ལགས། ཟེར། ལགས། ནི་མེན་པ་ཅིན་ཏེ་ཨ་ནི་སྦེ་བལྟཝ་ད་ལུ་ང་བཅས་མི་ཤེས་ཁ་དམ་ཅིག་མེན་འདི་མི་ཤེས་སྨོ་ལགས། ལགས། ཨ་ནི་འབད་ནི་འདི་གིས་མི་གིས་མི་ཤེས་ཟེར་ཞུ་ནི་ལགས། ལགས། ཏེ་མི་གིས་མ་ཤེསཔ་ད་ར་ཁྱོད་ང་ལུ་ཁྲལ་བཀལཝ་མས་ལོ་ཡར་ལོ་མར་ལོ་སྟབས་བདེཝ་མ་བདེཝ་ཐོན་འོང་། ཏེ་ཨ་ནི་འབད་ནི་འདི་ང་བཅས་ཀྱིས་ཏེ་ཨ་ནི་སྦེ་ར་ཞུ་ཡི་ཟེར་ཞུ་ནི་ལགས། ལགས། ཏེ་དེ་སྦེ་ར་མཛད་གནང་ཟེར་ཨིན་ལགས། ཚོང་པ་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་ལགས། ཨ་ནི་སྦེ་མཛད་པ་ཅིན་ཏེ་མི་ལུ་ཡང་དྭངས་གསལ་སྦེ་འགྱོ་འོང་ལགས། ཏེ་མི་གིས་ཁྲལ་བཏབ་ནི་འདི་ཏེ་གཞུང་གི་ཁྲིམས་དང་འཁྲིལ་ཏེ་གིས་བཏབ་མས། ཏེ་ཕར་དང་ཚུར་རོགས་ཚོང་པའི་གི་བཟའ་ནི་གི་ཏི་རུ་ཡང་མེན་པས། གཞུང་གི་ཁྲལ་ཨིན་མས། ཏེ་ཨ་ནི་སྦེ་མཛད་པ་ཅིན་ཏེ་ལེགས་ཤོམ་ཨིན་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལས་རིམ་གཟིགས་མི་འདི་ཚུ་ལུ་ཅིག་ཨ་ནི་ཞུ་དགོ་པས་ལགས། ད་ཁག་ཆེ་བའི་གི་གཏམ་ཡང་ཆ་ར་ཨིན་མས་ལགས། ཏེ་ད་རིས་ང་བཅས་ར་ཏེ་ཚོང་འདི་ཚུ་བཙོང་པའི་གི་སྐབས་ལུ་ཏེ་དང་པ་དང་པ་ཏེ་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འདི་ཚོང་པ་གི་ཁ་ཐུག་ལས་བཀལ་ནི་ཨིན་ཟེར་བ་ཅིན་ཏེ་དང་པ་ཐོ་བཀོད་འབད་དགོ་པས། ཐོ་བཀོད་འབད་ནི་གི་དོན་ལས་འབད་བ་ཅིན་ཏེ་ང་བཅས་ར་གི་ཏེ་ཚོང་གི་འོང་འབབ་ཏེ་ལོ་གཅིག་ལོ་རེ་རེ་ནང་ལུ་ཏེ་ས་ཡ་500,000 ཨིན་མས་ལགས། ལྷག་སྟེ་གིས་སྦེ་དགོ་པས་ཟེར། དེ་ལས་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་དེ་ནང་ལུ་ཏེ་ཆོག་ཐམ་འདི་ཚུ་སྤྲོད་ཞིནམ་ལས་ཚུར་དེ་ལས་ཚོང་བཙོང་མི་འདི་ཚུ་གི་ཁ་ཐུག་ལས་འབད་རུང་འདི་ཚུ་ཆོག་ཐམ་འདི་ཏེ་ང་བཅས་ར་གི་ཚོང་བཙོང་ས་གི་ས་ཁོངས་ཀྱི་གདོང་ཁར་ར་ཏེ་བཞག་འདྲཝ་ཅིག་འབད་བ་ཅིན་ཏེ་ཚོང་ཉོ་མི་གི་ཁ་ཐུག་ལས་འདི་ནང་ལུ་ཏེ་ཉོགས་བཤད་ག་ནི་ཡང་མི་ཐོན་ནི་མས་པ་ལགས། ཕྲང་ཕྲང་ས་འདི་གུ་བལྟཝ་ཅིག་ར་དེ་ལས་ཏེ་ད་རིས་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ཆོག་པའི་གི་ཚོང་ཁང་ཅིག་ཨིན་མས་ཟེར་མི་འདི་ཚུ་གིས་ཚོང་ཉོ་མི་འདི་ཚུ་གི་ཁ་ཐུག་ལས་ཤེས་ནི་ཨིན་མས་ཟེར། ད་ཨ་ནི་འབདཝ་ད་ལུ་འདི་ཚུ་ཚོང་བཙོང་མི་གི་ཁ་ཐུག་ལས་མཛད་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ཐོ་བཀོད་གྲུབ་མི་འདི་ཚུ་གི་དོན་ལས་འབད་བ་ཅིན་ད་འདི་ཅ་ཆས་དང་ཞབས་ཏོག་གི་ཁྲལ་བཀལ་ཆོགཔ་ཨིན་མས། ད་ང་བཅས་ར་གི་ཐོ་བཀོད་མ་གྲུབ་མི་འདི་ཚུ་ད་ང་བཅས་ར་གི་ཚོང་གི་འོང་འབབ་འདི་ལོ་ལྟར་བཞིན་དུ་ཏེ་ས་ཡ་ལྔ་ལས་འོག་འགྱོ་ཨིན་པ་ཅིན་ད་འདི་ནང་ལུ་ཏེ་ང་བཅས་ར་ཁོང་གི་ཁ་ཐུག་ལས་ཏེ་ག་ཅི་ཟེར་ནུག་ཟེར་བ་ཅིན་ད་རིས་ཏེ་ཅིག་ཧ་མ་གོ་ཨིན་ན་ཡང་ཞུ་དོ་བ་ཨིན་ན་ང་བཅས་ཀྱིས་རྩ་ལས་ར་ཞུ་མི་ཤེས་པས་ཟེར་ཞུ་ནི་ལགས། ཚོང་པ་ཡོད་རེ་ཡོད་ཚད་ཅིག་གིས་ད་རིས་ཚོང་ཅིག་ཉོ་བར་འགྱོ་བའི་སྒང་ལས་ད་ད་རིས་ང་བཅས་ར་ཇི་ཨེསི་ཊི་འདི་ད་ཅ་ཆས་དང་ཞབས་ཏོག་གི་ཁྲལ་འདི་འགོ་བཙུགས་ཡི་ཟེར་གོ་ཅི་ར་ག་ར་གིས་འདི་བཀལ་དཔ་མས་ཟེར། ཏེ་ད་ནཱ་བུ་གི་ཁ་ཐུག་ལས་ཚོང་ཁང་ནང་འགྱོ་སྦེ་འབད་དེ་འབད་ཞུ་རུང་འདི་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་སོ། ད་ང་བཅས་ཀྱི་ལམ་ལུགས་དང་ད་ང་བཅས་ཀྱི་ཁྲིམས་ཀྱི་ལམ་ལུགས་དང་འཁྲིལཝ་ད་ལུ་ཏེ་ཐོ་བཀོད་གྲུབ་མི་གིས་རྐྱངམ་ཅིག་བསྡུ་ཆོག་པའི་གི་ཁྲལ་ཅིག་ཨིན་ཟེར་ཞུ་ནི། ལགས། ཏེ་གཅིག་ལས་འབད་བ་ཅིན་ཨ་ཙི་ཅིག་ཧ་ལས་སི་སི་ཅིག་ཨིན་མས་ཟེར་ཞུ་ནི་ལགས། ལགས། འདི་ག་ང་བཅས་ཀྱི་བཙོང་ཁྲལ་གྱི་རིང་ལུགས་ནང་ལུ་སྡོདཔ་ད་ལུ་ལགས། ཏེ་བཙོང་ཁྲལ་འདི་བསྡུ་གནང་ཟེར་ད་ང་བཅས་སྨོ་ལགས་ཚོང་རྐྱབ་མི་འདི་ཚུ་ལུ། ལགས། ཁྱེད་བཙོང་ཁྲལ་བསྡུ་ནི་གི་འོས་འབབ་ཡོད་མི་འདི་ཚུ་གདོང་ཁར་ཤོག་ཟེར། ཏེ་བཙོང་ཁྲལ་བསྡུ་སྦེ་ཁྱེད་ཀྱིས་ཏེ་གཞུང་ལུ་ཕུལ་གནང་ཟེར། ལགས། གནམ་མེད་ས་མེད་ལཱ་ཁག་ཡོད་ལགས་ནི། གནམ་མེད་ས་མེད་ལཱ་ཁག་རྐྱབ་ཅི། ལགས། ཏེ་ད་ལྟོ་ང་བཅས་ཇི་ཨེསི་ཊི་འོངམ་ཅིག་ཉིནམ་དང་པམ་འདི་ནང་ར་ང་བཅས་ཚོང་པ་རྡོག་མ་བཙོང་མི་ལས་འགོ་བཙུགས་ཏེ་གིས་ལགས། ཅ་ཆས་ཨ་ནི་ཇི་ཨེསི་ཊི་བསྡུ་ལེན་འབད་མི་སླབ་ད་ལུ་ཏེ་གནམ་མེད་ས་མེད་ཏེ་ད་མི་འདི་ཚུ་ས་ལངས་ཏེ་སྡོད་དེ་ལགས། སྡོད་དེ་གིས་སྦེ་ཏེ་སྨོ་ལགས། འདི་ལུ་དང་ལེན་དང་ངོས་ལེན་ཡོད་པའི་གི་རྟགས་མཚན་ཅིག་བསྟན་ཡི་ཟེར། ཏེ་ང་བཅས་ད་དངུལ་རྩིས་ལྷན་ཁག་ནང་ལུ་ཕྱག་ཞུ་མི་ད་ཏེ་འོང་འབབ་དང་ཅ་དམ་ལས་ཁུངས་ནང་ལུ་ཕྱག་ཞུ་མི་འདི་ཚུ་གི་ཁ་ཐུག་ལས་འབད་བ་ཅིན་ཏེ་གཅིག་ལས་འབད་བ་ཅིན་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ལགས། ཏེ་འདི་འབདཝ་ད་ད་ང་ཨ་ནི་ད་ང་བཅས་ཚོང་པ་ཨ་ནི་མ་མཁྱེནམ་ཡོད་མི་འདི་ཚུ་ལུ་ད་ང་གིས་ཞུ་བ་འདི་ལགས། ཏེ་དེ་སྦེ་ད་ལྟོ་ཏེ་ཐོ་བཀོད་གྲུབ་གྲུབ་མེད་པ་ཅིན་འདི་རྩ་ལས་ར་མཛད་མ་གནང་ཟེར། འདི་མཛད་ནི་གི་འོས་འབབ་ར་མེད་ཟེར་ཞུ་ནི་ལགས། ལགས། ཏེ་ནཱ་བུ་གིས་ཁྲལ་འབད་ཟེར་བསྡུ་ད་སྦེ་ཏེ་གཞུང་ལུ་ག་དེ་སྦེ་ཕུལ་ནི་སྨོ་ལགས། ལགས། ཨ་ནི་ཁྲལ་འདི། ད་ཐོ་བཀོད་མེད་པའི་སྒང་ལས་ཏེ་འདི་ནང་ལུ་ཕུལ་ནི་གི་གཞུང་ལུ་ད་ཅ་ཆས་དང་ཞབས་ཏོག་གི་ཁྲལ་ད་ང་བཅས་ར་ཚོང་ཉོ་མི་ལས་ཏེ་ཕར་བསྡུ་སྟེ་གིས་སྦེ་ཕར་གཞུང་ལུ་སྤྲོད་ནི་གི་ས་གོ་ར་མེད་སྨོ་ཤིག་ལགས། མེད་ལགས། ལགས། ག་ཅི་སྨོ་ཟེར་བ་ཅིན་ཁོང་ཐོ་བཀོད་མ་གྲུབ་པ་ཅིན་ད་ང་བཅས་ཀྱི་ད་ད་ལྟོ་གི་རིང་ལུགས་འདི་ག་ཅི་ལེགས་ཤོམ་ཡོདཔ་སྨོ་ཟེར་བ་ཅིན་ད་ཁྲལ་གྱི་བཏབ་ནི་བསྡུ་ལེན་འབད་ནི་ཨ་ནི་ད་ང་བཅས་གསལ་སྟོན་འབད་ནི་ག་ར་ ཡོངས་འབྲེལ་གྱི་ཐོག་ལུ་འབད་དགོ་པའི་ལཱ་ཅིག་ཨིན་ལགས། ཏེ་ཡོངས་འབྲེལ་གྱི་ཐོག་ལུ་འབད་དགོ་པའི་ལཱ་ཅིག་སྦེ་ཁོང་ཐོ་བཀོད་ར་མ་གྲུབ་པའི་སྒང་ལས་ཁོང་གིས་བསྡུ་བསྡུ་གི་ཏི་རུ་འདི་གཞུང་ལུ་ག་དེ་ཕུལ་ནི་ཏེ། ཏེ་འདི་ཨ་ནི་འབདཝ་ད་ལུ་ཏེ་འདི་གནམ་མེད་ས་མེད་ཏེ་ད་ང་བཅས་ཀྱི་མགུ་རྙོག་དྲ་གི་ལཱ་ཅིག་བྱུང་ཟེར། ཏེ་ད་ལྟོ་མ་ཤེས་པར་འབད་འབདཝ་མས། ཏེ་གནམ་མེད་ས་མེད་ཁྱད་མིན་འདུག། ང་བཅས་ཁ་ཐུག་ལས་འབད་བ་ཅིན་འདི་འབདཝ་ད་ལུ་ང་བཅས་ཀྱི་ད་ཊེན་སི་ཤཱན་གྱི་ད་ཨ་ནི་ལམ་ལུགས་དང་འཁྲིལཝ་ད་ལུ་ད་ལྟོ་ང་བཅས་ཁྲལ་རིང་ལུགས་རྙིངམ་ནང་ལས་གསརཔ་ནང་འཛུལ་སྦེ་ཏེ་ཞག་བཞི་ལྔ་དེ་ཅིག་བ་གིས་མ་འགྱོ། ཏེ་འདི་ནང་ལུ་ང་བཅས་ཀྱིས་ད་བསླབ་བྱ་དང་ལམ་སྟོན་འདི་ཚུ་གནང་ནི་གི་ལས་རིམ་ནང་ལུ་ག་དེ་སྦེ་ཡོད་ཟེར་བ་ཅིན་ད་ཨ་ནི་བཟུམ་སྦེ་ཁྲལ་བསྡུ་བསྡུཝ་ཡོད་པ་ཅིན་དང་པ་དང་པ་འདི་ར་ང་བཅས་ཚོང་པ་འདི་ཚུ་ལུ་ང་བཅས་ཀྱིས་ཞུ་བ་འདི་ག་ཅི་སྨོ་ཟེར་བ་ཅིན་རོགས་མི་ནང་ལས་ཁྲལ་བསྡུ་བསྡུཝ་ཡོད་པ་ཅིན་ཐོ་བཀོད་མ་གྲུབ་ལས་ཁྱོད་ཀྱིས་མི་གི་ནང་ལས་ཁྲལ་བསྡུ་བསྡུཝ་ཡོད་པ་ཅིན་ཨ་ནི་ཁྲལ་འདི་རོགས་མི་ལུ་ར་ལོག་སྟེ་ར་སྤྲོད་དགོ་ཟེར་ང་བཅས་ཀྱི་ཁ་ཐུག་ལས་ག་ཅི་ང་བཅས་ཨ་ནི་ཞུ་ནི་ལགས། ཏེ་ང་བཅས་ཀྱིས་ཐོན་འོང་ལགས། ང་བཅས་ ད་འདི་ནང་ལུ་ད་ཨ་ནི་ཉེས་ཁྲིམས་འདི་ཚུ་ཡོད་ག་ལགས། ཏེ་ད་རིས་ང་བཅས་ར་ད་ཐོ་བཀོད་གྲུབ་མི་འདི་ཚུ་ཁ་ཐུག་ལས་འབད་བ་ཅིན་ད་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་དགོ་པས། ཐོ་བཀོད་མ་གྲུབ་མི་གིས་འབད་དེ་འབད་ཞུ་ད་རིས་ཚོང་པ་ཆ་ཁྱབ་ཀྱིས་ད་ང་བཅས་ར་གིས་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ཏེ་ར་ད་འོང་མས་ཟེར། ད་འབདཝ་ད་ལུ་འདི་ལུ་ཉེས་བྱ་ཡོད་ག་ཟེར་མི་ཅིག་ཉེས་ཁྲིམས་ཡོད་ག་ཟེར་མི་ཅིག་ལགས། ཨིན་ལགས། སྐལ་བཟང་། ང་ད་ལྟོ་ང་བཅས་གཞི་བསྒྱུར་གྱི་ལས་རིམ་གནམ་མེད་ས་མེད་གསརཔ་སྒོ་འབྱེད་རྟེན་འབྲེལ་ལེགས་ཤོམ་མཛད་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི། ང་ཁྲིམས་བཀལ་ནི་གི་བློ་མི་སླབ་ཟེར་ཨིན་ལགས། གོ་ཧེ་མ་ར་ང་བཅས་ར་གི་ཚོང་པ་དང་ང་བཅས་ར་མི་སེར་ལུ་གོ་བ་བརྡ་སྤྲོད་ཅིག་ལེགས་ཤོམ་སྦེ་ར་ཕུལ་དགོ་པས་ཟེར། ད་ཨ་ནི་བཟུམ་འབདཝ་ད་ལུ་ཏེ་ད་ང་ད་ཅི་གི་རྒྱུ་ཨ་ནི་འཕྲོ་མཐུད་སྦེ་ཞུ་བ་ཅིན་ལགས། ཏེ་ཁྲལ་གྱི་ཁྲལ་བསྡུ་བསྡུཝ་ཡོད་པ་ཅིན་ཏེ་རྩ་འགེངས་ཏེ་གིས་སྦེ་རོགས་ཚོང་ཁྲལ་བསྡུ་ག་གི་ནང་ལས་བསྡུ་ཡི་ཨ་ནི་ལོག་སྤྲོད་གནང་ཟེར། ཏེ་ལོག་སྤྲོད་མ་ཚུགས་པའི་གི་གནས་རེ་ཐོནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཉེ་འདབས་ཀྱི་ལུང་ཕྱོགས་དང་ཡིག་ཚང་བཅའ་དམ་ཡིག་ཚང་ནང་ལུ་འགྱོ་སྟེ་གིས་སྦེ་ཏེ་ཨ་ནི་ཏི་རུ་འདི་གཞུང་ལུ་ཕུལ་ཡི་ཟེར། ང་བཅས་ཀྱི་གཞུང་གི་བང་མཛོད་ནང་ལུ་ང་བཅས་ཀྱིས་ལེན་གེ་ཟེར། ཏེ་དང་པམ་འདི་རོགས་ཁྲལ་བཏབ་མི་ག་ཨིན་མས་ཁོ་གི་ཏི་རུ་ཨིན་མས་ཁོ་ལུ་ར་འགྱོ་དགོ་ཟེར་ཞུ་ནི་ལགས། ཏེ་ཨ་ནི་འདི་བཏུབ་ར་མི་བཏུབ། ཏེ་ད་ལྟོ་འདི་ང་བཅས་ཀྱིས་ད་ཊེན་སི་ཤཱན་ནང་འབད་འབདན་ཏེ་ང་བཅས་གོ་བ་བརྡ་སྤྲོད་ཏེ་ང་བཅས་ཀྱིས་གཅིག་གཅིག་ལུ་ཆ་རོགས་འབད་ནི་གི་ལས་རིམ་ཨིན། ཏེ་ནངས་པ་གནངས་ཚེ་ཅིག་ཁ་ལས་ང་བཅས་ཀྱི་ཊེན་སི་ཤཱན་གྱི་ཏེ་ད་ཨ་ནི་ལས་རིམ་འདི་ཚུ་མཇུག་བསྡུ་བའི་སྒང་ལས་ཏེ་ཉེས་བྱ་ཡང་ཕོག་ཉེས་ཁྲིམས་ཡང་ཕོག་ཟེར་ཞུ་ནི་ལགས། ཨ་ནི་འབད་ནི་འདི་དེ་སྦེ་མཛད་མ་གནང་། ཏེ་ཉེས་བྱ་དང་ཉེས་ཁྲིམས་འདི་ཚུ་ང་གིས་ཨ་ནེམ་ཅིག་ཕོག་ལོ་ཟེར་ཞུ་དགོ་པས་མེད། ཏེ་ང་བཅས་ཀྱི་ལམ་ལུགས་དང་འདི་ཚུ་ག་ར་ང་བཅས་ཡོངས་འབྲེལ་གྱི་ཐོག་ཁ་ལུ་ཏེ་ནཱ་བཙུགས་ཏེ་ཡོད། ཕབ་ལེན་མཛད་སྦེ་ཏེ་ང་བཅས་ཀྱི་སྒྲིག་གཞི་ལམ་ལུགས་ཏེ་ཁྲིམས་འདི་ཚུ་བཅའ་ཁྲིམས་འདི་ཚུ་ནཱ་བུ་གིས་ད་ང་བཅས་ཚོང་པ་དང་མི་སེར་མི་མང་གི་ཏེ་ཁ་ཐུག་ལས་ཕབ་ལེན་མཛད་དེ་གིས་སྦེ་ཏེ་ཨ་ཙི་རེ་འོང་འབབ་དང་ཅ་དམ་ལས་ཁུངས་དངུལ་རྩིས་ལྷན་ཁག་ལུ་ཙམ་ཅིག་བཞག་མ་གནང་ཟེར་ཞུ་ནི། ཏེ་ནཱ་བུ་གིས་ཨ་ཙི་རེ་ཁྱིམ་གླ་རེ་མཛད་གནང་། ནཱ་བུ་གིས་ཨ་ཙི་རེ་ཕར་དང་ཚུར་བཤད་སྦྱང་རེ་མཛད་གནང་ཟེར་ཅ་ཆས་དང་ཞབས་ཏོག་གི་ཁྲལ་གྱི་སྐོར་ལས་ཨ་ནེམ་ཅིག་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ། ད་ལོག་སྟེ་ར་ཚར་ཅིག་ད་ལས་རིམ་གཟིགས་མི་འདི་ཚུ་ལུ་ཏེ་ཞུ་དགོ་པས་ཞུ་ནི་ལགས། ཏེ་ད་རིས་ང་བཅས་ར་གི་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་ཁོང་ཏེ་འོང་འབབ་དང་ཅ་དམ་ལས་ཁུངས་དང་གཅིག་ཁར་ལུ་ཏེ་ཚོང་པ་ཆ་ཁྱབ་ཀྱིས་དེ་ནང་ལུ་ང་བཅས་ར་གི་ཐོ་བཀོད་འདི་མཛད། དེ་ལས་ཆོག་ཐམ་འདི་ཚུ་ཐོབ་པའི་སྒང་ལས་ཙམ་ཅིག་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་གནང་ཟེར། ཚོང་པ་ག་ཨིན་མི་ག་ར་གི་ཁ་ཐུག་ལས་འདི་ནང་ལུ་ཏེ་ཁྲལ་འདི་བཀལ་མ་གནང་ཟེར། ཏེ་ག་དེམ་ཅིག་སྦེ་ཏེ་ད་རིས་ཨ་ནི་བཟུམ་མའི་གི་ཏེ་ཐོ་བཀོད་མ་མཛད་མི་འདི་ཚུ་གི་ཁ་ཐུག་ལས་ཁྲལ་འདི་ཚུ་བཀལ་འདྲཝ་ཅིག་འབད་བ་ཅིན་མ་པ་ད་རིས་ཏེ་ང་བཅས་ར་གི་ནཱ་ཏེ་ཁྲལ་གྱི་འདི་ནང་ལུ་ཏེ་ད་རིས་GST་འདི་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་འགོ་བཙུགསཔ་ཨིན་མས། ཏེ་ཨ་ནི་འབདཝ་ད་ལུ་ཉེས་བྱ་དང་ཉེས་ཁྲིམས་གུ་ཤུགས་གནམ་མེད་ས་མེད་མི་བརྟེན་ཟེར། ད་ལྟོ་འགོ་དང་པ་ཏེ་མི་འདི་ཚུ་གིས་ཧ་གོ་ནི་འདི་ཁག་ཆེ་ཟེར། ཨིན་རུང་ཏེ་འདི་ནང་ལུ་ཏེ་མི་འདི་ཚུ་གིས་ཧ་གོ་ཡི་གོ་ཡི་ར་དོ་རུང་འདི་བཟུམ་ཅིག་མཛད་པ་ཅིན་དེ་ལས་ཁོང་གི་ཁ་ཐུག་ལས་ཉེས་བྱ་དང་ཉེས་ཁྲིམས་འདི་ཚུ་ཐོན་འོང་ཟེར། ཏེ་དེ་སྦེ་ར་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཧ་གོ་དགོཔ་འདི་ཧིང་སངས་ས་འདུག་ལགས། ཆོག་ཐམ་ཡོད་མི་འདི་ཚུ་གི་ཁ་ཐུག་ལས་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་འདི་ནང་ལུ་བཀལ་གནང་ཟེར། ཆོག་ཐམ་ད་རིས་ཏེ་མ་ཐོབ་མི་འདི་ཚུ་གི་དོན་ལས་འབད་བ་ཅིན་འདི་ཚུ་ཏེ་ག་དགའཝ་སྦེ་དེ་སྦེ་བཀལ་མ་གནང་ཟེར་ཞུ་བ་འདི་དེ་སྦེ་ར་འབདཝ་ཨིན་མས་ཟེར་ཞུ་ནི་ལགས། ད་ སྐལ་བཟང་། ཨོང་ལགས། ཅིག་ཨ་ནི་ང་གིས་དོགས་སེལ་ཅིག་ཨ་ནི་ཞུ་དགོཔ་འདུག་ལགས། ད་ང་བཅས་ཀྱིས་ད་ང་བཅས་བློ་སླབ་ད་ལུ་ད་ཚོང་པ་ཚོང་པ་ཚོང་པ་ཟེར་ར་འགྱོཝ་མས་པ་ལགས། ལགས། ཏེ་ཚོང་པ་རྐྱངམ་ཅིག་མེན་ཟེར་ཞུ་ནི་ལགས། ཚོང་པ་དང་མི་རྐྱང་། ལགས། ད་གང་རུང་ང་བཅས་ཀྱིས་ད་ཚོང་པ་གིས་དེ་སྦེ་ཟེར་ང་བཅས་ཀྱིས་ད་མིག་མཐོང་ལག་བཟུང་གིས་སྦེ་རོགས་ཅ་ཆས་དང་ཅ་ནམ་འདི་ཚུ་ཉོ་སྟེ་གིས་ཚོང་རྐྱབ་ད་ང་བཅས་ད་ཟེར་མས་སྨོ་ལགས། ལགས། ཏེ་ད་རིས་ནངས་པ་ང་བཅས་ཨ་ནི་སྦེ་བལྟ་བ་ཅིན་ང་བཅས་ཐིམ་ཕུག་ལུང་པ་བཟུམ་ཅིག་ཆ་བཞག་པ་ཅིན་ལགས། ལགས། ཁྱིམ་གྱི་སྦྱིན་བདག་གནམ་མེད་ས་མེད་ཡོད་ལགས། ལགས། རེན་ཊལ་སར་བི་སེས་པྲོ་བའིཌ་འབད་མི། ཞབས་ཏོག། ཞབས་ཏོག་གི་ཁྲལ། ལགས། ད་ཨ་ནི་འབདཝ་ད་ལུ་ད་ཚོང་རྐྱབ་སྟེ་འདི་ལའི་སེནསི་འཆང་སྟེ་འདི་ཚོང་འདི་མི་རྐྱབ་པས་ལགས། ད་ཞབས་ཏོག་གུ་ང་ད་མ་འཕྲོ་མཐུད་དེ་ར་ཞུ་འོང་ཟེར་ཨིན་ལགས། ད་ཨ་ནི་འབདཝ་ད་ད་ཐོ་བཀོད་ཀྱི་ནང་ལུ་ཨ་ཙི་ཅིག་ད་འཕྲོ་མཐུད་དེ་ཅིག་ཞུ་ནི་དོ་རུང་ཨིན་ལགས། ད་འདི་ག་ཅི་སྨོ་ཟེར་བ་ཅིན་ཏེ་ད་རིས་ས་ཡ་ལྔ་ལས་ལྷག་སྟེ་གིས་སྦེ་ཚོང་ད་འདི་ནང་ལུ་འབབ་ཁུངས་ཡོད་མི་འདི་ཚུ་གིས་འདི་ཐོ་བཀོད་འབད་དགོཔ་ཟེར་ཏེ་གཞུང་གི་ཁ་ཐུག་ལས་འདི་དེ་སྦེ་ཨིན་མས། ད་ཨ་ནི་འབདཝ་ད་ལུ་ད་ད་ལྟོ་ད་ང་བཅས་ར་གི་འབབ་ཁུངས་ས་ཡ་ལྔ་མེད་དེ་འབད་ཟེར་རུང་ད་ལ་ལུ་ཏེ་ འདི་ནང་ལུ་ཚོང་རྐྱབ་རྐྱབ་ཅི་ར་ང་བཅས་ར་གི་ཏེ་འབབ་ཁུངས་འདི་ས་ཡ་ལྔ་དགུ་ལྷོད་པའི་སྒང་ལས་ད་རུང་ཁོང་འདི་ཚུ་གིས་ཐོ་བཀོད་ཅིག་ད་མ་འབད་བར་སྡོད་པ་ཅིན་ཏེ་ང་གིས་ད་ཕར་ཏེ་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ཚུགས་པས། ཏེ་ང་གིས་བཟའ་ཚུགས་ནི་མས་ཟེར་མནོ་བསམ་བཏང་ནི་མས་པ་ལགས། ཏེ་ག་དེམ་ཅིག་སྦེ་ཐོ་བཀོད་འདི་མ་འབད་བར་སྡོདཔ་འདྲཝ་ཅིག་འབད་བ་ཅིན་འདི་གཞུང་གིས་བདག་འཛིན་ག་ཟེར་མི་ཅིག་ལགས། འདི་ལུ་ག་ཅི་གསུང་ནི་ཡོད་ག་ཟེར་མི་ཅིག་ལགས། སློབ་དཔོན་སྐལ་བཟང་གནམ་མེད་ས་མེད་ལེགས་ཤོམ་ཨིན། ཨ་ནི་ང་བཅས་མི་སེར་གྱིས་མཁྱེན་དགོ་ཟེར་ཞུ་ནི་ལགས། ལགས། ད་ང་བཅས་དབྱིན་ཟླ་དང་པའི་གི་དབྱིན་ཚེས་1ལུ་ང་བཅས་ཀྱི་རིང་ལུགས་གསརཔ་འདི་སྒོ་འབྱེད་མཛད་སྦེ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི། ཏེ་མི་གི་ཁ་ཐུག་ལས་ངོས་ལེན་གནམ་མེད་ས་མེད་ལེགས་ཤོམ་བྱུང་ཡི། ལགས། ཏེ་གནམ་མེད་ས་མེད་དཀའ་ངལ་སྦོམ་སྦེ་གནམ་མེད་ས་མེད་ག་ཅི་ཡང་མ་བྱུང་། ཏེ་གནམ་མེད་ས་མེད་ལེགས་ཤོམ་བྱུང་ཡི་ཟེར་ཞུ་ནི། ཨིནམ་ད་ལུ་ད་ང་བཅས་ཀྱི་ཏ་རིག་གཉིས་ལུ་ཏ་རིག་གཉིས་དང་གསུམ་གྱི་བར་ན་ལུ་ཏེ་ང་དང་ང་གི་ཆ་རོགས་འདི་ཚུ་ཏེ་བསྟར་སྤྱོད་འདི་ག་དེ་སྦེ་འབད་མི་ག་ཟེར་ཨ་ནི་ཏེ་ང་བཅས་ཁྲོམ་ཁ་ལས་ཕར་བལྟ་བར་འགྱོཝ་ད་ལུ་བློ་སླབ་ས་གོ་ཡི་ལགས་ང་གིས། ལགས། ཏེ་ང་བཅས་ཏེ་ས་ཡ་ལྔ་ཡོདཔ་ད་ལུ་འདི་འབདཝ་ད་ང་བཅས་ནེམ་བཏབ་མི་འདི་མར་སྒོ་ར་ནང་ལུ་ད་ཕུན་ཚོགས་གླིང་ལས་ཕར་ཨ་ནི་བཟུམ་སྦེ་པོའིནཊ་ཨོཕ་ཨེན་ཊི་ནང་ལས་ཕར་བཏབ་འབད་ཞིནམ་ལས་ཏེ་བསྡུ་ནི་འདི་ང་བཅས་མ་བསྡུ་མི་བསྡུ། ཏེ་ང་བཅས་ཐོ་བཀོད་མི་འབད་ཟེར་སླབ་མི་ལེ་ཤ་ཐོན་མས་པ་ལགས། ལགས། ཏེ་འདི་འབདཝ་ད་ངེའི་ཁ་ཐུག་ལས་འབད་བ་ཅིན་དེ་སྦེ་ཟེར་མ་གནང་ཟེར་ཞུ་ནི་ཨིན་ལགས། ད་འགྱོ་མི་བཏུབ་ཟེར་ཞུ་ནི་ཨིན་ལགས། ལགས། ད་ཡོངས་འབྲེལ་གྱི་ཐོག་ལས་འབད་དགོ་པའི་ལཱ་ཨིན་ག་ར། ཏེ་ནཱ་ད་ཨ་ནི་སྦེ་ཐུགས་བསམ་བཞེས་མི་ཡོད་པ་ཅིན་དགེ་བ་ཨིན། ཏེ་ལགས། ང་བཅས་ཀྱི་ཁ་ཐུག་ལས་ག་དེ་སྦེ་ཡོད་ཟེར་བ་ཅིན་ལགས། ད་ཨ་ནི་མི་གིས་ཨ་ཙི་ཙི་གོ་བ་ལེགས་ཤོམ་ཅིག་མ་ཐོབ་པའི་གི་གནས་ཚུལ་བཟུམ་ཅིག་ཡར་སོ་ནུག། ཏེ་ནཱ་སློབ་དཔོན་སྐལ་བཟང་བཟུམ་སྦེ་འབད་བ་ཅིན་ད་སློབ་དཔོན་སྐལ་ཐུགས་བསམ་བཞེས་མི་འདི་སློབ་དཔོན་སྐལ་བཟང་བཟུམ་སྦེ་ལགས། ཆ་བཞག་པ་ཅིན་ལགས། ད་ང་ད་ཐོ་བཀོད་མི་འབད་ཟེར་ཞུ་དགོཔ་ཅིག་འབད་བ་ཅིན་ལགས། ཁྱོད་ད་ཨ་རྟག་ར་ཚོང་རྐྱབ་ཞུ་མི་ཅིག་མས། ལགས། ཏེ་ཅ་ལ་བཟོ་སྐྲུན་འབད་མི་འབད་དེ་འབད་རུང་ཁྱོད་ཅ་ལ་འདི་ད་ཚོང་གི་ལཱ་འདི་འབད་ར་འབད་དགོ་སྨོ་ལགས། ལགས། ཏེ་ད་ང་བཅས་ཀྱིས་ད་བ་ཛར་ལས་ཕར་འགྱོ་སྦེ་ཧོལ་སེལ་རི་ཊེལ་བཟུམ་ཅིག་འབད་དེ་འབད་རུང་ཁྱོད་ཅ་ལ་ཁྱོད་ར་གིས་བཟོ་མ་ཤེས་མ་བཟོ་མི་ཨིན་པ་ཅིན་ཏེ་ཁྱོད་རོགས་ནང་ལས་ཉོ་ར་ཉོ་དགོ་ལགས། ལགས། ནང་འདྲེན་འབད་དགོ། དེ་ལས་ང་བཅས་ཀྱི་ཧོལ་སེ་ལར་སྦོམ་སྦོམ་ནང་ལས་ཁྱོད་ཀྱི་ཅ་ལ་ཧོལ་སེལ་ནང་ལུ་ལེན་ཏེ་གིས་སྦེ་ལགས། བཙོང་དགོ། དེ་འབདཝ་ད་ལུ་ཧོལ་སེ་ལར་ལེན་མི་འདི་ཚུ་ཁྱོད་ཀྱིས་ད་མི་བདག་པོ་ལེ་ཤ་ཅིག་ནང་ལས་ལེན་དགོ་སྨོ་ལགས། ང་བཅས་ནཱ་འབད་བ་ཅིན་ཨོམ་མི་སོ་སོ་ནང་ལས་ལེན་མས། དེ་ལས་ཁབ་ཟས་མི་སོ་སོ་ནང་ལས་ལེན་མས། ལགས། ཆང་སོ་སོ་ནང་ལས་ལེན་མས། ཁབ་ཟས་ཆང་ཨོམ་བཙོང་མི་ག་ར་ཇི་ཨེསི་ཊི་ཐོ་བཀོད་གྲུབ་སྟེ་གིས་སྦེ་ཏེ་གསལ་སྟོན་འབད་མི་ཚོང་པ་ཨིན་པ་ཅིན། ལགས། ཏེ་ཁྱོད་ཀྱིས་ང་བཅས་ལུ་ཐོ་བཀོད་གྲུབ་ར་མི་དགོ་ལགས། ཁྱོད་ཀྱིས་ང་བཅས་འབད་ཐོ་བཀོད་འོང་ར་མི་དགོ་ལགས། ཁྱོད་ཨ་ནི་ཟུར་སྦེ་སྡོད། ཏེ་ནི་གི་ས་གོ་ར་སྡོད་རུང་ཁྱོད་ར་གི་ཁུར་ཤིང་ལགས། ལགས། དེ་འབདཝ་ད་ང་བཅས་ཀྱིས་འདི་ཁྱོད་ཀྱི་ཌི་ཊེལ་འདི་ག་ཏེ་ལས་ཐོབ་ཟེར་བ་ཅིན་ཨ་ནི་ཁོང་འདི་ཚུ་ནང་ལས་ཐོབ་ལགས། ལགས། ཁོང་གི་ནང་ལས་ཁྱོད་ཀྱི་ཚོང་གི་ང་བཅས་ཀྱི་ཌི་ཊེལ་ག་ར་ཁྱོད་ཀྱི་ནང་ཊརན་ཨོ་ཝར་འདི་ཚུ་ནང་ལས་ཐོབ་ཚུགས། ཨ་ནི་འབད་བའི་སྒང་ལས་ཏེ་ཁྱོད་ཐོ་བཀོད་མ་གྲུབ་སྟེ་འབད་དེ་འབད་རུང་ང་བཅས་ཀྱིས་ཁྲིམས་དང་འཁྲིལ་ཏེ་གིས་སྦེ་ཁྱོད་ང་བཅས་ཀྱིས་ར་ཐོ་བཀོད་འབད་བཏང་། རང་བཞིན་གྱིས་སྦེ་གྲུབ་འགྱོ་ནི་མས་སྨོ་ལགས། ང་བཅས་ཀྱིས་ཁྲིམས་ཀྱི་ཁ་ཐུག་ལས་ང་བཅས་ཀྱིས་ཐོ་བཀོད་འབད་བཏང་། ཏེ་ང་བཅས་ཁྱོད་ར་གིས་འབད་བ་ཅིན་འདི་ཏེ་གནམ་མེད་ས་མེད་ལེགས་ཤོམ་ཨིན། ཏེ་ང་བཅས་ད་གཞུང་གི་ཁ་ཐུག་ལས་འབད་འོང་པའི་སྒང་ལས་ཏེ་ད་ཉེས་བྱ་དང་ཉེས་ཆད་འདི་ཚུ་དང་གཅིག་ཁར་སྦེ་ལགས། ཏེ་ཨ་ནི་སྦེ་ཐོན་འོང་ཟེར། ལགས། ཏེ་ཨ་ནི་སྦེ་ཏེ་ད་རིས་ད་ང་བཅས་ཀྱི་ཚོང་རྐྱབ་ཞུ་མི་ག་ར་ལུ་ཏེ་ད་ལ་ལུ་ཨ་ནི་བཟུམ་ཐུགས་བསམ་རེ་ཐུགས་འཆར་རེ་ཡོད་པ་ཅིན་ལགས། ཏེ་དེ་སྦེ་མཛདཔ་ན་དེ་སྦེ་མཛད་མ་ད། ཏེ་ད་ལྟོ་ང་བཅས་འགོ་བཙུགསཔ་ཅིག་ཏེ་ཁྱོད་ར་གི་ཉེ་འདབས་ཀྱི་ལུང་ཕྱོགས་ཡིག་ཚང་ནང་ལུ་ཕར་བྱོན་ཏེ་གིས་སྦེ་ཏེ་ཐོ་བཀོད་ག་དེ་དྲག་དྲག་ཅིག་མཛད་གནང་ཟེར་ཞུ་ནི་ལགས། ལགས། ཏེ་གནམ་མེད་ས་མེད་མེད་པ་འབའ་ཤོ་ཤི་བ་ལོང་ཤོ་གི་ཁྲལ་མེན་ཟེར་ང་ལོག་ཅི་ལོག་ཅི་ར་ཞུ་དོ། ང་བཅས་ཀྱིས་ལམ་ལུགས་ལེགས་ཤོམ་བཟོ་དགོ་ཟེར་དམིགས་ཏེ་གིས་སྦེ་ཏེ་ད་ལྟོ་ཨ་ནི་གཞི་བསྒྱུར་གྱི་ལས་རིམ་འདི་ཚུ་འབད་དགོ་མི་ཨ་ནི་ལས་བརྟེན་ཏེ་ཨིན། ཏེ་རང་ཚོང་རྐྱབ་མི་ཨིན་པ་ཅིན་ལམ་ལུགས་འདི་ར་ཏེ་བདག་འཛིན་འབད་བ་ཅིན་ནི་ག་ར་ལུ་ལེགས་ཤོམ་ཁེ་ཕན་ཨ་ནི་འོང་ཟེར། ལགས། ཨ་ནེམ་ཅིག་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ལགས་སོ། ད་ད་ལྟོ་གི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཏེ་ད་རིས་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་ཏེ་འགོ་བཙུགས་ཞིནམ་ལས་ཚུར་ཏེ་ད་རིས་སྤྱིར་བཏང་ང་བཅས་ར་ཏེ་ཁྲོམ་ཁ་ལུ་ཏེ་ཚོང་ཉོ་མི་དང་ཏེ་ཚོང་བཙོང་མི་འདི་ཚུ་གི་ཁ་ཐུག་ལས་འདི་ནང་ལུ་ཏེ་དཀའ་ངལ་འདི་ཚུ་ག་ཅི་ར་བྱུངམ་ཨིན་ན། ཏེ་སྤྱི་ངོ་མ་ང་བཅས་ར་ཏེ་ཐོ་བཀོད་འདི་ཚུ་གྲུབ། དེ་ལས་ཏེ་ང་བཅས་ར་གི་ཆོག་ཐམ་འདི་ཚུ་གསལ་སྟོན་འབད་དགོ་པའི་གི་སྐོར་ལས་ཏེ་ཚོང་བཙོང་མི་འདི་ཚུ་གི་ཁ་ཐུག་ལས་ཚོང་ཉོ་མི་གི་ཁ་ཐུག་ལས་འབད་རུང་ཏེ་འདི་ཚུ་ཏེ་ང་བཅས་ར་གི་ཚོང་ག་ར་ཚོང་རྐྱབ་མི་འདི་ཚུ་གིས་ཏེ་ང་བཅས་ར་ཚོང་ཉོ་འགྱོ་བའི་གི་སྐབས་ལུ་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་བཀལ་ཆོག་མ་ཆོག་འདི་ཚུ་ཧ་གོ་སྟེ་གི་དོན་ལས་ཏེ་ཐོ་བཀོད་ཀྱི་རིམ་པ་འདི་ཚུ་ང་བཅས་ཀྱིས་ནཱ་ལས་མར་ཕུལ་ཚར་ཡི་ཟེར་ཞུ་ནི་ལགས། ད་ལྟ་མ་ང་བཅས་ཀྱི་ཏེ་ལས་རིམ་འཕྲོ་མཐུད་དེ་ནང་ར་ད་ཏེ་ཆུ་ཚོད་8དང་སྐར་མ་30ལུ་ལོག་སྟེ་འཕྲོ་མཐུད་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ད་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་ད་འཁོར་ལམ་ཟེར་ཏེ་དེ་སྦེ་ཞུ་ཡི་མས་ལགས། ཞུ་ཡི་ལགས། ཇི་ཨེསི་ཊི་གི་སའི་ཀལ་འདི་མས་ལགས། འདི་ཚུ་ཚོང་ང་བཅས་ར་བུང་ཚོང་རྐྱབ་མི་འདུག། དེ་ལས་ཚོང་ཏེ་བར་ན་ལུ་ཚོང་བཙོང་མི་མས་ལགས། རི་ཊེ་ལར་ཨིན་མས། དེ་ལས་ཚོང་ང་བཅས་ར་ཏེ་ཉོ་མི་ཀོན་ཛུ་མར་འདི་ཚུ་ཨིན་མས་ལགས། འདི་ཚུ་གི་བར་ན་ཡང་ཏེ་སྟབས་བདེཝ་མ་བདེཝ་ཏེ་ད་ཧ་གོ་དགོཔ་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འཕྲོ་མཐུད་དེ་ཏེ་འདི་ཚུ་ཕུལ་འོང་ཟེར་ཞུ་ནི། ད་ལྟོ་གི་ནང་ལུ་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་བཀྲ་ཤིས་སྒང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་ཌི་ནི་པོན་ཀོན་སི་ཊརཀ་ཤཱན་གྱིས་ཁེ་རི་ཡ་དི་གི་འཁོར་ལམ་མོང་སྒར་པ་ཁ་གྲང་གི་ཉེ་འདབས་ལུ་ཡོད་པའི་དུར་ད་རི་ཟམ་བཟོ་སྐྲུན་གྱི་ལཱ་འགོ་བཙུགས་ཅི་ཟེར་མས། ཟམ་བཟོ་སྐྲུན་གྱི་ལཱ་ཚུ་ལེགས་ཤོམ་སྦེ་འབད་ནིའི་དོན་ལུ་སྤྱི་ཟླ་2པའི་གི་སྤྱི་ཚེས་9ལས་ལམ་འགྲུལ་པ་ཚུ་གིས་གཤམ་འཁོད་ཀྱི་དུས་ཚོད་དང་བསྟུན་འགྲོ་འགྲུལ་མཛད་གནང་ཟེར་ཨིནམ་ད་དེ་སྦེ་བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་ག་ར་གིས་བཟོད་པ་བཞེས་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་ཀྱི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་དེ་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ཕུན་ཚོགས་ཐང་རྒེད་འོག་ཁ་སྨད་ཐང་རིག་འཛིན་གླིང་བཤད་གྲྭ་གིས་གསལ་བསྒྲགས་འབད་མི་ནང་འཛམ་གླིང་ཞི་བདེ་དང་མི་དབང་ཡབ་སྲས་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་རྒྱས། དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་སྣ་ཐུགས་འདུན་ཡིད་བཞིན་དུ་འགྲུབ་པའི་སྨོན་ལམ་ལུ་དམིགས་ཏེ་ལོ་ལྟར་ཚེས་10དེ་སྤྱི་ཟླ་2པའི་སྤྱི་ཚེས་10ལས་12་རང་ཟླ་12པའི་ཚེས་24ལས་25ཚུན་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17462518ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་23ལུ་གཞིས་ཆགས་ལས་ཁུངས་དང་རྫོང་ཁག་བདག་སྐྱོང་གཉིས་ཀྱི་བར་ན་ཆིངས་ཡིག་ཅིག་བཟོ་ཡོདཔ་བཞིན་དུ་ལས་ཁུངས་ཀྱི་ཁ་ཐུག་ལས་དུས་ཅི་གི་རྩིས་ལོའི་ནང་ལུ་ཤར་པ་དང་ལུགས་གཉིས་རྒེད་འོག་འབྲུག་རྒྱལ་སྡིངས་ཁ་ལུ་ཁྲོམ་གྱི་འཆར་གཞི་གསརཔ་བཟོ་ནི་གཏན་འཁེལ་འགྱོ་སྟེ་ལཱ་ཚུ་སྒེར་གྱི་གྲོས་བསྟུན་ཡིག་ཚང་ལུ་སྤྲོད་དེ་ཡོད་ཟེར་ཨིན་མས། དེ་འབདཝ་ལས་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ཚུ་ནང་བཟོ་སྐྲུན་དང་ཁྲམ་སྤོ་སོར་གྱི་རིགས་ཚུ་ཁྲོམ་གྱི་འཆར་གཞི་བཟོ་སྟེ་ཆ་འཇོག་མ་གྲུབ་ཚུན་བཀག་ཆ་འབད་དེ་བཞག་དགོ་པའི་གྲོས་ཐག་བཅད་དེ་ཡོད་ཟེར་ཨིནམ་ད་ཡང་ཅིན་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ནང་ལུ་སྤྱི་ཟླ་2པའི་སྤྱི་ཚེས་1ལས་བཟོ་སྐྲུན་དང་ཁྲམ་སྤོ་སོར་གྱི་ལས་སྣ་ཚུ་ཁྲོམ་འཆར་གཞི་གི་ལཱ་གཞུང་གིས་ཆ་འཇོག་མ་གྲུབ་ཚུན་ངོས་ལེན་མི་འབད་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་རྐང་པར་རྒེད་འོག་བླ་མའི་དགོན་པ་སྒྲུབ་དབང་སྨོན་ལམ་རབ་བཟང་གི་གདན་ས་ལུ་རང་ཟླ་དང་པའི་ཚེས་5ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་སྐུ་མཆོད་གནང་ནི་དང་ཚེས་6ལས་ཉིན་གྲངས་བཞི་གི་རིང་མ་ཎི་གསེར་ཕྲེང་བགྱང་ནི་མཇུག་ལུ་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཡོངས་དང་མ་ཎི་བགྱང་མི་ཕོ་མོ་ག་ར་ཚེས་4ལུ་འཛོམས་གནང་ཟེར་ཚོགས་པའི་འཐུས་མི་ཚུ་གིས་ཞུ་བ་འབདཝ་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་དེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། འབྲུག་གི་བཟའ་ཆས་བཅའ་ཁྲིམས་2005ཅན་མ་དང་འཁྲིལ་ཏེ་གསོ་བའི་ལྷན་ཁག་འོག་གི་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་རྒྱལ་ཡོངས་བཟའ་ཆས་ཉེན་སྲུང་གི་ལམ་ལུགས་སྒྲིང་སྒྲིང་བཟོ་ཐབས་ལུ་བཟའ་ཆས་ནང་འདྲེན་ཚད་འཛིན་ལམ་ལུགས་ཅིག་ལག་ལེན་འཐབ་ནི་ཟེར་ཨིན་མས། དེ་ཡང་ད་ལྟོ་འགོ་བཙུགས་པའི་སྐབས་ལམ་ལུགས་དེ་ཉེན་ཁ་ཆེ་བའི་ཟས་བཅུད་ཀྱི་ཐད་ཁར་ཁག་ཆེ་བའི་བཟའ་འཐུང་གི་རིགས་ཅིག་སྦེ་ཆ་བཞག་མི་ཆུམ་དང་ཨ་ཡོ་ཌའིཛ་ཚྭ་ཚུ་ལུ་ལག་ལེན་འཐབ་ནི་ཟེར་ཨིན་མས། ཏེ་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་ནང་འདྲེན་འབད་མི་དང་བཟའ་འཐུང་ཚོང་འབྲེལ་འཐབ་མི་ཚུ་གིས་བཟའ་འཐུང་གི་ཉེན་སྲུང་དང་སྤུས་ཚད་ཀྱི་དགོས་མཁོ་ཚུ་ངེས་པར་དུ་ལག་ལེན་འཐབ་དགོ་ཟེར་ཨིནམ་ད་ག་དེ་ཅིག་སྦེ་དེ་ལུ་མ་གནས་པ་ཅིན་འབྲུག་གི་བཟའ་ཆས་བཅའ་ཁྲིམས་དང་དེ་གི་བཅའ་ཡིག་དང་སྒྲིག་གཞི་ཚུ་དང་འཁྲིལ་ཁྲིམས་མཐུན་དང་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bfda.gov.bt ནང་ལུ་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་རྩེད་རིགས་ཚོགས་པ་དང་བཀྲ་ཤིས་ཚོང་ལས་སྡེ་ཚན་གཉིས་མཉམ་འབྲེལ་གྱི་ཐོག་གླང་ལུག་ཟླ་བཞི་པའི་ཐོག་སྤྱི་ཟླ་2པའི་སྤྱི་ཚེས་23ལས་དྲག་ཤོས་ཨོ་རྒྱན་རྡོ་རྗེ་རྗེས་དྲན་གྱི་མདའ་རྩེད་འགྲན་བསྡུར་ཐེངས་16པ་དེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་20000བཙུགས་ཏེ་སྤྱི་ཟླ་2པའི་སྤྱི་ཚེས་16ཉིན་མ་ཆུ་ཚོད་2ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་ གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་འབྲེལ་སྦེ་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026 དང་སྤྱི་ལོ་2027 ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་ལྟ་བ་འགྱོ་ནི་སྦེ་ཨིན། ཨེ་ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ནི་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་བཅོ་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། ཨེ་རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲུང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་བྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛིན་དབངམོ་གིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་དགེ་ལེགས་ཕུག་ལུ་བྱོན་ཏེ་དཔལ་སྲུང་གི་སྦྱོང་བརྡར་ལས་རིམ་ཤོ་ཐེངས་གཉིས་པའི་ནང་ལུ་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རེས་པེ་ཊྲི་ཛི་ཡ་ཞི་འཚོ་དང་གཅིག་ཁར་མཉམ་འབྲེལ་གྱི་གན་ཡིག་གུ་མཚན་རྟགས་བཀོད་གནང་ས་ལུ་དབུ་བཞུགས་མཛད་གནང་ནུག། འབྲུག་ལུ་སྒེར་གྱི་རྒྱང་བསྒྲགས་གཞི་བཙུགས་འབད་ནི་གི་ཐད་ཁར་གཞུང་གིས་སླབ་མི་ནང་རྒྱང་བསྒྲགས་ཀྱི་ཆོག་ཐམ་མ་བྱིན་མི་ཧེ་མ་ད་རེས་སྲིད་བྱུས་ཀྱི་གཞི་བཀོད་ཧིང་སངས་ས་ཅིག་དགོཔ་འདུག་ཟེར་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་དགེ་ལེགས་ཕུག་ལུ་བྱོན་ཏེ་དཔལ་སྲུང་གི་སྦྱོང་བརྡར་ལས་རིམ་ཤོག་ཐེངས་གཉིས་པའི་ནང་ལུ་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། དཔལ་སྲུང་སྦྱོང་བརྡར་ལས་རིམ་འདི་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ན་གཞོན་གྱི་འགོ་ཁྲིདཔ་དང་གསར་གཏོད་ཀྱི་ལས་རིམ་ཅིག་སྦེ་ན་ཧིང་སྤྱི་ཟླ་10པའི་ནང་སྒོ་འབྱེད་མཛད་གནང་ཡོདཔ་ཨིན། ཏེ་ལས་རིམ་འདི་ལས་བརྟེན་འབྲུག་པའི་ན་གཞོན་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་ལཱ་ནང་ལུ་ལྷན་ཐབས་འབད་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། དཔལ་སྲུང་ལས་རིམ་འདི་ཟླཝ་གསུམ་དེ་ཅིག་འབད་དོ་ཡོདཔ་ད་འདི་ནང་གྲལ་ཁར་གཏོགས་མི་ཚུ་གིས་རིག་རྩལ་དང་སྦྱོང་བརྡར་ལེ་ཤ་ཅིག་ར་ལྷབ་དོ་ཡོདཔ་ཨིན་མས། ཏེ་ཁོང་སྦྱོང་བརྡར་འབད་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཆགས་ནི་ཨིན་པའི་ས་གོ་ནང་ལྟ་སྐོར་ཚུ་འབད་ནི་དང་ལག་ལེན་དངོས་བསྟར་གྱི་སྦྱོང་ལཱ་ཚུ་ཡང་འབད་དོ་ཡོདཔ་སྦེ་བཤད་ཅི། དཔལ་སྲུང་ལས་རིམ་ཤོག་ཐེངས་དང་པའི་ནང་གྲལ་ཁར་གཏོགས་མི་ཚུ་ན་ཧིང་སྤྱི་ཟླ་12པའི་ནང་མཐར་འཁྱོལ་ཡོདཔ་ཨིན་མས། དེ་དང་གཅིག་ཁར་ཤོག་ཐེངས་གཉིས་པའི་ནང་གྲལ་ཁར་གཏོགས་མི་ཚུ་ད་རེས་སྦྱོང་བརྡར་ལས་རིམ་གོ་རིམ་གཉིས་པའི་ནང་ལྷོད་ཡོདཔ་ཨིན་མས། དེ་བཟུམ་སྦེ་ཤོག་ཐེངས་གསུམ་པ་ཚུ་ཧེ་མའི་ཟླཝ་ནང་ལས་ལས་རིམ་གྱི་ལཱ་གོ་རིམ་དང་པ་བདེ་སྲུང་གི་སྦྱོང་བརྡར་འབད་ནི་འགོ་བཙུགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་མི་ལཱན་ལུ་སྦེ་འགོ་འདྲེན་འཐབ་མི་སྤྱི་ལོ་2026གི་གནམ་དགུན་གྱི་ཨོ་ལིམ་པིག་རྩེད་རིགས་ཀྱི་སྒོ་འབྱེད་རྟེན་འབྲེལ་ནང་གྲལ་བཞུགས་གནང་ནུག། ཏེ་སྒོ་འབྱེད་རྟེན་འབྲེལ་དེ་ནང་ཨི་ཊ་ལི་གི་སྲིད་འཛིན་དང་རྒྱལ་སྤྱིའི་རྒྱལ་ཁབ་ཚུ་ནང་ལས་དཔོན་ཁག་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རེས་ཝང་སི་སི་ནང་ལུ་ཏེ་དགའ་བ་གླིང་ཧེ་པི་ཧོམ་ལུ་སྦེ་རྒྱལ་ཡུམ་བློ་གཏད་ཞབས་ཏོག་ཚོགས་པ་དང་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་དེ་ལས་པེ་ཊྲི་ཛི་ཡ་གཞི་ཚོགས་ཀྱི་བར་ན་ལུ་མཉམ་འབྲེལ་གན་ཡིག་གུ་ལུ་མཚན་རྟགས་བཀོད་གནང་ས་ལུ་དབུ་བཞུགས་མཛད་གནང་ནུག། ཏེ་དེ་ཡང་ད་ལས་ཕར་ལས་སྡེ་ཚུ་གི་བར་ན་མཉམ་འབྲེལ་འཕྲོ་མཐུད་དེ་ར་འབད་ནི་སྦེ་ཨིན་མས། ཏེ་མཉམ་འབྲེལ་བསྐྱར་ཞིབ་འབད་མི་དེ་གིས་མ་འོངས་འབྲུག་པའི་ཤེས་རིག་ཡར་དྲག་གཏང་ནི་ལུ་གཙོ་རིམ་བཟུང་སྟེ་ཡུན་བརྟན་གོང་འཕེལ་གུ་རྒྱབ་སྐྱོར་འབད་ནི་གི་ཁས་ལེན་འབདཝ་ཨིན་མས། མཉམ་འབྲེལ་གྱི་གན་ཡིག་གུ་མཚན་རྟགས་དེ་ཡང་རྒྱལ་ཡུམ་བློ་གཏད་ཞབས་ཏོག་ཚོགས་པ་དང་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེའི་སྐྱབས་འཛིན་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དང་པེ་ཊྲི་ཛི་ཡ་གཞི་ཚོགས་གཞི་བཙུགས་འབད་མི་ཝོལཕ་གེང་ཨེ་གར་གྱི་བར་ན་བཀོད་གནང་ནུག། ཏེ་པེ་ཊྲི་ཛི་ཡ་ཟེར་མི་ཨ་ལུའི་གཞི་ཚོགས་དེ་སྤྱི་ལོ་1999ལུ་ཝོལཕ་གེང་ཨེ་གར་གྱིས་འཛམ་གླིང་ནང་ཨ་ལུ་དང་ན་གཞོན་གྱི་ཤེས་ཡོན་ཡར་དྲག་གཏང་ནི་སྦེ་ཁས་ལེན་འབད་དེ་གཞི་བཙུགས་འབད་ཡོདཔ་ཨིན་མས། རི་ནིའུ་གི་འདི་ང་བཅས་ཀྱི་ལཱ་འདི་ཚུ་འདི་ཏེ་འདི་དང་ལྟ་དྲང་འདི་གིས་ར་ཏེ་འབད་དེ་གི་ཡོད། ང་བཅས་ར་གི་མི་སྡེ་གི་ཞབས་ཏོག་ག་དེ་སྦེ་ཕུལ་དོ་ཡོདཔ་ཨིན་ན་ཏེ་ཨ་ནི་འདི་ཏེ་ང་བཅས་ཀྱི་ཁོང་གི་དམིགས་ཡུལ་དང་བསྟུན་ཏེ་གི་སྦེ་ཏེ་ང་བཅས་ར་གི་རི་ནིའུ་གི་ལྟ་བ་དང་བསྟུན་ཏེ་གི་སྦེ་ཏེ་ང་བཅས་ཀྱི་གྲུབ་འབྲས་འདི་ཚུ་ཨ་ནི་སྦེ་ར་བསྟུན་ཏེ་གི་ཡོད་ཟེར་ཞུ་ནི་སྦེ། ཏེ་བུམ་ཐང་བླ་མའི་དགོན་པ་གི་ས་གོ་འདི་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་རིག་རྩལ་སྦྱོང་བརྡར་སྤེལ་ཁང་རྐྱབ་ནི་གི་དོན་ལུ་ས་གོ་ཚུ་བསལ་ཚར་ཏེ་ཡོདཔ་ཨིན་མས། ད་རུང་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེའི་ལས་རིམ་འདི་གིས་རྒྱལ་ཡོངས་ལག་ཁྱེར་གྱི་དགོས་མཁོ་ཚུ་སྒྲུབ་ཚུགསཔ་སྦེ་བཟོ་ནི་གི་དོན་ལུ་རྩ་གཞུང་ཅིག་ཡང་བཟོ་དོ་ཡོདཔ་ཨིན་མས། ཏེ་ལྟེ་བ་འདི་གིས་འབྲུག་པའི་ན་གཞོན་ཚུ་ལུ་རིག་རྩལ་དང་འབྲེལ་བའི་ཤེས་ཡོན་ཡར་དྲག་བཏང་སྟེ་འཚོ་བའི་གནས་སྟངས་ཡར་དྲག་བཏང་ནི་གི་དམིགས་གཏད་བསྐྱེདཔ་ཨིན་མས། སྤེལ་ཁང་འདི་སྒོ་ཕྱེ་ཞིནམ་ལས་ཚུར་ཏེ་དེ་གིས་ང་བཅས་ར་གི་རིག་ཆས་ལས་འབད་བ་ཅིན་ཏེ་ང་བཅས་ར་ད་ལྟོ་གཞུང་གི་ལས་སྡེ་ནང་ལུ་གཞུང་གི་ལས་རིམ་ནང་ལུ་བཅའ་མར་གཏོགས་མ་ཚུགས་པར་ལུས་སོང་མི་གི་ཏེ་ན་གཞོན་དང་བུ་ཚུ་དེ་ཚུ་ལུ་ཏེ་གོ་སྐབས་རིག་རྩལ་དེ་ཚུ་སྦྱོང་བརྡར་འབད་ནི་གི་འདྲཝ་མ་འདྲཝ་ཚོང་དང་ཚོང་གི་ལམ་དེ་ཚུ་འདྲཝ་མ་འདྲཝ་ཏེ་ཨ་ནི་དེ་ཚུ་གི་སྦྱོང་བརྡར་དེ་ཚུ་བྱིན་ནི་གི་ལས་རིམ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་མི་དབང་རྒྱལ་ཡུམ་མཆོག་གིས་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེའི་དངུལ་འབྲེལ་ཞབས་ཏོག་གི་ལས་རྟགས་དེ་ཡང་སྒོ་འབྱེད་མཛད་གནང་ཡི། ཏེ་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེའི་དངུལ་འབྲེལ་ཞབས་ཏོག་དེ་སྤྱི་ལོ་2012ལུ་དམིགས་བསལ་གྱིས་གྲོང་གསེབ་ཀྱི་ཨམ་སྲུ་ཚུ་དང་ཁོང་གི་བཟའ་ཚང་ཚུ་གི་མི་ཚེའི་གནས་སྟངས་ཡར་དྲག་བཏང་ནི་དང་དངུལ་འབྲེལ་གྱི་དབང་ཆ་དང་རང་དབང་བྱིན་ནི་གི་དོན་ལུ་ཨིན་མས། ད་རུང་ལས་རིམ་དེ་ཁར་ཕྱག་རྡོར་དབང་མོ་གིས་བྲིས་མི་ཧའུསི་ཝའིཕ་ཟེར་མི་དཔེ་དེབ་དེ་ཡང་སྒོ་འབྱེད་གནང་སྟེ་ཡོདཔ་ད་ཀི་དེབ་དེ་ནང་ཨམ་སྲུ་ཚུ་ལུ་རྩུབ་སྤྱོད་ཀྱི་སྐོར་ལས་འཁོད་དེ་ཡོདཔ་ཨིན་མས། ཏེ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་དགའ་བ་གླིང་གི་ཨམ་སྲུ་དང་ཨ་ལུ་ཚུ་གིས་བཟོ་ཡོད་མི་ཐོན་སྐྱེད་འགྲེམས་སྟོན་འབད་ས་ཡང་གཟིགས་ཞིབ་གནང་ནུག། མི་དབང་རྒྱལ་ཡུམ་མཆོག་གིས་གཞི་བཙུགས་འབད་དེ་རྒྱབ་སྐྱོར་འབད་མི་དགའ་བ་གླིང་ཧེ་པི་ཧོམ་དེ་ནང་ཕོ་མོའི་དབྱེ་བ་དང་ཁྱིམ་ནང་རྩུབ་སྤྱོད་ལུ་བརྟེན་ གནོད་པ་བྱུང་མི་ཨམ་སྲུ་དང་ཨ་ལུ་50ལྷགཔ་ཅིག་ལུ་ཉེན་སྲུང་དང་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མཁས་མཆོག་ཚུ་དང་འཁྲིལ་བ་ཅིན་རྣམ་ཅོ་ནད་པ་སློང་ནི་འདི་ལེགས་ཤོམ་མེན་ཟེར་ཨིན་མས། ཏེ་དེ་ཡང་དྲུང་འཚོ་ཚུ་གིས་སླབ་མི་ནང་རྣམ་ཅོ་ནད་པ་ཚུ་རང་བཞིན་གྱིས་ཐོན་འགྱོ་དོ་ཡོདཔ་ལས་སློང་ནི་གི་རྩིས་རྐྱབ་ནི་མི་འོང་ཟེར་ཨིན་མས། ཏེ་དེ་མེན་པར་ནད་པ་སློང་པ་ཅིན་ཧེང་སྐལ་ར་ནང་ན་ཏེ་འདི་ས་ཁྲག་ཐལ་དོ་ཡོདཔ་ལས་རྣམ་ཅོ་མ་གོ་ནི་དང་ཏེ་ན་ནི་གི་སྟབས་མ་བདེཝ་ཐོན་འོང་ཟེར་བཤད་ཅི། ཏེ་ད་རེས་རྒྱལ་ཁབ་ནང་སློབ་ཕྲུག་ཚུ་ལུ་རྣམ་ཅོ་མ་གོ་མི་གི་སྟབས་མ་བདེཝ་ཐོན་མི་རྒྱུ་མཚན་གཙོ་བོ་ཅིག་ཏེ་ནད་པ་ས་ཁྲག་ཐལ་མི་འདི་གིས་ཨིནམ་སྦེ་བཀོད་ནུག། འཕྲལ་ཁམས་ཅིག་ཁར་གསོ་བའི་ལས་རིམ་ཅིག་འགོ་འདྲེན་འཐབ་ས་ལུ་སློབ་ཕྲུག་101500ལྷགཔ་ཅིག་བརྟག་དཔྱད་འབད་ས་ལས་རྣམ་ཅོ་ནད་པ་ནང་ན་ཏེ་འདི་ས་ཁྲག་ཐལ་བའི་གནད་དོན་6000ལྷགཔ་ཅིག་ཐོ་བཀོད་འབད་ནུག། དེ་ནང་ལས་སློབ་ཕྲུག་3200ལྷགཔ་ཅིག་སྨན་བཅོས་འབད་ཡོདཔ་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཏི་ཀ་རམ་གྱིས་སླབ་མི་ནང་རྣམ་ཅོའི་ནད་པ་འདི་ཅ་ལ་ཚུ་ལག་ལེན་འཐབ་སྟེ་སློང་ནི་མི་འོང་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་རྣམ་ཅོ་སློང་པའི་སྐབས་ནད་པ་ཚུ་ནང་ན་ཏེ་འདི་ས་ཁྲག་ཐལ་དོ་ཡོད་མི་འདི་གིས་ཟུག་རྐྱབ་ནི་དང་མ་བདེ་ཁག་ཁ་འབད་ནི་གི་ཉེན་ཁ་ཡོད་ཟེར་ཨིན་མས། འདི་དང་གཅིག་ཁར་རྣམ་ཅོ་ནང་ན་གཡས་འགྲམ་རྐྱེན་ཕོག་ནི་ཉེན་ཁ་ཡོད་ཟེར་ཨིནམ་ད་རྣམ་ཅོ་སློང་ནིའི་དོན་ལུ་སྨན་ཁང་ནང་འགྱོ་དགོ་ཟེར་ཨིན་མས། ད་རེས་རྒྱལ་ཁབ་ནང་སློབ་ཕྲུག་ཚུ་ལུ་ནད་པ་ས་ཁྲག་ཐལ་བའི་དཀའ་ངལ་ལེ་ཤ་ཅིག་ར་ཐོན་མི་དང་འབྲེལ་གསོ་བའི་འགོ་དཔོན་ཚུ་གིས་འགོ་བདེའི་ལས་རིམ་ཚུ་འགོ་འདྲེན་འཐབ་དགོཔ་ཁག་ཆེཝ་སྦེ་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་སྒེར་གྱི་རྒྱང་བསྒྲགས་གཞི་བཙུགས་འབད་ནི་གི་ཐད་ཁར་ཏེ་གཞུང་གིས་སླབ་མི་ནང་རྒྱང་བསྒྲགས་ཀྱི་ཆོག་ཐམ་མ་བྱིན་པའི་ཧེ་མ་ཏེ་ད་རེས་སྲིད་བྱུས་ཀྱི་ཞུ་སྐུལ་ཧིང་སངས་ས་ཅིག་དགོཔ་འདུག་ཟེར་ཨིན་མས། དེ་དང་གཅིག་ཁར་ད་རེས་གཞུང་གིས་འབྲུག་རྒྱང་བསྒྲགས་ལས་འཛིན་འདི་ཏེ་གཞུང་གི་དབང་ཡོད་ལས་སྡེ་ལས་མི་མང་ལུ་རྒྱང་བསྒྲགས་ཀྱི་ཞབས་ཏོག་ཕུལ་མི་ལས་སྡེ་ཅིག་སྦེ་བསྒྱུར་བཅོས་འབད་ནི་གི་དོན་ལུ་ལཱ་ཚུ་འབད་དོ་ཡོདཔ་སྦེ་བཤད་ཅི། ཏེ་དེ་འབདཝ་ལས་ད་རེས་རྒྱལ་ཡོངས་བརྡ་དོན་དང་བརྡ་བརྒྱུད་ཀྱི་སྲིད་བྱུས་འདི་ལོག་ཟིན་བྲིས་བཏབ་དོ་ཡོདཔ་ཨིན་མས། ད་རེས་རྒྱལ་ཁབ་ནང་སྒེར་གྱི་རྒྱང་བསྒྲགས་ཅིག་གཞི་བཙུགས་འབད་ནིའི་དོན་ལས་ཚོང་འབྲེལ་གྱི་འོས་འབབ་དང་ཡུན་བརྟན་གྱི་སྔོན་འགོའི་བརྟག་ཞིབ་ཚུ་འབད་ཚར་ཏེ་འདུག། བརྟག་ཞིབ་འདི་ཡང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དང་བརྡ་བརྒྱུད་གསར་བཟོ་ལས་འབྲེལ་དང་བློ་རིག་རྒྱུ་དངོས་ལས་ཁུངས་དང་གྲོས་བསྟུན་འབད་དེ་འགོ་འདྲེན་འཐབ་ནུག། ཨིན་རུང་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་དང་འཁྲིལཝ་ད་ད་རེས་རྒྱང་བསྒྲགས་ཀྱི་སྲིད་བྱུས་ཧིང་སངས་ས་ཅིག་མེདཔ་ལས་ཆོག་ཐམ་འདི་བྱིན་མི་ཚུགས་པས་ཟེར་བཤད་ཅི། ཏེ་སྲིད་བྱུས་འདི་ཐག་བཅད་འགྱོ་བའི་ཤུལ་ལུ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཆོག་ཐམ་དང་འབྲེལ་བའི་བྱ་རིམ་ཚུ་བལྟ་ནི་དང་སྒྲིག་གཞི་ཟིན་བྲིས་བཏབ་ནི་ཨིན་མས། དེ་དང་གཅིག་ཁར་ད་རེས་གཞུང་གི་དབང་བའི་ལས་སྡེ་འབྲུག་རྒྱང་བསྒྲགས་ལས་འཛིན་ཡང་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་2018ཅན་མ་དང་འཁྲིལ་ཏེ་མི་མང་ལུ་ཞབས་ཏོག་ཕུལ་མི་ལས་སྡེ་ཅིག་ལུ་བསྒྱུར་བཅོས་འབད་ནི་གི་ལཱ་ཚུ་འབད་བའི་བསྒང་ར་འདུག། དེ་གི་དོན་ལུ་བརྡ་བརྒྱུད་གསར་བཟོ་ལས་འབྲེལ་དང་བློ་རིག་རྒྱུ་དངོས་ལས་ཁུངས་ཀྱིས་འབྲུག་རྒྱང་བསྒྲགས་ལས་འཛིན་གྱི་འཛིན་སྐྱོང་ཚོགས་སྡེ་ལུ་གྲོས་འཆར་ཁ་གསལ་ཅིག་བཙུགས་དགོཔ་སྦེ་སླབ་ནུག། གྲོས་འཆར་དེ་ཡང་འཆར་གཞི་ཚུ་ཧིང་སངས་ས་སྦེ་དགོཔ་དང་ཡུན་བརྟན་གྱི་དངུལ་འབྲེལ་ལམ་ལུགས་ཚུ་འཚོལ་དགོཔ་ཨིན་མས། ཏེ་གཞུང་གིས་ད་རེས་རྒྱང་བསྒྲགས་ལུ་གཙོ་རིམ་བཟུང་སྟེ་རྒྱལ་ཡོངས་བརྡ་དོན་དང་བརྡ་བརྒྱུད་ཀྱི་སྲིད་བྱུས་འདི་ལོག་ཟིན་བྲིས་བཏབ་དོ་ཡོདཔ་སྦེ་བཤད་ཅི། སྲིད་བྱུས་ཟིན་བྲིས་བཏབ་ནི་ལཱ་འདི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དང་བརྡ་བརྒྱུད་གསར་བཟོ་ལས་འབྲེལ་དང་བློ་རིག་རྒྱུ་དངོས་ལས་ཁུངས་ཀྱིས་ལྷན་རྒྱས་གཞུང་ཚོགས་དང་ཐབས་ཇུས་མཉམ་འབྲེལ་ཡིག་ཚང་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་དང་འཁྲིལཝ་ད་གལ་སྲིད་ལཱ་འདི་མཐར་འཁྱོལ་ཅན་སྦེ་ཐོན་སོང་པ་ཅིན་འབྲུག་ལུ་རྒྱང་བསྒྲགས་ཀྱི་ཞབས་ཏོག་འདི་ཡར་དྲག་བཏང་ཚུགས་ནི་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་མི་སྡེ་གོང་འཕེལ་ཡར་དྲག་བཏང་ནི་དང་ཏེ་མཐའ་འཁོར་གནས་སྟངས་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ན་གཞོན་ཚུ་གིས་འགོ་ཁྲིད་འབད་མི་ལས་རིམ་ཚུ་གིས་ཕན་ཐོགས་དོ་ཡོདཔ་ཨིན་མས། ཨིན་རུང་ལས་རིམ་དེ་ཚུ་ནང་ལུ་འཛིན་སྐྱོང་དང་ཐོན་ཁུངས་མེད་པའི་གདོང་ལེན་བྱུང་དོ་ཡོདཔ་སྦེ་བཤད་ཅི། ཏེ་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཚོགས་ཐེངས་དང་སྡེ་ཚན་བདུན་ནང་ལས་ན་གཞོན་40ལྷགཔ་ཅིག་གིས་ཁ་ཙ་ཐིམ་ཕུག་ལུ་རྒྱལ་ཡོངས་ན་གཞོན་མཉམ་འབྲེལ་གྱི་ཞལ་འཛོམས་ཅིག་ནང་ལུ་གྲལ་ཁར་གཏོགས་ནུག། ཏེ་ཞལ་འཛོམས་འདི་ལས་བརྟེན་ཏེ་མཉམ་འབྲེལ་ཡར་དྲག་བཏང་སྟེ་ཏེ་ན་གཞོན་གྱི་སྡེ་ཚན་ཚུ་གིས་མི་སྡེ་ལུ་ཕན་པའི་གི་ལཱ་ཚུ་ཧེང་སྐལ་ར་འབད་ནི་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། ཞལ་འཛོམས་ཀྱི་སྐབས་ལུ་ད་རེས་ན་གཞོན་གྱིས་འགོ་ཁྲིད་འབད་མི་སྡེ་ཚན་ཚུ་ལུ་མ་དངུལ་གྱི་རྒྱབ་སྐྱོར་མ་ཐོབ་མི་དང་སྲིད་བྱུས་དང་གྲོས་ཐག་བཅད་ནི་གི་ལཱ་ཚུ་ནང་ན་གཞོན་གྱི་ངོ་ཚབ་ག་མེདཔ་ལས་གོ་སྐབས་མང་སུ་བྱིན་དགོ་པའི་སྐོར་ལས་བསྟུན་གྲོས་འབད་ནུག། ད་དཀའ་ངལ་གྱི་ཐད་ཁར་འདི་ག་ཅི་འདུག་ཟེར་སླབ་པ་ཅིན་དང་པ་ར་སྐྱེལ་འདྲེན་གྱི་ཞབས་ཏོག་དང་ གཉིས་པ་ཟེརཝ་ད་མ་དངུལ་གྱི་དཀའ་ངལ་བྱུངམ་མས་ལགས། ང་བཅས་ད་ང་བཅས་ག་ར་ཨ་ལུ་འབད་ནི་འདི་ཨ་ལུ་སླབ་རུང་ད་ང་བཅས་ག་ར་སློབ་ཕྲུག་འབད་ནི་འདི་གིས་དང་པ་ར་ང་བཅས་ལུ་ proper source of funding ཅིག་མེད། ཨ་ནི་འབདཝ་ད་ང་བཅས་གནམ་མེད་ས་མེད་དཀའ་ངལ་བྱུངམ་མས། དང་པ་ར་ང་བཅས་སྐྱེལ་འདྲེན་མ་ལངམ་ད་ང་བཅས་ཀྱི་ཕརསཊ་ང་བཅས་ཀྱི་པོརོ་པར་ཀེར་འདི་ཕར་ལྷོད་མི་ཚུགས་པས་སྨོ་ལགས། ང་བཅས་ཀྱི་སར་བི་སེས་ལྷོད་མི་ཚུགས་པས། འབྲུག་གཞུང་གིས་ང་བཅས་ན་གཞོན་ཚུ་ལུ་གོ་སྐབས་དང་ས་གོ་ཅིག་མ་བྱིནམ་འདི་མེན་པས་ལགས། བྱིན་ཏེ་ར་ཡོད། ད་བྱིན་ཏེ་འབད་རུང་ཡང་ང་གིས་ག་དེ་སྦེ་མཐོངམ་མས་ཟེར་བ་ཅིན་ད་ཨ་ནི་གོ་སྐབས་དང་ས་གོ་འདི་ཨ་ཙི་ཉུང་སུ་ཅིག་འདུག་མནོཝ་མས་ལགས། ཏེ་མ་པ་ལས་ར་མི་རློབས་ཉུང་སུ་ཅིག་ཨིན་ས་དེ་གུ་ལས་གོ་སྐབས་ཉུང་སུ་ཅིག་བྱིན་ད་པ་ཅིན་ཏེ་ཟླཝ་ལྔམ་ཆུ་ལྷོད་དོ་བཟུམ་འགྱོཝ་མས་ལགས། ཏེ་ང་གིས་མིག་ཁར་བལྟ་བ་ཅིན་ད་ན་གཞོན་ཚུ་ལུ་ལྕོགས་གྲུབ་གནམ་མེད་ས་མེད་འདུག་ལགས། ཏེ་ན་གཞོན་ཚུ་ལུ་ལྕོགས་གྲུབ་ཡོད་མི་འདི་ད་ས་གོ་ཅིག་མ་བྱིན་པ་ཅིན་ད་ཁོང་གིས་ས་གོ་འདི་མ་བྱིན་པར་སྟོན་མི་ཚུགས་པས། ཞལ་འཛོམས་འགོ་འདྲེན་འཐབ་མི་ཚུ་གིས་སླབ་མི་ནང་དེ་བཟུམ་མའི་ལས་རིམ་འདི་ལས་བརྟེན་ད་རེས་ན་གཞོན་གྱི་ལས་འགུལ་ཚུ་གི་སྐོར་ལས་བསྟུན་གྲོས་འབད་ནི་དང་རྒྱབ་སྐྱོར་ཐོབ་ནི་གི་གོ་སྐབས་ཡོད་ཟེར་བཤད་ཅི། ད་རེས་ང་བཅས་ཀྱི་པེ་ནེལ་ཌིསི་ཀ་ཤཱན་ནང་ག་ཅི་ཧ་གོ་ཡི་ལབ་པ་ཅིན་ང་བཅས་ཡུཐ་ཨོར་ག་ནའི་ཟེ་ཤཱན་ཚུ་ལུ་དཀའ་ངལ་སྦོམ་ཤོས་ར་གཉིས་འདུག་པ་ལགས། དང་པ་སླབ་ད་མ་དངུལ་གྱི་དཀའ་ངལ་ལགས། དེ་ལས་གཉིས་པ་ཟེརཝ་ད་གོ་ཝར་མེནཊ་པོ་ལི་སི་མེ་ཀིང་ཌི་སི་ཤཱན་གྱི་ཨ་ནི་རྒྱབ་སྐྱོར་ཅིག་མིན་འདུག་པ་ལགས། ང་བཅས་ལུ་ང་བཅས་ཁོང་གིས་ང་བཅས་སླབ་མི་ག་ཅི་མནོ་དོ་ག་མི་ཤེས་པས་པ་ལགས། སོ་ཨ་ནི་གཉིས་ནང་ང་བཅས་ཆ་རོགས་འབད་ཚུགས་པ་ཅིན་ང་བཅས་ད་ནཱ་མ་འོངས་པ་གི་འགོ་ཁྲིདཔ་མས་སྨོ་ལགས། དྲག་ཤོས་དང་ད་ལི་ཌརསི་མས་ལགས། སོ་ཨ་ནི་ཚུ་ང་བཅས་ཚུ་ལུ་ཨ་ནི་བཟུམ་ཆ་རོགས་ཅིག་བྱིན་ཚུགས་པ་ཅིན་ང་བཅས་ལུ་ཡང་ཨའི་ཌི་ཡ་ཅིག་འོང་ནི་མས་ལགས། ག་དེ་སྦེ་འབད་ན་ག་དེ་སྦེ་ཨིམ་པི་ལི་མེནཊ་འབད་ན་ཟེར། SCCI ཀ་ལབ་བཟུམ་ཅིག་འབད་བ་ཅིན་དང་པ་ཟེརཝ་ད་ང་བཅས་ལུ་ང་བཅས་ར་གི་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ར་ལུ་མ་དངུལ་མིན་འདུག་ལགས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ར་གི་ཨ་ནི་བཟུམ་གྱི་ཀ་ལབ་ཆུང་ཀུ་ཅིག་འབད་སྦེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་མ་ཤེས་ནི་དེ་གིས་ད་ཨ་ནི་བཟུམ་གྱི་དཀའ་ངལ་ལེ་ཤ་ར་བྱུང་སྟེ་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་ཨ་ནི་བྷུ་ཊཱན་ཡུཐ་ས་མིཊ་གི་ལས་དོན་འདི་སྦེ་ཨ་ནི་འདི་ཚུ་དང་མཉམ་འབྲེལ་འབད་དེ་སྦེ་ང་བཅས་ར་གི་ན་གཞོན་ཚུ་ལུ་དང་པ་ཟེརཝ་ད་ལུ་ང་བཅས་ར་གི་ལྕོགས་གྲུབ་སྟོན་ས་དང་དེ་ལས་ང་བཅས་ལུ་རྒྱབ་སྐྱོར་གོ་སྐབས་བཟུམ་ཅིག་འདུག་ཟེར་ཞུ་ནི་ལགས། ཏེ་རྒྱལ་ཁབ་ནང་ན་གཞོན་གྱི་འགོ་ཁྲིད་འབད་མི་སྡེ་ཚན་ཚུ་ལས་བརྟེན་མི་སྡེ་ནང་ཕན་ཐོགས་པའི་ལཱ་ལེ་ཤ་ཅིག་ར་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་བདུད་འཇོམས་གསུང་འབུམ་གྱི་བཀའ་དབང་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་དོ་ཡོད་རུང་ཏེ་བཀའ་དབང་ཞུ་མི་ཚུ་ལུ་སྡོད་ས་མ་ཐོབ་པའི་དཀའ་ངལ་མེདཔ་ཨིན་མས། ཏེ་དེ་ཡང་རྒྱལ་ཁབ་ཀྱི་ས་གནས་ཁག་ཚུ་ལས་ཆོས་ཞུ་བར་འོང་མི་ཚུ་གི་དོན་ལུ་ཏེ་གནས་སྐབས་ཀྱི་སྡོད་ཁྱིམ་དང་དེ་ལས་སློབ་ཁང་ཚུ་དེ་བཞིན་གུར་ཕུབ་སྡོད་སའི་གི་ས་གོ་གི་ཐབས་ལམ་ཚུ་སྟོན་ནི་དེ་གིས་ཨིན་མས། དགེ་ལེགས་ཕུག་ལུ་བདུད་འཇོམས་འཇིགས་བྲལ་ཡེ་ཤེས་རྡོ་རྗེ་རིན་པོ་ཆེའི་གསུང་འབུམ་གྱི་བཀའ་དབང་གནང་ས་ལུ་རྒྱལ་ཁབ་ཀྱི་ས་གནས་ཁག་ལས་དད་ཅན་གྱི་མི་སེར་སྟོང་ཕྲག་25་དེ་ཅིག་འཛོམས་ནུག། བཀའ་དབང་དེ་ཡང་དགའ་རབ་རིན་པོ་ཆེ་གིས་གནང་དོ་ཡོདཔ་ཨིན་མས། ཏེ་ཆོས་ཞུ་ས་ལུ་མི་ཚུ་སྡོད་ས་མ་ཐོབ་པའི་དཀའ་ངལ་སེལ་ནི་གི་དོན་ལུ་བཀའ་དབང་འགོ་འདྲེན་འཐབ་མི་ཚུ་གིས་སློབ་གྲྭ་ཁག་ཚུ་ནང་གི་སློབ་ཁང་དང་མཆོད་རྟེན་ཁང་དེ་ལས་གནས་སྐབས་ཀྱི་ཁྱིམ་དང་གུར་ཚུ་ཕུབ་སྡོད་མི་ཚུ་གི་དོན་ལུ་ས་གོ་སྟོངམ་དང་རྐང་རྩེད་ཐང་ཚུ་ངོས་འཛིན་འབད་དེ་ཡོདཔ་ཨིན་མས། དེ་བཟུམ་གྱི་ཐབས་ལམ་དེ་ཡང་དམིགས་བསལ་གྱིས་དགེ་ལེགས་ཕུག་ལུ་ཕམ་སྤུན་ཆ་མེད་མི་དང་ཟ་ཁང་ཚུ་ནང་འགྲོ་སོང་བཏང་སྟེ་སྡོད་མ་ཚུགས་མི་ཚུ་གི་དོན་ལུ་ཨིན་ཟེར་བཤད་ཅི། ཆོས་གནང་ས་ལུ་སྡོད་ས་ལུ་མི་སེར་ལུ་དཀའ་ངལ་མེད་པའི་གི་འདི་དགེ་ལེགས་ཕུག་ར་སྦེ་ར་ཆ་བཞག་པས་ལགས། ང་བཅས་སྟབས་བདེ་ཤོས་འདི་ལགས། ག་ཅི་ར་འབད་རུང་ཐོན་ཁུངས་འབད་རུང་སྦོ་ལོགས་ཁར་ག་ཅི་ར་འབད་རུང་ད་ཐིམ་ཕུག་ཀུན་བཟང་ཕོ་བྲང་ནང་འབད་བ་ཅིན་ཐོན་ཁུངས་པུ་ར་མར་སྦེ་ཡར་ལས་མར་ཏེ་ག་རི་མ་ཐོབ། མར་ལས་ཡར་བྱོན་ག་རི་མ་ཐོབ། དཀའ་ངལ་བརྒྱ་ཆ་ལས་བརྒྱ་ཆ་ར་འདུག་ཡ། ཐིམ་ཕུག་ལུ་ང་བཅས་ཀྱི་ཁ་ཐུག་ལས་ལགས། ད་རུང་མི་ང་ར་རང་རྐྱང་གི་ཨིན་ལགས། ཏེ་ནཱ་ཕར་ཚུར་འདི་རུང་དགེ་ལེགས་ཕུག་ལུ་ཏེ་ཆོས་ཞུ་ས་གོ་འདི་དགེ་ལེགས་ཕུག་ཡང་སྟབས་བདེཝ་ཅིག་མིན་འདུག་མནོཝ་ཅིག་བཏངམ་ཨིན་ལགས། ཏེ་ང་ར་ལྷོད་སའི་ས་གོ་ནང་ལུ་ལགས། བདེ་ཏོག་ཀུན་ཨ་འདི་གི་ཉིན་ཐ་ཁ། བཀའ་དབང་འདི་ཕུན་ཚོགས་གླིང་དང་ཏུར་ས་ཟམ་གྱི་ས་གོ་ནང་གནངམ་ད་ཆུའི་མཐའམ་བདའ་འབད་ནི་འདི་གིས་སྡོད་སའི་ས་གོ་གི་སྟབས་མ་བདེཝ་འདུག། ཨིན་རུང་ནཱ་ལུ་རང་གི་གདམ་ཁ་དང་བསྟུན་སྡོད་སའི་ས་གོ་སྟབས་བདེ་ཏོག་ཏོ་སྦེ་འདུག། ཝ་ཏི་ཆོ་ནི་བུ་ཆོ་ལེ་ཉམ་པ་བ། ཨོམ་ཐ་ཁ་ཆོ་ནི་ཧ་ནི་བུ་ས་ཆ་ཕྱི་ལུ་ཨ་དེ་ཏེ་ནི་སྟབས་ཉམ་པོ་ལ་ལ་ལོ། ནཱ་ལུ་ས་གོ་སྦོམ་སྦེ་ཡོདཔ་ལས་ད་རིས་བཟུམ་སྦེ་མི་ལེ་ཤ་འཛོམས་ནི་གི་དོན་ལུ་ས་གོ་སྟབས་བདེ་ཏོག་ཏོ་འདུག། ཏེ་ནཱ་ལུ་ཆོས་ཞུ་མི་སྟོང་ཕྲག་ཁལ་སྦེ་ཤོང་པའི་ས་གོ་ཡོད་རུང་ས་གནས་གཞན་ཁར་མི་སྟོང་ཕྲག་10་ཡང་ཤོང་པར་ལཱ་ཁག་བཏངམ་མས། ཨོམ་ད་བ་ལ་ཧ་མི་ཐ་རང་སྟབས་ཉམ་ལ་ལ་ཉམ་པོ་ད་ལ། ཏེ་བཀའ་དབང་དེ་ཡང་ད་རིས་ཀྱི་སྤྱི་ཚེས་13་ལུ་གྲོལ་གནང་ནི་སྦེ་ཡོད་རུང་གཟའ་མིག་དམར་ལུ་གྲོལ་གནང་ནི་སྦེ་འདུག། དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་དགེ་ལེགས་ཕུག་ལུ་བྱོན་ཏེ་དཔལ་གསུམ་གྱི་སྦྱོང་བརྡར་ལས་རིམ་ཤོ་ཐེངས་གཉིས་པའི་ནང་ལུ་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རེས་པེ་ཊི་རི་ཛི་ཡ་གཞི་ཚོགས་དང་གཅིག་ཁར་མཉམ་འབྲེལ་གྱི་གན་ཡིག་གུ་མཚན་རྟགས་བཀོད་གནང་སར་དབུ་བཞུགས་མཛད་གནང་ནུག། འབྲུག་ལུ་སྒེར་གྱི་རྒྱང་བསྒྲགས་གཞི་བཙུགས་འབད་ནི་གི་ཐད་ཁར་གཞུང་གིས་སླབ་མི་ནང་ཏེ་རྒྱང་བསྒྲགས་ཀྱི་ཆོག་ཐམ་མ་བྱིན་མི་ཧེ་མ་ད་རེས་སྲིད་བྱུས་ཀྱི་ཞུ་སྐད་ཧིང་སངས་ས་ཅིག་དགོཔ་འདུག་ཟེར་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་ཁ་མཐོ་ས་ལས་ཕར་ཏེ་ཕྱི་རུ་ཁམས་ཅིག་ལས་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12པའི་22གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཁོ་ནི་ས་བརྐོ་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་23གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ཏེ་དབྱིབས་ལ་གཏོང་ཕོགཔ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་རབ་གནས་འབད་ནི་གོ་གནས་ས་བརྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། སྤྱི་ཟླ་2པའི་སྤྱི་ཚེས་10ལུ་དགེ་ལེགས་ཕུག་ལུ་སྦེ་དགའ་རབ་དབུ་བཞུགས་ཐོག་དང་དགེ་ལེགས་ཕུག་ཧིན་དུའི་བླམ་ཚུ་དང་མཉམ་འབྲེལ་ཐོག་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་དོན་ཚུ་བར་ཆད་ག་ནི་ཡང་མེད་པར་སྒྲུབ་ཐབས་ལུ་དམིགས་ཏེ་སྐུ་རིམ་ལྷ་ཆེན་གསེར་སྐྱེམས་འབུམ་ཚར་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཕུན་ཚོགས་གླིང་ཟངས་མདོག་དཔལ་རི་ལྷ་ཁང་གི་གདོང་ཁ་ལུ་སྦེ་སྤྱིར་འབྲུག་གི་རྒྱལ་བློན་འབངས་གསུམ་དང་ཁྱད་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་ལེགས་ཤོམ་སྦེ་སྒྲུབ་ཐབས་དང་ལྷག་པར་དུ་ཕུན་ཚོགས་གླིང་ལུང་ཕྱོགས་ཀྱི་མི་མང་གི་དོན་ལུ་དམིགས་ཏེ་རང་ཟླ་12པའི་གི་25ལས་འགོ་བཙུགས་ཉིན་གྲངས་ལྔའི་རིང་ལུ་གཞུང་གྲྭ་ཚང་གི་རྡོར་སློབ་རིན་པོ་ཆེ་དབུ་བཞུགས་ཐོག་སྐུ་རིམ་འབྱུང་བའི་སྤྱི་གཏེར་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དཔལ་ལྡན་འབྲུག་པའི་ཆོས་སྡེ་ལྟེ་བ་གཞུང་གྲྭ་ཚང་དགེ་འདུན་གཙུག་ལག་འདུས་ཚོགས་ཀྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ནི་དང་མི་དབང་མཆོག་གི་ཐུགས་ཀྱི་དགོངས་བཞེད་འབད་མེད་ལྷུན་གྱིས་གྲུབ་ནིའི་དོན་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་འདི་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་དབུ་གཙོས་པའི་རྟ་མགོ་དང་མདོ་སྡེ་ནང་ལས་འཛིན་གྲྭ་དགུ་པ་ཚང་མི་དགེ་སློང་ཞལ་གྲངས་300ལྷག་ཙམ་གྱིས་རང་ཟླ་12པའི་28ལུ་ས་ཆོག་29ལུ་དཀྱིལ་འཁོར་རྒྱན་བཀོད་གནམ་གང་ལས་རང་ཟླ་དང་པའི་ཚེས་3ཚུན་སྒྲུབ་ཆེན་དངོས་གཞི་ཚེས་4ལུ་མི་དབང་མངའ་བདག་རིན་པོ་ཆེ་འཁྲུངས་སྐར་དང་བསྟུན་ཏེ་དངོས་གྲུབ་བླང་བ་གནང་ཞིནམ་ལས་གཟིམ་རིམ་དགུ་པ་མཐར་འཁྱོལ་དུས་སྟོན་བརྩི་སྲུང་དང་འབྲེལ་ལག་ཁྱེར་གནང་སྟེ་གྲོལ་གནང་ནི་ཨིནམ་ལས་གོང་གི་ཚེས་གྲངས་འདི་ཚུ་ནང་ལུ་རྒྱལ་ཁབ་མཐའ་ཡས་མེད་པའི་འབྲུག་མི་དད་པ་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་རྐྱབ་པར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ལགས་སོ། ད་ད་རིས་ལས་རིམ་འཕྲོ་མཐུད་དེ་ར་ད་ནཱ་ལས་མར་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་གྱི་སྐོར་ལས་ཏེ་ཕུལ་དོ་ཟེར་ཞུ་ནི་ལགས། ད་ད་ཅི་གི་ནང་ལུ་བཟུམ་ཅིག་འབད་བ་ཅིན་ང་བཅས་ཀྱི་གཙོ་འདི་ནང་ལུ་ཏེ་ཐོ་བཀོད་ཏེ་ང་བཅས་ར་ག་དེ་སྦེ་གྲུབ་ཨིན་ན། ཏེ་དེ་ལས་ང་བཅས་ར་ཚོང་བཙོང་མི་འདི་ཚུ་གི་ཁ་ཐུག་ལས་འབད་དེ་འབད་ཞུ་རུང་ཏེ་ཆོག་ཐམ་འདི་ཚུ་ཏེ་ཐོ་བཀོད་འབད་ཞིནམ་ལས་དེ་ལས་ཙམ་ཅིག་ཏེ་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་འདི་ཏེ་བཀལ་བཏུབ་མ་བཏུབ་འདི་ཚུ་ག་དེ་སྦེ་ཨིན་ན་འདི་ཚུ་གི་སྐོར་ལས་ཞུ་ཚར་ཡི་ཟེར། ད་ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་འཁོར་རིམ་ནང་ལུ་ད་ང་བཅས་ར་GST གི་སའི་ཀལ་ནང་ལུ་བཟུམ་ཅིག་འབད་བ་ཅིན་ད་ཚོང་ དེ་ནང་ལུ་བུང་ཚོང་རྐྱབ་མི་ཚོང་དེ་ལས་ང་བཅས་ར་ཚོང་རྐྱབ་མི་དེ་ལས་ཚོང་ཉོ་མི་འདི་ཚུ་གི་བར་ན་ལུ་ཡང་ཏེ་ཧ་གོ་མ་གོ་གི་ཏེ་འདི་ཚུ་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གུ་ང་བཅས་ཀྱིས་ནཱ་ལས་མར་ཏེ་འཕྲོ་མཐུད་དེ་ར་ཏེ་དོགས་སེལ་འདི་ཚུ་ཏེ་ནཱ་ལས་མར་ཏེ་དྲི་བ་སྦེ་ཞུ་སྟེ་གིས་སྦེ་ནཱ་ལས་མར་འཕྲོ་མཐུད་དེ་ར་ཏེ་ཕུལ་འོང་ཟེར་ཞུ་ནི་ལགས། ད་དྲི་བ་ཐད་ཀར་དུ་ཏེ་ནཱ་ལུ་དྲི་བ་འདི་འཕྲོ་མཐུད་དེ་ར་ཞུ་དགོ་པས་ཟེར་ཞུ་ནི་ལགས། ད་ད་རིས་ང་བཅས་ར་ཏེ་ཅ་ཆས་དང་ཏེ་ཞབས་ཏོག་གི་ཏེ་ཁྲལ་གྱི་གོ་རིམ་ནང་ལུ་ད་ཇི་ཨེསི་ཊི་སའི་ཀལ་ནང་ལུ་ག་ཅི་འདུག་ཟེར་བ་ཅིན་ད་དཔྱེ་ཅིག་སྦེ་ཞུ་གེ་ཟེར་ཞུ་ནི་ལགས། ད་ང་བཅས་ར་མི་འདི་ཚུ་གིས་འདི་ཧ་གོ་དགོཔ་འདི་ག་ནི་བ་ཁག་ཆེ་ཟེར་ལགས། དཀའ་ངལ་འདི་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན་མས་ཟེར། མི་གི་དོགས་པ་འདི་དེ་ལས་བརྟེན་ཏེ་བཙུགསཔ་ཨིན་མས་ཟེར་ལགས། ཏེ་དང་པ་ང་བཅས་ར་གི་ད་བུང་ཚོང་རྐྱབ་མི་འདི་མས་ཟེར་ཞུ་ནི་ལགས། ད་ཧོལ་སེ་ལར་ཨིན་མས་ལགས། དེ་ལས་ང་བཅས་ར་གི་ཚོང་བཙོང་མི་འདི་ཚུ་ད་རི་ཊེ་ལར་ཨིན་མས་ལགས། དེ་ལས་གསུམ་པ་འབད་བ་ཅིན་ད་ང་བཅས་ར་ཀོན་ཛིའུ་མར་ཏེ་ཚོང་ཉོ་མི་ཨིན་མས་ཟེར། ད་ཨ་ནི་གསུམ་གྱི་བར་ན་ལུ་ང་འདི་དྲི་བ་ཅིག་བཀོད་དེ་གིས་སྦེ་ཞུ་དགོ་པས་ཟེར་ལགས། ད་ང་བཅས་ར་གིས་ད་རིས་མི་གིས་མནོ་བསམ་ག་ཅི་བཏངམ་སྨོ་ཟེར་བ་ཅིན་ད་ཁྲལ་ང་བཅས་ཀྱིས་ཏེ་ལོག་ལྟབ་སྦེ་སྤྲོད་དགོ་པས་ཟེར། ཚར་གཉིས་སྤྲོད་དགོ་པས་ཟེར། ཊེགསི་ཨོན་ཊེགསི་སྦེ་ཏེ་སྤྲོད་དགོཔ་ཐོནམ་མས་ཟེར། འདི་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་ཏེ་དང་པ་ཏེ་ང་བཅས་ར་བུང་ཚོང་རྐྱབ་མི་ལས་ཚོང་རྐྱབ་མི་གིས་ཏེ་ཚོང་ཉོ་བའི་གི་སྐབས་ལུ་ཚར་གཅིག་ཇི་ཨེསི་ཊི་འདི་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འདི་སྤྲོདཔ་ཨིན་མས་ཟེར། དེ་ལས་ཚོང་རྐྱབ་མི་གིས་ཚོང་ཉོ་མི་གུ་ཏེ་དོ་རུང་ཚར་གཅིག་ང་བཅས་ར་གི་ཏེ་ཇི་ཨེསི་ཊི་འདི་ཏེ་ང་བཅས་ར་ཅ་ཆས་དང་ཏེ་ཞབས་ཏོག་གི་ཁྲལ་འདི་བཀལཝ་ཨིན་མས་ཟེར། མི་འདི་ཚུ་གིས་ཏེ་དོགས་པ་འདི་གུ་ཨིན་མས་ཟེར། ཏེ་ཨ་ནི་འབདཝ་ད་འདི་ག་དེ་སྦེ་སེལ་ནི་ཡོད་ག་ཟེར་མི་ཅིག་ལགས། ལགས། དང་པ་ར་ལས་རིམ་གཟིགས་གནང་མི་ག་ར་ལུ་དོ་རུང་ཡང་བསྐྱར་གྱི་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་ཅི་ཅིག་ཞུ་བརྗེད་སོ་ནུག་ལགས། ད་ང་བཅས་འཛམ་བུ་གླིང་ནང་ལུ་ཏེ་ཅ་ཆས་དང་ཞབས་ཏོག་གི་ཁྲལ་བསྟར་སྤྱོད་ཏེ་ལག་ལེན་འཐབ་མི་རྒྱལ་ཁབ་175དེ་ཨིན་ལགས། ལགས། ཏེ་ད་ད་རིས་ཀྱི་དབྱིན་ཟླ་དང་པའི་གི་དབྱིན་ཚེས་1ལས་ཏེ་ང་བཅས་འདི་གི་གྲལ་ཁར་འཛུལ་འབདཝ་ད་ལུ་ཏེ་176པ་འདི་ཏེ་འབྲུག་རྒྱལ་ཁབ་ཨིན་ཟེར། ལགས་ལགས། ཨ་ནི་གི་གྲལ་ཁར་འཛུལ་སོ་ཡི་ཟེར་ཞུ་ནི་ལགས། ཏེ་འདི་གནམ་མེད་ས་མེད་ལེགས་ཤོམ་རྟེན་འབྲེལ་ལེགས་ཤོམ་ཅིག་ཡར་སོ་ཡི་ཟེར་ཞུ་ནི། ལགས། ཏེ་ད་སློབ་དཔོན་སྐལ་བཟང་གི་དྲི་བ་གི་ལན་འདི་ད་ཨ་ཙི་ཅིག་ང་བཅས་ད་དང་ཞག་ང་བཅས་ཚོང་པ་དང་ད་སྒེར་སྡེ་གི་མི་འདི་ཚུ་ལུ་ད་ང་བཅས་ཀྱིས་སྦྱོང་བརྡར་རེ་ཕུལ། ཏེ་ཨ་ནི་དེ་ལས་ང་བཅས་ཀྱི་གཞུང་གི་ད་ང་བཅས་ཀྱི་འགོ་དཔོན་དང་འདི་ཚུ་ལུ་ཏེ་ང་བཅས་ཀྱིས་གཟིགས་ཕུལ་རེ་ཕུལ་འབདཝ་ད་ལུ་ཏེ་མང་ཆེ་ཤོས་ཅིག་ཏེ་ཨ་ནི་གུ་ར་ཨིན་པས་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ད་ལྟོ་འགོ་ཐོག་དང་པ་འབད་ནི་འདི་གིས་ཏེ་ཚར་གཅིག་ལུ་ཏེ་ཇི་ཨེསི་ཊི་གི་སྐོར་ལས་ཞག་གཅིག་དང་གཉིས་ལུ་ཁེབས་འགྱོ་དགོ་ཟེར་ཨ་ཙི་ལཱ་ཁག་འདུག་ཟེར་ཞུ་ནི་ལགས། ལགས། འདི་ལོག་ཅི་ལོག་ཅི་ལོག་ཅི་ང་བཅས་ཀྱིས་མནོ་བསམ་བཏང་འབད་འབད་མནོ་བསམ་བཏང་འབད་འབདཝ་ད་རྐྱངམ་གཅིག་བ་གིས་ཏེ་དྭངས་གསལ་སྦེ་ཐོན་མི་ཚུགས་པས་ཞུ་ནི། ལགས། ཏེ་ད་ད་རིས་འདི་ད་རིས་ལས་འདི་ཏེ་ང་བཅས་ད་བསྟར་སྤྱོད་འབད་ནི་འགོ་བཙུགས་སྨོ་ལགས། ལགས། པརེཀ་ཊིསི་འབད་ནི་འགོ་བཙུགས། ཨ་ནི་འབདཝ་ད་ལུ་འདི་གནམ་མེད་ས་མེད་འཇམ་ཟེར་ཞུ་ནི་ལགས། ལགས། ཏེ་ད་ང་གིས་ད་རྒྱས་བཤད་རྐྱབ་པ་ཅིན་ཟླཝ་ཟླཝ་སྦེ་སླབ་རུང་ལོ་བཟོ་མི་ཚུགས་ལགས། ལགས་ལགས། ཏེ་མདོར་བསྡུས་ཅིག་སྦེ་ཞུ་བ་ཅིན་ལགས། ཨ་ནི་སྦེ་ཨིན་ལགས། ད་ང་བཅས་ཀྱི་ཚོང་གི་གནས་ཚད་ནང་ལུ་ག་དེ་སྦེ་འབད་འོང་ཟེར་བ་ཅིན་ང་བཅས་ཚོང་པ་གང་རུང་ཅིག་ཐོ་བཀོད་གྲུབ་པའི་གི་ཚོང་པ་ཟེར་ཆ་བཞག་དགོ་པས་ལགས་ད་ལྟོ། ལགས། ཏེ་ཨ་ནི་བཟུམ་འབདཝ་ད་ལུ་ད་ཐོ་བཀོད་གྲུབ་པའི་གི་ཚོང་པ་འདི་གིས་ད་ཧེ་མ་ར་ཅ་ལ་འདི་ད་བཟོ་སྐྲུན་འབད་ནི་ཡང་ཡོད་ལ་ལུ། དེ་ལས་ལ་ལུ་ནང་འདྲེན་འབད་མི་ཡང་ཡོད་སྨོ་ལགས། ལགས། ཏེ་ད་གོ་བ་འདི་ང་བཅས་ནང་འདྲེན་འབད་མི་གི་སྐོར་ལས་ཞུ་བ་ཅིན་ཏེ་ཨ་ཙི་ཅིག་གོ་བརྡ་འཇམ་ཏོག་ཏོ་སྦེ་འགྱོ་ཚུགས་པས། ཏེ་ཨ་ནི་བཟུམ་འབདཝ་ད་ལུ་ད་དཔྱེ་ཅིག་སྦེ་ཞུ་དོ་ཅིག་འབད་བ་ཅིན་ལགས། ཏེ་ཁ་ཙ་སློབ་དཔོན་ཁྱོད་ར་དང་ང་རྒྱུ་རྟ་གི་སྐོར་ལས་ལགས། ཨེག་ཛམ་པཱལ་ཅིག་བཞག་སྦེ་ང་བཅས་ཨ་ནི་བློ་སླབ་ཅི། ཏེ་ཨ་ནི་བཟུམ་འབདཝ་ད་ལུ་ད་རྒྱུ་རྟ་ནང་འདྲེན་པ་ཅིག་གིས་ལགས། ད་ལགས། ཚོང་པ་རྒྱུ་རྟ་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་ནང་ལུ་ལམ་ལུགས་ནང་ལུ་ཚུད་མི་ཚོང་པ་རྒྱུ་རྟ་གི་ཚོང་རྐྱབ་མི་ཅིག་ཨིན་པ་ཅིན་ཏེ་ཁོ་གིས་མར་ཕུན་ཚོགས་གླིང་ལས་སྒོ་ར་ནང་ལས་འོངམ་ད་ལུ་ཏེ་རྒྱུ་རྟ་འདི་ཏི་རུ་100ཅིག་སྦེ་འབག་འོང་ཡི་ཟེར་ཆ་བཞག་གེ་ལགས་ད་ལྟོ། ལགས་ལགས། ཏི་རུ་100ཅིག། ལགས་ལགས། ཏེ་ཆ་གཅིག་ལུ་ཏི་རུ་100ཅིག་འབག་འོང་ཡི། ཏེ་ཏི་རུ་100ཅིག་ལུ་ཁོ་གིས་བརྒྱ་ཆ་5ཁྲལ་བཏབ་དགོ་ལགས། ལགས། ཏེ་བརྒྱ་ཆ་5ཁྲལ་བཏབ་ད་ལུ་ཁོ་གི་རྒྱུ་རྟ་གི་གོང་ཚད་འདི་ག་དེམ་ཅིག་ཡོད་ཅི། 105། 105ཨིན་ནི་མས་ལགས། ད་ཨ་ནི་105འགྱོ་ཡི། ཏེ་བརྒྱ་འདི་100ཅིག་འདི་ཁོ་ར་གི་རྒྱུ་རྟ་གི་གོང་ཚད་ཨིན། ལྔ་འདི་གཞུང་གི་ཁྲལ་ཨིན་སྨོ་ལགས། ཏེ་ལྔ་འདི་གཞུང་ལུ་ཁྲལ་ཕུལ་དགོ། ཏེ་ད་ཁོ་གི་རྒྱུ་རྟ་འདི་མར་ཕུན་ཚོགས་གླིང་ལས་ང་བཅས་ཐིམ་ཕུག་ལྷོད་ཞིནམ་ལས། ལགས། ད་ཐིམ་ཕུག་ལུ་ལྷོདཔ་ད་ལུ་ད་རྒྱུ་རྟ་འདི་ད་ང་བཅས་ཀྱིས་ད་ཧམ་འདི་ད་ང་བཅས་ཉོ་མི་ཅིག་ལུ་བཙོངམ་མས། ཏེ་ཉོ་མི་ཅིག་ལུ་བཙོང་པའི་སྐབས་ལུ་ཁོ་ར་གིས་ད་ང་བཅས་ཀྱི་ཇི་ཨེསི་ཊི་གི་ནང་ལུ་ཨ་ནི་ཁྱད་ཆོས་ཅིག་ཨ་ནི་ཨིན་ལགས། ངོ་མ་ལགས། འདི་ར་ད་ཁོ་གིས་ཏི་རུ་200སྦེ་བཙོངམ་འདྲཝ་ཅིག་འབད་བ་ཅིན། ལགས། ད་ཁོ་གིས་ཏི་རུ་200འདི་ག་ཅི་སྦེ་འབདཝ་སྨོ་ཟེར་བ་ཅིན་ཏི་རུ་100གུ་100འདི་ཁོ་ར་གི་རྒྱུ་རྟ་གི་གོང་ཚད་སྦེ་ར་ཡར་སོ་ཡི། ལགས། ཏེ་འདི་གུ་ཁོ་ར་གིས་ཁེབ་ས་ཅིག་བཀལ་འོང་། ཏེ་ཁོ་གིས་ཊཱནསི་པོར་ཊེ་ཤཱན་གྱི་ཅིག་བཀལ་ནི་ཡོད་འོང་། ལགས། ཏེ་དེ་ལས་འདི་དང་འདྲཝ་སྦེ་ད་ཚོང་པ་མང་ཤོས་ཅིག་མར་ཐིམ་ཕུག་ལས་ཕར་རེནཊ་ལེན་ཏེ་གིས་སྦེ་འབདཝ་མས། ལགས། ཏེ་འདི་ཚུ་ག་ར་ཨིན་ཌའི་རེཀཊ་ཊེགསི་འབད་ནི་འདི་ཐད་ཀར་མེན་པའི་གི་ཁྲལ་འབད་ནི་གི་ཁྲལ་གྱི་ཏེ་ཕོག་ལམ་འདི་ང་བཅས་ཉོ་མི་འདི་གུ་ར་འགྱོ་བའི་གི་ཁྲལ་ཅིག་ཨིན་པས་ལགས། ལགས། ཨ་ནི་འདི་ལགས། ག་ར་གིས་མཁྱེན་དགོ་ཟེར་ཞུ་ནི་ལགས། ད་ཨ་ནི་བཟུམ་འབདཝ་ད་ལུ་ཁོ་གིས་ད་ཨ་ནི་འདི་ཚུ་ག་ར་བཀལ་ནི་འདི་ཚུ་ག་ར་བཀལ་བའི་སྒང་ལས་ད་ཨ་ནི་འདི་ཝེ་ལུ་ཨེ་ཌི་ཤཱན་ཟེར། ལགས། ཏེ་ཨ་ནི་འདི་ད་ཏི་རུ་200་སྦེ་ལྷོདཔ་འདྲཝ་ཅིག་འབད་བ་ཅིན་ཁོ་གིས་ད་200་གུ་ཁོ་གི་ལྷམ་གྱི་གོང་ཚད་འདི་200་ཡར་སོ་ཡི། ལགས། ཏེ་ཏི་རུ་200་གི་ལྷམ་འདི་ཚོང་ཨ་ནི་ད་ཉོ་མི་ལུ་བཙོངམ་ད་ལུ་200་གུ་ཁྲལ་བརྒྱ་ཆ་5་བཀལཝ་ད་ལུ་ཏེ་ཏི་རུ་10་ཨིན་མས་ལགས། ཨོང་། ད་ཨ་ནི་འབདཝ་ད་ལུ་ད་ང་བཅས་ཟླཝ་བཞིཝ་ད་ལུ་ལགས་ད་རིམ་ང་བཅས་གསལ་སྟོན་འབད་དགོ་པའི་ལམ་ལུགས་ཅིག་ཨིན། ཇི་ཨེསི་ཊི་འདི། ལགས། ང་བཅས་ཐད་ཀར་དུ་ཐོ་བཀོད་སྒྲུབ་དགོ་པའི་གི་ཚོང་པ་འདི་ཚུ་གིས་ད་རིམ་གསལ་སྟོན་འབད་དགོ་ཟེར་ཞུ་ནི། ལགས། ཏེ་ད་རིམ་གསལ་སྟོན་འབད་བའི་སྐབས་ལུ་ད་ཁོ་གིས་ཉོཝ་ད་ལུ་ཏི་རུ་15་སྤྲོད་ཡི་ཁྲལ། ལགས། ཏེ་བཙོངམ་ད་ལུ་ཁོ་གིས་ཏི་རུ་10་ལེན་ཡི་ལགས། ལགས། ད་གསལ་སྟོན་འབད་བའི་སྐབས་ལུ་གཞུང་ལུ་ཁོ་གིས་ཁྲལ་འདི་ག་དེ་སྦེ་ཕུལ་དགོཔ་སྨོ་ཟེར་བ་ཅིན་ད་ཏི་རུ་10་བསྡུ་མི་ནང་ལས་ལགས། ཧེ་མ་བཏབ་མི་ཏི་རུ་5་འདི་ལགས། མར་ཕབ་སྟེ་གིས་སྦེ་ཕབ་བཏང་སྟེ་གིས་སྦེ་ལགས། ཕབ་ཆ་ལེན་ནི། ལགས། ཀེ་རེ་ཌིཊ་ཟེར་ཨ་ནི་སླབ་ཨིན་ལགས། ཏེ་ཨ་ནི་ཕབ་ཞིནམ་ལས་གཞུང་ལུ་ད་ལྷག་ལུས་ཏི་རུ་ལྔ། ཏི་རུ་5་འདི་ཨིན་མས། ཨོང་། ཏི་རུ་5་རྐྱངམ་ཅིག་གཞུང་ལུ་ཕུལ་དགོ་ཟེར་ཞུ་ནི་ལགས། ད་ཇི་ཨེསི་ཊི་འདི་ཨ་ནི་ཏི་རུ་5་འདི་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཨ་ནི་ཨིན་མས། ཨ་ནི་སྦེ་འགྱོ་དགོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་ཁྱད་ཆོས་བཟང་པོ་ཅིག་ཇི་ཨེསི་ཊི་གི་ལམ་ལུགས་ནང་ལུ་ཅིག་ཨ་ནི་ཨིན་ཟེར་ཞུ་ནི་ལགས། ཏེ་ད་ཁྲལ་གུ་ཁྲལ་ཕོགཔ་མས་ཟེར་ཚ་གྱང་ལངམ་མས། ཏེ་ཇི་ཨེསི་ཊི་འབག་འོང་དགོ་མི་གི་གནད་དོན་དམིགས་དོན་ངོ་མ་འདི་ར་ད་ང་བཅས་ད་ལྟོ་མི་སེར་གུ་ཁྲལ་གུ་ཁྲལ་ཕོག་སྟེ་གིས་སྦེ་ཏེ་ལོ་ང་བཅས་ཀྱི་ཅ་ཆས་ཀྱི་ཅ་རྣམས་ཀྱི་གོང་ཚད་འདི་ཚུ་ཏེ་ང་བཅས་ཀྱིས་ད་གནམ་མེད་ས་མེད་ད་ཀོན་ཊོལ་ཡང་འབད་མ་ཚུགས་པའི་གི་གནམ་མེད་ས་མེད་ཡར་འཕར་འགྱོ་དོ་ཟེར། ཏེ་འདི་ང་བཅས་ཀྱིས་གདོང་ལེན་འབད་ནི་གི་ཐབས་ལམ་ལུ་དམིགས་ཏེ་གིས་སྦེ་ཨིན་ཟེར་ཞུ་ནི། ལགས། ཏེ་ཨ་ནི་ད་ལྟོ་ང་བཅས་འགོ་བཙུགསཔ་ད་མི་མང་ག་ར་གིས་མཁྱེན་མི་ཚུགས་པས། ཏེ་རྒྱུན་ལས་རྒྱུན་སུ་འདི་ང་བཅས་ཀྱི་གོང་ཚད་འདི་ཚུ་ཡང་ག་དེ་སྦེ་ཡར་འཛེགསཔ་ཨིན་ན་ཨ་ནི་གིས་གནམ་མེད་ས་མེད་ཁེ་ཕན་འབྱུང་ཟེར་ཞུ་ནི། ལགས། ཏེ་ཕུལ་ཐངས་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་ད་ཨ་ནི་འདི་ང་གིས་རྒྱུ་ད་ཅིག་གུ་སྦེ་ཆ་བཞག་ཞུ་ཡི། ལགས། ད་ཚོང་བུང་ཚོང་སྦེ་རྐྱབ་མི་འདི་ཚུ་འབད་བ་ཅིན་ཏེ་ད་ཁྱོད་ས་ཡ་10་གི་ཚོང་རྐྱབ་ཡི་སྦེ་བཞག་གེ་ཏེ་སྨོ་ལགས། ལགས། ས་ཡ་10་གི་ཚོང་ཉོ་ཡི་ཁྱོད་ཀྱིས། ལགས། ས་ཡ་10་གུ་ཁྲལ་བཏབ་ཅི། ལགས། དེ་འབདཝ་ད་བཙོང་ནི་འདི་ཁྱོད་ཀྱིས་ས་ཡ་20་བཙོང་ཡི། ལགས། 20་གུ་ཅ་ཆས་བསྡུ་ཡི། ཏེ་ཨ་ནི་བསྡུ་མི་ནང་ལས་ས་ཡ་10་གུ་ཁྲལ་བཏབ་ཅི་པ་ཏེ་སྨོ་ཤིག་ལགས། ཨ་ནི་ཕབ་བཏང་སྟེ་གིས་སྦེ་ལྷག་ལུས་རྐྱངམ་ཅིག་གཞུང་ལུ་ཕུལ་དགོ་ཟེར། ལགས། ཨ་ནི་འདི་ད་རིམ་བཞིན་དུ་གསལ་སྟོན་འབད་འགྱོ་དགོ་པའི་གི་ལམ་ལུགས་ཅིག་ཨིན། ཁྲལ་གུ་ཁྲལ་དང་ཨ་ནི་བཟུམ་གྱི་གནམ་མེད་ས་མེད་འབག་མ་ཐེག་པའི་གི་ཁྲལ་རྩ་ལས་ར་མི་ཕོག་ཟེར་ཞུ་ནི་ཨིན་ལགས། ཏེ་ལགས། ཁྲལ་གྱི་ཚད་གཞི་འབད་དེ་འབད་རུང་ང་བཅས་བཙོང་ཁྲལ་གྱི་རིང་ལུགས་ནང་ལུ་ཏེ་ཧམ་པ་16་དེ་ཅིག་བཏབ་སྟེ་སྡོད་ཡི་ང་བཅས། ད་རེས་འདི་ད་ང་བཅས་གནམ་མེད་ས་མེད་དྭངས་གསལ་གྱི་ཐོག་ལས་འབད་འབད་ཏེ་བརྒྱ་ཆ་གནམ་མེད་ས་མེད་སྦོམ་མ་འདྲ། ཏེ་གནམ་མེད་ས་མེད་རོགས་རྒྱལ་ཁབ་གཞན་དང་ཕྱདཔ་ད་ལུ་འདི་ཆུང་ཀུ་ལས་ཆུང་ཀུ་ཨིན་ཟེར་ཞུ་ནི་ལགས། ལགས། བརྒྱ་ཆ་5་ཟེར་མི་འདི་འདི་གནམ་མེད་ས་མེད་ཆུང་ཀུ་ཨིན་ལགས། ད་དོན་ངོ་མ་ལུ་འབད་བ་ཅིན་ད་ཁྲལ་གུ་ཁྲལ་མེན་པར་འབད་ཞིནམ་ལས་ཏེ་ད་རེས་ང་བཅས་ར་གི་ཚོང་རྐྱབ་མི་བུང་ཚོང་གི་ང་བཅས་ར་རི་ཊེ་ལར་སྨོ་ལགས། ད་ཚོང་རྐྱབ་མི་ལུ་ཚོང་རྐྱབ་མི་གིས་ཏེ་ང་བཅས་ར་ཚོང་ཉོ་མི་ལུ་བཀལ་སྦེ་འབདཝ་ད་ལུ་སྤྱིར་བཏང་མི་གིས་དེ་སྦེ་མནོ་བསམ་བཏང་མི་སྦེ་དེ་འབདཝ་ད་ལུ་ད་རེས་ངོ་མ་སྦེ་ཏེ་ནཱ་ཏེ་ད་རེས་ང་བཅས་ར་ནཱ་ཏེ་ལས་འགུལ་སྤྱི་ཁྱབ་ཀུན་བཟང་འཕྲིན་ལས་ཀྱི་ཁ་ཐུག་ལས་གསུངམ་ད་གསུང་མི་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཁྲལ་འདི་ཏེ་ང་བཅས་ར་གི་ད་རེས་ཅ་ཆས་དང་ཞབས་ཏོག་གི་ཁྲལ་འདི་ཚོང་བཙོངམ་ད་ཨ་རྟག་ར་བཙོང་མི་གཅིག་བ་གཅིག་གིས་གཉིས་གཉིས་གུ་བཙོངམ་ད་མེན་པར་འབད་ཞིནམ་ལས་ད་རེས་ཁྲལ་བཀལ་མི་འདི་ག་ཅི་གུ་སྨོ་ཟེར་བ་ཅིན་ད་ཝེ་ལུ་ཨེ་ཌི་ཤཱན་ཟེར་ནཱ་གིས་གསུངམ་ཨིན་པས་ལགས། ཏེ་ང་བཅས་ར་གི་ནང་ན་གི་འདི་ནང་ལུ་ད་གོང་བསྡོམས་ཏེ་གིས་སྦེ་ད་ཝེ་ལུ་ཨེ་ཌི་ཤཱན་ཟེར་ཏེ་འདི་གུ་རྐྱངམ་ཅིག་བཀལ་དོ་ཨིན་ཟེར། ཏེ་འདི་ཁ་གསལ་ཅིག་སྦེ་ལོག་སྟེ་ར་ཚར་ཅིག་ཏེ་ཧ་གོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཁྲལ་གུ་ཁྲལ་དེ་སྦེ་རྩ་ལས་ར་བཀལ་ནི་མེད། དེ་འབདཝ་ད་ལུ་ཝེ་ལུ་ཨེ་ཌི་ཤཱན་ཟེར་ཏེ་ང་བཅས་ར་གི་གོང་ཚོང་པ་གི་ཁ་ཐུག་ལས་ཁེབ་ས་ཟ་ཁེབ་ས་གུ་རྐྱངམ་ཅིག་ཝེ་ལུ་ཨེ་ཌི་ཤཱན་འདི་ཨ་ནི་བཟུམ་ཅིག་ང་གིས་འབད་བ་ཅིན་ཨ་ནི་ཧ་གོ་ཡི་ལགས། ག་དེ་སྦེ་ཨིན་ན་ཅིག་ལགས། ཨ་ནི་སློབ་དཔོན་སྐལ་བཟང་ཨ་ནི་སྦེ་ར་ཨིན་ཟེར་ཞུ་ནི་ལགས། ད་ད་ཅི་ང་བཅས་རྒྱུ་ད་གི་དཔྱེ་གུ་ལོག་འགྱོ་དགོ་པས་ལགས། ཏེ་རྒྱུ་ད་འདི་ཁོ་གིས་མར་ལས་ཏི་རུ་100་ཅིག་སྦེ་འབག་ཡི་སྨོ་ལགས། ལགས། དེ་ལས་བཙོངམ་ད་ལུ་ཁོ་གིས་ཏི་རུ་200་སྦེ་བཙོང་ཡི། ལགས། ཏེ་200་དང་100་ཅིག་གི་བར་ན་ལུ་ཏེ་ཝེ་ལུ་ཨེ་ཌི་ཤཱན་འདི་ག་དེམ་ཅིག་སྨོ། ཏི་རུ་100་ཅིག་མས་སྨོ་ལགས། ལགས། 100་ཅིག་གུ་བརྒྱ་ཆ་5་བཀལ་བ་ཅིན་ག་དེམ་ཅིག་སྨོ་ལགས། ཏི་རུ་5། ཏི་རུ་5། ལགས། ཏེ་ཨ་ནི་སྦེ་ར་ཨིན་ཟེར་ཞུ་ནི་ལགས། ཏི་རུ་ཝེ་ལུ་ཨེ་ཌི་ཤཱན་གུ་རྐྱངམ་ཅིག་ཕོག། ལགས། ད་རྒྱུ་ད་བཙོང་མི་གང་རུང་ཅིག་གིས་ཏེ་ད་ལྟོ་ང་བཅས་དཔྱེ་ནང་ལུ་འདི་200་སྦེ་བཙོངམ་མས་ཟེར་བཞག་ཡི་པ་ལགས། ལགས། ཏེ་200་སྦེ་ར་མེན་ཏེ་ལགས། ཁོ་གིས་150་སྦེ་བཙོང་བཏུབ་ལགས། ལགས། ཏེ་150་འབད་བ་ཅིན་ཝེ་ལུ་ཨེ་ཌི་ཤཱན་ག་དེམ་ཅིག་སྨོ། ལགས། 50། ལགས་ཨིན་མས། ཏེ་ཁྲལ་འདི་50་གུ་རྐྱངམ་ཅིག་ཕོག་སྟེ་སྡོད་འོང་ཟེར་ཞུ་ནི་ལགས། ཏི་རུ་2་དང་ཐ་ལ་གཅིག། ལགས། ཨ་ནི་སྦེ་ཏེ་རེ་ད་གཙོ་བོ་ར་ང་བཅས་ཀྱི་ཁྲལ་གྱི་ད་ང་བཅས་ཀྱི་ད་ཁ་ཙ་ལས་གནམ་མེད་ས་མེད་མི་འདི་ཚུ་གིས་ད་གནམ་མེད་ས་མེད་རྣམ་རྟོག་ལང་ནི་འགོ་བཙུགས་ཡི་ལགས། ད་གནམ་མེད་ས་མེད་གོང་ཚད་ལས་བརྒལ་ཏེ་གིས་གོང་ཚད་ཡར་འཛེགས་འགྱོ་ཡི་ཟེར། ཏེ་ལ་ལུ་ད་ལྟོ་ང་བཅས་ད་འབད་ཚརཝ་ཅིག་འབད་ནི་འདི་གིས་རྙིངམ་གི་ནང་ལས་གསརཔ་ནང་འཛུལ་ཚརཝ་ཅིག་འབད་ནི་གིས་ཚོང་པ་ལ་ལུ་ཅིག་སི་ཊོག་རྙིངམ་འདི་ཚུ་ལག་ལེན་འཐབ་ནི་འདི་གིས་ཨ་ཙི་རེ་འདི་འགྱོ་སྲིད་ཟེར་ཞུ་ནི། ཏེ་དེ་འབདཝ་ད་ལུ་ཟླཝ་དག་པ་ཅིག་གི་ནང་འཁོད་ནང་ལུ་འདི་ཨ་ནི་འདི་ཧིང་སངས་ས་འགྱོ་བའི་སྒང་ལས་ཏེ་ད་ཧིང་སངས་ས་སྦེ་ཏེ་ཁོ་ར་གི་ད་ཝེ་ལུ་ཨེ་ཌི་ཤཱན་ག་དེམ་ཅིག་ཨིན་ན་ཨ་ནེམ་ཅིག་རྐྱངམ་ཅིག་ཕོག་སྟེ་སྡོད་འོང་ཟེར། ཏེ་ད་ཇི་ཨེསི་ཊི་གི་རིང་ལུགས་ནང་ལུ་ཁྲལ་གྱི་ལྗིད་ཚད་འདི་ག་ཅི་ལས་བརྟེན་ཏེ་གིས་ཐོན་འོང་ཟེར་བ་ཅིན་ཏེ་ང་བཅས་ཀྱི་བར་ན་ལུ་ཚོང་རྐྱབ་མི་འདི་ཚུ་གི་ཁེབ་ས་ཁེབ་ས་དང་བསྟུན་ཏེ་གིས་སྦེ། འོང་ལགས། དེ་གུ་ཝེ་ལུ་ཨེ་ཌི་ཤཱན་ཟེརཝ་ད་ལུ་ ཝེ་ལུ་ཨེ་ཌི་ཤཱན་ག་དེམ་ཅིག་འབདཝ་མས། ད་ང་བཅས་ཁེབ་ས་ཟེར་སླབ་ད་ཚོང་པའི་འདི་ཚུ་དགོངསམ་ཁྲེལ་འོང་སྨོ་ལགས། ད་ཝེ་ལུ་ཨེ་ཌི་ཤཱན་ག་དེམ་ཅིག་འབདཝ་མས་ཨ་ནི་གུ་རག་ལས་ཟེར་ཞུ་ནི། ཝེ་ལུ་ཨེ་ཌི་ཤཱན་ཚད་མེད་མི་གི་ཝེ་ལུ་ཨེ་ཌི་ཤཱན་བཀལ་བཏངམ་འདྲཝ་ཅིག་འབད་བ་ཅིན་ཁྱོད་ཀྱི་ཅ་ཆ་འདི་ཅ་ལ་འདི་ཚོང་ཉོ་མི་འདི་ཚུ་གིས་ཉོ་མ་ཚུགསཔ་སྦེ་འགྱོ་འོང་ཟེར་ཞུ་ནི། ཏེ་ཚད་དང་ལྡན་ཏོག་ཏོ་སྦེ་བཞག་པ་ཅིན་ཏེ་ཚོང་ཉོ་མི་འདི་ཚུ་གིས་འབད་དེ་འབད་རུང་ཏེ་གནམ་མེད་ས་མེད་སེམས་ཁ་ལུ་དོགས་པ་དང་ཐེ་ཚོམ་མེད་པར་ཁོང་གིས་ཉོ་སྦེ་ཨ་ནི་འབདཝ་ད་ལུ་ཏེ་ཇི་ཨེསི་ཊི་གི་རིང་ལུགས་ནང་ལུ་ཅིག་ཨ་ནི་ལགས། ཁེ་ཕན་ཅིག་ག་ཅི་སྨོ་ཟེར་བ་ཅིན་ད་ང་བཅས་ཚོང་པ་འབད་དེ་འབད་རུང་ད་གོང་ཚད་རྐྱབ་པའི་སྒང་ལས་མནོ་བསམ་ཐེབས་ཅིག་ར་བཏང་དགོ་ཟེར་ཞུ་ནི་ལགས། ཏེ་ཁྲོམ་ཁ་ལུ་ཚོང་རྐྱབ་མི་རང་རྐྱངམ་ཅིག་མེན་པས་སྨོ་ལགས། ཏེ་ཁྲོམ་ཁ་ལུ་ཚོང་རྐྱབ་མི་མི་བརྒྱ་བརྒྱ་སྟོང་ཕྲག་སྟོང་ཕྲག་སྦེ་འདུག། ད་ཅི་ཨ་ནི་ཞུ་དགོ་ནི་མས། ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་ཏེ་བཀལ་ནི་འགོ་བཙུགས་པའི་སྒང་ལས་ད་ང་བཅས་ར་གི་ཅ་ཆས་ལགས། ད་འདི་ད་ཅ་ཆས་ལེ་ཤ་ཡོད་ལགས། ང་བཅས་ར་ཁྲོམ་ཁ་ལུ་ད་རིས་ཚོང་ཁང་ནང་ལུ། ད་ཨ་ནི་འབདཝ་ད་ལུ་ལ་ལུ་ཏེ་ཅ་ཆས་ཡར་འགྱོ་འོང་ཟེར། ཅ་ཆས་ཀྱི་གོང་ཚད་འདི་ཚུ་ཡར་འགྱོ་འོང་ཟེར། ལ་ལུ་ཅ་ཆས་ཀྱི་གོང་ཚད་འདི་ཚུ་མར་བབས་འགྱོ་འོང་ཟེར། འདི་ཚུ་གནས་སྟངས་ག་དེ་སྦེ་ཅིག་འགྱོ་འོང་ག་ཟེར་མི་ཅིག་ལགས། ང་བཅས་ཀྱི་ད་ལྟོ་ལམ་ལུགས་རྙིངམ་ནང་ལས་གསརཔ་ནང་འཛུལཝ་ད་ལུ་ཏེ་ཨ་ཙི་ཅིག་སྟབས་བདེཝ་མ་བདེཝ་ཐོན་སྲིད་ཟེར་ཞུ་ནི། ཏེ་ད་ཁ་ཙ་ང་གིས་ད་ང་བཅས་ཀྱི་ཊིཀ་ཊོག་ནང་ལས་ཕར་ཨ་ནི་སྦེ་བལྟ་འབདཝ་ད་ལུ་མི་འདི་ཚུ་གནམ་མེད་ས་མེད་སེམས་ཁར་ཚ་གྱང་སྦོམ་འབག་སྟེ་གིས་སྦེ་གནམ་མེད་ས་མེད་བློ་སླབ་ས་དགོ་ཡི་ཟེར་ཞུ་ནི། ཏེ་ང་ར་ཡང་གྷན་ཊ་གསུམ་དེ་ཅིག་འདི་ནང་འཛུལ་ཏེ་གིས་སྦེ་ང་གིས་ཏེ་དོགས་སེལ་འདི་ཚུ་ཨ་ཙི་རེ་འབད་ཚུགས་མི་ཅིག་ང་གིས་དོགས་སེལ་ཞུ་ཡི་ཟེར་ཞུ་ནི། ཨིན་རུང་ཡང་ད་ང་བཅས་ད་ད་རིས་ད་ང་བཅས་འབྲུག་རྒྱང་བསྒྲགས་ཀྱི་འབྲུག་རྒྱང་བསྒྲགས་ལས་འཛིན་མ་གཟིགས་མི་ག་ཡང་མེད། ཏེ་ད་མི་ང་བཅས་འབྲུག་རྒྱལ་ཁབ་མཐའ་དབུས་མེད་པར་ག་ར་གིས་འབྲུག་རྒྱང་བསྒྲགས་ལས་འཛིན་གཟིགས་མི་ར་ཨིན། ཏེ་ག་ར་ལུ་ང་གི་ཁ་ཐུག་ལས་ག་ཅི་ཞུ་ནི་སྨོ་ཟེར་བ་ཅིན་ད་ང་བཅས་ཀྱི་ལམ་ལུགས་གསརཔ་འགོ་བཙུགས་ཚརཝ་ཅིག་ཨིན་ཟེར། ཏེ་ཨ་ནི་འབདཝ་ད་ལུ་ག་ར་ཉིན་དང་པ་འདི་ནང་ལུ་ར་ཏེ་ད་གནམ་མེད་ས་མེད་སྐྱོན་མེད་འཁྲུལ་མེད་སྦེ་འགྱོ་ཚུགས་པས་ཟེར་འདི་ཤོབ་ཨིན་ཟེར་ཞུ་ནི་ལགས། ཏེ་ད་ཚོང་པ་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་ཏེ་རོགས་ཏེ་ད་འདི་སྒང་གི་ད་རྙིངམ་གི་སི་ཊོག་རྙིངམ་འདི་ཚུ་འདུག་པ་ལགས། ཏེ་ཁོང་འདི་ཚུ་ཨ་ནི་བཙོང་དགོ། ཁོང་ཡང་ཏེ་འདི་མཇུག་བསྡུ་དགོ། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་དེ་བཞིན་རབ་ཏུ་བྱུང་པ་ཅིན་ཏེ་ང་བཅས་ཀྱི་ཚོང་པ་འདི་ཚུ་ལུ་དྲན་སྐུལ་འདི་ག་ཅི་ཞུ་ཡི་ཟེར་བ་ཅིན་ཏེ་ད་དབྱིན་ཟླ་དང་པའི་གི་དབྱིན་ཚེས་1 སྤྱི་ལོ་2026ལས་ཇི་ཨེསི་ཊི་འོང་དོ་ཟེར། ཇི་ཨེསི་ཊི་འོང་པའི་སྒང་ལས་ཁྱོད་ཀྱི་སི་ཊོག་རྙིངམ་འདི་ཚུ་ལེ་ཤ་ར་ཡོད་པ་ཅིན་ཅིག་ཁྱོད་ལུ་སྟབས་བདེཝ་མ་བདེཝ་ཐོན་འོང་ཟེར། ཏེ་སི་ཊོག་འདི་ཚུ་ཨ་ཙི་ཙི་ཁྱོད་ར་བདག་སྐྱོང་འབད་གནང་ཟེར། ཨ་ནི་སྦེ་ང་བཅས་ཀྱིས་ཞུ་བ་ཕུལ། ཏེ་ལ་ལུ་ཅིག་གིས་གནམ་མེད་ས་མེད་བདག་སྐྱོང་ལེགས་ཤོམ་འབད་ནུག། ང་བཅས་ཁྲོམ་ཁ་ལས་ཕར་འགྱོཝ་ད་ལུ་འདི་ཚུ་ལུ་གནམ་མེད་ས་མེད་ཨི་ཤུ་མིན་འདུག་ལགས། ཁོང་གནམ་མེད་ས་མེད་རེ་ཌི་ཡར་སོ་ལགས། གྲ་སྒྲིག་ཡར་སོ། ཏེ་ལ་ལུ་ཅིག་ད་ང་བཅས་ཀྱི་ཁྱབ་བསྒྲགས་གཟིགས་མ་ཚུགས་མི་ཨ་ནི་ཨ་ཙི་རེ་འདུག་ལགས། ཏེ་ཨ་ནི་འབདཝ་ད་ལུ་ཁོང་གི་སི་ཊོག་རྙིངམ་འདི་བཙོངམ་ད་ལུ་ཨ་ནི་གི་ཐོག་ཁ་ལུ་བཙོང་ཁྲལ་བཏབ་བཏབ་ཡོད་པ་ལགས་ཧེ་མ། ཏེ་བཙོང་ཁྲལ་བཏབ་བཏབ་ཡོད་ནི་འདི་གིས་ཏེ་བཙོང་ཁྲལ་འདི་ང་བཅས་ཀྱིས་ཕབ་ཆ་བྱིན་གེ་ཟེར་རུང་བཙོང་ཁྲལ་དང་ཅ་ཆས་ཞབས་ཏོག་འདི་ཁྲལ་གྱི་རིང་ལུགས་མ་འདྲ་ནི་འདི་གིས་ཏེ་ང་བཅས་ཕབ་ཆ་ཕུལ་མ་ཚུགས་མི་ཚུགས་པས་ལགས་གཞུང་གིས། ཨ་ནི་བཟུམ་འབདཝ་ད་ལུ་ཏེ་ད་མཐའ་མཇུག་ལུ་ངོ་མ་ར་ད་ང་བཅས་ཀྱིས་ད་བཙོང་ཁྲལ་འདི་གུ་ཡང་ཏེ་ཅ་ཆས་དང་ཞབས་ཏོག་བཀལ་ཏེ་གིས་སྦེ་ལེན་དགོཔ་གི་གནས་ཚུལ་ཅིག་ཐོན་ཡི་པ་ལགས་ད། ཨ་ནི་འབདཝ་ད་ལུ་ཟླཝ་དག་པ་ཅིག་འདི་ཏེ་ད་ཨ་ནི་སྦེ་ར་ཁོང་གི་སི་ཊོག་རྙིངམ་འདི་མ་བཟོ་ཚུན་ཚོད་ཨ་ཙི་ཙི་མི་སེར་གྱི་སེམས་ཁ་ལུ་གནམ་མེད་ས་མེད་གོང་ཡར་འཛེགས་དོ་བཟུམ་སྦེ་མཇལཝ་ཨིན། དེ་འབད་དེ་འབད་རུང་མཐར་ངོ་མ་ལུ་ཏེ་ངོ་བོ་ལུ་འདི་ཏེ་གནམ་མེད་ས་མེད་འཛེགས་ནི་མི་འཛེགས། འཛེགས་ནི་འདི་ཨ་ཙི་རེ་འཛེགས་འོང་ཟེར་ཞུ་ནི། འཛེགས་ཏེ་འབད་རུང་བརྒྱ་ཆ་5གི་ཁྱད་པར་ཅིག་ཨ་ནི་གི་འོག་འཇུག་ནང་ལུ་ཏེ་འཛེགས་ནི་གི་ཨ་ནི་ཅིག་ཡོད་ཟེར་ཞུ་ནི་ལགས། ལགས། ཏེ་ད་ཅི་ནཱ་ཏེ་ང་བཅས་ར་ཅ་ཆས་དང་ད་རིས་ཞབས་ཏོག་གི་ཁྲལ་འབདཝ་ད་ལུ་ཏེ་ཞབས་ཏོག་གི་ནང་ལུ་ཡང་ད་དེ་ནང་ལུ་ཁྲལ་མ་འདྲཝ་ལེ་ཤ་ར་ཡོད་ཟེར། ཏེ་དེ་ཡང་ང་བཅས་ཀྱིས་དགའ་དགའཝ་སྦེ་སྨོ་ལགས། ཏེ་ང་བཅས་ར་ཐོ་བཀོད་གྲུབ་མི་མ་གྲུབ་མི་འདི་ཚུ་གིས་ཡང་དགའ་དགའཝ་སྦེ་དེ་སྦེ་བཀལ་ནི་གི་ཉེན་ཁ་ཡོད་ཟེར། ད་རིས་ཅིག་ང་བཅས་ར་ཏེ་རྡོག་མ་བཙོང་མི་འདི་ཚུ་ལས་འགོ་བཙུགས་ཏེ་གིས་སྦེ་གླ་འཁོར་བཏང་མི་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་ཁྱིམ་ཚུ་གི་འགོ་བཙུགས་ཏེ་གིས་སྦེ་ཞབས་ཏོག་གི་ཁྲལ་འདི་ཚུ་ཡང་མ་འདྲཝ་སྦེ་བཀལཝ་ཡོད་ཀྱི་ལོ་རྒྱུས་ཚུ་ཡང་གོ་ཡི་མས་ཟེར། འདི་ཚུ་ག་དེ་སྦེ་ཨིན་ན་ཟེར་ནི་ཅིག་ཡོད་ག་ཟེར་མི་ཅིག་ལགས། ལགས། ད་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲིམས་ཟེར་ཞུ་དགོ་མི་ར་ཏེ་ཁྲལ་འདི་ཅ་ཆས་གུ་རྐྱངམ་ཅིག་མེན་པར་འབད་ཞིནམ་ལས་ ཏེ་ཞབས་ཏོག་འདི་ཚུ་གུ་ཡང་ཕོག་པའི་གི་ཁྲལ་ཅིག་འབད་ནི་འདི་གིས་ཏེ་ངོ་མ་ལུ་ཏེ་ཅ་ཆས་དང་ཞབས་ཏོག་གི་ཁྲལ་ཟེར་ཞུ་དགོ་མི་འདི་གནད་དོན་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་ཞབས་ཏོག་ཟེར་འདི་འབད་དེ་འབད་རུང་ད་ང་བཅས་ཀྱི་ཞབས་ཏོག་རྣམ་པ་ལེ་ཤ་ཅིག་ཡོད། ཏེ་བཙོང་ཁྲལ་གྱི་རིང་ལུགས་ནང་ལུ་ཡང་ཞབས་ཏོག་ལུ་ཁྲལ་མེད་ག་ཟེར་བ་ཅིན་ཏེ་མི་བདེན་ཟེར་ཞུ་ནི། ཏེ་ཁྲལ་འདུ་ཡི་ཟེར་ཞུ་ནི། དེ་འབདཝ་ད་ལུ་ཏེ་ཞབས་ཏོག་དག་པ་ཅིག་བ་གིས་ང་བཅས་ཀྱི་ཁྲལ་གྱི་རིང་ལུགས་ནང་ལུ་མ་འདུ་ཟེར་ཞུ་ནི། ཏེ་ཨ་ནི་བཟུམ་འབདཝ་ད་ལུ་ད་ཅ་ཆས་དང་ཞབས་ཏོག་གི་ཇི་ཨེསི་ཊི་འོང་པའི་སྒང་ལས་ཏེ་ད་ང་བཅས་ཀྱི་ཞབས་ཏོག་མང་ཆེ་ཤོས་ཅིག་ཏེ་འདི་ཁྲིམས་ཀྱི་ནང་ན་ལུ་ཚུད་འོང་ཟེར་ཞུ་ནི། ཏེ་མ་ཚུད་མི་ཁག་དག་པ་ཅིག་ཡོད། ཏེ་འདི་ཚུ་ང་བཅས་མི་སེར་འདི་ཚུ་གིས་མཁྱེན་དོ་འོང་། ཏེ་ད་ང་གིས་ལོག་སྟེ་མདོར་བསྡུས་ཅིག་ཞུ་དོ་ཅིག་འབད་བ་ཅིན་ཏེ་ཁྲལ་མ་ཕོག་མི་གི་ཞབས་ཏོག་འདི་ཏེ་དངུལ་འབྲེལ་གྱི་ད་ང་བཅས་ཀྱི་ཀོར་ཕའི་ནན་ཤལ་སར་བི་སེས་ཟེར་སླབ་མི་བེངཀ་གི་གཅིག་ཨ་ནི་མི་ཕོག་ཟེར་ཞུ་ནི། དེ་ལས་གཅིག་འདི་ང་བཅས་ཀྱི་ཤེས་རིག་གི་ཞབས་ཏོག། དེ་ལས་གཅིག་གསོ་བ་གི་ཞབས་ཏོག། ཏེ་ཨ་ནི་འདི་ཚུ་ལུ་མི་ཕོག་ཟེར་ཞུ་ནི། ཏེ་གནམ་མེད་ས་མེད་ད་ག་ར་ཞུ་བ་ཅིན་ཏེ་ཨ་ཙི་ཊེཀ་ནི་ཀལ་འགྱོཝ་མས། ཏེ་འདི་ཨ་ནི་ངོ་མ་ལུ་ཏེ་ཞབས་ཏོག་ལ་ལུ་ཅིག་ཕོག་མི་ཡོད། ལ་ལུ་ཅིག་མ་ཕོག་མི་ཡོད་ཟེར་ཞུ་ནི། ཏེ་ཕོག་མི་འདི་ག་ཅི་གུ་ཕོག་ཟེར་བ་ཅིན་ད་ཞབས་ཏོག་འདི་མེན་པའི་ད་ཅི་ང་གིས་ཨ་ནི་ཞུ་མི་ནང་ལུ་མ་ཚུད་མི་གི་ཞབས་ཏོག་གཞན་མི་འདི་ཚུ་གཞན་རྣམས་ག་ར་ཏེ་ཁྲལ་ཕོགཔ་སྦེ་འགྱོ་འོང་ཟེར་ཞུ་ནི། ཏེ་ཨ་ནི་བཟུམ་འབདཝ་ད་ལུ་ད་ཅི་ང་ཞུ་དོ་བཟུམ་སྦེ་ཨ་ནི་སྦེ་ལགས། ཏེ་ད་ང་བཅས་ཚོང་པ་ཚོང་པ་ཚོང་པ་ཟེར་ར་སླབ་སྟེ་འགྱོཝ་མས། ཏེ་ཚོང་པ་རྐྱངམ་ཅིག་མེན་པར་འབད་ཞིནམ་ལས་ཚོང་པ་དང་མི་རྐྱང་ཟེར། ཏེ་ད་ང་བཅས་ཀྱི་ཊེག་སེ་བཱལ་སཔ་ལའི་ཟེར་ཡོད་པ་ཅིན་ཏེ་ག་ར་ལུ་ཕོག་ཟེར་ཞུ་ནི། ཏེ་ད་གཅིག་འདི་ཨ་ནི་ཞུ་དགོ་པས་ལགས། ང་བཅས་ཀྱི་ཐིམ་ཕུག་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་ཁྱིམ་འགྱོ་ད་ལེ་ཤ་ཡོད་སྨོ་ལགས། ཁྱིམ་གྱི་སྦྱིན་བདག་ལེ་ཤ་ཡོད། ད་ཨ་ནི་བཟུམ་འབདཝ་ད་ལུ་ད་ཁྱིམ་གྱི་སྦྱིན་བདག་གང་རུང་ཅིག་གིས་ཏེ་རེན་ཊལ་གྱི་ཞབས་ཏོག་འདི་ལགས། ད་ཁང་གླ་གི་ཞབས་ཏོག། ཁང་གླ་གི་ཞབས་ཏོག་གི་ཚད་གཞི་འདི་ས་ཡ་ལྔ་ལས་ཕུལ་མི་ཡོད་པ་ཅིན་ཏེ་འདི་ཡང་གཞན་ཏེ་ཐོ་བཀོད་གྲུབ་དགོ་ཟེར་ཞུ་ནི་ལགས། ཏེ་ཐོ་བཀོད་གྲུབ། དེ་ལས་ཁོ་གིས་ད་ཁྱིམ་ནང་ལུ་ད་ལ་ལུ་ང་བཅས་ད་ཨམ་སྲུ་ཨ་ལུ་འཁྱིད་དེ་གིས་སྦེ་ཕེ་མི་ལི་འཆང་སྟེ་གིས་སྡོད་མི་འོང་། བཟའ་ཚང་སྡོད་མི་འོང་། ཏེ་འདི་ཚུ་ལུ་ཁྲལ་མི་ཕོག་ཟེར་ཞུ་ནི། ཏེ་འདི་མེན་པའི་གི་ང་བཅས་ཀྱིས་ཁོ་གི་ཁྱིམ་ནང་ལུ་ཚོང་རྐྱབ་སྟེ་གིས་སྦེ་ད་ཨ་ནི་བཟུམ་སྦེ་སྡོད་མི་ཡོད་པ་ཅིན་ཏེ་འདི་ཚུ་ནང་ལས་ཏེ་ཅ་ཆས་དང་ཞབས་ཏོག་གི་ད་ཇི་ཨེསི་ཊི་5%འདི་ལེན་ཏེ་གིས་སྦེ་ཏེ་གཞུང་ལུ་ཕུལ་དགོ་ཟེར་ཞུ་ནི་ལགས། ཏེ་ཨ་ནི་ཞབས་ཏོག་གི་ཐད་ཁར་ལྷོདཔ་ད་ལུ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ད་རིས་ང་བཅས་ར་ཚོང་མ་པ་རེ་རེ་བཞིན་དུ་ཞུ་བ་ཅིན་ཞུ་ཡང་མི་ཚར་ལགས། ད་རིས་ཐོ་བཀོད་མ་གྲུབ་མི་གི་དེ་ལས་ཚོང་བཙོང་མི་འདི་ཚུ་གི་ཁ་ཐུག་ལས་འབད་རུང་ཏེ་འདི་ཚུ་ད་རིས་ད་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ཏེ་གིས་ར་སྦེ་འོང་མས་ཟེར། ཏེ་ང་བཅས་ར་གི་ཚོང་ཁང་ནང་འགྱོ་རྡོག་མ་ཅིག་ལེན་རུང་ཤེས་པས་ཟེར། ཏེ་ད་རིས་རྡོག་མ་གུ་དཔྱེ་འདི་གུ་བཞག་སྟེ་གིས་སྦེ་མ་པ་ཚོང་ག་ར་ལུ་ཏེ་འདི་ཨིན་ཟེར་ཞུ་ནི་ལགས། ཨིན་རུང་རྡོག་མ་ཅིག་གུ་ཏེ་དཔྱེ་བཞག་སྟེ་གིས་སྦེ་ཞུ་དོ་ཅིག་འབད་བ་ཅིན་ཏེ་སྔོན་མ་ང་བཅས་ར་གི་རྡོག་མ་གི་འདི་ནང་ལུ་ཡང་ཏེ་ཁྲལ་མིན་འདུག་ག་ཟེར་བ་ཅིན་ཁྲལ་འདུག་ཟེར་ཞུ་ནི་ལགས། ཁྲལ་བརྒྱ་ཆ་20འདུག་ལགས། ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་ཇི་ཨེསི་ཊི་འདི་ཏེ་བརྒྱ་ཆ་5ར་ཨིན་མས་ཟེར། གཞན་དེ་བཞིན་གྱི་འབད་བ་ཅིན་ད་རིས་ང་བཅས་ར་གི་ཏེ་འདི་ཚུ་གོང་ཚད་འདི་ཕབ་དགོཔ་བཟུམ་ཅིག་མཐོངམ་མས་ལགས། གོང་ཚད་ཕབ་མ་ཚུགས་ཏེ་གིས་སྦེ་ཞུ་ད་ལྟོ་ག་ཨིན་མི་གི་ཏེ་བཞག་སྟེ་སྦེ་ཏེ་ཞུ་བཏུབ་པས། དེ་འབདཝ་ད་ལུ་ད་རིས་ཁྲལ་འདི་བཀལ་ད་འོང་མི་ག་ལས་མི་འདི་ཚུ་གིས་བཀལ་བཞག་མི་ཅིག་འདི་མས་ཟེར། འདི་ག་དེ་སྦེ་གསལ་ནི་ཨིན་ན་ཟེར་མི་ཅིག་ལགས། ལགས། ད་ནི་རྡོག་མ་གི་ཐད་ཁར་ལྷོདཔ་ད་ལུ་དང་པ་དང་པ་ར་ངེའི་དྲི་བ་འདི་ཨ་ནི་ཨིན་ལགས། ད་རྡོག་མ་བཙོང་མི་ཆ་ཁྱབ་ཇི་ཨེསི་ཊི་གི་ཐོ་བཀོད་ནང་གྲུབ་ཅི་ག་ཟེར་དྲི་བ་དང་པ་ར་ཨ་ནི་ཨིན་ལགས། ཏེ་ཇི་ཨེསི་ཊི་གི་ཐོ་བཀོད་ནང་ལུ་གྲུབ་ཇི་ཨེསི་ཊི་ཐོ་བཀོད་གྲུབ་གྲུབ་ཀྱི་རྡོག་མ་བཙོང་མི་ཨིན་པ་ཅིན་ཏེ་ད་ཁོང་གིས་བསྡུ་དགོ་ཟེར་ཞུ་ནི་ལགས། བསྡུ་དགོ་ཟེར། ཅ་ཆས་དང་ཞབས་ཁྲལ་ཇི་ཨེསི་ཊི་5%འདི་བསྡུ་དགོ། ཏེ་5%འདི་བསྡུཝ་ད་ལུ་ད་ལྟོ་ང་ཇ་ཅིག་ཞུ་དོ་བཟུམ་ཨིན་ལགས། ད་རོགས་སེལསི་བཙོང་ཁྲལ་གྱི་རིང་ལུགས་ནང་ལུ་བརྒྱ་ཆ་20བཏབ་སྟེ་གིས་སྦེ་སི་ཊོག་ཡོདཔ་འདྲཝ་ཅིག་འབད་བ་ཅིན་ད་ཨ་ནི་སི་ཊོག་འདི་ཀི་ལིར་མ་འབད་ཚུན་ཚོད་འདི་ཁོང་ཡང་ཐབས་མིན་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གི་ཐོག་ཁ་ལུ་བརྒྱ་ཆ་5བཀལ་ཏེ་ར་ལེན་དགོ་ཟེར་ཞུ་ནི་ལགས། དེ་སྦེ་ར་ཨིན་ལགས། ཏེ་འདི་མེན་པའི་གི་ཐོ་བཀོད་ར་གྲུབ་གྲུབ་མེད་མི་གི་རྡོག་མ་བཙོང་མི་འདི་ཚུ་ཨིན་པ་ཅིན་ཏེ་ངེའི་ཁ་ཐུག་ལས་འདི་ཨ་ཙི་ཙི་ད་ང་བཅས་ཀྱི་གོ་བ་བརྡ་སྤྲོད་རེ་ད་ཕུལ་དོ། ཨ་ནི་བཟུམ་གྱི་ལས་རིམ་ནང་འོང་སྟེ་གིས་སྦེ་ང་བཅས་ཀྱིས་ཏེ་འདི་ཚུ་ལུ་ང་བཅས་ཀྱིས་ཞུ་མི་ལུ་གསན་ཏེ་གིས་སྦེ་ཏེ་འཛེམ་གནང་ཟེར། ཏེ་དེ་སྦེ་འཛེམ་མ་ད་ཟེར། ཏེ་ད་ཇི་ཨེསི་ཊི་ཐོ་བཀོད་གྲུབ་དགོཔ་ཡོད་པ་ཅིན་ཁྱེད་ར་ང་བཅས་ད་ཅི་ཞུ་དོ་བཟུམ་སྦེ་ཁྱེད་ཀྱི་ཚོང་གི་ཏེ་ད་གནས་གོང་འདི་ཏེ་ས་ཡ་ལྔ་ལས་ལྷག་སྟེ་གིས་སྦེ་འོང་དགོ། ཏེ་འདི་ཐོ་བཀོད་གྲུབ་འབད་ཞིནམ་ལས་དེ་ལས་ཏེ་བསྡུ་ད་རུང་བཏུབ་ཟེར། ཏེ་ད་རིམ་གསལ་སྟོན་འབད་སྦེ་ཨ་ནི་སྦེ་འགྱོ་དགོ་པའི་ལམ་ལུགས་ཅིག་ཨིན་ཟེར་ཞུ་ནི་ལགས། ཏེ་རྡོག་མ་མ་ཚད་སྤྱིར་བཏང་གི་ར་ཨིན་ལགས། ད་ལྟོ་ང་ཞུ་མི་འདི་འོང་ལགས། ད་དཔྱེ་བཟུམ་ཅིག་སྦེ་རྡོག་མ་གུ་བཞག་ཡི་ལགས། དེ་འབདཝ་ད་ལུ་ཅ་ཆས་ག་ར་ཅ་རྣམས་ག་ར་ལུ་འདི་ཏེ་དེ་སྦེ་ར་ཨིན་མས་ཟེར་ཏེ་དེ་སྦེ་ཞུ་དོ་ལགས། ད་ཐོ་ཐོ་འདི་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ད་ཚོང་ཉོ་མི་འདི་གིས་འདི་ཚུ་གིས་འབད་དེ་འབད་ཞུ་རུང་ད་ཚོང་འདི་མ་པ་ལས་ང་བཅས་ར་གིས་ཏེ་ཉོ་བར་འགྱོ་དགོ་ལགས། ད་ད་རིམ་བཞིན་དུ་ཏེ་ཉིན་ལྟར་བཞིན་དུ་འགྱོ་དགོ་པས། ད་ཨ་ནི་འབདཝ་ད་ལུ་ད་ཀོན་ཛིའུ་མར་ཨིན་མས་པ་ལགས། ཚོང་ཉོ་མི་འདི་ཚུ་གི་ཁ་ཐུག་ལས་འདི་ནང་ལུ་ཤེས་དགོཔ་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ལགས་སོ། ད་ ང་བཅས་ཀྱི་ད་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་ད་མི་མང་ལས་གཞུང་ལུ་ཕུལ་དགོ་པའི་ཁྲལ་ཅིག་འབད་ནི་འདི་གིས་ཏེ་ད་ང་བཅས་ཀྱི་ད་དོན་གྱི་ངོ་སྙིང་པོ་འདི་ད་ང་བཅས་ཀྱི་མི་སེར་གྱིས་ལེགས་ཤོམ་སྦེ་མཁྱེན་དགོ་ཟེར་ཞུ་ནི་ལགས། ཏེ་ང་བཅས་ཀྱི་གོ་བ་བརྡ་སྤྲོད་འདི་ཚུ་འདི་ཏེ་མ་པ་ད་ང་བཅས་ཚོང་པ་དང་འདི་ཚུ་སྒེར་སྡེ་དང་དེ་ལས་ང་བཅས་གཞུང་ནང་ལུ་ཕྱག་ཞུ་མི་འདི་ཚུ་ལུ་ཏེ་ང་བཅས་ཀྱིས་ག་དེ་དྲག་དྲག་ཅི་ལྕོགས་གང་ལྕོགས་ཅིག་ཕུལ། ཨིན་རུང་ང་བཅས་ད་མི་སེར་སྤྱིར་བཏང་ལུ་འབད་བ་ཅིན་ཏེ་ང་བཅས་ཀྱི་ཨ་ནི་བཟུམ་གྱི་ལས་རིམ་ཏེ་ད་བི་བི་ཨེསི་དང་རྒྱང་བསྒྲགས་ལས་འཛིན་དང་ཨ་ནི་བཟུམ་ནང་འོང་སྟེ་བ་གིས་ཞུ་ནི་མ་ཤེས། ཏེ་ད་ང་ཨི་གུ་ཤེས་ཏེ་ཨ་ནི་བཟུམ་སྦེ་འགྱོ་ནི་གི་ཏེ་ཨ་ནི་ཅིག་མ་དུས་ཚོད་ཅིག་མིན་འདུག། ཏེ་ཨ་ནི་འབད་ནི་འདི་ང་བཅས་འབད་མ་ཚུགས་ཟེར་ཞུ་ནི། ལགས། ཏེ་ད་རེས་ད་ང་བཅས་གོ་སྐབས་ཅིག་ལེན་ཏེ་གིས་སྦེ་ང་བཅས་ད་འབྲུག་གི་མི་སེར་ག་ར་ལུ་ཏེ་ད་ཅ་ཆས་དང་ཞབས་ཏོག་གི་ཁྲལ་འདི་འོང་ཡི་ཟེར། ཏེ་ད་འོངམ་ད་ལུ་ད་ཅ་ཆས་དང་ཞབས་ཏོག་སྤྱོད་ནི་ཨིན་པ་ཅིན་ཏེ་ཁྲལ་ཅིག་ཡོད་ཟེར་མཁྱེན་དགོ་ཟེར་ཞུ་ནི། ལགས། ཏེ་ཁྲལ་འདི་ཕུལཝ་ད་ལུ་ཡང་ཏེ་ད་ནཱ་བུ་གིས་ག་ཅི་མཁྱེན་དགོ་ཟེར་བ་ཅིན་ད་ང་ད་ཅི་ཞུ་དོ་བཟུམ་ར་ཨིན་ལགས། ད་ཐོ་བཀོད་གྲུབ་མི་གི་ཚོང་པ་འདི་ཚུ་གིས་རྐྱངམ་ཅིག་ཁྱེད་ལུ་ཏེ་ཁྲལ་བཀལ་ཆོག་ཟེར། ལགས། ལགས། ཏེ་ཁྲལ་གྱི་ཚད་གཞི་འབད་བ་ཅིན་བརྒྱ་ཆ་5་ཨིན་ཟེར། ལགས། ཏེ་ཁྲལ་བཏབ་པའི་གི་སྐབས་ལུ་ཏེ་ཁྱེད་ར་དོགས་པ་ཟ་བ་ཅིན་ཨ་ནི་མི་ལུ་འདྲི་ནི་གི་ཁེ་དབང་ཡོད་ཟེར་ཞུ་ནི། ལགས། ཝའི་ཁྱེད་ཐོ་བཀོད་གྲུབ་པའི་གི་ཚོང་པ་ཨིན་ན་ཟེར། ལགས། ཏེ་འདྲི་ནི་གི་ཁེ་དབང་འདི་མི་སེར་ལུ་ཡོད་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ཏེ་ཚོང་པ་འདི་ཚུ་ལུ་ཡང་ཏེ་ང་བཅས་ཀྱི་ཚོང་ཉོ་མི་ཁ་ཐུག་ལས་ཏེ་དྲི་བ་འདི་བཀོད་འོང་པ་ཅིན་གོངམ་མ་སྤྲོད་ཟེར་ཞུ་ནི་ལགས། ཏེ་ཁ་ཙ་ང་བཅས་ཀྱིས་ཨ་ནི་ལོ་རྒྱུས་འདི་ཚུ་ནང་ཁར་གོ་འབདཝ་ད་ལུ་ཚོང་པ་ལ་ལུ་ཅིག་གོངམ་ཁྲེལ་མས་ཟེར་གོ་ཡི་ལགས། ལགས། ཏེ་གོངམ་ཁྲེལ་བ་ཅིན་སྐྱོན་ཡོད་པའི་རྟགས་ཨིན། ཏེ་ང་བཅས་ཁ་ཐུག་ལས་འབད་བ་ཅིན་ཏེ་སྐྱོན་མེད་པ་ཅིན་ཏེ་གོངམ་ཁྲེལ་དགོཔ་མེད། ཏེ་རོགས་འདྲི་ནི་གི་ཁེ་དབང་འདི་མི་སེར་ལུ་ཡོད་ཟེར་ཞུ་ནི། ཏེ་ཚོང་ཉོ་ཚར་ཞིནམ་ལས་ད་ཨ་ནི་འབྱོར་འཛིན་འདི་ལགས། ད་ལགས། ཨིན་བོའིསི་འདི་ཊེགསི་ཨིན་བོའིསི་ཟེར་སླབ་ཨིན། ད་ཧེ་མ་འབད་བ་ཅིན་འདི་ཀེཤ་མེ་མོ་ལོ་བིལ་ལོ་ཟེར་ཨ་ནི་བཟུམ་སླབ་མས་པ་ལགས། ད་ད་རེས་ཀྱི་ཐད་ཁར་ལྷོདཔ་ད་ལུ་ད་ཐོ་བཀོད་གྲུབ་ཇི་ཨེསི་ཊི་ཐོ་བཀོད་གྲུབ་པའི་ཚོང་ནང་ལས་ཚོང་ཉོཝ་ད་ལུ་ང་བཅས་ཀྱི་རྒྱལ་ཁབ་ལུ་ཡང་ཏེ་ཁྲལ་ཕུལ་དོ་ཟེར། ལགས། མང་མང་ཉུང་ཉུང་ཅིག་ཏེ་ཚོང་ཏི་རུ་100་གིས་ཉོ་བ་ཅིན་100་གི་ཁྲལ་ར་གཞུང་ལུ་ཕུལ་དོ་ལགས། ལགས། ཨ་ནི་འབདཝ་ད་ལུ་ཁྲལ་གྱི་འབྱོར་འཛིན་ཟེར། ད་ཨ་ནི་ཊེགསི་ཨིན་བོའིསི་ཟེར། ལགས། ཨ་ནི་འདི་ངེས་པར་དུ་ཚོང་པ་གི་ཁ་ཐུག་ལས་སྤྲོད་དགོ། ཏེ་སྤྲོདཔ་ད་ལུ་ཏེ་ཚོང་ཉོ་མི་གིས་ལན་ར་ལེན་དགོ་ཟེར་ཞུ་ནི་ལགས། ལགས། ཏེ་ད་ལྟོ་ད་ཅིག་སྟབས་མ་བདེཝ་ག་ཅི་ཡོད་ཟེར་བ་ཅིན་ང་བཅས་ད་ལམ་ལུགས་གསརཔ་ནང་གཟི་ཚ་བོ་ཅིག་འབད་ནི་འདི་གིས་ད་ད་རེས་ར་འབད་ཟེར་སླབ་རུང་ཨ་ཙི་ཅིག་ལཱ་ཁག་འདུག་པ་ལགས། ལགས། ང་བཅས་ཚོང་པ་འདི་ཚུ་ལུ་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ད་ཁོང་གིས་ཨ་ཙི་ཅིག་དུས་ཚོད་ཅིག་དགོ་པས་ལགས། ཏེ་ཨ་ནི་བཟུམ་འབདཝ་ད་ལུ་ཏེ་ད་དུས་ཚོད་མ་ཆདཔ་ཅིག་སྦེ་ལགས། ད་དག་པ་ཅིག་གི་ནང་འཁོད་ནང་ལུ་ཁོང་གིས་ཨ་ནི་ཚུ་འབད་ཚུགསཔ་ལགས། ཏེ་ཨ་ནི་ཅིག་མཁྱེན་དགོ་ཟེར་ཞུ་ནི་ལགས། ང་བཅས་ཚོང་ཉོ་མི་ཁ་ཐུག་ལས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་མཁྱེན་དགོཔ་ཅིག་དོ་རུང་ར་ལོག་ཞུ་དགོ་པས། ད་ང་བཅས་ར་ཚོང་ཉོ་མི་འདི་ཚུ་གི་ཁ་ཐུག་ལས་འབད་རུང་ཏེ་ཚོང་ཉོ་བར་འགྱོ་བའི་གི་སྐབས་ལུ་ཏེ་ནཱ་ལུ་ཐོ་བཀོད་གྲུབ་པའི་གི་ལག་ཁྱེར་འཆང་མི་གི་ཏེ་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ནི་གི་ཏེ་ལག་ཁྱེར་འཆང་མི་གི་ཏེ་ཚོང་ཁང་ཅིག་ནང་ཨིན་པ་ཅིན་དེ་ལས་ཏེ་འདི་ནང་ལུ་ང་བཅས་ར་གིས་ཏེ་ལེན་དགོཔ་འདི་ཏེ་འབྱོར་འཛིན་འདི་ཨིན་མས་ཟེར་ཞུ་ནི་ལགས། རི་སིཊ་འདི་ཨིན་མས། ཨིན་བོའིསི་འདི་ཨིན་མས་ཟེར་ཞུ་ནི་ལགས། འདི་ནང་ལུ་ཏེ་རང་གི་ཚོང་ཉོ་བའི་གི་ཅ་ཆས་ཀྱི་གོང་ཚད་དེ་ལས་ད་འདི་ནང་ལུ་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་ཇི་ཨེསི་ཊི་གི་ཁྲལ་འདི་ཚུ་ཧིང་སངས་ས་སྦེ་བཀལ་ཏེ་གི་སྦེ་འོང་ནི་མས་ཟེར། འདི་ཚུ་ག་ར་གིས་ལེགས་ཤོམ་སྦེ་ར་ཚོང་ཉོ་མི་གི་ཁ་ཐུག་ལས་འབད་རུང་འདི་ཚུ་དབྱེ་ཞིབ་འབད་དེ་གི་སྦེ་ག་དེམ་ཅིག་སྦེ་འདི་ཐོ་བཀོད་མ་གྲུབ་པའི་གི་ཚོང་ཁང་ཅིག་གིས་འདི་ནང་ལུ་ཏེ་རང་གི་འདི་ནང་ལུ་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ལོག་སྟེ་ར་རང་གིས་དོགས་སེལ་འབད་ནི་གི་ས་གོ་འདུག་ཟེར་དྲི་བ་ཞུ་ནི་གི་ས་གོ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་ར་མཛད་དགོཔ་འདི་ཁག་ཆེ་ཟེར། ད་དུས་ཚོད་གང་མིན་འདུག། ད་ཨ་ནི་འབདཝ་ད་ལུ་ད་རིས་གནས་སྟངས་ཅིག་བལྟ་འབདཝ་ད་ལུ་མི་སེར་མང་ཤོས་ཅིག་གིས་འདི་ཧ་མ་གོ་བས་ཟེར་ཞུ་ནི་ལགས། ཏེ་ཧ་མ་གོ་མི་འདི་དང་པ་ཏེ་ད་རིས་ང་བཅས་ར་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་རུང་འདི་ཚུ་གོ་བ་བརྡ་སྤྲོད་ཚུ་ལེགས་ཤོམ་སྦེ་འབད་མ་ཚུགསཔ་བཟུམ་ཅིག་ཡང་ཚོར་ཡི་ཟེར། ད་ཁྲལ་གྱི་ལམ་ལུགས་ཅིག་སྦེ་འབདཝ་ད་ལུ་ད་གནམ་མེད་ས་མེད་ཨ་ཙི་ཙི་ད་གོ་བ་བརྡ་སྤྲོད་འབད་ནི་གི་ད་དཔེ་འདི་འབད་དེ་འབད་རུང་མི་གིས་ངོས་ལེན་འབད་ནི་འདི་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ལགས། ད་གཞན་གྱིས་ཞུ་རྒྱུ་བཟུམ་ཅིག་འབད་བ་ཅིན་འདི་བཏུབ་པས་པ་ལགས། ལགས། ཏེ་ང་བཅས་ཀྱི་ཁྲལ་གྱི་ལམ་ལུགས་ཅིག་ཨིན། ཏེ་དང་པ་ཅིག་ང་བཅས་ར་གྲོས་བསྟུན་འབད་གེ་ཟེར་རུང་མི་གིས་གནམ་མེད་ས་མེད་ངོས་ལེན་འབད་བ་གནམ་མེད་ས་མེད་ལཱ་ཁག་རྐྱབ་ཅི་ཟེར་ཞུ་ནི། ལགས། ཏེ་རྩ་འགེངས་ཡི་ང་བཅས་ཀྱི་ཁ་ཐུག་ལས། ཏེ་རྩ་འགེངས་པའི་མཐའ་མ་ལུ་ང་བཅས་ཀྱིས་ད་ཐོ་འདི་ཚུ་ད་རིས་ང་ནཱ་མ་ལྷོད། ཏེ་ང་བཅས་ཀྱིས་ངོ་མ་ངོ་མ་འདི་ད་ཨ་ནི་ཅ་ཆས་དང་ཞབས་ཏོག་གི་ཁྲལ་འོངམ་ད་ལུ་དཀའཝ་ཅིག་ང་བཅས་ཚོང་པ་ཆ་ཁྱབ་ཨིན་ཟེར་ཞུ་ནི། ཏེ་ཚོང་པ་འདི་ཚུ་ལུ་འདི་ད་འབྲུག་རྒྱལ་ཁབ་ནང་ལུ་མེན་མ་ཤེས། ང་བཅས་ཀྱི་ད་ཅ་ཆས་དང་ཞབས་ཏོག་གི་ཐོ་བཀོད་ནང་ལུ་ཚུད་ནི་གི་འོས་འབབ་ཡོད་མི་ཚོང་པ་འདི་ཚུ་འདི་ང་བཅས་ཀྱིས་བཞག་ར་མ་བཞག་ཟེར་ཞུ་ནི། ལགས། ད་ཐིམ་ཕུག་ང་བཅས་ལུང་ཕྱོགས་ཡིག་ཚང་བརྒྱད་ཡོད། ཅ་དམ་གྱི་ཡིག་ཚང་བརྒྱད་ཡོད། བརྒྱད་ཀྱི་ནང་ལུ་ང་བཅས་ཀྱིས་ཟླཝ་ཟླཝ་སྦེ་ང་བཅས་ཀྱིས་ཕུལ་ཟེར་ཞུ་ནི་ལགས། ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ང་བཅས་ཀྱིས་ད་ལ་ལུ་ཅིག་ད་རིས་ཀྱི་ཐད་ཁར་ལྷོདཔ་ད་ལུ་རོགས་ཚོང་པ་འདི་ཚུ་གི་ཁ་ཐུག་ལས་གནམ་མེད་ས་མེད་དོགས་པ་མེན་པས། ལགས། ཏེ་ ངོ་མ་འདི་ར་ང་བཅས་མི་སེར་གྱི་དང་ཅ་ལ་ཉོ་མི་འདི་ཚུ་གི་ཁ་ཐུག་ལས་ཨིན་པས་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ད་རེས་ཀྱི་ལས་རིམ་གྱི་ཐོག་ལས་སྦེ་ཏེ་ང་བཅས་ཀྱི་ཚོང་ཉོ་མི་འདི་ཚུ་ལུ་ཡང་ཏེ་ང་བཅས་མི་སེར་སྤྱིར་བཏང་ལུ་ཏེ་ང་བཅས་ཀྱི་ཁ་ཐུག་ལས་ཞུ་བ་འདི་ཏེ་ཁྱོད་ལུ་ཡང་ད་འགན་ཁུར་ཡོད་ལགས། ད་གཞི་སྒྱུར་གྱི་འགན་ཁུར་འདི་ང་བཅས་དངུལ་རྩིས་ལྷན་ཁག་རྐྱངམ་གཅིག་གིས་འབད་ཚུགས་པའི་གི་འགན་ཁུར་མེན་ཟེར་ང་ལོག་ཅི་ལོག་ཅི་ར་ཞུ་ཡི་ལགས། ང་བཅས་མི་མང་གིས་བཅའ་མར་གཏོགས་དགོ་ལགས། ལགས། ད་དྲི་བ་མཇུག་ཅིག་ཞུ་གེ་ལགས། ད་ད་རེས་ད་ཨ་ནི་བཟུམ་ང་བཅས་ར་ཐོ་བཀོད་གྲུབ་མ་གྲུབ་ལག་ཁྱེར་ཆགས་མི་ད་འདི་ནང་ལུ་ཏེ་ཡོདཔ་མེདཔ་དེ་ལས་ཏེ་ང་བཅས་ར་ཚོང་ཉོ་མི་འདི་ཚུ་གི་ཁ་ཐུག་ལས་འབད་རུང་འདི་ཚུ་ཏེ་རང་གི་འགན་ཁུར་འདི་ཚུ་ཤེས། ཚོང་བཙོང་མི་གི་ཁ་ཐུག་ལས་འགན་ཁུར་ཤེས་དགོ་པས། འདི་ཚུ་ལྟ་རྟོག་འབད་མི་ཅིག་ག་ཡོད་ག། འདི་དང་འབྲེལ་བའི་གི་ད་ང་བཅས་ར་ཏེ་དྲི་བ་མཇུག་ཅིག་གཅིག་ཁར་ལུ་སྦེ་ཞུ་དགོ་པས། ཏེ་ད་རེས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་ལས་བརྟེན་ཏེ་གིས་སྦེ་མ་འོངས་པ་ནང་ལུ་འདི་ཚུ་གིས་ག་དེ་སྦེ་ཕན་ཐོགས་ནི་ན་ཟེར་མི་ཅིག་ལགས། མཇུག་ཅིག་ལགས། ལགས་སོ། ད་མཇུག་གི་དྲི་བ་ཨིན་པས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྐལ་བཟང་། ཏེ་ད་ལྟ་རྟོག་གི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ཀྱིས་ད་ལས་རིམ་འདི་ཚུ་ཡང་བརྩམས་ཏེ་ཡོད། ལུང་ཕྱོགས་ཡིག་ཚང་བརྒྱད་ཡོད། ང་བཅས་ར་དངུལ་རྩིས་ལྷན་ཁག་གི་འོག་ལུ་ད་ཅ་དམ་དང་འོང་འབབ་དང་ཅ་དམ་ལས་ཁུངས་ཀྱི་འོག་ལུ་ང་བཅས་ཡིག་ཚང་བརྒྱད་ཀྱི་ཁ་ཐུག་ལས་ཏེ་ད་རིས་ལས་ང་བཅས་ཀྱི་ཨ་ལུ་འདི་ཚུ་གི་ལྟ་རྟོག་གི་ལས་རིམ་ཁ་ཙ་ཁ་ཉིནམ་མ་པ་གཞན་འདི་ང་གིས་རབ་ཏུ་བྱུང་པ་ཅིན་དབྱིན་ཟླ་དང་པའི་དབྱིན་ཚེས་1ལས་ར་ང་བཅས་ཀྱིས་དེ་སྦེ་འབད་འབདཝ་ཨིན། ཏེ་གཉིས་གསུམ་གྱི་བར་ན་ང་བཅས་ཏེ་ད་རེས་གཉིས་གསུམ་དང་ང་བཅས་ཆུ་ཊི་ཅིག་ཚུད་སྦེ་ཨ་ནི་སྦེ་ལུས་སོ་ནུག། ཨིན་རུང་ཡང་ང་བཅས་ད་ལས་འགུལ་གྱི་ཁ་ཐུག་ལས་ཏེ་ལྟ་རྟོག་འདི་ཚུ་འབད་ཡི་ཟེར་ཞུ་ནི། ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་དེས་ཟེར། ཏེ་ང་བཅས་མི་སེར་འདི་ཚུ་ལུ་རྣམ་རྟོག་མ་ལང་ཟེར། ཏེ་ལྟ་རྟོག་གི་འདི་ཚུ་ཡང་ཏེ་ད་ལྟོ་ང་བཅས་ཀྱིས་ཆ་རོགས་འབད་ནི་གོ་བརྡ་སྤེལ་ནི་དམིགས་པ་འདི་ཨ་ནི་གུ་ར་བསྐྱེད་དོ་ཟེར་ཞུ་ནི་ལགས། ཏེ་འདི་ཟླཝ་དག་པ་ཅིག་ང་བཅས་དེ་སྦེ་ར་སྡོད་འོང་ཟེར་ཞུ་ནི་ལགས། ཏེ་ང་བཅས་ནང་འཁོད་ནང་གི་ཨ་ནི་པི་ལེན་ཏེ་འདི་ནང་གནམ་མེད་ས་མེད་ཞུ་དགོ་པའི་མིན་འདུག་ལགས། ཏེ་ད་ཅ་ཆས་དང་ཞབས་ཏོག་ལས་བརྟེན་ཏེ་གིས་མཇུག་ལས་མཇུག་སུ་ག་དེ་སྦེ་འགྱོ་ནི་སྨོ་ཟེར་མི་དྲི་བ་ཅིག་ཨིན་པས། འདི་གནམ་མེད་ས་མེད་ལེགས་ཤོམ་ཨིན་ལགས། ད་མི་སེར་གྱིས་མཁྱེན་དགོཔ་འདི་ང་བཅས་ཀྱི་གཞི་སྒྱུར་གྱི་ལས་རིམ་འདི་ད་ལྟོ་མངའ་བདག་རིན་པོ་ཆེ་གིས་གསུངས་དོ་བཟུམ་ཨིན་ལགས། འགོ་བཙུགས་ཡི་ལགས། འགོ་བཙུགས་སྦེ་མཇུག་ཨ་ནེམ་ཅིག་ནང་བསྡུ་བའི་ཟེར་ང་བཅས་ཞུ་མི་ཤེས་ལགས། ཞུ་མི་ཚུགས་ལགས། ཨ་ནི་ག་ཅི་སྨོ་ཟེར་བ་ཅིན་ལཱ་འབད་དགོཔ་ལེ་ཤ་ཡོད་ལགས། ད་ང་བཅས་ཀྱི་རྒྱལ་ཁབ་ནང་ལུ་ཕན་པའི་གི་ད་མི་སེར་ལུ་ཕན་པའི་གི་ཁྲལ། རྒྱལ་ཁབ་ཀྱི་ད་ང་བཅས་གཞུང་གིས་བདག་སྐྱོང་འབད་ཚུགས་པའི་གི་ཁྲལ། ཚོང་པ་གིས་བསྟར་སྤྱོད་འབད་ཚུགས་པའི་གི་ཁྲལ། གནམ་མེད་ས་མེད་ཁྲལ་གྱི་ལས་རིམ་དྭངས་གསལ་ཅན་འཇོན་ཐང་ཅན་ཅིག་དགོ་པས་ཟེར་བ་ཅིན་འཛམ་བུ་གླིང་ག་ཏེ་ནང་བལྟ་སྟེ་འབད་རུང་ཇི་ཨེསི་ཊི་ལས་ལྷག་པའི་གི་ཁྲལ་གྱི་རིང་ལུགས་གསརཔ་མིན་འདུག་ལགས། ད་ལྟོ་ཨ་ནི་འབདཝ་ད་ལུ་མཇུག་ལས་མཇུག་སུ་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཁྲལ་གྱི་རིང་ལུགས་དང་པམ་འདི་ཇི་ཨེསི་ཊི་གཙོ་རིམ་ཅན་སྦེ་འགྱོ་ནི་གི་གོ་སྐབས་ཡོད་ཟེར། ཏེ་ཇི་ཨེསི་ཊི་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཁྲལ་བསྟར་སྤྱོད་འབད་མི་ཁྲལ་གྱི་ནང་ལུ་ཡིག་ཚང་ནང་ལུ་ཕྱག་ལཱ་གནང་མི་འདི་ཚུ་གི་འཇོན་ཐང་ཅན་འགྱོ་ནི་གི་གོ་སྐབས། དེ་ལས་གཞུང་ལུ་ཁྲལ་བདག་སྐྱོང་འབདཝ་ད་ལུ་ཟད་འགྲོ་གནམ་མེད་ས་མེད་མ་ལྕི་བ་སྦེ་ཏེ་ཁེ་ཏོག་ཏོ་སྦེ་གནམ་མེད་ས་མེད་ཐབས་ལམ་ཡང་ལེགས་ཤོམ་ཅིག་སྦེ་ཏེ་ཨ་ནི་བཟུམ་གྱི་འགྱོ་ནི་གི་ཏེ་གོ་སྐབས་དང་ཏེ་ཐབས་ལམ་འདི་ཚུ་ཨ་ནི་སྦེ་ཤུལ་ལས་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ཏེ་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ཏེ་ད་རིས་ང་བཅས་ར་སྤྱི་ཟླ་དང་པའི་གི་ཏེ་སྤྱི་ཚེས་1ལས་འགོ་བཙུགས་ཏེ་གིས་སྦེ་ཏེ་ཅ་ཆས་དང་ཞབས་ཏོག་གི་ཁྲལ་ལགས། ད་ང་བཅས་ར་ཇི་ཨེསི་ཊི་འདི་འགོ་བཙུགསཔ་ཨིན་མས་ཟེར། ཏེ་འགོ་བཙུགས་པའི་གི་ནམ་དུས་ལས་ཏེ་ང་བཅས་ར་འདི་ནང་ལུ་ད་མི་སེར་འདི་ཚུ་གིས་ཧ་གོ་མ་གོ་ཡོད་པ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་བཅས་ར་གི་སྟབས་བདེཝ་མ་བདེཝ་འདི་ཚུ་ལེ་ཤ་ཐོན་མི་མས། ཐོན་མི་འདི་ཚུ་ཏེ་ད་རིས་མི་སེར་གྱིས་ཏེ་འདི་ནང་ལུ་དོགས་པ་ཡོད་མི་འདི་ཚུ་ང་བཅས་ཀྱིས་དྲི་བ་འདི་ཚུ་རེ་རེ་བཞིན་དུ་ཏེ་ད་རིས་ནཱ་དོགས་སེལ་ཕུལ་ནི་གི་གོ་སྐབས་ཅིག་ཐོབ་སྦེ་ཏེ་ག་ར་ཧིང་སངས་ས་སྦེ་གསུངས་གནང་མི་མས་ཟེར་ཞུ་ནི་ལགས། གཅིག་ང་བཅས་ར་གི་མི་སེར་འདི་ཚུ་གིས་ཧ་གོ་དགོཔ་འདི་ག་ཅི་འདུག་ཟེར་བ་ཅིན་ཏེ་ད་རིས་ནཱ་ཏེ་སློབ་དཔོན་ཀུན་བཟང་གི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ཏེ་རྒྱལ་སྤྱི་གི་གནས་ཚད་ནང་ལུ་ང་བཅས་ར་རྒྱལ་ཁབ་འདི་ཏེ་ད་རིས་ཅ་ཆས་དང་ཞབས་ཏོག་གི་ཁྲལ་ནང་ལུ་འདི་ནང་ལུ་ཏེ་ང་བཅས་ར་གི་བསྟར་སྤྱོད་འབད་མི་ཏེ་176པ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་འབད་དེ་འབད་ཞུ་རུང་རྒྱལ་སྤྱི་གི་གནས་ཚད་ནང་ལུ་རྒྱལ་ཁབ་མང་ཤོས་ཅིག་ནང་ར་ད་རིས་ཅ་ཆས་དང་ཞབས་ཏོག་གི་ཁྲལ་འདི་ལེགས་ཤོམ་སྦེ་འགྱོ་སྟེ་གིས་སྦེ་འདུག་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་དེ་འབད་ཞུ་རུང་དེ་སྦེ་ར་འགྱོ་འོང་ཟེར་བའི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་བཀྲ་ཤིས་སྒང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་ཌི་ནི་པོན་ཀོན་སི་ཊ੍རག་ཤཱན་གྱི་ཁེ་རི་ཡར་སྡེ་གི་འཁོར་ལམ་མོང་སྒར་པ་ཁ་བྲང་གི་ཉེ་འདབས་ལུ་ཡོད་པའི་དུར་ད་རི་ཟམ་བཟོ་སྐྲུན་གྱི་ལཱ་འགོ་བཙུགས་ཅི་ཟེར་མས། ཟམ་བཟོ་སྐྲུན་གྱི་ལཱ་ཚུ་ལེགས་ཤོམ་སྦེ་འབད་ནི་དེ་ལུ་སྤྱི་ཟླ་2པའི་གི་སྤྱི་ཚེས་9ལས་ལམ་འགྲུལ་པ་ཚུ་གིས་གཤམ་འཁོད་ཀྱི་དུས་ཚོད་དང་བསྟུན་འགྲོ་འགྲུལ་མཛད་གནང་ཟེར་ཨིནམ་ད་དེ་སྦེ་བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་ག་ར་གིས་བཟོད་པ་བཞེས་གནང་ཟེར་མས། བི་ཌི་ཊི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་ཀྱི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ཕུན་ཚོགས་ཐང་རྒེད་འོག་ཁ་སྨད་ཐང་རིག་འཛིན་གླིང་བཤད་གྲྭ་གིས་གསལ་བསྒྲགས་འབད་མི་ནང་འཛམ་གླིང་ཞི་བདེ་དང་མི་དབང་ཡབ་སྲས་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་རྒྱས། དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་སྣ་ཐུགས་འདུན་ཡིད་བཞིན་དུ་འགྲུབ་པའི་སྨོན་ལམ་ལུ་དམིགས་ཏེ་ལོ་ལྟར་ཚེས་10་དེ་སྤྱི་ཟླ་2་པའི་སྤྱི་ཚེས་10་ལས་12་རང་ཟླ་12་པའི་ཚེས་24་ལས་25་ཚུན་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17462518་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12་པའི་གི་སྤྱི་ཚེས་23་ལུ་གཞིས་ཆགས་ལས་ཁུངས་དང་རྫོང་ཁག་བདག་སྐྱོང་གཉིས་ཀྱི་བར་ན་ཆིངས་ཡིག་ཅིག་བཟོ་ཡོདཔ་བཞིན་དུ་ལས་ཁུངས་ཀྱི་ཁ་ཐུག་ལས་དུས་ཅི་གི་རྩིས་ལོའི་ནང་ལུ་ཤར་པ་དང་ལུགས་གཉིས་རྒེད་འོག་འབྲུག་རྒྱལ་སྡིངས་ཁ་ལུ་ཁྲོམ་གྱི་འཆར་གཞི་གསརཔ་བཟོ་ནི་གཏན་འཁེལ་འགྱོ་སྟེ་ལཱ་ཚུ་སྒེར་གྱི་གྲོས་བསྟུན་ཡིག་ཚང་ལུ་སྤྲོད་དེ་ཡོད་ཟེར་ཨིན་མས། དེ་འབདཝ་ལས་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ཚུ་ནང་བཟོ་སྐྲུན་དང་ཁྲམ་སྤོ་སོར་གྱི་རིགས་ཚུ་ཁྲོམ་གྱི་འཆར་གཞི་བཟོ་སྟེ་ཆ་འཇོག་མ་གྲུབ་ཚུན་བཀག་ཆ་འབད་དེ་བཞག་དགོ་པའི་གྲོས་ཐག་བཅད་དེ་ཡོད་ཟེར་ཨིནམ་ད་ཡང་ཆེད་དུ་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ནང་ལུ་སྤྱི་ཟླ་2་པའི་སྤྱི་ཚེས་1་ལས་བཟོ་སྐྲུན་དང་ཁྲམ་སྤོ་སོར་གྱི་ལས་སྣ་ཚུ་ཁྲོམ་འཆར་གཞི་གི་ལཱ་གཞུང་གིས་ཆ་འཇོག་མ་གྲུབ་ཚུན་ངོས་ལེན་མི་འབད་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་རྐང་པར་རྒེད་འོག་བླ་མའི་དགོན་པ་སྒྲུབ་དབང་སྨོན་ལམ་རབ་བཟང་གི་གདན་ས་ལུ་རང་ཟླ་དང་པའི་ཚེས་5་ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་སྐུ་མཆོད་གནང་ནི་དང་ཚེས་6་ལས་ཉིན་གྲངས་བཞི་གི་རིང་མ་ཎི་གསེར་ཕྲེང་བགྱང་ནི་མཇུག་ལུ་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཡོངས་དང་མ་ཎི་བགྱང་མི་ཕོ་མོ་ག་ར་ཚེས་4་ལུ་འཛོམས་གནང་ཟེར་ཚོགས་པའི་འཐུས་མི་ཚུ་གིས་ཞུ་བ་འབདཝ་ཨིན་མས། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་དེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193་ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000་དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200་རེ་དང་ཤིང་རེ་ལུ་དངུལ་ཀྲམ་100་དང་ཙོག་ཕུག་རེ་ལུ་དངུལ་ཀྲམ་50་རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000་རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་2་པའི་སྤྱི་ཚེས་25་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། འབྲུག་གི་བཟའ་ཆས་བཅའ་ཁྲིམས་2005་ཅན་མ་དང་འཁྲིལ་ཏེ་གསོ་བའི་ལྷན་ཁག་འོག་གི་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་རྒྱལ་ཡོངས་བཟའ་ཆས་ཉེན་སྲུང་གི་ལམ་ལུགས་སྒྲིང་སྒྲིང་བཟོ་ཐབས་ལུ་བཟའ་ཆས་ནང་འདྲེན་ཚད་འཛིན་ལམ་ལུགས་ཅིག་ལག་ལེན་འཐབ་ནི་ཟེར་ཨིན་མས། དེ་ཡང་ད་ལྟོ་འགོ་བཙུགས་པའི་སྐབས་ལམ་ལུགས་དེ་ཉེན་ཁ་ཆེ་བའི་ཟས་བཅུད་ཀྱི་ཐད་ཁར་ཁག་ཆེ་བའི་བཟའ་འཐུང་གི་རིགས་ཅིག་སྦེ་ཆ་བཞག་མི་ཆུམ་དང་ཨ་ཡོ་ཌའིཛ་ཚྭ་ཚུ་ལུ་ལག་ལེན་འཐབ་ནི་ཟེར་ཨིན་མས། ཏེ་སྤྱི་ཟླ་6་པའི་སྤྱི་ཚེས་1་ལས་འབད་བ་ཅིན་ནང་འདྲེན་འབད་མི་དང་བཟའ་འཐུང་ཚོང་འབྲེལ་འཐབ་མི་ཚུ་གིས་བཟའ་འཐུང་གི་ཉེན་སྲུང་དང་སྤུས་ཚད་ཀྱི་དགོས་མཁོ་ཚུ་ངེས་པར་དུ་ལག་ལེན་འཐབ་དགོ་ཟེར་ཨིནམ་ད་ག་དེ་ཅིག་སྦེ་དེ་ལུ་མ་གནས་པ་ཅིན་འབྲུག་གི་བཟའ་ཆས་བཅའ་ཁྲིམས་དང་དེ་གི་བཅའ་ཡིག་དང་སྒྲིག་གཞི་ཚུ་དང་འཁྲིལ་ཁྲིམས་མཐུན་དང་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bfda.gov.bt ནང་ལུ་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་རྩེད་རིགས་ཚོགས་པ་དང་བཀྲ་ཤིས་ཚོང་ལས་སྡེ་ཚན་གཉིས་མཉམ་འབྲེལ་གྱི་ཐོག་རང་ལུགས་མདའ་གཞུའི་ཐོག་སྤྱི་ཟླ་2་པའི་སྤྱི་ཚེས་23་ལས་དྲག་ཤོས་ཨོ་རྒྱན་རྡོ་རྗེ་རྗེས་དྲན་གྱི་མདའ་རྩེད་འགྲན་བསྡུར་ཐེངས་16་པ་དེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་20000་བཙུགས་ཏེ་སྤྱི་ཟླ་2་པའི་སྤྱི་ཚེས་16་ཉིནམ་ཆུ་ཚོད་2་ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2་པའི་སྤྱི་ཚེས་12་ལས་13་ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2་པའི་སྤྱི་ཚེས་8་ལས་11་ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2་པའི་སྤྱི་ཚེས་14་ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16་ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2་པའི་སྤྱི་ཚེས་11་གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2021 དང་སྤྱི་ལོ་2027 ལོའི་ནང་ལས་རིམ་ཤོག་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་དགེ་ལེགས་ཕུག་ལུ་བྱོན་ཏེ་དཔལ་སྲུང་གི་སྦྱོང་བརྡར་ལས་རིམ་ཤོག་ཐེངས་གཉིས་པའི་ནང་ལུ་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རེས་པེ་ཊྲི་ཛི་ཡ་གཞིས་ཚོགས་དང་གཅིག་ཁར་མཉམ་འབྲེལ་གྱི་གན་ཡིག་གུ་མཚན་རྟགས་བཀོད་གནང་སར་དབུ་བཞུགས་མཛད་གནང་ནུག། འབྲུག་ལུ་སྒེར་གྱི་རྒྱང་བསྒྲགས་གཞི་བཙུགས་འབད་ནི་གི་ཐད་ཁར་གཞུང་གིས་སླབ་མི་ནང་རྒྱང་བསྒྲགས་ཀྱི་ཆོག་ཐམ་མ་བྱིན་མི་ཧེ་མ་ད་རེས་སྲིད་བྱུས་ཀྱི་གཞི་བཀོད་ཧིང་སངས་ས་ཅིག་དགོཔ་འདུག་ཟེར་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་དགེ་ལེགས་ཕུག་ལུ་བྱོན་ཏེ་དཔལ་སྲུང་གི་སྦྱོང་བརྡར་ལས་རིམ་ཤོག་ཐེངས་གཉིས་པའི་ནང་ལུ་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། དཔལ་སྲུང་སྦྱོང་བརྡར་ལས་རིམ་འདི་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ན་གཞོན་གྱི་འགོ་ཁྲིདཔ་དང་གསར་གཏོད་ཀྱི་ལས་རིམ་ཅིག་སྦེ་ན་ཧིང་སྤྱི་ཟླ་10པའི་ནང་སྒོ་འབྱེད་མཛད་གནང་ཡོདཔ་ཨིན། ཏེ་ལས་རིམ་འདི་ལས་བརྟེན་འབྲུག་པའི་ན་གཞོན་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་ལཱ་ནང་ལུ་ལྷན་ཐབས་འབད་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། དཔལ་སྲུང་ལས་རིམ་འདི་ཟླཝ་གསུམ་དེ་ཅིག་འབད་དོ་ཡོདཔ་ད་དེ་ནང་གྲལ་ཁར་གཏོགས་མི་ཚུ་གིས་རིག་རྩལ་དང་སྦྱོང་བརྡར་ལེ་ཤ་ཅིག་ར་ལྷབ་དོ་ཡོདཔ་ཨིན་མས། ཏེ་ཁོང་སྦྱོང་བརྡར་འབད་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཆགས་ནི་ཨིན་པའི་ས་གོ་ནང་ལྟ་སྐོར་ཚུ་འབད་ནི་དང་ལག་ལེན་དངོས་བསྟར་གྱི་སྦྱོང་ལཱ་ཚུ་ཡང་འབད་དོ་ཡོདཔ་སྦེ་བཤད་ཅི། དཔལ་སྲུང་ལས་རིམ་ཤོག་ཐེངས་དང་པའི་ནང་གྲལ་ཁར་གཏོགས་མི་ཚུ་ན་ཧིང་སྤྱི་ཟླ་12པའི་ནང་མཐར་འཁྱོལ་ཡོདཔ་ཨིན་མས། དེ་དང་གཅིག་ཁར་ཤོག་ཐེངས་གཉིས་པའི་ནང་གྲལ་ཁར་གཏོགས་མི་ཚུ་ད་རེས་སྦྱོང་བརྡར་ལས་རིམ་གོ་རིམ་གཉིས་པའི་ནང་ལྷོད་ཡོདཔ་ཨིན་མས། དེ་བཟུམ་སྦེ་ཤོག་ཐེངས་གསུམ་པ་ཚུ་ཧེ་མའི་ཟླཝ་ནང་ལས་ལས་རིམ་གྱི་ལཱ་གོ་རིམ་དང་པ་བདེ་སྲུང་གི་སྦྱོང་བརྡར་འབད་ནི་འགོ་བཙུགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རེས་ཝང་སི་སི་ནང་ལུ་ཏེ་དགའ་བ་གླིང་ཧེ་པི་ཧོམ་ལུ་སྦེ་རྒྱལ་ཡུམ་བློ་གཏད་ཞབས་ཏོག་ཚོགས་པ་དང་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་དེ་ལས་པེ་ཊྲི་ཛི་ཡ་གཞིས་ཚོགས་ཀྱི་བར་ན་མཉམ་འབྲེལ་གྱི་གན་ཡིག་གུ་མཚན་རྟགས་བཀོད་གནང་སར་དབུ་བཞུགས་མཛད་གནང་ནུག། ཏེ་དེ་ཡང་ད་ལས་ཕར་ཡང་ཏེ་ལས་སྡེ་དེ་ཚུ་གི་བར་ན་མཉམ་འབྲེལ་འཕྲོ་མཐུད་དེ་ར་འབད་ནི་སྦེ་ཨིན་མས། ཏེ་མཉམ་འབྲེལ་བསྐྱར་ཞིབ་འབད་མི་དེ་གིས་མ་འོངས་འབྲུག་པའི་ཤེས་རིག་ཡར་དྲག་གཏང་ནི་ལུ་གཙོ་རིམ་བཟུང་སྟེ་ཡུན་བརྟན་གོང་འཕེལ་ལུ་རྒྱབ་སྐྱོར་འབད་ནི་གི་ཁས་ལེན་འབདཝ་ཨིན་མས། མཉམ་འབྲེལ་གྱི་གན་ཡིག་གུ་མཚན་རྟགས་དེ་ཡང་རྒྱལ་ཡུམ་བློ་གཏད་ཞབས་ཏོག་ཚོགས་པ་དང་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེའི་སྐྱབས་འཛིན་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དང་པེ་ཊྲི་ཛི་ཡ་གཞིས་ཚོགས་གཞི་བཙུགས་འབད་མི་ཝོལཕ་གེང་ཨེ་གར་གྱི་བར་ན་བཀོད་གནང་ནུག། ཏེ་པེ་ཊྲི་ཛི་ཡ་ཟེར་མི་ཨ་ལུའི་གཞིས་ཚོགས་དེ་སྤྱི་ལོ་1999ལུ་ཝོལཕ་གེང་ཨེ་གར་གྱིས་འཛམ་གླིང་ནང་ཨ་ལུ་དང་ན་གཞོན་གྱི་ཤེས་ཡོན་ཡར་དྲག་གཏང་ནི་སྦེ་ཁས་ལེན་འབད་དེ་གཞི་བཙུགས་འབད་ཡོདཔ་ཨིན་མས། རི་ནིའུ་གི་འདི་ང་བཅས་ཀྱི་ལཱ་འདི་ཚུ་འདི་ཏེ་འདི་དང་ལྟ་དྲང་འདི་གིས་ར་ཏེ་འབད་དེ་གི་ཡོད། ང་བཅས་ར་གི་མི་སྡེ་གི་ཞབས་ཏོག་ག་དེ་སྦེ་ཕུལ་དོ་ཡོདཔ་ཨིན་ན་ཏེ་ཨ་ནི་འདི་ཏེ་ང་བཅས་ཀྱི་ཁོང་གི་དམིགས་ཡུལ་དང་བསྟུན་ཏེ་གི་སྦེ་ཏེ་ང་བཅས་ར་གི་རི་ནིའུ་གི་ལྟ་བ་དང་བསྟུན་ཏེ་གི་སྦེ་ཏེ་ང་བཅས་ཀྱི་གྲུབ་འབྲས་འདི་ཚུ་ཨ་ནི་སྦེ་ར་བསྟུན་ཏེ་གི་ཡོད་ཟེར་ཞུ་ནི་སྦེ། ཏེ་བུམ་ཐང་བླ་མའི་དགོན་པ་གི་ས་གོ་འདི་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་རིག་རྩལ་སྦྱོང་བརྡར་སྤེལ་ཁང་རྐྱབ་ནི་གི་དོན་ལུ་ས་གོ་ཚུ་བསལ་ཚར་ཏེ་ཡོདཔ་ཨིན་མས། ད་རུང་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེའི་ལས་རིམ་འདི་གིས་རྒྱལ་ཡོངས་ལག་ཁྱེར་གྱི་དགོས་མཁོ་ཚུ་སྒྲུབ་ཚུགསཔ་སྦེ་བཟོ་ནི་གི་དོན་ལུ་རྩ་གཞུང་ཅིག་ཡང་བཟོ་དོ་ཡོདཔ་ཨིན་མས། ཏེ་ལྟེ་བ་འདི་གིས་འབྲུག་པའི་ན་གཞོན་ཚུ་ལུ་རིག་རྩལ་དང་འབྲེལ་བའི་ཤེས་ཡོན་ཡར་དྲག་བཏང་སྟེ་འཚོ་བའི་གནས་སྟངས་ཡར་དྲག་བཏང་ནི་གི་དམིགས་གཏད་བསྐྱེདཔ་ཨིན་མས། སྤེལ་ཁང་འདི་སྒོ་ཕྱེ་ཞིནམ་ལས་ཚུར་ཏེ་དེ་གིས་ང་བཅས་ར་གི་རིག་ཆས་ལས་འབད་བ་ཅིན་ཏེ་ང་བཅས་ར་ད་ལྟོ་གཞུང་གི་ལས་སྡེ་ནང་ལུ་གཞུང་གི་ལས་རིམ་ནང་ལུ་བཅའ་མར་གཏོགས་མ་ཚུགས་པར་ལུས་སོང་མི་གི་ཏེ་ན་གཞོན་དང་བུ་ཚུ་དེ་ཚུ་ལུ་ཏེ་གོ་སྐབས་རིག་རྩལ་དེ་ཚུ་སྦྱོང་བརྡར་འབད་ནི་གི་འདྲཝ་མ་འདྲཝ་ཚོང་དང་ཚོང་གི་ལམ་དེ་ཚུ་འདྲཝ་མ་འདྲཝ་ཏེ་ཨ་ནི་དེ་ཚུ་གི་སྦྱོང་བརྡར་དེ་ཚུ་བྱིན་ནི་གི་ལས་རིམ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་མི་དབང་རྒྱལ་ཡུམ་མཆོག་གིས་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེའི་དངུལ་འབྲེལ་ཞབས་ཏོག་གི་ལས་རྟགས་དེ་ཡང་སྒོ་འབྱེད་མཛད་གནང་ཡི། ཏེ་ཨམ་སྲུ་ཕྱག་བཞག་དང་ལྕོགས་གྲུབ་ཡར་རྒྱས་ལས་སྡེའི་དངུལ་འབྲེལ་ཞབས་ཏོག་འདི་སྤྱི་ལོ་2012ལུ་དམིགས་བསལ་གྱིས་གྲོང་གསེབ་ཀྱི་ཨམ་སྲུ་ཚུ་དང་ཁོང་གི་བཟའ་ཚང་ཚུ་གི་མི་ཚེའི་གནས་སྟངས་ཡར་དྲག་གཏང་ནི་དང་དངུལ་འབྲེལ་གྱི་དབང་ཆ་དང་རང་དབང་བྱིན་ནི་གི་དོན་ལུ་ཨིན་མས། ད་རུང་ལས་རིམ་དེ་ཁར་ཕྱག་རྡོར་དབང་མོ་གིས་བྲིས་མི་ཧའུསི་ཝའིཕ་ཟེར་མི་དཔེ་དེབ་དེ་ཡང་སྒོ་འབྱེད་གནང་སྟེ་ཡོདཔ་ད་ཀི་དེབ་དེ་ནང་ཨམ་སྲུ་ཚུ་ལུ་རྩུབ་སྤྱོད་ཀྱི་སྐོར་ལས་བཀོད་དེ་ཡོདཔ་ཨིན་མས། ཏེ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་དགའ་བ་གླིང་གི་ཨམ་སྲུ་དང་ཨ་ལུ་ཚུ་གིས་བཟོ་ཡོད་མི་ཐོན་སྐྱེད་འགྲེམས་སྟོན་འབད་ས་ཡང་གཟིགས་ཞིབ་གནང་ནུག། མི་དབང་རྒྱལ་ཡུམ་མཆོག་གིས་གཞི་བཙུགས་འབད་དེ་རྒྱབ་སྐྱོར་འབད་མི་དགའ་བ་གླིང་ཧེ་པི་ཧོམ་དེ་ནང་ཕོ་མོའི་དབྱེ་བ་དང་ཁྱིམ་ནང་རྩུབ་སྤྱོད་ལུ་བརྟེན་གནོད་པ་བྱུང་མི་ཨམ་སྲུ་དང་ཨ་ལུ་50ལྷགཔ་ཅིག་ལུ་ཉེན་སྲུང་དང་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་པོའི་སྲས་འཇིགས་བྱེད་ཀླུ་མགོན་དབང་ཕྱུག་མཆོག་གིས་མི་ལན་ལུ་སྦེ་འགོ་འདྲེན་འཐབ་མི་སྤྱི་ལོ་2026གི་གནམ་དགུན་གྱི་ཨོ་ལིམ་པིག་རྩེད་རིགས་ཀྱི་སྒོ་འབྱེད་རྟེན་འབྲེལ་ནང་ལུ་གྲལ་བཞུགས་གནང་ནུག། ཏེ་སྒོ་འབྱེད་རྟེན་འབྲེལ་དེ་ནང་ཨི་ཊ་ལི་གི་སྲིད་འཛིན་དང་རྒྱལ་སྤྱིའི་རྒྱལ་ཁབ་ཚུ་ནང་ལས་དཔོན་ཁག་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། མཁས་མཆོག་ཚུ་དང་འཁྲིལ་བ་ཅིན་རྣམ་ཅོ་ནད་པ་སློང་ནི་འདི་ལེགས་ཤོམ་མེན་ཟེར་ཨིན་མས། ཏེ་དེ་ཡང་དྲུང་འཚོ་ཚུ་གིས་སླབ་མི་ནང་རྣམ་ཅོ་ནད་པ་ཚུ་རང་བཞིན་གྱིས་ཐོན་འགྱོ་དོ་ཡོདཔ་ལས་སློང་ནི་གི་རྩིས་རྐྱབ་ནི་མི་འོང་ཟེར་ཨིན་མས། ཏེ་དེ་མེན་པར་ནད་པ་སློང་པ་ཅིན་ཧེང་སྐལ་ར་ནང་ན་ཏེ་འདི་ས་ཁྲག་ཐལ་དོ་ཡོདཔ་ལས་ཏེ་རྣམ་ཅོ་མ་གོ་ནི་དང་ན་ནི་གི་སྟབས་མ་བདེཝ་ཐོན་འོང་ཟེར་བཤད་ཅི། ཏེ་ད་རེས་རྒྱལ་ཁབ་ནང་སློབ་ཕྲུག་ཚུ་ལུ་རྣམ་ཅོ་མ་གོ་མི་གི་སྟབས་མ་བདེཝ་ཐོན་མི་ཚུ་རྒྱུ་མཚན་གཙོ་བོ་ཅིག་ཏེ་ནད་པ་ས་ཁྲག་ཐལ་མི་འདི་གིས་ཨིནམ་སྦེ་ཞིག་བཀོད་ནུག། འཕྲལ་ཁམས་ཅིག་ཁར་གསོ་བའི་ལས་རིམ་ཅིག་འགོ་འདྲེན་འཐབ་ས་ལུ་སློབ་ཕྲུག་115,000ལྷགཔ་ཅིག་བརྟག་དཔྱད་འབད་ས་ལས་རྣམ་ཅོ་ནད་པ་ནང་ན་ཏེ་འདི་ས་ཁྲག་ཐལ་བའི་གནད་དོན་6,700ལྷགཔ་ཅིག་ཐོ་བཀོད་འབད་ནུག། དེ་ནང་ལས་སློབ་ཕྲུག་2,200ལྷགཔ་ཅིག་སྨན་བཅོས་འབད་ཡོདཔ་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཏི་ཀ་རམ་གྱིས་སླབ་མི་ནང་རྣམ་ཅོ་ནད་པ་འདི་ཅ་ལ་ཚུ་ལག་ལེན་འཐབ་སྟེ་སློང་ནི་མི་འོང་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་རྣམ་ཅོ་སློང་པའི་སྐབས་ནད་པ་ཚུ་ནང་ན་ཏེ་འདི་ས་ཁྲག་ཐལ་དོ་ཡོད་མི་འདི་གིས་གཟུགས་རྐྱབ་ནི་དང་མ་བདེ་ཁག་ཁ་འབད་ནི་གི་ཉེན་ཁ་ཡོད་ཟེར་ཨིན་མས། འདི་དང་གཅིག་ཁར་རྣམ་ཅོ་ནང་ན་གཡས་འགྲམ་རྐྱེན་ཕོག་ནི་ཉེན་ཁ་ཡོད་ཟེར་ཨིནམ་ད་རྣམ་ཅོ་སློང་ནིའི་དོན་ལུ་སྨན་ཁང་ནང་འགྱོ་དགོ་ཟེར་ཨིན་མས། ད་རེས་རྒྱལ་ཁབ་ནང་སློབ་ཕྲུག་ཚུ་ལུ་ནད་པ་ས་ཁྲག་ཐལ་བའི་དཀའ་ངལ་ལེ་ཤ་ཅིག་ར་ཐོན་མི་དང་འབྲེལ་གསོ་བའི་འགོ་དཔོན་ཚུ་གིས་འགོ་བདེའི་ལས་རིམ་ཚུ་འགོ་འདྲེན་འཐབ་དགོཔ་ཁག་ཆེཝ་སྦེ་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་སྒེར་གྱི་རྒྱང་བསྒྲགས་གཞི་བཙུགས་འབད་ནི་གི་ཐད་ཁར་གཞུང་གིས་སླབ་མི་ནང་ཏེ་རྒྱང་བསྒྲགས་ཀྱི་ཆོག་ཐམ་མ་བྱིན་མི་ཧེ་མ་ད་རེས་སྲིད་བྱུས་ཀྱི་གཞི་བཀོད་ཧིང་སངས་ས་ཅིག་དགོཔ་འདུག་ཟེར་ཨིན་མས། དེ་དང་གཅིག་ཁར་ད་རེས་གཞུང་གིས་འབྲུག་རྒྱང་བསྒྲགས་ལས་འཛིན་འདི་གཞུང་གི་དབང་བའི་ལས་སྡེ་ལས་ཏེ་མི་མང་ལུ་རྒྱང་བསྒྲགས་ཀྱི་ཞབས་ཏོག་ཕུལ་མི་གི་ལས་སྡེ་ཅིག་སྦེ་བསྒྱུར་བཅོས་འབད་ནི་གི་དོན་ལུ་ལཱ་ཚུ་འབད་དོ་ཡོདཔ་སྦེ་བཤད་ཅི། དེ་འབདཝ་ལས་ད་རེས་རྒྱལ་ཡོངས་བརྡ་དོན་དང་བརྡ་བརྒྱུད་ཀྱི་སྲིད་བྱུས་འདི་ལོག་ཟིན་བྲིས་བཏབ་དོ་ཡོདཔ་ཨིན་མས། ད་རེས་རྒྱལ་ཁབ་ནང་སྒེར་གྱི་རྒྱང་བསྒྲགས་ཅིག་གཞི་བཙུགས་འབད་ནིའི་དོན་ལས་ཚོང་འབྲེལ་གྱི་འོས་འབབ་དང་ཡུན་བརྟན་གྱི་སྔོན་འགོའི་བརྟག་ཞིབ་ཚུ་འབད་ཚར་ཏེ་འདུག། བརྟག་ཞིབ་འདི་ཡང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དང་བརྡ་བརྒྱུད་གསར་བཟོ་ལས་འབྲེལ་དང་བློ་རིག་འབྱུང་གནས་ལས་ཁུངས་དང་གྲོས་བསྟུན་འབད་དེ་འགོ་འདྲེན་འཐབ་ནུག། ཨིན་རུང་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་དང་འཁྲིལཝ་ད་ད་རེས་རྒྱང་བསྒྲགས་ཀྱི་སྲིད་བྱུས་ཧིང་སངས་ས་ཅིག་མེདཔ་ལས་ཆོག་ཐམ་འདི་བྱིན་མི་ཚུགས་པས་ཟེར་བཤད་ཅི། ཏེ་སྲིད་བྱུས་འདི་ཐག་བཅད་འགྱོ་བའི་ཤུལ་ལུ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཆོག་ཐམ་དང་འབྲེལ་བའི་བྱ་རིམ་ཚུ་བལྟ་ནི་དང་སྒྲིག་གཞི་ཟིན་བྲིས་བཏབ་ནི་ཨིན་མས། དེ་དང་གཅིག་ཁར་ད་རེས་གཞུང་གི་དབང་བའི་ལས་སྡེ་འབྲུག་རྒྱང་བསྒྲགས་ལས་འཛིན་ཡང་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་2018ཅན་མ་དང་འཁྲིལ་ཏེ་མི་མང་ལུ་ཞབས་ཏོག་ཕུལ་མི་ལས་སྡེ་ཅིག་ལུ་བསྒྱུར་བཅོས་འབད་ནི་གི་ལཱ་ཚུ་འབད་བའི་བསྒང་ར་འདུག། དེ་གི་དོན་ལུ་བརྡ་བརྒྱུད་གསར་བཟོ་ལས་འབྲེལ་དང་བློ་རིག་འབྱུང་གནས་ལས་ཁུངས་ཀྱིས་འབྲུག་རྒྱང་བསྒྲགས་ལས་འཛིན་གྱི་འཛིན་སྐྱོང་ཚོགས་སྡེ་ལུ་གྲོས་འཆར་ཁ་གསལ་ཅིག་བཙུགས་དགོཔ་སྦེ་སླབ་ནུག། གྲོས་འཆར་དེ་ཡང་འཆར་གཞི་ཚུ་ཧིང་སངས་ས་སྦེ་དགོཔ་དང་ཡུན་བརྟན་གྱི་དངུལ་འབྲེལ་ལམ་ལུགས་ཚུ་ཚུད་དགོཔ་ཨིན་མས། ཏེ་གཞུང་གིས་ད་རེས་རྒྱང་བསྒྲགས་ལུ་གཙོ་རིམ་བཟུང་སྟེ་རྒྱལ་ཡོངས་བརྡ་དོན་དང་བརྡ་བརྒྱུད་ཀྱི་སྲིད་བྱུས་འདི་ལོག་ཟིན་བྲིས་བཏབ་དོ་ཡོདཔ་སྦེ་བཤད་ཅི། སྲིད་བྱུས་ཟིན་བྲིས་བཏབ་ནི་ལཱ་འདི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དང་བརྡ་བརྒྱུད་གསར་བཟོ་ལས་འབྲེལ་དང་བློ་རིག་འབྱུང་གནས་ལས་ཁུངས་ཀྱིས་ལྷན་རྒྱས་གཞུང་ཚོགས་དང་ཐབས་ཇུས་མཉམ་འབྲེལ་ཡིག་ཚང་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་དང་འཁྲིལཝ་ད་གལ་སྲིད་ལཱ་འདི་མཐར་འཁྱོལ་ཅན་སྦེ་ཐོན་སོང་པ་ཅིན་འབྲུག་ལུ་རྒྱང་བསྒྲགས་ཀྱི་ཞབས་ཏོག་འདི་ཡར་དྲག་བཏང་ཚུགས་ནི་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་མི་སྡེ་གོང་འཕེལ་ཡར་དྲག་གཏང་ནི་དང་མཐའ་འཁོར་གནས་སྟངས་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཏེ་ན་གཞོན་ཚུ་གིས་འགོ་ཁྲིད་འབད་མི་ལས་རིམ་ཚུ་གིས་ཕན་ཐོགས་དོ་ཡོདཔ་ཨིན་མས། ཨིན་རུང་ལས་རིམ་དེ་ཚུ་ནང་ལུ་འཛིན་སྐྱོང་དང་ཐོན་ཁུངས་མེད་པའི་གདོང་ལེན་བྱུང་དོ་ཡོདཔ་སྦེ་བཤད་ཅི། ཏེ་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཚོགས་ཕྲན་དང་སྡེ་ཚན་བདུན་ནང་ལས་ན་གཞོན་40ལྷགཔ་ཅིག་གིས་ཁ་ཙ་ཐིམ་ཕུག་ལུ་རྒྱལ་ཡོངས་ན་གཞོན་མཉམ་འབྲེལ་གྱི་ཞལ་འཛོམས་ཅིག་ནང་གྲལ་ཁར་གཏོགས་ནུག། ཏེ་ཞལ་འཛོམས་དེ་ལས་བརྟེན་ཏེ་མཉམ་འབྲེལ་ཡར་དྲག་བཏང་ཞིནམ་ལས་ན་གཞོན་གྱི་སྡེ་ཚན་ཚུ་གིས་མི་སྡེ་ལུ་ཕན་པའི་གི་ལཱ་ཚུ་ཧེང་སྐལ་ར་འབད་ནི་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། ཞལ་འཛོམས་ཀྱི་སྐབས་ལུ་ད་རེས་ན་གཞོན་གྱིས་འགོ་ཁྲིད་འབད་མི་སྡེ་ཚན་ཚུ་ལུ་མ་དངུལ་གྱི་རྒྱབ་སྐྱོར་མ་ཐོབ་མི་དང་སྲིད་བྱུས་དང་གྲོས་ཐག་བཅད་ནི་གི་ལཱ་ཚུ་ནང་ན་གཞོན་གྱི་ངོ་ཚབ་ག་མེདཔ་ལས་གོ་སྐབས་མང་སུ་བྱིན་དགོ་པའི་སྐོར་ལས་བསྟུན་གྲོས་འབད་ནུག། ད་དཀའ་ངལ་གྱི་ཐད་ཁར་འདི་ག་ཅི་འདུག་ཟེར་སླབ་པ་ཅིན་དང་པ་ར་སྐྱེལ་འདྲེན་གྱི་ཞབས་ཏོག་དང་གཉིས་པ་ཟེརཝ་ད་མ་དངུལ་གྱི་དཀའ་ངལ་བྱུངམ་མས་ལགས། ང་བཅས་ད་ང་བཅས་ག་ར་ཨ་ལུ་འབད་ནི་འདི་ཨ་ལུ་སླབ་རུང་ད་ང་བཅས་ག་ར་སློབ་ཕྲུག་འབད་ནི་འདི་གིས་དང་པ་ར་ང་བཅས་ལུ་proper source of funding ཅིག་མེད། ཨ་ནི་འབདཝ་ད་ང་བཅས་གནམ་མེད་ས་མེད་དཀའ་ངལ་བྱུངམ་མས། དང་པ་ར་ང་བཅས་སྐྱེལ་འདྲེན་མ་ལངམ་ད་ང་བཅས་ཀྱི་ཕརསཊ་ང་བཅས་ཀྱི་པོརོ་པར་ཀེར་འདི་ཕར་ལྷོད་མི་ཚུགས་པས་སྨོ་ལགས། ང་བཅས་ཀྱི་སར་བི་སེས་ལྷོད་མི་ཚུགས་པས། འབྲུག་གཞུང་གིས་ང་བཅས་ན་གཞོན་ཚུ་ལུ་གོ་སྐབས་དང་ས་གོ་ཅིག་མ་བྱིནམ་འདི་མེན་པས་ལགས། བྱིན་ཏེ་ར་ཡོད། ད་བྱིན་ཏེ་འབད་རུང་ཡང་ང་གིས་ག་དེ་སྦེ་མཐོངམ་མས་ཟེར་བ་ཅིན་ད་ཨ་ནི་གོ་སྐབས་དང་ས་གོ་འདི་ཨ་ཙི་ཉུང་སུ་ཅིག་འདུག་མནོཝ་མས་ལགས། ཏེ་མ་པ་ལས་ར་མི་རློབས་ཉུང་སུ་ཅིག་ཨིན་ས་དེ་གུ་ལས་གོ་སྐབས་ཉུང་སུ་ཅིག་བྱིན་ད་པ་ཅིན་ཏེ་ཟླཝ་ལྔམ་ཆུ་ལྷོད་དོ་བཟུམ་འགྱོཝ་མས་པ་ལགས། ཏེ་ང་གིས་མིག་ཁར་བལྟ་བ་ཅིན་ད་ན་གཞོན་ཚུ་ལུ་ལྕོགས་གྲུབ་གནམ་མེད་ས་མེད་འདུག་ལགས། ཏེ་ན་གཞོན་ཚུ་ལུ་ལྕོགས་གྲུབ་ཡོད་མི་འདི་ད་ས་གོ་ཅིག་མ་བྱིན་པ་ཅིན་ད་ཁོང་གིས་ས་གོ་འདི་མ་བྱིན་པར་སྟོན་མི་ཚུགས་པས། ཞལ་འཛོམས་འགོ་འདྲེན་འཐབ་མི་ཚུ་གིས་སླབ་མི་ནང་དེ་བཟུམ་མའི་ལས་རིམ་འདི་ལས་བརྟེན་ད་རེས་ན་གཞོན་གྱི་ལས་འགུལ་ཚུ་གི་སྐོར་ལས་བསྟུན་གྲོས་འབད་ནི་དང་རྒྱབ་སྐྱོར་ཐོབ་ནི་གི་གོ་སྐབས་ཡོད་ཟེར་བཤད་ཅི། ད་རེས་ང་བཅས་ཀྱི་པེ་ནལ་ཌིསི་ཀ་ཤཱན་ནང་ག་ཅི་ཧ་གོ་ཡི་སླབ་པ་ཅིན་ང་བཅས་ཡུཐ་ཨོར་ག་ནའི་ཛེ་ཤཱན་ཚུ་ལུ་དཀའ་ངལ་སྦོམ་ཤོས་ར་གཉིས་འདུག་པ་ལགས། དང་པ་སླབ་ད་མ་དངུལ་གྱི་དཀའ་ངལ་ལགས། དེ་ལས་གཉིས་པ་ཟེརཝ་ད་གོ་ཝར་མེནཊ་པོ་ལི་སི་མེ་ཀིང་ཌི་སི་ཤཱན་གྱི་ཨ་ནི་རྒྱབ་སྐྱོར་ཅིག་མིན་འདུག་པ་ལགས། ང་བཅས་ལུ་ང་བཅས་ཁོང་གིས་ང་བཅས་སླབ་མི་ག་ཅི་མནོ་དོ་ག་མི་ཤེས་པས་པ་ལགས། སོ་ཨ་ནི་གཉིས་ནང་ང་བཅས་ཆ་རོགས་འབད་ཚུགས་པ་ཅིན་ང་བཅས་ད་ནཱ་མ་འོངས་པ་གི་འགོ་ཁྲིདཔ་མས་སྨོ་ལགས། དྲག་ཤོས་དང་ད་ལི་ཌརསི་མས་ལགས། སོ་ཨ་ནི་ཚུ་ང་བཅས་ཚུ་ལུ་ཨ་ནི་བཟུམ་ཆ་རོགས་ཅིག་བྱིན་ཚུགས་པ་ཅིན་ང་བཅས་ལུ་ཡང་ཨའི་ཌི་ཡ་ཅིག་འོང་ནི་མས་ལགས། ག་དེ་སྦེ་འབད་ན་ག་དེ་སྦེ་ཨིམ་པི་ལི་མེནཊ་འབད་ན་ཟེར། SCCI ཀ་ལབ་བཟུམ་ཅིག་འབད་བ་ཅིན་དང་པ་ཟེརཝ་ད་ང་བཅས་ལུ་ང་བཅས་ར་གི་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ར་ལུ་མ་དངུལ་མིན་འདུག་ལགས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ར་གི་ཨ་ནི་བཟུམ་གྱི་ཀ་ལབ་ཆུང་ཀུ་ཅིག་འབད་སྦེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་མ་ཤེས་ནི་དེ་གིས་ད་ཨ་ནི་བཟུམ་གྱི་དཀའ་ངལ་ལེ་ཤ་ར་བྱུང་སྟེ་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་ཨ་ནི་བྷུ་ཊཱན་ཡུཐ་སམ་མིཊ་གི་ལས་དོན་འདི་སྦེ་ཨ་ནི་འདི་ཚུ་དང་མཉམ་འབྲེལ་འབད་དེ་སྦེ་ང་བཅས་ར་གི་ན་གཞོན་ཚུ་ལུ་དང་པ་ཟེརཝ་ད་ལུ་ང་བཅས་ར་གི་ལྕོགས་གྲུབ་སྟོན་ས་དང་དེ་ལས་ང་བཅས་ལུ་རྒྱབ་སྐྱོར་གོ་སྐབས་བཟུམ་ཅིག་འདུག་ཟེར་ཞུ་ནི་ལགས། ཏེ་རྒྱལ་ཁབ་ནང་ན་གཞོན་གྱིས་འགོ་ཁྲིད་འབད་མི་སྡེ་ཚན་ཚུ་ལས་བརྟེན་མི་སྡེ་ནང་ཕན་ཐོགས་པའི་ལཱ་ལེ་ཤ་ཅིག་ར་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་བདུད་འཇོམས་གསུང་འབུམ་གྱི་བཀའ་དབང་གནང་སར་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཏེ་ཡོད་རུང་ཏེ་བཀའ་དབང་ཞུ་མི་ཚུ་ལུ་སྡོད་ས་མ་ཐོབ་པའི་གི་དཀའ་ངལ་མེདཔ་ཨིན་མས། ཏེ་དེ་ཡང་རྒྱལ་ཁབ་ཀྱི་ས་གནས་ཁག་ཚུ་ལས་ཆོས་ཞུ་བར་འོང་མི་ཚུ་གི་དོན་ལུ་གནས་སྐབས་ཀྱི་སྡོད་ཁྱིམ་དང་ཏེ་སློབ་ཁང་ཚུ་དེ་ལས་གུར་ཕུབ་སྡོད་སའི་གི་ས་གོ་གི་ཐབས་ལམ་ཚུ་སྟོན་ཡོད་ནི་དེ་གིས་ཨིན་མས། དགེ་ལེགས་ཕུག་ལུ་བདུད་འཇོམས་འཇིགས་བྲལ་ཡེ་ཤེས་རྡོ་རྗེ་རིན་པོ་ཆེའི་གསུང་འབུམ་གྱི་བཀའ་དབང་གནང་ས་ལུ་རྒྱལ་ཁབ་ཀྱི་ས་གནས་ཁག་ལས་དད་ཅན་གྱི་མི་སེར་སྟོང་ཕྲག་25དེ་ཅིག་འཛོམས་ནུག། བཀའ་དབང་དེ་ཡང་དགའ་རབ་རིན་པོ་ཆེ་གིས་གནང་དོ་ཡོདཔ་ཨིན་མས། ཏེ་ཆོས་ཞུ་ས་ལུ་མི་ཚུ་སྡོད་ས་མ་ཐོབ་པའི་དཀའ་ངལ་སེལ་ནི་གི་དོན་ལུ་བཀའ་དབང་འགོ་འདྲེན་འཐབ་མི་ཚུ་གིས་སློབ་གྲྭ་ཁག་ཚུ་ནང་གི་སློབ་ཁང་དང་མཆོད་རྟེན་ཁང་དེ་ལས་གནས་སྐབས་ཀྱི་ཁྱིམ་དང་གུར་ཚུ་ཕུབ་སྡོད་མི་ཚུ་གི་དོན་ལུ་ས་གོ་སྟོངམ་དང་རྐང་རྩེད་ཐང་ཚུ་ངོས་འཛིན་འབད་དེ་ཡོདཔ་ཨིན་མས། དེ་བཟུམ་གྱི་ཐབས་ལམ་དེ་ཡང་དམིགས་བསལ་གྱིས་དགེ་ལེགས་ཕུག་ལུ་ཕམ་སྤུན་ཆ་མེད་མི་དང་ཟ་ཁང་ཚུ་ནང་འགྲོ་སོང་བཏང་སྟེ་སྡོད་མ་ཚུགས་མི་ཚུ་གི་དོན་ལུ་ཨིན་ཟེར་བཤད་ཅི། ཆོས་གནང་ས་ལུ་སྡོད་ས་ལུ་མི་སེར་ལུ་དཀའ་ངལ་མེད་པའི་གི་འདི་དགེ་ལེགས་ཕུག་ར་སྦེ་ར་ཆ་བཞག་པས་ལགས། ང་བཅས་སྟབས་བདེ་ཤོས་འདི་ལགས། ག་ཅི་ར་འབད་རུང་ཐོན་ཁུངས་འབད་རུང་སྦོ་ལོགས་ཁར་ག་ཅི་ར་འབད་རུང་ད་ཐིམ་ཕུག་ཀུན་བཟང་ཕོ་བྲང་ནང་འབད་བ་ཅིན་ཐོན་ཁུངས་པུ་ར་མར་སྦེ་ཡར་ལས་མར་ཏེ་ག་རི་མ་ཐོབ། མར་ལས་ཡར་བྱོན་ག་རི་མ་ཐོབ། དཀའ་ངལ་བརྒྱ་ཆ་ལས་བརྒྱ་ཆ་ར་འདུག་ཡ། ཐིམ་ཕུག་ལུ་ང་བཅས་ཀྱི་ཁ་ཐུག་ལས་ལགས། ད་རུང་མི་ང་ར་རང་རྐྱང་གི་ཨིན་ལགས། ཏེ་ནཱ་ཕར་ཚུར་འདི་རུང་དགེ་ལེགས་ཕུག་ལུ་ཏེ་ཆོས་ཞུ་ས་གོ་འདི་དགེ་ལེགས་ཕུག་ཡང་སྟབས་བདེཝ་ཅིག་མིན་འདུག་མནོཝ་ཅིག་བཏང་མི་ལགས། ཏེ་ང་ར་ལྷོད་སའི་ས་གོ་ནང་ལུ་ལགས། བདེ་ཏོག་ཀུན་ཨ་འདི་གི་ཉེན་ཐག་ཁ། བཀའ་དབང་འདི་ཕུན་ཚོགས་གླིང་དང་ཏུར་ས་ཟམ་གྱི་ས་གོ་ནང་གནངམ་ད་ཆུའི་མཐའམ་བདའ་འབད་ནི་འདི་གིས་སྡོད་སའི་ས་གོ་གི་སྟབས་མ་བདེཝ་འདུག། ཨིན་རུང་ནཱ་ལུ་རང་གི་གདམ་ཁ་དང་བསྟུན་སྡོད་སའི་ས་གོ་སྟབས་བདེ་ཏོག་ཏོ་སྦེ་འདུག། ཝ་ཏི་ཆོ་ནི་བུ་ཆོ་ལེ་ཉམས་པ་བ། ཨོམ་ཐ་ག་ཆོད་ནི་ཧ་ནི་བུ་ས་ཆ་ཕྱི་ལུ་ཨ་དེ་སྐྱེལ་ནི་སྟབས་མཉམ་པོ་ལ་ལ་ལོ། ནཱ་ལུ་ས་གོ་སྦོམ་སྦེ་ཡོདཔ་ལས་ད་རིས་བཟུམ་སྦེ་མི་ལེ་ཤ་འཛོམས་ནི་གི་དོན་ལུ་ས་གོ་སྟབས་བདེ་ཏོག་ཏོ་འདུག། ཏེ་ནཱ་ལུ་ཆོས་ཞུ་མི་སྟོང་ཕྲག་ཁལ་སྦེ་ཤོང་པའི་ས་གོ་ཡོད་རུང་ས་གནས་གཞན་ཁར་མི་སྟོང་ཕྲག་10ཡང་ཤོང་པར་ལཱ་ཁག་བཏངམ་མས། ཨོང་དོ་བ་ལ་ཧ་མི་ཐ་རང་སྟབས་མཉམ་ལ་ལ་མཉམ་པོ་ད་ལ། ཏེ་ཀ་བ་དེ་ཡང་ད་རིས་ཀྱི་སྤྱི་ཚེས་13ལུ་གྲོལ་གནང་ནི་སྦེ་ཡོད་རུང་གཟའ་མིག་དམར་ལུ་གྲོལ་གནང་ནི་སྦེ་འདུག། དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འབྲུག་དང་ཇ་པཱན་རྒྱལ་ཁབ་གཉིས་ཀྱི་བར་ན་ཕྱི་འབྲེལ་གྱི་མཐུན་ལམ་གཞི་བཙུགས་འབད་དེ་ལོ་40འཁོར་བའི་དུས་སྟོན་བརྩི་སྲུང་དང་འབྲེལ་ཏེ་ད་རེས་ཐིམ་ཕུག་ལུ་སྦེ་ཊེ་བཱལ་ཊེ་ནིས་ཀྱི་འགྲན་བསྡུར་འདི་འགོ་བཙུགས་ནུག། ཏེ་ཉིནམ་གསུམ་གྱི་འགྲན་བསྡུར་འདི་ནང་མི་60ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། རྩེད་འགྲན་དེ་ཡང་འབྲུག་ཊེ་བཱལ་ཊེ་ནིས་ཚོགས་པ་གིས་དབྱེ་ཁག་ལྔ་སྦེ་འགོ་འདྲེན་འཐབ་དོ་ཡོདཔ་ད་དེ་ཡང་ཨམ་སྲུ་དང་ཕོ་སྐྱེས་སྔོ་ལྗང་དང་པེ་ར་དང་རྒན་ཤོས་ཚུ་གིས་ཚུད་དེ་འདུག། ཏེ་ད་རེས་རྩེད་འགྲན་ཉིནམ་དང་པའི་ནང་ལུ་ཨམ་སྲུ་དང་རྒན་ཤོས་ཚུ་གིས་སྔོ་ལྗང་གི་དབྱེ་ཁག་འདི་རྩེད་འགྲན་འབད་ཡི། རྒན་ཤོས་ཚུ་གི་འགྲན་བསྡུར་ནང་ལུ་མི་18ཀྱིས་གྲལ་ཁར་གཏོགས་ས་ལས་གཅིག་ཐིམ་ཕུག་ལས་སྐྱེས་ལོ་79ལང་མི་དྲུང་འཚོ་བསོད་ནམས་འབྲུག་པ་ཨིན་མས། ཏེ་ལོ་ངོ་38ཀྱི་རིང་རྒྱལ་ཁབ་ནང་གཤག་བཅོས་གྲོས་སྟོན་པ་གོངམ་སྦེ་ཕྱག་ཞུ་མི་དྲུང་འཚོ་བསོད་ནམས་ཀྱིས་སླབ་མི་ནང་ཁོ་གིས་ཊེ་བཱལ་ཊེ་ནིས་འདི་སྤྱི་ལོ་1975ལས་རྩེད་ནི་འགོ་བཙུགས་ཡི་ཟེར་ཨིན་མས། ད་རུང་ཁོ་གིས་སྤྱི་ལོ་1983ལུ་ཚོགས་པའི་ཡོངས་ཁྱབ་དྲུང་ཆེན་སྦེ་ཕྱག་ཞུ་ཡོདཔ་ད་ཧེ་མའི་ཐིམ་ཕུག་ལུ་སྤྱིར་བཏང་གི་ཊེ་བཱལ་ཊེ་ནིས་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་ཅིག་ཨིནམ་མ་ཚད་སྤྱི་ལོ་1970མཇུག་བསྡུ་ཁམས་ཅིག་ཁར་ལོ་གསུམ་གྱི་རིང་རྗེ་བོ་རྗེ་ས་ར་རྒྱལ་ཁ་ཐོབ་ཡོདཔ་སྦེ་བཤད་ཅི། ཊེ་བཱལ་ཊེ་ནིས་ཕུཊ་བཱོལ་ག་ར་གེམ་ཏེ་གནམ་མེད་ས་མེད་ལེགས་ཤོམ་སྦེ་ཧེལཐ་གི་དོན་ལས་ཨ་ནི་རྐྱབ་ནི་འདི་ང་ལུ་ག་ར་ལུ་ཨེཌ་ཝའིས་འབད་ནི་འདི་རྐྱབ་ད་ད་ཨ་རྒས་ཨིན་ན་ཨ་ལུ་ཨིན་ན་གཞན་མི་ག་འབད་ར་ལེ་ཌིས་ཇེནཊསི་གིས་གེམ་རྐྱབ་ནི་གནམ་མེད་ས་མེད་ཁག་ཆེ། ཕོར་མེན་ཊལ་ཧེལཐ་ཕི་ཛི་ཀཱལ་ཧེལཐ་གཉིས་ཆ་རའི་སྐོར་ལས། ད་རུང་ཁོ་གིས་རྩེད་འགྲན་འབད་མི་གཞོནམ་ཚུ་ལུ་སེམས་ཤུགས་བྱིན་ཡོདཔ་མ་ཚད་ཚོགས་པ་ལུ་རྒྱབ་སྐྱོར་ཚུ་འབད་དེ་ར་ཡོདཔ་ཨིན་མས། ང་ར་གིས་ནཱ་འོང་སྦེ་རྐྱབ་ནི་འདི་གཞན་མི་ལུ་ཨིནསི་པ་ཡར་འབད་ནི་གི་འོ་རྐྱབ་ཚུགས་པས། ཨ་རྒས་འདི་ཚུ་གིས་རྐྱབ་པ་ཅིན་ང་བཅས་རྐྱབ་ཚུགས་པས་སླབ་སྦེ་ཨ་ལུ་འདི་ཚུ་ནཱ་འོང་ལྟཝ་ད་ང་ལུ་སེམས་དགའ་ཡི། ཨ་ནི་ད་རིས་སྐབས་ང་སེམས་དགའ་ཡི། གནམ་མེད་ས་མེད་མི་འདི་ཚུ་ལེ་ཤ་འོང་མི་གོལཕ་ཊེ་བཱལ་ཊེ་ནིས་རྐྱབ་པར། ཨ་ནི་ལེགས་ཤོམ་ཨིན། ཊེ་བཱལ་ཊེ་ནིས་སི་པོརཊསི་འདི་ཧེལཐ་གི་དོན་ལས་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན། ནངས་པ་ལས་མི་གཉིས་སྦེ་རྩེད་མི་རྩེད་འགྲན་འདི་འགོ་བཙུགས་ནི་ཨིནམ་ད་པེ་ར་གི་སྔོ་ལྗང་གི་རྩེད་འགྲན་འདི་གཟའ་མིག་དམར་ལུ་འཕྲོ་མཐུད་དེ་རྩེད་ནི་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་དུས་ཅི་གི་རྩེད་འགྲན་འདི་འབྲུག་དང་ཇ་པཱན་གྱི་བར་ན་མཉམ་འབྲེལ་དང་མཐུན་ལམ་ཡུན་རིངམོ་སྦེ་གནས་ཡོད་མི་འདི་གསལ་སྟོན་འབདཝ་ལས་རྩེད་རིགས་འདི་གིས་རྒྱལ་ཁབ་གཉིས་ཀྱི་མཐུན་ལམ་འདི་ཧེང་སྐལ་ར་སྒྲིང་སྒྲིང་བཟོ་འོང་ཟེར་ཨིན་མས། དེ་བཟུམ་སྦེ་ནང་འཁོད་ཀྱི་རིག་རྩལ་ཚུ་གསལ་སྟོན་འབད་ནི་དང་རྒྱལ་ཁབ་ནང་ལུ་རྩེད་འགྲན་འདི་ཡར་དྲག་གཏང་ནི་དེ་ལས་རྒྱལ་སྤྱིའི་མཐུན་ལམ་ཚུ་ཡར་དྲག་གཏང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་དགེ་ལེགས་ཕུག་ལུ་བྱོན་ཏེ་དཔལ་གསུམ་གྱི་སྦྱོང་བརྡར་ལས་རིམ་ཤོག་ཐེངས་གཉིས་པའི་ནང་ལུ་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རེས་པེ་ཊྲི་སི་ཡ་གཞི་ཚོགས་དང་གཅིག་ཁར་མཉམ་འབྲེལ་གྱི་གན་ཡིག་གུ་མཚན་རྟགས་བཀོད་གནང་སར་དབུ་བཞུགས་མཛད་གནང་ནུག། འབྲུག་ལུ་སྒེར་གྱི་རྒྱང་བསྒྲགས་གཞི་བཙུགས་འབད་ནི་གི་ཐད་ཁར་གཞུང་གིས་སླབ་མིའི་ནང་ཏེ་རྒྱང་བསྒྲགས་ཀྱི་ཆོག་ཐམ་མ་བྱིན་མི་ཧེ་མ་ད་རེས་སྲིད་བྱུས་ཀྱི་གཞི་བཀོད་ཧིང་སངས་ས་ཅིག་དགོཔ་འདུག་ཟེར་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་བྱང་ཕྱོགས་དང་ས་ཁ་མཐོ་ས་ལས་ཕར་ཕྱི་རུ་ཁམས་ཅིག་ལས་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12པའི་22གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་23གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་དབྱིབས་ལ་གདོང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་ཚོང་ལཱ་གསརཔ་འགོ་བཙུགས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཨ་ལུ་ས་ཁའི་ཕྱི་ཁར་བཏོན་ནི་དང་རྩིས་འདོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་བཀྲ་ཤིས་སྒང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་ཌི་ནི་པོན་ཀོན་སི་ཊརཀ་ཤཱན་གྱིས་ཁེ་རི་ཡ་དི་གི་འཁོར་ལམ་མོང་སྒར་པ་ཁ་གྲངས་ཀྱི་ཉེ་འདབས་ལུ་ཡོད་པའི་དུར་ད་རི་ཟམ་བཟོ་སྐྲུན་གྱི་ལཱ་འགོ་བཙུགས་ཅི་ཟེར་མས། ཟམ་བཟོ་སྐྲུན་གྱི་ལཱ་ཚུ་ལེགས་ཤོམ་སྦེ་འབད་ནི་དེ་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་9ལས་ལམ་འགྲུལ་པ་ཚུ་གིས་གཤམ་འཁོད་ཀྱི་དུས་ཚོད་དང་བསྟུན་འགྲོ་འགྲུལ་མཛད་གནང་ཟེར་ཨིནམ་ད་དེ་སྦེ་བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་ག་ར་གིས་བཟོད་པ་བཞེས་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་ཀྱི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་དེ་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ཕུན་ཚོགས་ཐང་རྒེད་འོག་ཁ་སྨད་ཐང་རིག་འཛིན་གླིང་བཤད་གྲྭ་གིས་གསལ་བསྒྲགས་འབད་མི་ནང་འཛམ་གླིང་ཞི་བདེ་དང་མི་དབང་ཡབ་སྲས་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་རྒྱས། དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་སྣ་ཐུགས་དོན་ཡིད་བཞིན་དུ་འགྲུབ་པའི་སྨོན་ལམ་ལུ་དམིགས་ཏེ་ལོ་ལྟར་ཚེས་10དེ་སྤྱི་ཟླ་གཉིས་པའི་སྤྱི་ཚེས་10ལས་12རང་ཟླ་12པའི་ཚེས་24ལས་25ཚུན་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17462518ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་23ལུ་གཞིས་ཆགས་ལས་ཁུངས་དང་རྫོང་ཁག་བདག་སྐྱོང་གཉིས་ཀྱི་བར་ན་ཆིངས་ཡིག་ཅིག་བཟོ་ཡོདཔ་བཞིན་དུ་ལས་ཁུངས་ཀྱི་ཁ་ཐུག་ལས་དུས་ཅི་གི་རྩིས་ལོའི་ནང་ལུ་ཤར་པ་དང་ལུགས་གཉིས་རྒེད་འོག་འབྲུག་རྒྱལ་སྡིངས་ཁ་ལུ་ཁྲོམ་གྱི་འཆར་གཞི་གསརཔ་བཟོ་ནི་གཏན་འཁེལ་འགྱོ་སྟེ་ལཱ་ཚུ་སྒེར་གྱི་གྲོས་བསྟུན་ཡིག་ཚང་ལུ་སྤྲོད་དེ་ཡོད་ཟེར་ཨིན་མས། དེ་འབདཝ་ལས་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ཚུ་ནང་བཟོ་སྐྲུན་དང་ཁྲམ་སྤོ་སོར་གྱི་རིགས་ཚུ་ཁྲོམ་གྱི་འཆར་གཞི་བཟོ་སྟེ་ཆ་འཇོག་མ་གྲུབ་ཚུན་བཀག་ཆ་འབད་དེ་བཞག་དགོ་པའི་གྲོས་ཐག་བཅད་དེ་ཡོད་ཟེར་ཨིནམ་ད་ཡང་བསྐྱར་དུ་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ནང་ལུ་སྤྱི་ཟླ་གཉིས་པའི་སྤྱི་ཚེས་1ལས་བཟོ་སྐྲུན་དང་ཁྲམ་སྤོ་སོར་གྱི་ལས་སྣ་ཚུ་ཁྲོམ་འཆར་གཞི་གི་ལཱ་གཞུང་གིས་ཆ་འཇོག་མ་གྲུབ་ཚུན་ངོས་ལེན་མི་འབད་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་རྐང་པར་རྒེད་འོག་བླ་མའི་དགོན་པ་སྒྲུབ་དབང་སྨོན་ལམ་རབ་བཟང་གི་གདན་ས་ལུ་རང་ཟླ་དང་པའི་ཚེས་5ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་སྐུ་མཆོད་གནང་ནི་དང་ཚེས་6ལས་ཉིན་གྲངས་བཞི་གི་རིང་མ་ཎི་གསེར་ཕྲེང་བགྱང་ནི་མཇུག་ལུ་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཡོངས་དང་མ་ཎི་བགྱང་མི་ཕོ་མོ་ག་ར་ཚེས་4ལུ་འཛོམས་གནང་ཟེར་ཚོགས་པའི་འཐུས་མི་ཚུ་གིས་ཞུ་བ་འབདཝ་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་དེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། འབྲུག་གི་བཟའ་ཆས་བཅའ་ཁྲིམས་2005ཅན་མ་དང་འབྲེལ་ཏེ་གསོ་བའི་ལྷན་ཁག་འོག་གི་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་རྒྱལ་ཡོངས་བཟའ་ཆས་ཉེན་སྲུང་གི་ལམ་ལུགས་སྒྲིང་སྒྲིང་བཟོ་ཐབས་ལུ་བཟའ་ཆས་ནང་འདྲེན་ཚད་འཛིན་ལམ་ལུགས་ཅིག་ལག་ལེན་འཐབ་ནི་ཟེར་ཨིན་མས། དེ་ཡང་ད་ལྟོ་འགོ་བཙུགས་པའི་སྐབས་ལམ་ལུགས་དེ་ཉེན་ཁ་ཆེ་བའི་ཟས་བཅུད་ཀྱི་ཐད་ཁར་ཁག་ཆེ་བའི་བཟའ་འཐུང་གི་རིགས་ཅིག་སྦེ་ཆ་བཞག་མི་ཆུམ་དང་ཨ་ཡོ་ཌའིཛ་ཚྭ་ཚུ་ལུ་ལག་ལེན་འཐབ་ནི་ཟེར་ཨིན་མས། ཏེ་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་ནང་འདྲེན་འབད་མི་དང་བཟའ་འཐུང་ཚོང་འབྲེལ་འཐབ་མི་ཚུ་གིས་བཟའ་འཐུང་གི་ཉེན་སྲུང་དང་སྤུས་ཚད་ཀྱི་དགོས་མཁོ་ཚུ་ངེས་པར་དུ་ལག་ལེན་འཐབ་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་ལུ་མ་གནས་པ་ཅིན་འབྲུག་གི་བཟའ་ཆས་བཅའ་ཁྲིམས་དང་དེ་གི་བཅའ་ཡིག་དང་སྒྲིག་གཞི་ཚུ་དང་འཁྲིལ་ཁྲིམས་མཐུན་དང་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bfda.gov.bt ནང་ལུ་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་རྩེད་རིགས་ཚོགས་པ་དང་བཀྲ་ཤིས་ཚོང་ལས་སྡེ་ཚན་གཉིས་མཉམ་འབྲེལ་གྱི་ཐོག་རང་ལོ་ཟླ་བཞིའི་ཐོག་སྤྱི་ཟླ་2པའི་སྤྱི་ཚེས་23ལས་དྲག་ཤོས་ཨོ་རྒྱན་རྡོ་རྗེ་རྗེས་དྲན་གྱི་མདའ་རྩེད་འགྲན་བསྡུར་ཐེངས་16པ་དེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་20000བཙུགས་ཏེ་སྤྱི་ཟླ་2པའི་སྤྱི་ཚེས་16ཉིན་མ་ཆུ་ཚོད་2ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026དང་སྤྱི་ལོ་2027ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཐུགས་རྗེ་དབང་མོ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྤྱི་ལོ་2025ལོའི་ Upendra Nath Brahma Soldier of Humanity Award ཟེར་མི་རྟགས་མ་འདི་བཞེས་གནང་ཡོདཔ་ཨིན་མས། དུས་ཅི་ལས་འགོ་བཟུང་སྟེ་སློབ་རིམ་དགུ་པ་དང་11པའི་སློབ་ཕྲུག་ཚུ་གིས་ཀེམ་བྲིཇ་གི་རྩ་གཞུང་དང་མཐུན་པའི་ཤེས་ཡོན་ལྷབ་སྦྱང་འབད་ཚུགས་ནི་ཨིན་མས། རྒྱལ་ཁབ་ནང་Impatiens leptocarpa ཟེར་མི་སྔོ་ཤིང་གི་རིགས་གསརཔ་ཅིག་ངོས་འཛིན་འབད་ནུག། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་ལུ་ཨུ་པེན་དྲ་ནཱཐ་བྲཧ་མ་བློ་གཏད་གཙུག་སྡེ་གིས་སྤྱི་ལོ་2025ལོའི་ Upendra Nath Brahma Soldier of Humanity Award ཟེར་མི་རྟགས་མ་འདི་ཕུལ་ཡོདཔ་ཨིན་མས། ཏེ་རྟགས་མ་འདི་ཨ་སམ་མངའ་སྡེའི་ཀོག་ར་ཇར་ཁྲོམ་ཚོགས་ནང་ཡོད་པའི་བོ་དོ་ལེནཌ་གཙུག་ལག་སློབ་སྡེ་ནང་སྦེ་གཞུང་འབྲེལ་གྱི་དུས་སྟོན་ཅིག་འགོ་འདྲེན་འཐབ་སྟེ་ཕུལ་ནུག། རྟགས་མ་འདི་བོ་དོ་མི་སེར་གྱི་འགོ་ཁྲིདཔ་ཅིག་ཨིན་མི་བོ་དོ་ཕ་ཨུ་པེན་དྲ་ནཱཐ་བྲཧ་མ་གིས་གཞི་བཙུགས་འབད་ཡོདཔ་ཨིན་མས། མི་དབང་རྒྱལ་ཡུམ་མཆོག་གིས་བལྟ་མ་བཞེས་གནང་མི་དང་བསྟུན་མི་དབང་མངའ་བདག་རིན་པོ་ཆེ་དང་འབྲུག་པའི་མི་སེར་ཚུ་གི་ཧོངས་ལས་བཀྲ་ཤིས་ལེགས་སྨོན་ཕུལ་ཏེ་བཀའ་དྲིན་དགའ་ཚོར་ཡོད་ལུགས་ཚུ་གསུངས་གནང་ནུག། Memento presentation. ད་རུང་མི་དབང་རྒྱལ་ཡུམ་མཆོག་གིས་བལྟ་མ་འདི་བོ་ད་ཕ་ཨུ་པེན་དྲ་ནཱཐ་བྲ་མ་གིས་མི་སེར་གྱི་བདེ་སྐྱིད་དང་ཕན་བདེ་ལུ་བརྩོན་ཤུགས་བསྐྱེད་ཡོད་མི་ལུ་གུས་བཏུད་ཕུལཝ་ཨིན་ཟེར་ཡང་གསུངས་གནང་ཡོདཔ་ཨིན། མི་དབང་རྒྱལ་ཡུམ་མཆོག་གིས་གསུངས་མི་ནང་Live and Let Live ཟེར་མི་བོ་ད་ཕ་གི་ལྟ་བ་དང་གཞི་རྩ་འདི་འབྲུག་གི་གཞི་རྩ་ཅིག་ཨིན་མི་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་གཅིག་ཁར་འབྲེལ་བ་སྦོམ་སྦེ་ར་འདུག་ཟེར་ཨིན་མས། དེ་ཡང་རྒྱལ་ཡོངས་ཀྱི་གྲུབ་འབྲས་འདི་དཔལ་འབྱོར་གོང་འཕེལ་ལུ་རྐྱངམ་ཅིག་མེན་པར་གསོ་བ་དང་དགའ་སྐྱིད་དེ་ལས་མི་ཁུངས་རེ་གི་བརྩི་མཐོང་ཚུ་ལུ་ཡང་རག་ལས་དོ་ཡོདཔ་ཨིན་མས། ཏེ་མི་དབང་རྒྱལ་ཡུམ་མཆོག་གིས་བལྟ་མ་འདི་གིས་འཛམ་གླིང་ཞི་བདེ་དང་དགའ་སྐྱིད་ཀྱི་དོན་ལས་བྱམས་སྙིང་རྗེ་དང་རེ་འདོད་ཚུ་མཉམ་འབྲེལ་སྦེ་ཁས་ལེན་འབད་དགོ་པའི་བརྡ་མཚོན་སྟོནམ་ཨིན་ཟེར་གསུངས་གནང་ནུག། དེ་དང་གཅིག་ཁར་མི་དབང་རྒྱལ་ཡུམ་མཆོག་གིས་ཏཱ་ར་ཡ་ན་གཞི་ཚོགས་ཀྱི་སྐོར་ལས་གསུངས་གནང་མི་དང་བསྟུན་གཞི་ཚོགས་འདི་ལོ་20ལྷགཔ་ཅིག་གི་ཧེ་མ་གཞི་བཙུགས་གནང་ཡི་ཟེར་གསུངས་ཡོདཔ་ཨིན། དེ་ཡང་མི་དབང་རྒྱལ་ཡུམ་མཆོག་རྒྱལ་ཁབ་ཀྱི་མཐའ་ཟུར་ས་གནས་ཚུ་ནང་གཟིགས་སྐོར་ནང་བྱོན་པའི་སྐབས་མི་སེར་ཚུ་དཀའ་སྡུག་མྱོང་ས་དང་གཞན་དང་མ་འདྲ་བའི་དོབ་འདྲེས་ས་གཟིགས་པའི་ཤུལ་ལུ་ཨིན་མས། དེ་གི་ཤུལ་ལས་མི་དབང་རྒྱལ་ཡུམ་མཆོག་གིས་གོང་འཕེལ་གྱི་གོ་སྐབས་ཚུ་ལུ་བརྟེན་མི་སེར་ག་ར་ལུ་ཕན་ཐོགས་དང་ཁེ་ཕན་ཡོདཔ་བཟོ་ནི་གི་དོན་ལུ་བརྩོན་ཤུགས་བསྐྱེད་གནང་ནི་འགོ་བཙུགས་ནུག། ཏེ་ཏཱ་ར་ཡ་ན་གཞི་ཚོགས་ཀྱིས་མི་སྡེ་དང་གཞུང་དང་གཅིག་ཁར་ལཱ་ཚུ་འབད་མི་དང་བསྟུན་མི་སེར་ཉམ་ཆུང་ཚུ་གི་སྡོད་ཁྱིམ་དང་འཚོ་བའི་གནས་སྟངས་ཡར་དྲག་བཏང་ནི་དང་དབུལ་ཕོངས་མར་ཕབ་འབད་མི་དང་བཟའ་ཚང་ཚུ་ལུ་རྒྱབ་སྐྱོར་འབད་དེ་ར་ཡོདཔ་ཨིན། མི་དབང་རྒྱལ་ཡུམ་མཆོག་གིས་བལྟ་མ་འདི་མོ་གི་དོན་ལུ་རྐྱངམ་ཅིག་མེན་པར་མི་སྡེའི་འཐུས་མི་དང་ཁས་བླངས་པ་དེ་ལས་མཉམ་འབྲེལ་པ་དང་སྡེ་ཚན་ཚུ་གིས་གཞན་མི་གི་མཐའ་དོན་ལུ་དམིགས་ཏེ་ཅི་ལྕོགས་གང་ལྕོགས་ཀྱི་སྒོ་ལས་ཕྱག་ཕྱིད་གང་དྲག་ཞུ་ཡོད་མི་གི་དོན་ལུ་ཡང་ཨིན་ཟེར་གསུངས་ཡི། དེ་ཡང་མི་སེར་ཉམ་ཆུང་གི་གནས་སྟངས་ཚུ་ཡར་དྲག་བཏང་ནི་གི་དོན་ལས་མཉམ་རུབ་ཀྱི་འགན་ཁུར་འབག་མི་ལུ་བརྟེན་ཏེ་ཨིན་ཟེར་གསུངས་གནང་ཡོདཔ་ཨིན། ད་རུང་དུས་སྟོན་འདི་གིས་འབྲུག་དང་རྒྱ་གར་གྱི་བར་ན་དུས་རབས་ལས་བཅད་དེ་ཁྱད་དུ་འཕགས་པའི་མཐུན་ལམ་དམ་ཟབ་ཡོད་པའི་བརྡ་མཚོན་ཡང་སྟོནམ་ཨིན་མས། མི་དབང་རྒྱལ་ཡུམ་མཆོག་གིས་ཨ་སམ་དང་བོ་དོ་ལེནཌ་དང་གཅིག་ཁར་མཐུན་ལམ་དམ་ཟབ་ཡོདཔ་ལས་ལམ་སྲོལ་གྱི་འབྲེལ་བ་དང་ཆེ་རིམ་གནས་ཚད་ཀྱི་བརྗེ་སོར་ཚུ་བརྒྱུད་དེ་མཐུན་ལམ་འདི་ལུང་ཕྱོགས་མཉམ་འབྲེལ་གྱི་དོན་ལུ་ཁག་ཆེ་ཤོས་ཅིག་ཨིན་ཟེར་གསུངས་གནང་ནུག། ད་རུང་མི་དབང་རྒྱལ་ཡུམ་མཆོག་གིས་སྤྱི་ལོ་2010ལུ་གཞི་བཙུགས་གནང་མི་མའུན་ཊེན་ཨེ་ཀོསི་ཟེར་མི་དུས་སྟོན་གྱི་སྐོར་ལས་ཡང་གསུངས་གནང་ཡོདཔ་ད་ད་རེས་དུས་སྟོན་འདི་ལུ་འབྲུག་ཡུལ་གྱི་རྩོམ་རིག་དུས་སྟོན་ཟེར་སླབ་ཨིན་མས། ཏེ་དུས་སྟོན་འདི་ཡང་འབྲུག་དང་རྒྱ་གར་གྱི་བར་ན་རྩོམ་རིག་དང་སྒྱུ་རྩལ་དེ་ལས་ལོ་རྒྱུས་ཚུ་བརྗེ་སོར་འབད་ནི་གི་ཟམ་ཅིག་སྦེ་གཞི་བཙུགས་གནང་ཡོདཔ་ཨིན་མས། མི་དབང་རྒྱལ་ཡུམ་མཆོག་གིས་རྩོམ་རིག་དང་ལམ་སྲོལ་འདི་དུས་ཡུན་ལོངས་སྤྱོད་ཀྱི་དོན་ལུ་མེན་པར་ཞི་བདེ་དང་དགའ་སྐྱིད་དེ་ལས་གཅིག་མཐུན་དང་གཅིག་སྒྲིལ་གྱི་དོན་ལུ་མེད་ཐབས་མེདཔ་ཅིག་ཨིན་ཟེར་གསུངས་གནང་ནུག། དེ་བཟུམ་སྦེ་མི་དབང་རྒྱལ་ཡུམ་མཆོག་གིས་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྐོར་ལས་ཡང་གསུངས་གནང་མི་དང་བསྟུན་འབྲུག་རྒྱལ་ཁབ་ཀྱི་དཔལ་འབྱོར་གྱི་སྟོབས་ཤུགས་དང་ཆོས་དང་འབྲེལ་བའི་མཐུན་ལམ་དེ་ལས་གསར་གཏོད་ཚུ་ཉམས་སྲུང་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་ཁྲོམ་ཚོགས་འདི་གིས་ཉེ་འདབས་ཀྱི་ལུང་ཕྱོགས་ཚུ་གི་སྲོལ་རྒྱུན་ཚུ་རང་བཞིན་གྱིས་མཉམ་འབྲེལ་འབད་དེ་ཡར་རྒྱས་གོང་འཕེལ་དང་ཡུན་བརྟན་གྱི་མཐུན་ལམ་ཚུ་ཡར་དྲག་བཏང་ཚུགས་ཟེར་ཨིན་མས། མི་དབང་རྒྱལ་ཡུམ་མཆོག་གིས་འགྲོ་བ་མིའི་ཕན་བདེ་དང་ལཱ་ཚུ་ད་རུང་འབད་དགོཔ་ལེ་ཤ་ཡོདཔ་ལས་ལྟ་མ་འདི་འཛམ་གླིང་གཅིག་གྱུར་གྱི་དུས་དང་བསྟུན་སྙིང་རྗེ་དང་དྲང་བདེན་ཚུ་ལུ་བརྩོན་དགོ་པའི་དྲན་སྐུལ་ཅིག་ཨིན་ཟེར་གསུངས་གནང་ནུག། ད་རུང་མི་དབང་རྒྱལ་ཡུམ་མཆོག་གིས་གསུངས་མི་ནང་ལྟ་མ་འདི་འབྲུག་དང་རྒྱ་གར་གྱི་མི་སེར་ཚུ་གི་བར་ན་ཡུན་བརྟན་གྱི་མཐུན་ལམ་དང་མཉམ་འབྲེལ་གྱི་རྟགས་མཚན་ཅིག་སྦེ་འོང་ཟེར་ཨིན་མས། Threshold of an even brighter chapter. His Majesty the King's visionary Gelephu Mindfulness City, rising gently along our shared border with Bodoland and Assam. The Gelephu Mindfulness City is a living promise, a sacred space where economic vitality meets spiritual harmony, where green innovation thrives alongside timeless values, and where our youth can chase dreams without ever losing their roots. Here, the heritage of the Bodo people and the noble ethos of Bhutan will naturally converge, creating a beacon of sustainable prosperity, shared opportunity, and enduring friendship for the region and the world. This award reminds us with gentle urgency that our work of humanity is far from finished. In a world racing with change, the true soldier of humanity must stand vigilant, guarding the light of empathy, the principle of justice, and the fragile beauty of our common home. Once again, I thank the Upendranath Brahma Trust for this recognition. I carry this award back to Bhutan as a cherished symbol of the eternal friendship and shared purpose between our two countries. ཏེ་རྟགས་མ་གི་དུས་སྟོན་ནང་ཨ་སམ་དང་བོ་དོ་ལེནཌ་གྱི་ཆེ་མཐོའི་འགོ་དཔོན་དང་རྒྱ་གར་དང་འབྲུག་གཞུང་གི་ངོ་ཚབ་དེ་ལས་དོན་གཅོད་ཀྱི་མི་སྡེའི་འཐུས་མི་ཚུ་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་དང་ཐའི་ལེནཌ་གྱི་བར་ན་གོང་འཕེལ་མཉམ་འབྲེལ་གྱི་བསྐྱར་ཞིབ་ཞལ་འཛོམས་ཐེངས་ལྔ་པ་དེ་ཐིམ་ཕུག་ལུ་སྦེ་ཚོགས་ནུག། དེ་སྒང་ཐའི་ལེནཌ་གིས་འབྲུག་ལུ་མི་སྟོབས་གོང་འཕེལ་གཏང་ནི་གི་དོན་ལུ་སློབ་གཉེར་གྲོགས་རམ་གྱི་ལས་རིམ་ཚུ་བརྒྱུད་དེ་རྒྱབ་སྐྱོར་འབད་ནི་སྦེ་བཤད་ཡོདཔ་ཨིན། ཏེ་མཉམ་འབྲེལ་ལས་རིམ་དེ་ནང་ཞི་གཡོག་ལྷན་ཚོགས་ཀྱིས་གདམ་འཐུ་འབད་མི་མི་ངོམ་ཚུ་ཐའི་ལེནཌ་ལུ་དཔེ་ཆ་ལྟ་ནི་དང་སྦྱོང་བརྡར་ལས་རིམ་ཚུ་ནང་གྲལ་ཁར་གཏོགས་ནི་གི་གོ་སྐབས་བྱིན་དོ་ཡོདཔ་ཨིན་མས། ལས་རིམ་དེ་གི་འོག་ལུ་གཙུག་ལག་གོང་མའི་ཤེས་ཡོན་གྱི་དོན་ལས་འབྲུག་པའི་མི་ངོམ་20་ལུ་ཟད་འགྲོ་ག་ར་ཐའི་ལེནཌ་གིས་བཏང་དོ་ཡོདཔ་ད་30་ལུ་ཟད་འགྲོ་བགོ་བཤའ་གི་ཐོག་ལས་ཤེས་ཚད་གོང་འཕེལ་གྱི་གོ་སྐབས་ཐོབ་ནི་ཨིནམ་སྦེ་བཤད་ཅི། དེ་གི་དོན་ལུ་ཟད་འགྲོ་ཡོངས་བསྡོམས་དངུལ་ཀྲམ་ཐེར་འབུམ་ཕྱེད་དང་གཉིས་དེ་ཅིག་འགྱོ་དོ་ཡོདཔ་ཨིན་མས། ཏེ་ཐའི་ལེནཌ་གིས་འབྲུག་ལུ་ཤེས་རིག་ལས་སྡེ་ནང་རྐྱངམ་ཅིག་མེན་པར་གསོ་བ་དང་སོ་ནམ་ལས་སྡེ་ཚུ་ནང་ཡང་རྒྱབ་སྐྱོར་འབད་དོ་ཡོདཔ་ཨིན། དུས་ཅི་ལས་འགོ་བཟུང་སྟེ་སློབ་རིམ་དགུ་པ་དང་11་པའི་སློབ་ཕྲུག་ཚུ་གིས་ཀེམ་བྲིཇ་གི་རྩ་གཞུང་དང་མཐུན་པའི་ཤེས་ཡོན་ལྷབ་སྦྱང་འབད་ཚུགས་ནི་ཨིན་མས། དེ་གི་སྐོར་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བཀྲ་ཤིས་གཡང་རྩེ་ལུ་སྦེ་འགོ་འདྲེན་འཐབ་མི་རྒྱལ་ཡོངས་ཤེས་རིག་གྲོས་སྟོན་ཐེངས་21་པའི་ནང་གསལ་བསྒྲགས་འབད་ནུག། ཏེ་དེ་སྦེ་བཟོ་དགོ་མི་དེ་ཡང་ཤེས་རིག་གཞི་བསྒྱུར་གྱི་བཀའ་ཤོག་དང་འཁྲིལ་ཏེ་ཨིནམ་ད་སློབ་ཕྲུག་དེ་ཚུ་ར་འབད་རུང་སྤུས་ཚད་ཅན་གྱི་བརྩི་མཐོང་ཤེས་ཡོན་བྱིན་ཐབས་ལུ་དམིགས་ཏེ་ཨིན་མས། རྩ་གཞུང་གསརཔ་འདི་གི་ཐད་ཁར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སྤྱི་ལོ་2024་ལས་ཚུར་ལཱ་འབད་ནི་འགོ་བཙུགས་ནུག། ཏེ་ན་ཧིང་སྤྱི་ཟླ་10་པའི་ནང་ཀེམ་བྲིཇ་གཙུག་ལག་སློབ་སྡེའི་བརྡ་བརྒྱུད་དང་བརྟག་ཞིབ་བཀོད་ཁྱབ་གོངམ་གིས་ཤེས་རིག་ལྷན་ཁག་ལུ་འབྲུག་པའི་རྩ་གཞུང་གི་སྤུས་ཚད་དང་ཤེས་ཡོན་གྱི་གནས་ཚད་དེ་ཀེམ་བྲིཇ་དང་རྟགས་མཐུན་པའི་ངོས་འཛིན་གྱི་ལག་ཁྱེར་གནང་ནུག། དེ་ནང་ཨིང་སྐད་དང་རྩིས། ཚན་རིག་དང་ཚོང་རིག། དཔལ་འབྱོར་དང་དེང་སང་འཕྲུལ་རིག། དེ་ལས་གསར་གཏོད་བཟུམ་མའི་ཆོས་ཚན་གཙོ་བོ་དང་གཞན་མི་ཆོས་ཚན་ཚུ་ཡང་ཚུད་དོ་ཡོདཔ་ཨིན་མས། ཏེ་ཀེམ་བྲིཇ་དང་མཐུན་པའི་རྩ་གཞུང་འདི་རིག་རྩལ་ལུ་གཞི་བཞག་པའི་རྩ་གཞུང་ཅིག་ཨིནམ་ད་དེ་གིས་དུས་རབས་21་པའི་རིག་རྩལ་དང་འཕྲུལ་རིག་གསར་གཏོད་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། ཀི་དེབ་ཚུ་ཨིན་མས་ལགས། ཀི་དེབ་ཚུ་ག་ར་སློབ་རིམ་དགུ་པ་དང་11་པ་གི་འདི་བཟོ་ཚར་ཏེ་ཡོད་ཟེར་ཞུ་ནི་ལགས། ད་བཟོ་ཚར་ཡི་ཟེར་སླབ་ད་ལུ་པར་སྐྲུན་འབད་ཡི་ག་ཟེར་བ་ཅིན་པར་སྐྲུན་མ་འབད་ལགས། ད་མགྱོགས་པ་ར་ཨ་ནི་གི་བདུན་ཕྲག་ནང་ལུ་ར་དབྱིན་ཟླ་གཉིས་པ་ལུ་ང་བཅས་པར་སྐྲུན་འབད། དེ་ལས་སློབ་གྲྭ་ཚུ་ནང་ལས་ཕར་ཡོདཔ་ཅིག་དབྱིན་ཟླ་གསུམ་པ་མཱརཆ་དེམ་ཅིག་ལས་འདི་ག་ར་བསྐྱལ་ཚུགསཔ་སྦེ་ར་འབད་ནི་ཨིན་ལགས། ཏེ་སློབ་རིམ་10་པ་དང་12་པའི་དོན་ལས་རྩ་གཞུང་འདི་སང་ཕོད་ལས་འགོ་བཙུགས་ནི་ཨིནམ་ད་གཞན་མི་སློབ་རིམ་ཚུ་གི་དོན་ལུ་ཡང་གོ་རིམ་བཞིན་དུ་འགོ་བཙུགས་ནི་སྦེ་འདུག། སློབ་རིམ་10་པ་དང་12་པ་གི་ཐད་ཁར་ལུ་ད་དབྱིན་ཟླ་གསུམ་པ་བཞི་པ་དེམ་ཅིག་སྐོར་ལས་ང་བཅས་ཀྱིས་ད་རུང་ཁོང་གི་དོན་ལས་ཡང་ཨ་ནི་ཀི་དེབ་ཚུ་རྩོམ་སྒྲིག་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ལོ་གསར་དང་སློབ་རིམ་བརྒྱད་པ་གི་འདི་ང་བཅས་ཀྱིས་ཟིན་བྲིས་ཅིག་འདི་བཟོ་ཚར་ཡི་ཟེར་ཞུ་ནི་ལགས། ཀི་དེབ་ཚུ་ག་ར་ཀི་དེབ་དེ་ལས་སྦྱོང་དེབ་ཚུ་ཡང་ག་ར་བཟོ་སྟེ་ཡོད། དེ་འབདཝ་ད་ཨ་ནི་ལུ་བསྐྱར་ཞིབ་ཅིག་འབད། དེ་ལས་ཨ་ནི་གི་བསྐྱར་ཞིབ་འབད་ཞིནམ་ལས་དེ་ལས་ཙམ་ཅིག་ང་བཅས་པར་སྐྲུན་འབད་ནི་གི་ཨ་ཙི་ཅིག་ཨ་ནི་དུས་ཡུན་ཅིག་འགོར་ནི་མས་ཟེར། ཏེ་ན་ཧིང་གནམ་དགུན་གྱི་ཚོགས་ཐེངས་སྐབས་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་སློབ་རིམ་10་པའི་མཐར་འཁྱོལ་གྱི་ཚད་གཞི་འདི་ཀེམ་བྲིཇ་དང་མཐུན་པའི་ལམ་ལུགས་འདི་འགོ་བཙུགས་ནི་སྦེ་ཡོད་མི་འདི་གིས་ཕར་འགྱངས་འབད་ཡི་ཟེར་བཤད་ཅི། དེ་བཟུམ་སྦེ་ར་ལོ་གསར་སློབ་རིམ་ལས་སློབ་རིམ་12་པ་ཚུན་གྱི་སློབ་དེབ་ཚུ་བཟོ་བའི་བསྒང་ར་ཡོདཔ་ད་ལྷན་ཁག་གིས་མཐར་འཁྱོལ་ཚད་གཞི་གི་ལམ་ལུགས་འདི་སྐུགས་ཚད་ལུ་བརྟེན་པའི་འཛུལ་ཞུགས་ཀྱི་ལམ་ལུགས་ཅིག་སྦེ་བཟོ་ནི་གི་འཆར་གཞི་ཨིན་རུང་མ་འོངས་པའི་ནང་དགོས་མཁོ་དང་བསྟུན་ཆ་མེད་ཡང་བཏང་སྲིད་ཟེར་ཨིན་མས། དེ་མ་ཚད་དེ་གི་ཐད་ཁར་སློབ་དཔོན་2500་ལྷགཔ་ཅིག་ལུ་གོམས་འདྲིས་སློབ་སྦྱོང་ཚུ་ཡང་བྱིན་ཚར་ཏེ་ཡོདཔ་ད་གཞན་མི་སློབ་དཔོན་ལྷག་ལུས་འདི་ཚུ་ལུ་ཡང་དུས་ཅི་གི་སློབ་དེབ་འགོ་མ་བཙུགས་པའི་ཧེ་མ་བྱིན་ཚར་ནི་སྦེ་འདུག། ཏེ་ཉིནམ་གསུམ་གྱི་རྒྱལ་ཡོངས་ཤེས་རིག་གྲོས་བསྟུན་འདི་ནང་སློབ་གྲྭའི་དབུ་འཛིན་དང་རྫོང་ཁག་ཤེས་རིག་འགོ་དཔོན་དེ་ལས་ཤེས་རིག་ལྷན་ཁག་ལས་འགོ་དཔོན་200དེ་ཅིག་གིས་བཅའ་མར་གཏོགས་ཡོདཔ་ད་དེ་སྒང་ཤེས་རིག་ལམ་ལུགས་འདི་ཡར་དྲག་གཏང་ནི་གི་ཐད་ཁར་གཙོ་རིམ་བཟུང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་དབྱངས་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཁར་འཕྲུལ་རིག་དང་འབྲེལ་བའི་ལཱ་འབད་ཐངས་ཚུ་ཡར་དྲག་གཏང་ནིའི་དོན་ལུ་སེ་ཕུ་ཟེར་མི་ལས་སྡེ་ཅིག་དང་མཉམ་འབྲེལ་འབད་ཡོདཔ་ཨིན་མས། མཉམ་འབྲེལ་འདི་དང་འབྲེལ་སེ་ཕུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཡིག་ཚང་ཅིག་གཞི་བཙུགས་འབད་དེ་ལཱ་འབད་མི་གྲུབ་ལེན་ནི་གི་ལཱ་འགོ་ཡོདཔ་ཨིན་མས། ཏེ་གནས་ཚུལ་གསར་བཏོན་བཏང་མི་ཅིག་དང་འཁྲིལཝ་ད་མཉམ་འབྲེལ་འདི་ལས་བརྟེན་དགེ་ལེགས་ཕུག་དྲན་ཤེས་ཁྲོམ་ཁར་རྒྱལ་སྤྱིའི་ལྕོགས་གྲུབ་ཡོད་མི་ལས་སྡེ་ཚུ་འབྲེལ་གཏོགས་འབད་བཅུག་ནི་དང་མ་རྩ་བཙུགས་མི་འོང་ནི་གི་དང་འདོད་བསྐྱེད་ཚུགས་པའི་རེ་བ་ཡོད་ཟེར་བཀོད་ནུག། དེ་དང་གཅིག་ཁར་ཡུན་བརྟན་དཔལ་འབྱོར་གོང་འཕེལ་ལུ་ཡང་ལྷན་ཐབས་འབད་ཚུགས་པའི་རྩིས་ཨིནམ་སྦེ་བཀོད་ནུག། དོ་འགྲན་དང་ཉོ་ཆ་དབང་འཛིན་གྱིས་ཞིབ་འཇུག་ཅིག་འབད་མི་དང་འཁྲིལཝ་ད་ནང་འཁོད་ལས་ཐོན་མི་ཐོན་སྐྱེད་ཚུ་ལུ་སྤྱོད་བཏུབ་པའི་དུས་ཡུན་ཚུ་ཏན་ཏན་སྦེ་མི་འོང་པས་ཟེར་ཨིན་མས། དེ་ཡང་ཞིབ་འཇུག་དང་འཁྲིལ་བ་ཅིན་རྒྱལ་ཁབ་ནང་ནང་བཟོ་དང་བཟོ་གྲྭ་ཆུང་བའི་བཟའ་འཐུང་གི་རིགས་ཚུ་ལུ་སྤྱོད་བཏུབ་པའི་དུས་ཡུན་འདི་ཚན་རིག་གི་བརྟག་དཔྱད་དང་འཁྲིལ་ཏེ་མེན་པར་ཉམས་མྱོང་ཚུ་ལུ་གཞི་བཞག་སྟེ་ཡོདཔ་སྦེ་མཐོང་ནུག། དེ་གིས་སྦེ་ཐོན་སྐྱེད་སྤྱོད་མི་ཚུ་ལུ་ཉེན་ཁ་ཡོདཔ་ལས་དཀའ་ངལ་འདི་སེལ་ནི་གི་དོན་ལུ་སྦྱོང་བརྡར་མང་སུ་དང་བརྟག་དཔྱད་ཀྱི་བྱ་རིམ་དེ་ལས་རྒྱལ་ཡོངས་ཀྱི་ལམ་སྟོན་ཚུ་གསལ་རི་རི་སྦེ་དགོཔ་འདུག་ཟེར་ཨིན་མས། ཐིམ་ཕུག་ལུ་བཟའ་འཐུང་གི་ཐོན་སྐྱེད་བཟོ་མི་54ལུ་ཞིབ་འཇུག་འབད་བའི་སྐབས་98%ཀྱིས་ཚན་རིག་གི་བརྟག་དཔྱད་ལམ་ལུགས་འདི་ལག་ལེན་མི་འཐབ་དོ་ཡོདཔ་སྦེ་མཐོང་ནུག། དེ་ཡང་ཁོང་ཆ་ཁྱབ་ཀྱིས་ཐོན་སྐྱེད་ཚུ་གུ་ལུ་སྤྱོད་བཏུབ་པའི་དུས་ཡུན་ཚུ་ཉམས་མྱོང་དང་ཞིབ་ལྟ་དེ་ལས་གཞན་གྱི་ཁ་སྐད་ཚུ་ལུ་གཞི་བཞག་སྟེ་བཀོད་དོ་ཡོདཔ་ཨིན་མས། མ་གཞི་ཁོང་ཐོན་སྐྱེད་བཟོ་མི་མང་ཤོས་ཅིག་ལུ་ར་ཤེས་ཡོན་ཚུ་ཡོད་རུང་བཟའ་འཐུང་ཉེན་སྲུང་དང་སྤུས་ཚད་དེ་ལས་བཟའ་སྤྱོད་ཚུ་གི་ཐད་ཁར་ཤེས་ཡོན་ཚད་ཅིག་ལས་བརྒལ་མིན་འདུག་ཟེར་ཨིན་མས། ཏེ་ཐོན་སྐྱེད་བཟོ་སྦྱོར་འབད་ནི་ནང་ཚུལ་མཐུན་གྱི་སྦྱོང་བརྡར་ཐོབ་མི་དེ་ཁོང་31ལས་བརྒལ་མེད་པའི་ཁར་སྤྱོད་བཏུབ་པའི་དུས་ཡུན་གྱི་ཐད་ཁར་སྦྱོང་བརྡར་འབད་མི་དེ་ཕུད་རྡོག་ཅིག་ཡང་མེདཔ་ཨིན་མས། དེ་དང་གཅིག་ཁར་བཟའ་འཐུང་གི་རིགས་མ་འདྲཝ་ཚུ་ལུ་ཉེན་ཁ་ཚུ་མ་འདྲཝ་སྦེ་ཡོདཔ་ཨིན་མས། དེ་ཡང་སྔོ་སྔོ་གི་ཐོན་སྐྱེད་ཚུ་ལུ་ཁྲ་འབུབ་བཏང་ནི་དང་ཧུམ་ཡོད་མི་ཐོན་སྐྱེད་ཚུ་མེདཔ་ཐལ་ནི་གི་ཉེན་ཁ་ཡོདཔ་ཨིན་མས། དེ་བཟུམ་སྦེ་ཁ་ཟས་ལག་རྫས་ཚུ་མགྱོགས་སུ་ཅིག་སྦེ་མེདཔ་ཐལ་སྲིད་ནི་ཨིནམ་མ་ཚད་བཅུད་རྫས་ཀྱི་རིགས་ཚུ་ཡང་ལེགས་ཤོམ་སྦེ་མ་བཟོ་བ་ཅིན་ཉེན་སྲུང་གི་ཚ་གྱང་ཚུ་ཡོདཔ་སྦེ་ཨིན་མས། ཏེ་ཞིབ་འཇུག་དང་འཁྲིལཝ་ད་ཐོན་སྐྱེད་བཟོ་མི་90ལྷགཔ་ཅིག་ལུ་ཚན་རིག་བརྟག་དཔྱད་ཁང་གི་ཞབས་ཏོག་ཚུ་མེད་པའི་གདོང་ལེན་བྱུང་སྟེ་འདུག་ཟེར་ཨིན་མས། དེ་མ་ཚད་ཁོང་ཕྱེད་ཀ་ཅིག་ལུ་ཚན་རིག་གི་ཐབས་ལམ་ཚུ་ལག་ལེན་འཐབ་ནི་གི་དོན་ལས་འཕྲུལ་རིག་གི་རིག་རྩལ་ཚུ་ཡང་མེདཔ་སྦེ་མཐོང་ནུག། ང་བཅས་ད་ལྟོ་ལེབ་ཊེསི་ཊིང་མེད། ཨ་ནི་བཟུམ་འབདཝ་ད་འདི་ད་ང་བཅས་ཀྱིས་ད་ནཱ་ཨེ་ཟི་ཅིག་བཟོ་འབད་བ་ཅིན་ད་ད་རིས་ཅིག་བཟོ་དེ་ལས་ཨ་ནི་འདི་ཤོག་གུ་ནང་བཙུགས་སྦེ་དེ་ལས་དུས་ཡུན་ག་དེམ་ཅིག་ལཱསིཊ་འབདཝ་མས་ག་ཨ་ནི་ཅིག་བཞག་དགོ་པས་ཞུ་ཡི་ལགས། ཊེསི་ཊིང་མེད་འབདཝ་ད་ད་ང་བཅས་ཀྱིས་འདི་ཨེགསི་པ་རི་མི་ཤེས་པས་པ། དེ་ལས་ཨ་ནི་འབདཝ་ད་དེ་ལ་ལུ་འདི་ཧམ་ད་ཨ་ནི་སྦེ་འགྱོཝ་མས་ཞུ་ནི་སྦེ་ན། དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་རྒྱལ་ཡོངས་ཀྱི་ལམ་སྟོན་བརྩམ་ནི་དང་སྤྱོད་བཏུབ་པའི་དུས་ཡུན་ལམ་ལུགས་ཚུ་གཞི་བཙུགས་འབད་དགོ་པའི་རྒྱབ་སྣོན་འབདཝ་ཨིན་མས། དེ་བཟུམ་སྦེ་ཐོན་སྐྱེད་ཉུང་སུ་སྦེ་བཟོ་མི་ཚུ་གི་དོན་ལས་འོས་འབབ་དང་ལྡན་པའི་ཚན་རིག་བརྟག་དཔྱད་ཁང་ཚུ་གཞི་བཙུགས་འབད་དགོཔ་འདུག་ཟེར་ཨིན་མས། ད་རུང་བཟའ་འཐུང་བཟོ་སྦྱོར་འབད་ཐངས་གུ་ལུ་སྦྱོང་བརྡར་ཚུ་ཡང་བྱིན་དགོཔ་འདུག་ཟེར་ཨིན་མས། ཏེ་མི་ཚུ་གི་འཕྲོད་བསྟེན་ཉེན་སྲུང་འབད་ནི་དང་ནང་བཟོ་དང་བཟོ་གྲྭ་ཆུང་བ་ཚུ་གོང་འཕེལ་གཏང་ནི་གི་དོན་ལས་ཐོན་སྐྱེད་ཚུ་གི་སྤྱོད་བཏུབ་པའི་དུས་ཡུན་ཚུ་གི་སྐོར་ལས་ཧ་གོ་དགོཔ་འདི་ཁག་ཆེ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། སོ་ནམ་པ་ཚུ་གིས་སོ་ནམ་གྱི་ཐོན་སྐྱེད་ཚུ་ཕྱི་རྒྱལ་ལུ་ཚོང་འབྲེལ་གྱི་གོ་སྐབས་བཟོ་ནི་གི་དོན་ལུ་ཐིམ་ཕུག་འཕྲུལ་རིག་གླིང་ག་ནང་ཕྱིའི་མ་རྩ་གཞི་བཙུགས་ཀྱི་འཕྲུལ་རིག་ལས་སྡེ་གསརཔ་ཅིག་ཡོད་མི་དེ་གིས་རྒྱབ་སྐྱོར་འབད་ནི་ཨིན་མས། དེ་ཡང་འབྲུག་གི་སོ་ནམ་ཐོན་སྐྱེད་ཚུ་ཕྱི་རྒྱལ་ལས་ཉོ་ནི་དང་འདོད་བསྐྱེད་མི་ཚུ་གིས་ཐོབ་ཚུགས་ནི་གི་དོན་ལུ་ཤུལ་མའི་བདུན་ཕྲག་ནང་ལས་སྡེ་དེ་གིས་ཡོངས་འབྲེལ་གྱི་རིམ་ལུགས་ཅིག་སྒོ་འབྱེད་འབད་ནི་སྦེ་འདུག། ཤུལ་མའི་བདུན་ཕྲག་ནང་སྒོ་འབྱེད་འབད་ནི་སྦེ་ཡོད་མི་ཡོངས་འབྲེལ་རིམ་ལུགས་འདི་ལས་བརྟེན་འབྲུག་པའི་སོ་ནམ་ཐོན་སྐྱེད་ཚུ་ཕྱི་རྒྱལ་ལས་ཕར་ཡང་འཇམ་ཏོང་ཏོ་སྦེ་བཙོང་ཚུགས་པའི་རེ་བ་འདུག། ཏེ་འབྲུག་ལས་མང་སུ་ཅིག་ཨ་ལན་ཅིག་ཕྱིར་ཚོང་འཐབ་མི་དང་འོང་འབབ་བཟོ་ནི་གི་གོ་སྐབས་སྦོམ་ཡོདཔ་ལས་རིམ་ལུགས་འདི་ལག་ལེན་འཐབ་སྟེ་དང་པ་ར་ཨ་ལན་ཅིག་ཚོང་འབྲེལ་འཐབ་ནི་ལུ་གཙོ་རིམ་བཟུང་ནི་ཨིན་མས། ད་རེས་འགོ་དང་པ་ར་བསམ་རྩེ་ལས་ཐོན་པའི་ཨ་ལན་ཅིག་བཙོང་ནི་སྦེ་ཡོདཔ་ད་ཤུལ་ལས་ཆུ་ཁ་དང་དར་དཀར་ན་དེ་ལས་གསར་སྤང་ལུ་ཡང་གོ་སྐབས་བྱིན་ནི་ལཱ་འགོ་ཡོདཔ་ཨིན་མས། Being able to promote their product, all of ས་གོ་ག་ཏེ་ཨིན་རུང་སོ་ནམ་ཐོན་སྐྱེད་ཚུ་འཇམ་ཏོང་ཏོ་སྦེ་ཉོ་ཚོང་འཐབ་ཚུགས་པའི་དམིགས་ཡུལ་བསྐྱེད་དེ་ཡོངས་འབྲེལ་རིམ་ལུགས་འདི་བཟོ་ཡི། And with that vision, we have introduced our platform. དེ་དང་གཅིག་ཁར་བློ་གཏད་དང་དྭངས་གསལ་འོང་ནི་གི་དོན་ལུ་ཡོངས་འབྲེལ་རིམ་ལུགས་འདི་ལག་ལེན་འཐབ་མི་ག་ར་གིས་བདེན་དཔྱད་ཀྱི་ཡིག་ཆ་ཚུ་སྤྲོད་དགོཔ་ཨིན་མས། ཏེ་འབྲུག་ལས་སོ་ནམ་ཐོན་སྐྱེད་ཚོང་འབྲེལ་འཐབ་མི་ཚུ་གིས་ཁྲལ་གྱི་ཡིག་ཆ་དང་ཚོང་གི་ཆོག་ཐམ་ཚུ་སྟོན་དགོཔ་མ་ཚད་ཐོན་སྐྱེད་ཀྱི་ཁ་གསལ་ཚུ་ཡང་བཀོད་དགོཔ་ཨིན་མས། ཚོང་འབྲེལ་འཐབ་མི་དང་ཉོ་མི་གཉིས་ཆ་ར་གིས་ཏེ་ཐོ་བཀོད་འབད་ཚར་བའི་གི་ཤུལ་ལུ་ཏེ་ཨ་ནི་ཁ་གསལ་འདི་ཚུ་ག་ར་ཏེ་ང་བཅས་ཀྱི་ལས་སྡེ་འདི་གིས་སྦེ་ཏེ་རེ་རེ་བཞིན་དུ་སྦེ་ཁ་གསལ་སྦེ་ག་ར་བལྟ་འོང་ཟེར་ཞུ་ནི་ཨིན་ལགས། ཏེ་ཨ་ནི་བལྟ་ཞིནམ་ལས་ཏེ་ཨ་ནི་ཐརཌ་པར་ཊི་ཨིན་པས་ཟེར་ཤེས་ཞིནམ་ལས་རྐྱངམ་ཅིག་སྦེ་ཏེ་ང་བཅས་ཀྱིས་ཁོང་གི་རེ་ཇིས་ཊེ་ཤཱན་འདི་ཨེ་པུརུབ་འབདཝ་ཨིན་ཟེར་ཞུ་ནི་ཨིན་ལགས། གནད་དོན་དེ་གི་སྐོར་ལས་ཧ་མ་གོ་བར་ཡོད་མི་སོ་ནམ་པ་ཚུ་གི་དོན་ལུ་རིམ་ལུགས་འདི་རྫོང་ཁག་ནང་ཡང་བཟོ་ནི་གི་འཆར་གཞི་ཡོད་ཟེར་བཤད་ཅི། Irrespective of the knowledge gap or of the trade gap. ཡོངས་འབྲེལ་རིམ་ལུགས་དེ་ལས་བརྟེན་སོ་ནམ་པ་གིས་ཐོན་སྐྱེད་བཙོང་མི་དང་ཉོ་མི་གཉིས་ཆ་ར་ལུ་ཕན་ཐོགས་ནི་ཨིནམ་ལས་རིམ་ལུགས་དེ་ད་རེས་ནངས་པའི་གནས་སྟངས་ནང་ལེགས་ཤོམ་ཅིག་འོང་ནི་མས་ཟེར་མནོ་དོ། Is able to sell off his product to the end consumer in Hyderabad. ཤུལ་ལས་རིམ་ལུགས་དེ་ནང་བཅོས་རིག་AI་གི་མཐུན་རྐྱེན་ཚུ་ཡང་མཉམ་སྡེབ་འབད་ནིའི་འཆར་གཞི་འདུག། ཏེ་འབྲུག་ལུ་སོ་ནམ་ཚོང་འབྲེལ་གྱི་གནས་སྟངས་ཧ་གོ་ནི་གི་དོན་ལས་ལས་སྡེ་གིས་སོ་ནམ་པ་ཚུ་དང་རྒྱལ་གཞུང་རྒྱལ་ཡོངས་རྡོ་གཏེར་བརྗེ་སོར་ཁང་དེ་ལས་འབྲུག་བཟའ་སྤྱོད་ལས་འཛིན་དང་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཚུ་དང་ཆ་མཉམ་འབྲེལ་འབད་དེ་བརྟག་ཞིབ་ཅིག་འགོ་འདྲེན་འཐབ་ནུག། ད་རེས་འགོ་དང་པ་ལུ་སོ་ནམ་པ་500་ལྷགཔ་ཅིག་ལུ་གོ་སྐབས་བྱིན་ཚུགས་པའི་དམིགས་ཡུལ་དང་ཤུལ་ལས་8000་དེ་ཅིག་ལུ་བྱིན་ཚུགས་པའི་རེ་བ་འདུག། ཏེ་སོ་ནམ་ཐོན་སྐྱེད་ཚུ་མང་ཤོས་ཅིག་རྒྱ་གར་དང་US། UK་དང་ཨོསི་ཊེ་ལི་ཡ་དེ་ལས་མི་ཌལ་ཨིསཊ་རྒྱལ་ཁབ་ཚུ་ནང་ཚོང་འབྲེལ་འཐབ་ཚུགས་པའི་རྩིས་ཨིན་མས། དེ་དང་གཅིག་ཁར་རིམ་ལུགས་འདི་བརྒྱུད་དེ་ཤུལ་ལས་དབྱར་རྩྭ་དགུན་འབུབ་དང་མོན་ཇ་བཟུམ་གྱི་ཐོན་སྐྱེད་ཚུ་ཡང་ཚོང་འབྲེལ་འཐབ་ཚུགས་པའི་རྩིས་རྐྱབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གསོ་བའི་ལྷན་ཁག་གིས་ལོ་ལྔའི་བར་ན་ཚར་རེ་ཀེན་སར་གྱི་ཐོ་བཀོད་འབད་མི་དང་འཁྲིལ་བ་ཅིན་འབྲུག་ལུ་མི་16་གི་གྲས་ལས་གཅིག་ཀེན་སར་ལུ་བརྟེན་ཤི་ནི་གི་ཉེན་ཁ་ཡོདཔ་ཨིན་མས། ད་རུང་ཐོ་བཀོད་དང་འཁྲིལཝ་ད་ཧེ་མའི་ལོ་ངོ་བཅུ་ཕྲག་ནང་ལོ་ལྟར་ཀེན་སར་ཐོབ་མི་གི་གྱངས་ཁ་འདི་ཧ་ལམ་ལོག་ལྟབ་ཀྱི་རྩིས་ཡར་སེང་སོང་ཡོདཔ་སྦེ་བཀོད་ནུག། སྤྱི་ལོ་2023་ལས་ན་ཧིང་ཚུན་རྒྱལ་ཁབ་ནང་ཕོ་རྒས་580་དང་ཨམ་སྲུ་650་དེ་ཅིག་ལུ་ཀེན་སར་གྱི་ནད་གཞི་ཐོབ་ཡོདཔ་ཨིན་མས། དེ་བཟུམ་སྦེ་དུས་ཚོད་དེ་ནང་ཀེན་སར་ལུ་བརྟེན་མི་400་ལྷགཔ་ཅིག་ལུ་ཤི་རྐྱེན་བྱུང་ནུག། དེ་ལས་རྩིས་ལོ་2024་དང་2025་གི་ནང་ནདཔ་1200་ལྷགཔ་ཅིག་ཕྱི་རྒྱལ་ལུ་དམིགས་བསལ་གྱི་སྨན་བཅོས་འབད་བར་བཏང་ཡོདཔ་ཨིན་མས། དེ་གིས་སྦེ་ཕྱི་རྒྱལ་ལུ་སྨན་བཅོས་ཀྱི་དོན་ལུ་དངུལ་ཀྲམ་ས་ཡ་730་ལས་ལྷག་སྟེ་ཟད་འགྲོ་བཏང་ཡོདཔ་ད་སྤྱི་ལོ་2021་ལས་ཟད་འགྲོ་དེ་བརྒྱ་ཆ་150་ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་ཕོ་སྐྱེས་ཚུ་ལུ་ཀེན་སར་ཚུ་གི་གྲས་ལས་མང་ཤོས་ཅིག་ཕོཝ་གི་ཀེན་སར་དེ་ཐོབ་ཡོདཔ་ད་དེ་གི་འོག་ལས་ར་རྒྱུ་མ་དང་མཆིནམ་ཁ་དང་སྐོནམ་དེ་ལས་སྐོན་མི་གདོང་གི་ཀེན་སར་ཚུ་ཐོབ་དོ་ཡོདཔ་སྦེ་སྙན་ཞུ་འབད་ནུག། དེ་ལས་ཨམ་སྲུ་ཚུ་ལུ་ཀེན་སར་ཐོབ་མི་མཐོ་ཤོས་དེ་མངལ་སྒོའི་ཀེན་སར་དེ་ཨིནམ་ད་དེ་གི་ཤུལ་ཕོཝ་དང་ཨོམ་དེ་ལས་རྒྱུ་མ་དང་གློཝ་གི་ཀེན་སར་ཚུ་ཨིན་མས། ཏེ་སྤྱིར་བཏང་གི་འབྲུག་ལུ་ཀེན་སར་ཚུ་གི་གྲས་ལས་ཁྱབ་ཆེ་ཤོས་དེ་ར་ཕོཝ་གི་ཀེན་སར་དེ་ཨིནམ་ད་དེ་ཡང་ཧེ་མའི་ལོ་གསུམ་གྱི་ནང་འཁོད་ལུ་མི་340་དེ་ཅིག་ལུ་ནད་གཞི་དེ་ཐོབ་ཡོད་ས་ལས་ནདཔ་135་དེ་ཅིག་ཤི་རྐྱེན་བྱུང་ཡོདཔ་ཨིན་མས། དེ་དང་གཅིག་ཁར་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་སྐྱེས་ལོ་25་ཡན་ཆད་འབད་མི་འབྲུག་མི་ཚུ་ལུ་H. pylori ཟེར་མི་ནད་གཞི་དེ་ཁྱབ་ཆེ་སུ་ཡོདཔ་ཨིནམ་ད་དེ་ཡང་ཚྭ་མངམ་སྦེ་ཟ་མི་དང་ཤ་སྐམ་ཚུ་ཟ་མི་ལུ་བརྟེན་ཀེན་སར་གྱི་ནད་གཞི་ཐོབ་ནི་ལུ་ལྷན་ཐབས་འབདཝ་མས་ཟེར་བཤད་ཅི། ཏེ་གསོ་བའི་ལྷན་ཁག་གིས་རྒྱལ་ཁབ་ནང་ཨམ་སྲུ་ཚུ་ལུ་ཀེན་སར་གྱི་ནད་གཞི་ཐོབ་ནི་ཉེན་ཁ་ཆེ་སུ་ཡོད་ཟེར་ཨིན་མས། དེ་ཡང་མི་རློབས་གཞི་བཞག་གི་ཀེན་སར་གྱི་ཐོ་བཀོད་གསརཔ་དང་འཁྲིལ་བ་ཅིན་སྐྱེས་ལོ་74་ཚུན་འབད་མི་ཕོ་སྐྱེས་བརྒྱད་ཀྱི་གྲས་ལས་གཅིག་ལུ་ཀེན་སར་ཐོབ་ནི་གི་ཉེན་ཁ་དང་ཨམ་སྲུ་བདུན་ལས་གཅིག་ལུ་ཀེན་སར་ཐོབ་ནི་གི་ཉེན་ཁ་ཡོདཔ་ཨིན་མས། ཨིན་རུང་ཀེན་སར་སྨན་བཅོས་མང་ཤོས་ཅིག་ར་གཤག་བཅོས་འབད་ནི་དང་ཡང་ཅིན་ཀི་མོ་ཟེར་མི་སྨན་ཁབ་དང་གཅིག་ཁར་འབད་དགོཔ་ཨིན་མས། ད་རུང་ཐོ་བཀོད་དང་འཁྲིལཝ་ད་གཤག་བཅོས་མང་ཤོས་ཅིག་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་འབད་དོ་ཡོད་རུང་ཀི་མོ་གི་སྨན་བཅོས་ཚུ་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལུ་བཏང་དོ་ཡོདཔ་སྦེ་བཀོད་ནུག། ཏེ་ནད་གཞི་དེ་གིས་ནདཔ་རྐྱངམ་ཅིག་གིས་མ་དོ་བར་བཟའ་ཚང་ཚུ་ལུ་ཡང་དཀའ་ངལ་ཚུ་འབྱུང་དོ་ཡོདཔ་ལས་འབྲུག་ལུ་ཀེན་སར་གྱི་ནད་གཞི་དེ་བཀག་ནི་དང་དུས་ཚོད་ཁར་བརྟག་དཔྱད་འབད་ནི་དེ་ལས་སྨན་བཅོས་ཚུ་ཐོབ་ཚུགས་པའི་ཐབས་ལམ་ཚུ་གཙོ་རིམ་བཟུང་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མའི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་Impatiens leptocarpa ཟེར་མི་སྔོ་ཤིང་གི་རིགས་གསརཔ་ཅིག་ངོས་འཛིན་འབད་ནུག། དེ་གི་གསལ་བསྒྲགས་དེ་རྒྱལ་ཡོངས་སྐྱེ་ལྡན་རིགས་སྣའི་ལྟེ་བ་དང་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ལས་ཞིབ་འཚོལ་པ་ཚུ་གིས་ཧེ་མའི་ཟླཝ་ནང་འབད་ཡོདཔ་ཨིན། ཏེ་ད་རིས་གསརཔ་ངོས་འཛིན་འབད་མི་དེ་བརྩིཝ་ད་རྒྱལ་ཁབ་ནང་སྔོ་ཤིང་འདི་དང་འདྲ་བའི་མེ་ཏོག་གི་རིགས་32ཡོདཔ་ཨིན་མས། སྔོ་ཤིང་འདི་ཧཱ་གཏེར་སྒོ་ལ་ལུ་ན་ཧིང་སྤྱི་ཟླ་8པའི་ནང་འགོ་དང་པ་མཐོང་བའི་ཤུལ་ནཱ་ཐེ་སྦེ་བརྟག་དཔྱད་འབད་དེ་ངོས་འཛིན་འབད་ཡོདཔ་ཨིན་མས། སྔོ་ཤིང་འདི་ལོ་རེ་ནང་ཚར་རེ་མེ་ཏོག་ཤར་དོ་ཡོདཔ་ད་མང་ཤོས་ཅིག་འབྲུག་དང་རྒྱ་གར་དེ་ལས་བལ་པོ་དང་རྒྱ་ནག་ལུ་སྐྱེ་དོ་ཡོདཔ་སྦེ་བཤད་ཅི། ཞིབ་འཚོལ་འབད་མི་ཚུ་དང་འཁྲིལཝ་ད་སྔོ་ཤིང་དེ་གི་རིགས་ཚུ་ཧ་གོ་ནི་གི་དོན་ལུ་བརྟག་ཞིབ་ཧེང་སྐལ་འབད་དགོཔ་ཡོད་ཟེར་ཨིན་མས། ཏེ་སྔོ་ཤིང་འདི་ངོས་འཛིན་འབད་སའི་ས་གོ་གཏེར་སྒོ་ལ་ཟེར་མི་འདི་རྒྱལ་ཁབ་ནང་ཉམས་སྲུང་གི་ས་གོ་ཁག་ཆེ་ཏོག་ཏོ་དགུ་ཡོད་ས་ལུ་ཚུད་དེ་ཡོདཔ་ཨིན་མས། ད་རུང་ཞིབ་འཚོལ་འབད་མི་ཚུ་གིས་སླབ་མི་ནང་སྔོ་ཤིང་གསརཔ་ངོས་འཛིན་འབད་སའི་ས་གོ་ཚུ་སྐྱེ་ལྡན་རིགས་སྣ་ལེགས་ཤོམ་ཡོདཔ་ལས་ཉམས་སྲུང་འབད་དགོཔ་ཁག་ཆེ་ཏོག་ཏོ་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། སྤྱི་ཟླ་2པའི་སྤྱི་ཚེས་10ལུ་དགེ་ལེགས་ཕུག་ལུ་སྦེ་དགའ་རབ་དབུ་བཞུགས་ཐོག་དང་དགེ་ལེགས་ཕུག་ཧིན་དུའི་བླམ་ཚུ་དང་མཉམ་འབྲེལ་ཐོག་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་དོན་ཚུ་བར་ཆད་ག་ནི་ཡང་མེད་པར་སྒྲུབ་ཐབས་ལུ་དམིགས་ཏེ་སྐུ་རིམ་ལྷ་ཆེན་གསེར་སྐྱེམས་འབུམ་ཚར་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཕུན་ཚོགས་གླིང་ཟངས་མདོག་དཔལ་རི་ལྷ་ཁང་གི་གདོང་ཁ་ལུ་སྦེ་སྤྱིར་འབྲུག་གི་རྒྱལ་བློན་འབངས་གསུམ་དང་ཁྱད་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་ལེགས་ཤོམ་སྦེ་སྒྲུབ་ཐབས་དང་ལྷག་པར་དུ་ཕུན་ཚོགས་གླིང་ལུང་ཕྱོགས་ཀྱི་མི་མང་གི་དོན་ལུ་དམིགས་ཏེ་རང་ཟླ་12པའི་གི་25ལས་འགོ་བཙུགས་ཉིན་གྲངས་ལྔའི་རིང་ལུ་གཞུང་གྲྭ་ཚང་གི་རྡོར་སློབ་རིན་པོ་ཆེ་དབུ་བཞུགས་ཐོག་སྐུ་རིམ་འབྱུང་བའི་སྤྱི་གཏེར་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དཔལ་ལྡན་འབྲུག་པའི་ཆོས་སྡེ་ལྟེ་བ་གཞུང་གྲྭ་ཚང་དགེ་འདུན་གཙུག་ལག་འདུས་ཚོགས་ཀྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ནི་དང་མི་དབང་མཆོག་གི་ཐུགས་ཀྱི་དགོངས་བཞེད་འབད་མེད་ལྷུན་གྱིས་གྲུབ་ནིའི་དོན་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་འདི་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་དབུ་གཙོས་པའི་རྟ་མགོ་དང་མདོ་སྡེ་ནང་ལས་འཛིན་གྲྭ་དགུ་པ་ཚང་མི་དགེ་སློང་ཞལ་གྲངས་300ལྷག་ཙམ་གྱིས་རང་ཟླ་12པའི་28ལུ་ས་ཆོག་29ལུ་དཀྱིལ་འཁོར་རྒྱན་བཀོད་གནམ་གང་ལས་རང་ཟླ་དང་པའི་ཚེས་3ཚུན་སྒྲུབ་ཆེན་དངོས་གཞི་ཚེས་4ལུ་མི་དབང་མངའ་བདག་རིན་པོ་ཆེ་འཁྲུངས་སྐར་དང་བསྟུན་ཏེ་དངོས་གྲུབ་བླང་བ་གནང་ཞིནམ་ལས་གཟིམ་རིམ་དགུ་པ་མཐར་འཁྱོལ་དུས་སྟོན་བརྩི་སྲུང་དང་འབྲེལ་ལག་ཁྱེར་གནང་སྟེ་གྲོལ་གནང་ནི་ཨིནམ་ལས་གོང་གི་ཚེས་གྲངས་འདི་ཚུ་ནང་ལུ་རྒྱལ་ཁབ་མཐའ་ཡས་མེད་པའི་འབྲུག་མི་དད་པ་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོདཔ་ཨིན། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་སྒྲོན་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་འཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་འབྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་དང་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་བའི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་འཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་འཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་འཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་འཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། Kuzuzangpo, I'm Yeshi Gyaltsen and you're watching the English news on BBS. First, the headlines. His Majesty the King grants audience to Pelsoong second cohort. Her Majesty Queen Mother Sangay Choden Wangchuck graces signing ceremony, renewing support for education and skills training. And the government redrafting national information and media policy to enable private TV and transform BBS into public service broadcaster. Now the details. His Majesty the King visited Gelephu and granted an audience to Cohort 2 of Pelsoong today. Pelsoong was launched by His Majesty the King on 7th October last year as a flagship youth leadership and innovation program under the Gelephu Mindfulness City. The program is designed to empower young Bhutanese to contribute meaningfully to the development of GMC by building skills in leadership, innovation, policy thinking and implementation grounded in national values and responsibility. The program runs over several months and combines structured training, field-based learning, master classes and hands-on project development. Participants engage directly with GMC's vision through site visits, problem-solving exercises and the development of practical solutions aligned with the city's long-term goals. The first Pelsoong cohort completed the program and graduated in December last year. Cohort 2 is currently in its second phase of training and field engagement. Phub Kem for BBS News. Her Majesty Queen Mother Sangay Choden Wangchuck graced the formal signing of a deed of partnership reaffirmation between the Gyalyum Charitable Trust, Renew, and the Patrizia Foundation at Gawiling Happy Home in Wangsisina, Thimphu today. With the signing, the organizations will be continuing their partnership. The renewed partnership reaffirmed the shared commitment of the organizations to support inclusive and sustainable development with a focus on strengthening education in Bhutan for future generations. Her Majesty Queen Mother Sangay Choden Wangchuck, the royal patron of the Gyalyum Charitable Trust and Renew, and Wolfgang Egger, founder of the Patrizia Foundation, signed the deed of partnership reaffirmation. The Patrizia Children Foundation was established in 1999 by Wolfgang Egger, committed to improving the education of children and young people worldwide. Now we have seen this impact into setting up, establishing a vocational training institute in Bumthang. So we are ready to start off with this construction. So therefore, the impact or the outcome of the MOU signed in 2018 is coming to fruition. The site at Lami Goenpa in Bumthang has been cleared for the construction of the Renew Vocational Training Centre. Renew is also developing a curriculum to ensure the program meets national certification requirements. The centre aims to expand access to skills-based education and enhance livelihood opportunities for Bhutanese youth. We are able to start off with a certification for the vocational skills that we are focused on. For example, the cooking, the weaving, tailoring, the baking, the floriculture, and there are so many to name. But however, we also want to be focused on developing the IT skills of our women and young girls. At the event, Her Majesty launched a new logo for Renew Microfinance. Renew Microfinance was established in 2012 and seeks to improve the quality of life and the status of vulnerable women and their families, mainly in rural areas, and empower them with the ability of financial independence. The event also saw the launch of a novel, The Housewife, authored by Chador Wangmo. The book offers a psychological portrait of an abused woman who escapes a violent marriage by retreating into her imagination, exploring themes of survival, invisibility, and the fragile line between reality and illusion. Her Majesty Queen Mother Sangye Chodron Wangchuck also graced an exhibition showcasing products developed by women and children from Gawaling Happy Home. Founded and supported by Her Majesty the Queen Mother, the Gawaling Happy Home is currently home to around 50 residents and provides protection, care, and support to women and children affected by domestic and gender-based violence. A sense of happiness and hope filled Gawaling Happy Home with the presence of Her Majesty the Queen Mother, reflecting Her Majesty's lifelong dedication to social welfare and community empowerment. This is Kinzang Lhaden, BBS News. His Royal Highness Prince Jigyel Ugyen Wangchuck attended the opening ceremony of the 2026 Milano Cortina Winter Olympic Games held in Milan, marking the official commencement of the Games. The ceremony was attended by the President of the Italian Republic, IOC President, and other dignitaries from across the world. The urge to extract earwax with fingers is quite common and more so among Bhutanese, but it is not advisable according to experts. Doctors say the ear has a natural self-cleaning mechanism. When people try to remove earwax, they often push it further inside the ear, where it hardens and leads to hearing problems. This condition, known as impacted wax, has emerged as the leading hearing issue among Bhutanese students. During the Hear, Listen and Speak program that screened over 115,000 students, nearly 6,740 impacted wax cases were recorded. Of it, over 3,280 children received treatment. Normally, the body has self-cleaning mechanism. So, as the skin gets, you know, usually it comes out from the ear canal on its own. So, it is not wise to clean the wax. If people try to use the cotton bud, or sometimes some people use feathers, or and in fact any object, so that is when the wax gets pushed inside. So when the wax gets pushed inside, that's where it gets impacted, and is not a very good habit to clean the ear. He added that impacted earwax occurs when natural cleaning fails and is often worsened by using cotton swabs, wearing hearing aids, or having narrow ear canals. If there is impaction, then one of the problem is hearing difficulty. They will feel block sensation in the ear. Especially after taking bath, the wax swells up by absorbing the water, and they will feel the ear is blocked. The other thing can be, you know, it may lead to pain and some discomfort, fullness in the ear. He said that cleaning the ear can also lead to other complications, including damaging eardrum. We expect the people to come to hospital and get it removed, under direct vision without traumatizing. So there are instances when people try to clean their own ear and then they perforate the eardrum. Sometimes they, you know, cause lacerations or wound in the ear canal, leading to bleeding. So it invites more, I mean, more problem. It does more harm than doing anything good. The doctor said impacted wax is treated by first letting the wax soften using eardrop for a week, and then it is cleaned within 10 to 5 minutes. With impacted wax emerging as the most common hearing issues among students, health officials stress awareness, early screening, and safe treatment as key to protecting children's hearing. Singye Dema, BBS News. Youth-led organizations in Bhutan play a key role in addressing social, developmental, and environmental challenges. However, their efforts are constrained by poor coordination and limited resources. To address these gaps, more than 40 youths from seven organizations and clubs gathered in the capital yesterday for the National Youth Collaboration Forum. The forum intends to strengthen collaboration and amplify youth voices in decision-making. Participants identified lack of funding and limited youth representation in policy making as key challenges. They stressed the need for more opportunities for young people to take part in decision-making processes. I think not only us as an organization, but I think all of the youth-led groups are facing these challenges, which is funding, especially regarding the transportation and all the program management and all. Right now, our focus is on fundraising and collaborating with other organizations for the sustainability of our club, but then still then it remains as our biggest challenge. Firstly, regarding youth participation in policy making, I will not say that it is not there. It is there, but it is rather limited in our current circumstance. We are the future of Bhutan. We've always been told that. We've been growing up with the fact that you are the future, you are the future. And if we are the future, then maybe we need a voice. So if we had a voice, which we do, but we need a platform, which is provided yet in limited numbers. Organizers say the forum is also a call for greater trust and support for youth organizations. It also serves as a platform to share ongoing and upcoming initiatives, explore partnerships, and promote collective action. What we want the government to initiate or implement is that please involve us youth organization bodies during important meetings and consultations la. And another one is, yes, we are young, we are youth mo la, but then we can be trusted even if we don't seem reliable. You are not just giving us money la, you are fueling the next generation of youth, and then you are empowering the next generation of youth who will be the next future change makers and leaders of Bhutan la. Our SCCI club is a small club. First of all, we need a fund to do different kinds of activities to help our community la. Then second of all, our club is a small club and it is not recognized as national la. So for that, we need different kinds of partnership and collaboration. So through the Bhutan Youth Summit, where different kinds of organizations and club like the YPA club, the different kinds of clubs has been collaborating with each others, and it also help us to gain the funds that we need to help the communities and the persons with disabilities la. The forum concluded calling for stronger collaboration and support to help shape a more active and empowered role of youth in Bhutan's future. Namgay Wangdi for BBS News. For thousands of devotees attending the oral transmission of the Dudjom Sungbum in Gelephu, accommodation has not been a concern. Temporary shelters, school facilities and open spaces have been arranged to host participants arriving from across the country. About 25,000 devotees from across Bhutan have gathered in Gelephu to receive the empowerment and oral transmission of the Dudjom Sungbum, the complete collected works of Dudjom Jigdrel Yeshe Dorje Rinpoche. The empowerment and oral transmission are being administered by Garab Rinpoche. To accommodate the large gathering, Organizers have opened school classrooms, multipurpose halls and temporary tents. Open areas, including school compounds and the football ground, have also been designated for devotees wishing to pitch their own tents. The arrangements are aimed at ensuring inclusivity, particularly for those without relatives in Gelephu or unable to afford hotel accommodation. ཆོས་གནང་ས་ལུ་སྡོད་ས་ལུ་མི་སེར་ལུ་དཀའ་ངལ་མེད་པའི་གི་འདི་དགེ་ལེགས་ཕུག་ར་སྦེ་ར་ཆ་བཞག་པས་ལགས་ང་བཅས། Gelephu is easily accessible with resources available nearby. If such an empowerment were held in Thimphu, especially at Kuensel Phodrang, travel and accommodation would be very difficult. Based on my experience, Gelephu is the most suitable place for such large religious gatherings. ས་གོ་འདི་དགེ་ལེགས་ཕུག་ཡང་སྟབས་བདེཝ་ཅིག་མིན་འདུག་མནོ་ཅིག་བཏང་མི་ལགས། ད་ང་ར་ལྷོད་སའི་ས་གོ་ནང་ལུ་ལགས། དེ་ཏོག་ཀན་ཨ་འདི་གི་ཉིན་ཐ་ག་ཆོ་ལེ་བྲང་གུ་གནམ་མེད་ས་མེད། Staying here is very convenient. In places like Phuentsholing and Tulsa, which are located along river banks, accommodation used to be quite uncomfortable. Gelephu, however, is pleasant and comfortable with many options for people to stay. ཝ་ཏི་ཆོ་ནི་བུ་ཆོ་ལེ་ཉམ་པ་ཝ། ཨོམ་ཐ་ག་ཆོ་ནི་ཧ་ནི་བུ་ས་ཆ་ཆི་ལུ། The area here is vast and well suited for large gatherings. With spacious grounds, it is easy to set up tents even on school campuses. In higher altitude areas, pitching tents is often difficult and space is limited. Gelephu can comfortably accommodate around 20,000 people, whereas higher places feel congested even with about 10,000. ཨོམ་ད་བ་ལ་ཧམ་ཐ་རང་སྟབས་ཉམས་ལ་ལ་ཉམས་པོ་ད་ལ། The prayer ceremony, originally scheduled to conclude on the 13th of this month, will now end earlier on Monday. Devotees say the arrangements reflect careful planning and they remain hopeful that the sacred teachings shared here will continue to flourish for generations. For Kamwangdi in Gelephu, Pukim, BBS News. More than a year after announcing plans to introduce private television stations, the government says a clear broadcasting policy framework is required before issuing a license. Alongside, the government says it is also working to transform Bhutan Broadcasting Service into a public service broadcaster. For these plans, works are underway to redraft the National Information and Media Policy. Preliminary work for private television has already been carried out, including market feasibility studies and industry sustainable assessments in consultation with the Bhutan Infocomm and Media Authority and the Department of Media, Creative Industry and Intellectual Property. However, the Ministry of Industry, Commerce and Employment says they cannot yet issue a private television license as a comprehensive broadcasting policy is still missing. Licenses can be issued only after a clear and responsible policy framework is in place. Once finalized, BICMA will oversee the licensing process and draft the necessary rules and regulations. Meanwhile, reforms are underway to transform BBS from a state-owned enterprise into a public service broadcaster as mandated under the Information, Communication and Media Act of Bhutan 2018. DoMCIIP has asked the company's management to submit a detailed restructuring proposal, as the transition must be carefully planned, financially sustainable, and compliant with SOE regulations. They added that simply transforming a name without governance and management reforms would not be viable. To align both initiatives, the government has begun redrafting the National Information and Media Policy with a focus on broadcasting. A working group led by BICMA and DoMCIIP, in coordination with the Office of the Cabinet Affairs and Strategic Coordination, is steering the process. According to the ministry, if successful, these reforms could reshape the country's media landscape, expanding viewer choice through private television while strengthening public interest broadcasting through a renewed BBS. This is Tiki Lhazom for BBS News. In sports, the Thimphu Open Table Tennis Championship began today, coinciding with the celebration of 40 years of diplomatic friendship between Bhutan and Japan. More than 60 participants are taking part in the three-day championship. The tournament is being organized by the Bhutan Table Tennis Federation in five categories: Open Lucky Doubles, Open Women's Singles, Open Men's Singles, Para Singles, and Veteran Singles. On the first day, matches were played in the Open Women's Singles and Veteran Singles categories under a round-robin format, while the Open Men's Singles and Open Lucky Doubles will follow a knockout format. Among the 18 veteran participants is 79-year-old Doctor Sonam Drukpa from Thimphu, one of the oldest players in the category. Doctor Sonam, a former senior surgical consultant who served the country for 38 years in the health sector, began playing table tennis in 1975. He also served as the federation's general secretary in 1983 and was a former champion of the Thimphu Open Table Tennis Championship for three consecutive years in the late 1970s. First of all, sports is health. Being a medical man, I always respected games, sports, and remaining fit. For that, any game in that matter is good for maintaining your physical fitness and mental acumen. In that case, in Bhutan, when I first came after becoming doctor in 1975, I saw some places they were playing table tennis. Since I was a player in the college, so I started playing here. Doctor Sonam continues to inspire younger players and remains a strong supporter of the federation. Keep playing, make time for game, and even the parents should encourage them to play, all the schools also to play. In fact, all the schools in late 80s were provided tables to all the higher secondary schools, primary schools to encourage them through the federation and Olympic committee. But nowadays it is so sad to see that it is not very common, but always I'm happy to see here the way people are coming and playing. The Open Lucky Doubles will begin tomorrow, while the Para Singles matches will continue on Monday. Officials say this year's tournament is particularly significant as it highlights the long-standing cooperation and goodwill between Bhutan and Japan, with sports serving as a platform to strengthen ties between the two nations. The championship is expected to showcase local talent, promote the growth of table tennis in the country, and reinforce the role of sports in fostering international friendship. For Karma Wangdi, this is Deki Lhazom for BBS News. A reminder of the headlines. His Majesty the King grants audience to Pelsung second cohort. Her Majesty Queen Mother Sangye Choden Wangchuck graces signing ceremony, renewing support for education and skills training. And the government redrafting national information and media policy to enable private TV and transform BBS into public service broadcaster. In the weather forecast from the NCHM, partly to mostly cloudy weather is expected over the country, with light rain or snowfall over northern and high altitude areas and passes towards night hours during the next three days. Wind gusts is likely over isolated places over northern and western parts of the country during the next three days. And that brings us to the end of the news. You can find all our stories on our website and social media. Thank you for watching. Take care. The headquarters Royal Bhutan Army Lungtenphu re-announces the availability of two slots under the RCSC Scholarship 2026 for studies in India, one slot for Bachelor of Technology in Computer Science and Engineering, Artificial Intelligence and Machine Learning, and one slot for a Bachelor of Technology in Aerospace Engineering. The candidates should have taken science stream in class 12 and should have secured minimum 60% aggregate marks, with 60% in each individual science subjects and 55% in English. Furthermore, the candidates must not exceed 20 years of age when joining the institutions, with minimum height of 5 feet 5 inches for male candidates and 5 feet 2 inches for female candidates, and should be unmarried. The selection will be based on assessment consisting of preliminary medical test, psychometric test, written exams, viva and performance in classes 10 and 12. Application or registration forms will be available from the Officers Institute in Lungtenphu from 11th to 12th of February 2026 from 9 a.m. to 2 p.m. Mandatory documents required to be produced are given in the application or registration form. Applicants should produce NOC, CID copy for self and parents, and family tree during the registration day. For further details, please call 17418936 before 5 p.m. The Educare Skill informs all eligible beneficiaries who have been accessing Educare Skill for free through the subsidized support of the Department of Culture and Dzongkha Development that from 17th of February 2026 onwards, free access will be unavailable until further notice. The Dzongkhag Administration Paro informs the general public that in accordance with the Memorandum of Understanding signed between the Department of Human Settlement and the Dzongkhag Administration, the department has decided to engage a private consultancy to develop a new town planning for Drugyel Dengkha under Shaba and Lunye Gewogs. In this regard, all construction activities and transfer of land within the designated township area are thereby suspended until the township plan is prepared and formally approved. The Department of Surface Transport Regional Office in Trashigang informs the general public that D Nippon Construction has commenced the construction of new Durdari Bridge adjacent to Pakhadrang Bridge, Mongar, along the Kheri Yadi PNH. The construction works involve slope cutting on both the sides of the approach road. To ensure safety and smooth progress of the works, the road will be closed at specific times starting from 9th of February 2026 until further notice as the schedule below. All the travelers are kindly requested to strictly adhere to the timings to avoid inconvenience and ensure safety during the construction period. They regret for the inconvenience caused and appreciates the cooperation of the public in facilitating this important infrastructure development. The Bhutan Broadcasting Service would like to invite sealed quotations from eligible firms for the supply of coat and safety boots. Tender documents must be submitted within 25th of February 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02-322 600 during office hours or visit www.bbs.bt. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. In accordance with the Food Act of Bhutan 2005, the Bhutan Food and Drug Authority under the Ministry of Health informs the public and all food business operators, with effect from 1st June 2026, all importers and food business operators dealing in these products must comply with food safety and quality requirements, including mandatory importer registration, compliance with food standards, labeling and fortification requirements, product approval where applicable, and inspection and testing under the National Food Control System. Non-compliance will result in regulatory action under the Food Act of Bhutan and its rules and regulations. For more information, please visit www.bfda.gov.bt. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows. a fine of Ngultrum 50,000 for setting a forest fire and 200 Ngultrums per acre for area damage. Restoration costs for damages of Ngultrum 100 per tree and Ngultrum 50 per pole, and suppression cost of Ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekdays show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of February 2026 during office hours. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Her Majesty Queen Mother Dorji Wangmo Wangchuck conferred the Soldier of Humanity Award in Assam. Class 9 and 11 students across the country to study Cambridge-aligned curriculum from this year. And Bhutan records new plant species in Haa, highlighting rich biodiversity. Her Majesty Queen Mother Dorji Wangmo Wangchuck, founding president of the Tarayana Foundation, was conferred the Soldier of Humanity Award 2025 by the Upendranath Brahma Trust at a formal ceremony held at Bodoland University, Kokrajhar, Assam on Tuesday. The award is instituted in honor of Bodofa Upendranath Brahma, the revered visionary and humanitarian leader of the Bodo people. Accepting the award, Her Majesty conveyed warm greetings from His Majesty the King and the people of Bhutan and expressed deep gratitude for the honor. Her Majesty noted that receiving an award consecrated in the name of Bodofa Upendra Nath Brahma, whose life was devoted to the dignity and upliftment of the marginalized, was profoundly meaningful and deeply personal. Her Majesty reflected that Bodofa's philosophy of live and let live resonates closely with Bhutan's guiding principle of gross national happiness, which recognizes that the true measure of a nation's progress lies not in economic growth alone, but in the health, happiness, and dignity of every citizen. The award, Her Majesty said, celebrates a shared commitment to compassion and a collective aspiration for a kinder and more peaceful world. Tracing the origins of the Tarayana Foundation, Her Majesty shared that the organization was born more than 22 years ago from her travels to Bhutan's most remote villages, where she witnessed both profound hardship and extraordinary resilience. From those encounters emerged an enduring conviction that everyone must benefit from development opportunities and that no one should be left behind. Working alongside communities and the royal government of Bhutan, Tarayana Foundation has since supported housing improvement, livelihood creation, poverty reduction, and social upliftment, helping families rise with dignity. Her Majesty emphasized that the award does not belong solely to her, but is a tribute to the quiet courage and unwavering spirit of community members, volunteers, partners, and field teams who work tirelessly in the service of others. It is, Her Majesty noted, a collective recognition of the shared responsibility to bring those living in the shadows into the light. The occasion also highlighted the special relationship between Bhutan and India, a bond of the heart forged over centuries. Her Majesty underscored the deep connections with Assam and Bodoland, strengthened through cultural ties and high-level exchanges, and described these relationships as vital to regional understanding and cooperation. In this spirit of connection, Her Majesty recalled founding Mountain Echoes in 2010 as Bhutan's first literature festival, now Bhutan Echoes, conceived as a bridge of words, art, and shared stories between Bhutan and India. Her Majesty reaffirmed her belief that literature and culture are not luxuries, but lifelines of understanding, healing, and unity. Looking ahead, Her Majesty spoke of Bhutan standing at the threshold of a hopeful new chapter, with His Majesty the King's vision for the Gelephu Mindfulness City. Threshold of an even brighter chapter. His Majesty the King's visionary Gelephu Mindfulness City, rising gently along our shared border with Bodoland and Assam. The Gelephu Mindfulness City is a living promise, a sacred space where economic vitality meets spiritual harmony, where green innovation thrives alongside timeless values, and where our youth can chase dreams without ever losing their roots. Here, the heritage of the Bodo people and the noble ethos of Bhutan will naturally converge, creating a beacon of sustainable prosperity, shared opportunity, and enduring friendship for the region and the world. This award reminds us with gentle urgency that our work of humanity is far from finished. In a world racing with change, the true soldier of humanity must stand vigilant, guarding the light of empathy, the principle of justice, and the fragile beauty of our common home. Once again, I thank the Upendranath Brahma Trust for this recognition. I carry this award back to Bhutan as a cherished symbol of the eternal friendship and shared purpose between our two countries. The award ceremony was attended by senior leaders of Assam and the Bodoland Territorial Region, representatives of both the governments of India and Bhutan, and members of the diplomatic community. This is Kipchu for BBS News. The fifth joint review meeting on development cooperation between Bhutan and Thailand was held on 29 January in Thimphu. Thailand reaffirmed its support for Bhutan's human resource development through long and short-term scholarship programs. With the new academic session, Class 9 and 11 students across the country will study a Cambridge-aligned curriculum for the first time. The Ministry of Education and Skills Development announced the rollout during the 21st National Education Conference held recently in Trashiyangtse. The curriculum reform follows the Royal Kasho on education reform, aiming to better prepare students for the future while preserving the country's values, culture, and identity. The ministry has been working on the new curriculum since 2024. In October last year, the chief executive of Cambridge University Press and Assessment formally presented the Certificate of Alignment to the Education Ministry, confirming that Bhutan's curriculum meets Cambridge standards for quality and learning. It covers key subjects such as English, mathematics, science, economics, digital technology and innovation, and other core subjects. The new Cambridge-aligned curriculum is a skill-based system focusing on 21st century skills, digital technology, and innovation. To roll out in March 2026 this year, we have even developed our textbooks for grade 9 and 11 for all the subjects. So that will be done in a pilot basis. So maybe by March we'll be able to supply the books, and then we'll look at, collect feedback and comments from the schools and then keep on improving. For classes 10 and 12, the new Cambridge-aligned curriculum will be rolled out in the next academic session, while the remaining classes will be introduced in phases. By March, April, May this year, we have plans to develop textbooks for grade 9, grade 10 and 12. And already for grade PP to 8, we have developed the draft textbook. We need to spend time in revising and finalizing the textbooks before we roll out. So this is the status for now. Last year, during the winter parliament session, Education Minister Yizang D Thapa said that the class 10 cutoff point will be deferred indefinitely with the rollout of the Cambridge-aligned curriculum. With over 100 new textbooks from classes PP to 12 in development, the ministry plans to rebrand the cutoff point as merit-based admission system, saying the old term carries negative connotations. The merit-based system will be based on the student's performance and may be removed if it is not needed. To strengthen teachers' capacity, more than 2,500 teachers, covering 95% of the total, have received the orientation program. The remaining teachers will complete their training by the beginning of this academic session. The three-day National Education Conference brought together more than 200 participants, including principals, district education officers, and officials from the ministry. The conference focused on strengthening the education system to meet the changing learning needs. For Sonam Thargye in Trashiyangtse, Yeshe Gyaltshen, BBS News. The Gelephu Mindfulness City has partnered with Ceffu, an institutional-grade digital asset custody platform, to establish local operations in Bhutan. The collaboration aims to support the development of Bhutan's digital asset ecosystem through secure, institutional-grade infrastructure. Under the partnership, Ceffu will set up a local entity in GMC with commitments to local hiring, on-the-ground operations, and long-term participation in the city's digital asset ecosystem. According to a news release from the GMC, the initiative combines Gelephu Mindfulness City's regulatory framework with Ceffu's technical expertise to attract global firms, talent, and investment in a well-governed environment. The partnership is expected to contribute to sustainable economic development while aligning with Bhutan's long-term values-driven approach to innovation. A recent study by the Competition and Consumer Affairs Authority has found that locally produced food items in the market may not be displaying accurate shelf life information. The study found that most cottage and small-scale food producers in the country rely mainly on experience to decide the shelf life of their products rather than scientific tests. The study highlights risk to consumers and need for more training, better access to testing, and clear national guidelines. The study, conducted among 54 food processors in Thimphu, found that 98% of producers do not use scientific testing. Instead, they rely on experience, observation, advice from others, or usual practice when setting expiry dates. The study report shows that many producers have basic education but knowledge of food science that focuses on ensuring food safety, quality, and nutritional value are limited. Only 31% of producers had received formal training in food processing. None had been trained on shelf life determination. The study found that all producers label their products with production and expiry dates. The study also explains that different food types have different risks. Fried foods can support bacterial growth due to moisture. Oil-based foods can go bad due to oxidation. Some baked goods spoil faster when they contain moisture or cream. Moreover, fermented and pickled items with poor processing can cause safety hazards. The study also highlighted some of the challenges faced by the food processors in adopting scientific methods of shelf life determination. It found that more than 90% have no access to laboratory testing services. Half of the producers do not have enough technical skills to use scientific methods. ང་བཅས་ད་ལྟོ་ལེབ་ཊེསི་ཊིང་མེད་ཨ་ནི་བཟུམ་སྦེ། Without lab testing, we have to experiment on our own. For example, when we make aize, we package it and leave it for observation to see how long it lasts before getting spoiled. In the process, some of our products also end up getting wasted. ཨ་ནི་སྦེ་འགྱོཝ་མས་ཞུ་ནི་སྦེ་ན། To address these issues, the study recommends developing national guidelines with simple, product-specific shelf life protocols. It also suggests setting up affordable laboratory testing services for small producers. The study further recommends targeted training on basic food science. The study highlights that improving shelf life determination is necessary to protect consumers and support the growth of the country's cottage and small-scale food industry. For Sangay Chezom, this is Deki Lhazom for BBS News. A new foreign direct investment tech firm operating from Thimphu Tech Park is set to change how Bhutanese farmers access international markets. Krishi Bridge Agrifin Technologies, the parent company based at Jorhat in Assam, India, launched the Himalayan Commodity Exchange, a web application, on Friday, aiming to connect local producers directly with global buyers. The digital platform aims to bridge market access gaps that have kept Bhutanese agricultural products largely invisible to international buyers. In its first phase, the platform will involve farmers from Samtse, focusing on large black cardamom, chosen for its high export volume and revenue potential. The program will gradually expand to Chukha, Dagana, and Sarpang. Being able to promote their product all across without any boundaries, without any geographies, is an asset. And with that vision, we have introduced our platform, which is Himalayan Commodity Exchange. The Himalayan Commodity Exchange will function as a business-to-business web application, allowing producers, aggregators, and exporters to connect in a secure and professional environment. To maintain trust and transparency, all participants on the platform must undergo credential verification. Bhutanese sellers are required to submit tax reference numbers and trading licenses along with details of their produce, while buyers must complete similar verification procedures. ཚོང་འབྲེལ་འཐབ་མི་དང་ཉོ་མི་གཉིས་ཆ་ར་གིས་ཏེ་ཐོ་བཀོད་འབད་ཚར་བའི་གི་ཤུལ་ལུ། After the sellers and the buyers complete their registration, the company will fact-check the details provided in detail. Only after verification and confirmation of the details, we will approve their registration. ང་བཅས་ཀྱིས་ཁོང་གི་རེ་ཇིས་ཊེ་ཤཱན་འདི་ཨེ་པུརུབ་འབདཝ་ཨིན་ཟེར་ཞུ་ནི་སྦེ་ལགས། To support farmers unfamiliar with digital platforms, a Dzongkha language version of the application will be developed in the future. Irrespective of the knowledge gap or of the trade gap, and in spite of all of those factors, if there is a platform where, let's say, a farmer from Norgaygang is able to sell off his product to the end consumer in Hyderabad on a real-time basis, I'm sure that's one of the most amazing things which could happen in this current timings right now. Future versions would also incorporate artificial intelligence and machine learning to increase efficiency and personalized digital experiences. The farmer gains immediate price clarity and fast payment, while the buyer gets guaranteed quality and automated quality control. For both, it replaces slow, uncertain negotiation with a fast, transparent, and trusted transaction. The company conducted a 5-month study involving growers and officials from the Royal Securities Exchange of Bhutan, the Food Corporation of Bhutan, and the Department of Agricultural Marketing and Cooperatives to understand local agricultural trade dynamics. The platform aims to onboard 500 producers initially, with a long-term target of 8,000 crores. Target markets include India, the United States, the United Kingdom, Australia, and the Middle East. The company plans to expand the exchange to other high-value commodities such as natural cordyceps and millets, potentially opening new global opportunities for Bhutanese farmers. Kezang Chophel for BBS News. One in every 16 Bhutanese, regardless of sex, is at risk of dying from cancer in Bhutan. This is according to the latest population-based cancer registry of the Health Ministry, compiled every 5 years. The registry reveals that the number of annual cancer cases has nearly doubled over the past decade. Between 2023 to last year, 580 males and about 650 females were diagnosed with cancer in the country. Over 400 people died due to cancer during the same period. In the 2024 to 2025 financial year alone, more than 1,200 patients were referred abroad for specialized treatment. Total overseas treatment costs exceeded 730 million ngultrum, an increase of more than 150% since 2021. Among men, stomach cancer was the most common, followed by colon, liver, mouth and pharynx, and esophageal cancers. For women, cervical cancer topped the list, followed by stomach, breast, colon, and lung cancers. Overall, stomach cancer is still the leading cancer in Bhutan, with almost 340 cases in the last 3 years, from which nearly 135 patients died. Health officials said factors such as high prevalence of H. pylori bacterial infection among Bhutanese population aged 25 above, high salt intake, and consumption of dried meat contribute to cancer cases. Health Ministry mentions that cancer burden is more in females in the country. According to the latest population-based cancer registry, among the age group 0 to 74, one in eight males is at risk of developing cancer, and in females, one in seven is at risk of developing cancer. The most common form of treatment remains surgery, either alone or combined with chemotherapy or radiation. The registry reveals that most surgeries are carried out at the National Referral Hospital, while chemotherapy and radiation therapy are provided within the country and abroad. Behind these numbers are hundreds of families affected by the disease, reinforcing the need for stronger prevention, early diagnosis, and accessible treatment for cancer patients in Bhutan. Singye Dema, BBS News. Bhutan recorded a new plant species called Impatiens leptocarpa, native to the eastern Himalayas. Researchers from the National Biodiversity Centre and the Department of Forests and Park Services announced the discovery in a publication early last month. With this discovery, Bhutan's documented diversity of the plant now stands at 32 species. The newly recorded species was discovered at Tergola in Haa during a field visit in August last year. Its identity was confirmed following thorough examination and comparison with related plant species. Impatiens leptocarpa is a flowering annual herb native to India, Nepal, China, and Bhutan. According to the researchers, the plant is found in temperate to lower subalpine zones, often along forest margins, among rhododendron scrubs, and in moist habitats with humus-rich soil at elevations between 2,600 and 3,600 meters. The authors stated that further studies are required in the country to understand the diversity of this species. Tergola, where the new species was discovered, is also recognized as one of the country's nine high conservation value areas. A high conservation value area is any area, such as a forest, grassland, watershed, or landscape ecosystem, that needs to be properly managed in order to maintain or enhance its value. According to researchers, discovering new plant species usually means a region is biologically rich, underexplored, ecologically unique, and important to protect and conserve. Kezang Chophel for BBS News. That's all we have for this week. Thank you for joining us. Hello and Kuzuzangpo la. My name is Tshering Yangzom. I am deaf and I work at Wangsel Institute for the Deaf. Communication is a fundamental human right. However, millions of deaf and hard of hearing individuals around the world face daily challenges in expressing themselves and understanding others due to language barriers. While sign language plays a vital role in bridging this gap, there remains a significant lack of accessible resources and tools for both deaf individuals and hearing people to effectively learn and use sign language. Bhutan is no exception. Many deaf and hard of hearing individuals still face difficulties in accessing information, and only a small number of hearing people are able to communicate using sign language. To help address this communication gap, we are proud to introduce the Bhutanese Sign Language app, also known as BHSL app, a mobile application designed to make Bhutanese Sign Language learning and communication accessible to everyone. The app was first developed in 2023 with funding support from the Bhutan Foundation. This year, the app has been upgraded with new and enhanced features. With continued support from the Bhutan Foundation, key features of the BHSL app include: number one, daily vocabulary learning with categorized words and quizzes to test comprehension. Number two, sentences and phrases to support basic communication skills. Number three, a discourse section featuring stories to deepen understanding of Bhutanese Sign Language. And lastly, informative signing videos that share facts about sign language and deaf people. Whether you are deaf, hard of hearing, a teacher, a parent, or simply someone interested in learning Bhutanese Sign Language, the BHSL app is here to promote inclusive communication. Download the BHSL app today and begin your journey in learning Bhutanese Sign Language. We believe that communication should never be a barrier. Through the BHSL app, we are not only teaching signs, we are fostering understanding, empathy, and connection. Thank you. For our little ones, the world is full of discovery and wonder. But hidden dangers, like lead, can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo, I'm Yeshi Gyaltsen and you're watching the English news on BBS. First, the headlines. His Majesty the King grants audience to Pelsung second cohort. Her Majesty Queen Mother Sangye Choden Wangchuck graces signing ceremony, renewing support for education and skills training. And government redrafting national information and media policy to enable private TV and transform BBS into public service broadcaster. Now the details. His Majesty the King visited Gelephu and granted an audience to Cohort 2 of Pelsung today. Pelsung was launched by His Majesty the King on 7th October last year as a flagship youth leadership and innovation program under the Gelephu Mindfulness City. The program is designed to empower young Bhutanese to contribute meaningfully to the development of GMC by building skills in leadership, innovation, policy thinking and implementation grounded in national values and responsibility. The program runs over several months and combines structured training, field-based learning, masterclasses and hands-on project development. Participants engage directly with GMC's vision through site visits, problem-solving exercises and the development of practical solutions aligned with the city's long-term goals. The first Pelsung cohort completed the program and graduated in December last year. Cohort 2 is currently in its second phase of training and field engagement. Phub Kim for BBS News. Her Majesty Queen Mother Sangye Choden Wangchuck graced the formal signing of a deed of partnership reaffirmation between the Gyalyum Charitable Trust, Renew, and the Patrizia Foundation at Gawiling Happy Home in Wangsisina, Thimphu today. With the signing, the organizations will be continuing their partnership. The renewed partnership reaffirmed the shared commitment of the organizations to support inclusive and sustainable development with a focus on strengthening education in Bhutan for future generations. Her Majesty Queen Mother Sangye Choden Wangchuck, the royal patron of the Gyalyum Charitable Trust and Renew, and Wolfgang Egger, founder of the Patrizia Foundation, signed the deed of partnership reaffirmation. The Patrizia Children Foundation was established in 1999 by Wolfgang Egger, committed to improving the education of children and young people worldwide. Now we have seen this impact into setting up, establishing a vocational training institute in Bumthang. So we are ready to start off with this construction. So therefore, the impact or the outcome of the MOU signed in 2018 is coming to fruition. The site at Lami Goenpa in Bumthang has been cleared for the construction of the Renew Vocational Training Centre. Renew is also developing a curriculum to ensure the program meets national certification requirements. The centre aims to expand access to skills-based education and enhance livelihood opportunities for Bhutanese youth. We are able to start off with a certification for the vocational skills that we are focused on. For example, the cooking, the weaving, tailoring, the baking, the floriculture, and there are so many to name. But however, we also want to be focused on developing the IT skills of our women and young girls. At the event, Her Majesty launched a new logo for Renew Microfinance. Renew Microfinance was established in 2012 and seeks to improve the quality of life and the status of vulnerable women and their families, mainly in rural areas, and empower them with the ability of financial independence. The event also saw the launch of a novel, The Housewife, authored by Chador Wangmo. The book offers a psychological portrait of an abused woman who escapes a violent marriage by retreating into her imagination, exploring themes of survival, invisibility, and the fragile line between reality and illusion. Her Majesty Queen Mother Sangye Chodron Wangchuck also graced an exhibition showcasing products developed by women and children from Gawaling Happy Home. Founded and supported by Her Majesty the Queen Mother, the Gawaling Happy Home is currently home to around 50 residents and provides protection, care, and support to women and children affected by domestic and gender-based violence. A sense of happiness and hope filled Gawaling Happy Home with the presence of Her Majesty the Queen Mother, reflecting Her Majesty's lifelong dedication to social welfare and community empowerment. This is Kinzang Lhaden, BBS News. His Royal Highness Prince Jigyel Ugyen Wangchuck attended the opening ceremony of the 2026 Milano Cortina Winter Olympic Games held in Milan, marking the official commencement of the Games. The ceremony was attended by the President of the Italian Republic, IOC President, and other dignitaries from across the world. The urge to extract earwax with fingers is quite common and more so among Bhutanese, but it is not advisable according to experts. Doctors say the ear has a natural self-cleaning mechanism. When people try to remove earwax, they often push it further inside the ear, where it hardens and leads to hearing problems. This condition, known as impacted wax, has emerged as the leading hearing issue among Bhutanese students. During the Hear, Listen and Speak program that screened over 115,000 students, nearly 6,740 impacted wax cases were recorded. Of it, over 3,280 children received treatment. Normally, the body has self-cleaning mechanism. So, as the skin gets, you know, usually it comes out from the ear canal on its own. So, it is not wise to clean the wax. If people try to use the cotton bud, or sometimes some people use feathers, or and in fact any object, so that is when the wax gets pushed inside. So when the wax gets pushed inside, that's where it gets impacted, and is not a very good habit to clean the ear. He added that impacted earwax occurs when natural cleaning fails and is often worsened by using cotton swabs, wearing hearing aids, or having narrow ear canals. If there is impaction, then one of the problem is hearing difficulty. They will feel block sensation in the ear. Especially after taking bath, the wax swells up by absorbing the water, and they will feel the ear is blocked. The other thing can be, you know, it may lead to pain and some discomfort, fullness in the ear. He said that cleaning the ear can also lead to other complications, including damaging eardrum. We expect the people to come to hospital and get it removed, under direct vision without traumatizing. So there are instances when people try to clean their own ear and then they perforate the eardrum. Sometimes they, you know, cause lacerations or wound in the ear canal, leading to bleeding. So it invites more, I mean, more problem. It does more harm than doing anything good. The doctor said impacted wax is treated by first letting the wax soften using eardrop for a week, and then it is cleaned within 10 to 5 minutes. With impacted wax emerging as the most common hearing issues among students, health officials stress awareness, early screening, and safe treatment as key to protecting children's hearing. Singye Dema, BBS News. Youth-led organizations in Bhutan play a key role in addressing social, developmental, and environmental challenges. However, their efforts are constrained by poor coordination and limited resources. To address these gaps, more than 40 youths from seven organizations and clubs gathered in the capital yesterday for the National Youth Collaboration Forum. The forum intends to strengthen collaboration and amplify youth voices in decision-making. Participants identified lack of funding and limited youth representation in policy making as key challenges. They stressed the need for more opportunities for young people to take part in decision-making processes. I think not only us as an organization, but I think all of the youth-led groups are facing these challenges, which is funding, especially regarding the transportation and all the program management and all. Right now, our focus is on fundraising and collaborating with other organizations for the sustainability of our club, but then still then it remains as our biggest challenge. Firstly, regarding youth participation in policy making, I will not say that it is not there. It is there, but it is rather limited in our current circumstance. We are the future of Bhutan. We've always been told that. We've been growing up with the fact that you are the future, you are the future. And if we are the future, then maybe we need a voice. So if we had a voice, which we do, but we need a platform, which is provided yet in limited numbers. Organizers say the forum is also a call for greater trust and support for youth organizations. It also serves as a platform to share ongoing and upcoming initiatives, explore partnerships, and promote collective action. What we want the government to initiate or implement is that please involve us youth organization bodies during important meetings and consultations la. And another one is, yes, we are young, we are youth mo la, but then we can be trusted even if we don't seem reliable. You are not just giving us money la, you are fueling the next generation of youth, and then you are empowering the next generation of youth who will be the next future change makers and leaders of Bhutan la. Our SCCI club is a small club. First of all, we need a fund to do different kinds of activities to help our community la. Then second of all, our club is a small club and it is not recognized as national la. So for that, we need different kinds of partnership and collaboration. So through the Bhutan Youth Summit, where different kinds of organizations and club like the YPA club, the different kinds of clubs has been collaborating with each others, and it also help us to gain the funds that we need to help the communities and the persons with disabilities la. The forum concluded calling for stronger collaboration and support to help shape a more active and empowered role of youth in Bhutan's future. Namgay Wangdi for BBS News. For thousands of devotees attending the oral transmission of the Dudjom Sungbum in Gelephu, accommodation has not been a concern. Temporary shelters, school facilities and open spaces have been arranged to host participants arriving from across the country. About 25,000 devotees from across Bhutan have gathered in Gelephu to receive the empowerment and oral transmission of the Dudjom Sungbum, the complete collected works of Dudjom Jigdrel Yeshe Dorje Rinpoche. The empowerment and oral transmission are being administered by Garab Rinpoche. To accommodate the large gathering, Organizers have opened school classrooms, multipurpose halls, and temporary tents. Open areas, including school compounds and the football ground, have also been designated for devotees wishing to pitch their own tents. The arrangements are aimed at ensuring inclusivity, particularly for those without relatives in Gelephu or unable to afford hotel accommodation. ཆོས་གནང་ས་ལུ་སྡོད་ས་ལུ་མི་སེར་ལུ་དཀའ་ངལ་མེད་པའི་གི་འདི་དགེ་ལེགས་ཕུག་ར་སྦེ་ར་ཆ་བཞག་པས་ལགས་ང་བཅས། Gelephu is easily accessible with resources available nearby. If such an empowerment were held in Thimphu, especially at Kuenselphodrang, travel and accommodation would be very difficult. Based on my experience, Gelephu is the most suitable place for such large religious gatherings. ས་གོ་འདི་དགེ་ལེགས་ཕུག་ཡང་སྟབས་བདེཝ་ཅིག་མིན་འདུག་མནོ་ཅིག་བཏང་མི་ལགས། ད་ང་ར་ལྷོད་སའི་ས་གོ་ནང་ལུ་ལགས། དེ་ཏོག་ཀན་ཨ་འདི་གི་ཉིན་ཐ་ག་ཆོ་ལེ་བྲང་གུ་གནམ་མེད་ས་མེད། Staying here is very convenient. In places like Phuentsholing and Tulsa, which are located along river banks, accommodation used to be quite uncomfortable. Gelephu, however, is pleasant and comfortable with many options for people to stay. ཝ་ཏི་ཆོ་ནི་བུ་ཆོ་ལེ་ཉམ་པ་ཝ། ཨོམ་ཐ་ག་ཆོ་ནི་ཧ་ནི་བུ་ས་ཆ་ཆི་ལུ། The area here is vast and well suited for large gatherings. With spacious grounds, it is easy to set up tents even on school campuses. In higher altitude areas, pitching tents is often difficult and space is limited. Gelephu can comfortably accommodate around 20,000 people, whereas higher places feel congested even with about 10,000. ཨོམ་ད་བ་ལ་ཧམ་ཐ་རང་སྟབས་ཉམས་ལ་ལ་ཉམས་པོ་ད་ལ། The prayer ceremony, originally scheduled to conclude on the 13th of this month, will now end earlier on Monday. Devotees say the arrangements reflect careful planning and they remain hopeful that the sacred teachings shared here will continue to flourish for generations. For Kama Wangdi in Gelephu, Pukim, BBS News. More than a year after announcing plans to introduce private television stations, the government says a clear broadcasting policy framework is required before issuing a license. Alongside, the government says it is also working to transform Bhutan Broadcasting Service into a public service broadcaster. For these plans, works are underway to redraft the National Information and Media Policy. Preliminary work for private television has already been carried out, including market feasibility studies and industry sustainable assessments in consultation with the Bhutan Infocomm and Media Authority and the Department of Media, Creative Industry and Intellectual Property. However, the Ministry of Industry, Commerce and Employment says they cannot yet issue a private television license as the comprehensive broadcasting policy is still missing. Licenses can be issued only after a clear and responsible policy framework is in place. Once finalized, BICMA will oversee the licensing process and draft the necessary rules and regulations. Meanwhile, reforms are underway to transform BBS from a state-owned enterprise into a public service broadcaster as mandated under the Information, Communication and Media Act of Bhutan 2018. DoMCIIP has asked the company's management to submit a detailed restructuring proposal, as the transition must be carefully planned, financially sustainable, and compliant with SOE regulations. They added that simply transforming a name without governance and management reforms would not be viable. To align both initiatives, the government has begun redrafting the National Information and Media Policy with a focus on broadcasting. A working group led by BICMA and DoMCIIP, in coordination with the Office of the Cabinet Affairs and Strategic Coordination, is steering the process. According to the ministry, if successful, these reforms could reshape the country's media landscape, expanding viewer choice through private television while strengthening public interest broadcasting through a renewed BBS. This is Tiki Lhazom for BBS News. In sports, the Thimphu Open Table Tennis Championship began today, coinciding with the celebration of 40 years of diplomatic friendship between Bhutan and Japan. More than 60 participants are taking part in the three-day championship. The tournament is being organized by the Bhutan Table Tennis Federation in five categories: Open Lucky Doubles, Open Women's Singles, Open Men's Singles, Para Singles, and Veteran Singles. On the first day, matches were played in the Open Women's Singles and Veteran Singles categories under a round-robin format, while the Open Men's Singles and Open Lucky Doubles will follow a knockout format. Among the 18 veteran participants is 79-year-old Doctor Sonam Drukpa from Thimphu, one of the oldest players in the category. Doctor Sonam, a former senior surgical consultant who served the country for 38 years in the health sector, began playing table tennis in 1975. He also served as the federation's general secretary in 1983 and was a former champion of the Thimphu Open Table Tennis Championship for three consecutive years in the late 1970s. First of all, sports is health. Being a medical man, I always respected games, sports, and remaining fit. For that, any game in that matter is good for maintaining your physical fitness and mental acumen. In that case, in Bhutan, when I first came after becoming doctor in 1975, I saw some places they were playing table tennis. Since I was a player in the college, so I started playing here. Doctor Sonam continues to inspire younger players and remains a strong supporter of the federation. Keep playing, make time for game, and even the parents should encourage them to play, all the schools also to play. In fact, all the schools in late 80s were provided tables to all the higher secondary schools, primary schools to encourage them through the federation and Olympic committee. But nowadays it is so sad to see that it is not very common, but always I'm happy to see here the way people are coming and playing. The Open Lucky Doubles will begin tomorrow, while the Para Singles matches will continue on Monday. Officials say this year's tournament is particularly significant as it highlights the long-standing cooperation and goodwill between Bhutan and Japan, with sports serving as a platform to strengthen ties between the two nations. The championship is expected to showcase local talent, promote the growth of table tennis in the country, and reinforce the role of sports in fostering international friendship. For Karma Wangdi, this is Deki Lhazom for BBS News. A reminder of the headlines. His Majesty the King grants audience to Pelsung second cohort. Her Majesty Queen Mother Sangye Choden Wangchuck graces signing ceremony, renewing support for education and skills training. And the government redrafting national information and media policy to enable private TV and transform BBS into public service broadcaster. In the weather forecast from the NCHM, partly to mostly cloudy weather is expected over the country, with light rain or snowfall over northern and high altitude areas and passes towards night hours during the next 3 days. Wind gusts is likely over isolated places over northern and western parts of the country during the next 3 days. And that brings us to the end of the news. You can find all our stories on our website and social media. Thank you for watching. Take care. Hello and Kuzuzang Po la. My name is Tshering Yangzom. I am deaf and I work at Wangsel Institute for the Deaf. Communication is a fundamental human right. However, millions of deaf and hard of hearing individuals around the world face daily challenges in expressing themselves and understanding others due to language barriers. While sign language plays a vital role in bridging this gap, there remains a significant lack of accessible resources and tools for both deaf individuals and hearing people to effectively learn and use sign language. Bhutan is no exception. Many deaf and hard of hearing individuals still face difficulties in accessing information, and only a small number of hearing people are able to communicate using sign language. To help address this communication gap, we are proud to introduce the Bhutanese Sign Language app, also known as BHSL app, a mobile application designed to make Bhutanese Sign Language learning and communication accessible to everyone. The app was first developed in 2023 with funding support from the Bhutan Foundation. This year, the app has been upgraded with new and enhanced features. With continued support from the Bhutan Foundation, key features of the BHSL app include: number one, daily vocabulary learning with categorized words and quizzes to test comprehension. Number two, sentences and phrases to support basic communication skills. Number three, a discourse section featuring stories to deepen understanding of Bhutanese Sign Language. And lastly, informative signing videos that share facts about sign language and deaf people. Whether you are deaf, hard of hearing, a teacher, a parent, or simply someone interested in learning Bhutanese Sign Language, the BHSL app is here to promote inclusive communication. Download the BHSL app today and begin your journey in learning Bhutanese Sign Language. We believe that communication should never be a barrier. Through the BHSL app, we are not only teaching signs, we are fostering understanding, empathy, and connection. Thank you. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Her Majesty Queen Mother Dorji Wangmo Wangchuck conferred the Soldier of Humanity Award in Assam. Class 9 and 11 students across the country to study Cambridge-aligned curriculum from this year. And Bhutan records new plant species in Haa, highlighting rich biodiversity. Her Majesty Queen Mother Dorji Wangmo Wangchuck, founding president of the Tarayana Foundation, was conferred the Soldier of Humanity Award 2025 by the Upendranath Brahma Trust at a formal ceremony held at Bodoland University, Kokrajhar, Assam on Tuesday. The award is instituted in honor of Bodofa Upendranath Brahma, the revered visionary and humanitarian leader of the Bodo people. Accepting the award, Her Majesty conveyed warm greetings from His Majesty the King and the people of Bhutan and expressed deep gratitude for the honor. Memento presentation. Her Majesty noted that receiving an award consecrated in the name of Bodofa Upendra Nath Brahma, whose life was devoted to the dignity and upliftment of the marginalized, was profoundly meaningful and deeply personal. Her Majesty reflected that Bodofa's philosophy of live and let live resonates closely with Bhutan's guiding principle of gross national happiness, which recognizes that the true measure of a nation's progress lies not in economic growth alone, but in the health, happiness, and dignity of every citizen. The award, Her Majesty said, celebrates a shared commitment to compassion and a collective aspiration for a kinder and more peaceful world. Tracing the origins of the Tarayana Foundation, Her Majesty shared that the organization was born more than 22 years ago from her travels to Bhutan's most remote villages, where she witnessed both profound hardship and extraordinary resilience. From those encounters emerged an enduring conviction that everyone must benefit from development opportunities and that no one should be left behind. Working alongside communities and the royal government of Bhutan, Tarayana Foundation has since supported housing improvement, livelihood creation, poverty reduction, and social upliftment, helping families rise with dignity. Her Majesty emphasized that the award does not belong solely to her, but is a tribute to the quiet courage and unwavering spirit of community members, volunteers, partners, and field teams who work tirelessly in the service of others. It is, Her Majesty noted, a collective recognition of the shared responsibility to bring those living in the shadows into the light. The occasion also highlighted the special relationship between Bhutan and India, a bond of the heart forged over centuries. Her Majesty underscored the deep connections with Assam and Bodoland, strengthened through cultural ties and high-level exchanges, and described these relationships as vital to regional understanding and cooperation. In this spirit of connection, Her Majesty recalled founding Mountain Echoes in 2010 as Bhutan's first literature festival, now Bhutan Echoes, conceived as a bridge of words, art, and shared stories between Bhutan and India. Her Majesty reaffirmed her belief that literature and culture are not luxuries, but lifelines of understanding, healing, and unity. Looking ahead, Her Majesty spoke of Bhutan standing at the threshold of a hopeful new chapter, with His Majesty the King's vision for the Gelephu Mindfulness City. Threshold of an even brighter chapter. His Majesty the King's visionary Gelephu Mindfulness City, rising gently along our shared border with Bodoland and Assam. The Gelephu Mindfulness City is a living promise, a sacred space where economic vitality meets spiritual harmony, where green innovation thrives alongside timeless values, and where our youth can chase dreams without ever losing their roots. Here, the heritage of the Bodo people and the noble ethos of Bhutan will naturally converge, creating a beacon of sustainable prosperity, shared opportunity, and enduring friendship for the region and the world. This award reminds us with gentle urgency that our work of humanity is far from finished. In a world racing with change, the true soldier of humanity must stand vigilant, guarding the light of empathy, the principle of justice, and the fragile beauty of our common home. Once again, I thank the Upendranath Brahma Trust for this recognition. I carry this award back to Bhutan as a cherished symbol of the eternal friendship and shared purpose between our two countries. The award ceremony was attended by senior leaders of Assam and the Bodoland Territorial Region, representatives of both the governments of India and Bhutan, and members of the diplomatic community. This is Kipchu for BBS News. The fifth joint review meeting on development cooperation between Bhutan and Thailand was held on 29 January in Thimphu. Thailand reaffirmed its support for Bhutan's human resource development through long and short-term scholarship programs. With the new academic session, Class 9 and 11 students across the country will study a Cambridge-aligned curriculum for the first time. The Ministry of Education and Skills Development announced the rollout during the 21st National Education Conference held recently in Trashiyangtse. The curriculum reform follows the Royal Kasho on education reform, aiming to better prepare students for the future while preserving the country's values, culture, and identity. The ministry has been working on the new curriculum since 2024. In October last year, the chief executive of Cambridge University Press and Assessment formally presented the Certificate of Alignment to the Education Ministry, confirming that Bhutan's curriculum meets Cambridge standards for quality and learning. It covers key subjects such as English, mathematics, science, economics, digital technology and innovation, and other core subjects. The new Cambridge-aligned curriculum is a skill-based system focusing on 21st century skills, digital technology, and innovation. To roll out in March 2026 this year, we have even developed our textbooks for grade 9 and 11 for all the subjects. So that will be done in a pilot basis. So maybe by March we'll be able to supply the books, and then we'll look at, collect feedback and comments from the schools and then keep on improving. For classes 10 and 12, the new Cambridge-aligned curriculum will be rolled out in the next academic session, while the remaining classes will be introduced in phases. By March, April, May this year, we have plans to develop textbooks for grade 9, grade 10 and 12. And already for grade PP to 8, we have developed the draft textbook. We need to spend time in revising and finalizing the textbooks before we roll out. So this is the status for now. Last year, during the winter parliament session, Education Minister Yizang D Thapa said that the Class 10 cutoff point will be deferred indefinitely with the rollout of the Cambridge-aligned curriculum. With over 100 new textbooks from classes PP to 12 in development, the ministry plans to rebrand the cutoff point as merit-based admission system, saying the old term carries negative connotations. The merit-based system will be based on the student's performance and may be removed if it is not needed. To strengthen teachers' capacity, more than 2,500 teachers, covering 95% of the total, have received the orientation program. The remaining teachers will complete their training by the beginning of this academic session. The three-day National Education Conference brought together more than 200 participants, including principals, district education officers, and officials from the ministry. The conference focused on strengthening the education system to meet the changing learning needs. For Sonam Thargye in Trashiyangtse, Yeshe Gyaltshen, BBS News. The Gelephu Mindfulness City has partnered with Ceffu, an institutional-grade digital asset custody platform, to establish local operations in Bhutan. The collaboration aims to support the development of Bhutan's digital asset ecosystem through secure, institutional-grade infrastructure. Under the partnership, Ceffu will set up a local entity in GMC with commitments to local hiring, on-the-ground operations, and long-term participation in the city's digital asset ecosystem. According to a news release from the GMC, the initiative combines Gelephu Mindfulness City's regulatory framework with Ceffu's technical expertise to attract global firms, talent, and investment in a well-governed environment. The partnership is expected to contribute to sustainable economic development while aligning with Bhutan's long-term values-driven approach to innovation. A recent study by the Competition and Consumer Affairs Authority has found that locally produced food items in the market may not be displaying accurate shelf life information. The study found that most cottage and small-scale food producers in the country rely mainly on experience to decide the shelf life of their products rather than scientific tests. The study highlights risk to consumers and need for more training, better access to testing, and clear national guidelines. The study, conducted among 54 food processors in Thimphu, found that 98% of producers do not use scientific testing. Instead, they rely on experience, observation, advice from others, or usual practice when setting expiry dates. The study report shows that many producers have basic education but knowledge of food science that focuses on ensuring food safety, quality, and nutritional value are limited. Only 31% of producers had received formal training in food processing. None had been trained on shelf life determination. The study found that all producers label their products with production and expiry dates. The study also explains that different food types have different risks. Fried foods can support bacterial growth due to moisture. Oil-based foods can go bad due to oxidation. Some baked goods spoil faster when they contain moisture or cream. Moreover, fermented and pickled items with poor processing can cause safety hazards. The study also highlighted some of the challenges faced by the food processors in adopting scientific methods of shelf life determination. It found that more than 90% have no access to laboratory testing services. Half of the producers do not have enough technical skills to use scientific methods. ང་བཅས་ད་ལྟོ་ལེབ་ཊེསི་ཊིང་མེད་ཡང་བཟུམ་སྦེ། Without lab testing, we have to experiment on our own. For example, when we make aze, we package it and leave it for observation to see how long it lasts before getting spoiled. In the process, some of our products also end up getting wasted. ཨ་ནི་སྦེ་འགྱོཝ་མས་ཞུ་ནི་སྦེ་ན། To address these issues, the study recommends developing national guidelines with simple, product-specific shelf life protocols. It also suggests setting up affordable laboratory testing services for small producers. The study further recommends targeted training on basic food science. The study highlights that improving shelf life determination is necessary to protect consumers and support the growth of the country's cottage and small-scale food industry. For Sangay Chezom, this is Deki Lhazom for BBS News. A new foreign direct investment tech firm operating from Thimphu Tech Park is set to change how Bhutanese farmers access international markets. Krishi Bridge Agrifin Technologies, the parent company based at Jorhat in Assam, India, launched the Himalayan Commodity Exchange, a web application, on Friday, aiming to connect local producers directly with global buyers. The digital platform aims to bridge market access gaps that have kept Bhutanese agricultural products largely invisible to international buyers. In its first phase, the platform will involve farmers from Samtse, focusing on large black cardamom chosen for its high export volume and revenue potential. The program will gradually expand to Chhukha, Dagana, and Sarpang. Being able to promote their product all across without any boundaries, without any geographies, is an asset. And with that vision, we have introduced our platform, which is Himalayan Commodity Exchange. The Himalayan Commodity Exchange will function as a business-to-business web application, allowing producers, aggregators, and exporters to connect in a secure and professional environment. To maintain trust and transparency, all participants on the platform must undergo credential verification. Bhutanese sellers are required to submit tax reference numbers and trading licenses along with details of their produce, while buyers must complete similar verification procedures. ཚོང་འབྲེལ་འཐབ་མི་དང་ཉོ་མི་གཉིས་ཆ་ར་གིས་ཏེ་ཐོ་བཀོད་འབད་ཚར་བའི་གི་ཤུལ་ལུ། After the sellers and the buyers complete their registration, the company will fact-check the details provided in detail. Only after verification and confirmation of the details, we will approve their registration. ང་བཅས་ཀྱིས་ཁོང་གི་རེ་ཇིས་ཊེ་ཤཱན་འདི་ཨེ་པུརུབ་འབདཝ་ཨིན་ཟེར་ཞུ་ནི་ཨིན་ལགས། To support farmers unfamiliar with digital platforms, a Dzongkha language version of the application will be developed in the future. Irrespective of the knowledge gap or of the trade gap, and in spite of all of those factors, if there is a platform where, let's say, a farmer from Norgegang is able to sell off his product to the end consumer in Hyderabad on a real-time basis, I'm sure that's one of the most amazing things which could happen in this current timings right now. Future versions would also incorporate artificial intelligence and machine learning to increase efficiency and personalized digital experiences. The farmer gains immediate price clarity and fast payment, while the buyer gets guaranteed quality and automated quality control. For both, it replaces slow, uncertain negotiation with a fast, transparent, and trusted transaction. The company conducted a 5-month study involving growers and officials from the Royal Securities Exchange of Bhutan, the Food Corporation of Bhutan, and the Department of Agricultural Marketing and Cooperatives to understand local agricultural trade dynamics. The platform aims to onboard 500 producers initially, with a long-term target of 8,000 growers. Target markets include India, the United States, the United Kingdom, Australia, and the Middle East. The company plans to expand the exchange to other high-value commodities such as natural cordyceps and millets, potentially opening new global opportunities for Bhutanese farmers. Kezang Chophel for BBS News. One in every 16 Bhutanese, regardless of sex, is at risk of dying from cancer in Bhutan. This is according to the latest population-based cancer registry of the Health Ministry, compiled every 5 years. The registry reveals that the number of annual cancer cases has nearly doubled over the past decade. Between 2023 to last year, 580 males and about 650 females were diagnosed with cancer in the country. Over 400 people died due to cancer during the same period. In the 2024 to 2025 financial year alone, more than 1,200 patients were referred abroad for specialized treatment. Total overseas treatment costs exceeded 730 million ngultrum, an increase of more than 150% since 2021. Among men, stomach cancer was the most common, followed by colon, liver, mouth and pharynx, and esophageal cancers. For women, cervical cancer topped the list, followed by stomach, breast, colon, and lung cancers. Overall, stomach cancer is still the leading cancer in Bhutan, with almost 340 cases in the last 3 years, from which nearly 135 patients died. Health officials said factors such as high prevalence of H. pylori bacterial infection among Bhutanese population aged 25 above, high salt intake, and consumption of dried meat contribute to cancer cases. Health Ministry mentions that cancer burden is more in females in the country. According to the latest population-based cancer registry, among the age group 0 to 74, one in eight males is at risk of developing cancer, and in females, one in seven is at risk of developing cancer. The most common form of treatment remains surgery, either alone or combined with chemotherapy or radiation. The registry reveals that most surgeries are carried out at the National Referral Hospital, while chemotherapy and radiation therapy are provided within the country and abroad. Behind these numbers are hundreds of families affected by the disease, reinforcing the need for stronger prevention, early diagnosis, and accessible treatment for cancer patients in Bhutan. Singye Dema, BBS News. Bhutan recorded a new plant species called Impatiens leptocarpa, native to the eastern Himalayas. Researchers from the National Biodiversity Centre and the Department of Forests and Park Services announced the discovery in a publication early last month. With this discovery, Bhutan's documented diversity of the plant now stands at 32 species. The newly recorded species was discovered at Tergola in Haa during a field visit in August last year. Its identity was confirmed following thorough examination and comparison with related plant species. Impatiens leptocarpa is a flowering annual herb native to India, Nepal, China, and Bhutan. According to the researchers, the plant is found in temperate to lower subalpine zones, often along forest margins, among rhododendron scrubs, and in moist habitats with humus-rich soil at elevations between 2,600 and 3,600 meters. The authors stated that further studies are required in the country to understand the diversity of this species. Tergola, where the new species was discovered, is also recognized as one of the country's nine high conservation value areas. A high conservation value area is any area, such as a forest, grassland, watershed, or landscape ecosystem, that needs to be properly managed in order to maintain or enhance its value. According to researchers, discovering new plant species usually means a region is biologically rich, underexplored, ecologically unique, and important to protect and conserve. Kezang Chopel for BBS News. That's all we have for this week. Thank you for joining us. The Headquarters Royal Bhutan Army, Lungtenphu, re-announces the availability of two slots under the RCSA Scholarship 2026 for studies in India, one slot for Bachelor of Technology in Computer Science and Engineering, Artificial Intelligence and Machine Learning, and one slot for a Bachelor of Technology in Aerospace Engineering. The candidates should have taken science stream in class 12 and should have secured minimum 60% aggregate marks, with 60% in each individual science subjects and 55% in English. Furthermore, the candidates must not exceed 20 years of age when joining the institutions, with minimum height of 5 feet 5 inches for male candidates and 5 feet 2 inches for female candidates, and should be unmarried. The selection will be based on assessment consisting of preliminary medical test, psychometric test, written exams, viva and performance in classes 10 and 12. Application or registration forms will be available from the Officers Institute in Lungtenphu from 11 to 12th of February 2026 from 9 a.m. to 2 p.m. Mandatory documents required to be produced are given in the application or registration form. Applicants should produce NOC, CID copy for self and parents, and family tree during the registration day. For further details, please call 17418936 before 5 p.m. The Educare Skill informs all eligible beneficiaries who have been accessing Educare Skill for free through the subsidized support of the Department of Culture and Dzongkha Development that from 17th of February 2026 onwards, free access will be unavailable until further notice. The Dzongkhag Administration Paro informs the general public that in accordance with the Memorandum of Understanding signed between the Department of Human Settlement and the Dzongkhag Administration, the department has decided to engage a private consultancy to develop a new town planning for Drugyel Dengkha under Shaba and Lunye Gewogs. In this regard, all construction activities and transfer of land within the designated township area are thereby suspended until the township plan is prepared and formally approved. The Department of Surface Transport Regional Office in Trashigang informs the general public that D Nippon Construction has commenced the construction of new Duldari Bridge adjacent to Pakhadrang Bridge, Mongar, along the Kheri Yadi PNH. The construction works involve slope cutting on both the sides of the approach road. To ensure safety and smooth progress of the works, the road will be closed at specific times starting from 9th of February 2026 until further notice as the schedule below. All the travelers are kindly requested to strictly adhere to their timings to avoid inconvenience and ensure safety during the construction period. They regret for the inconvenience caused and appreciates the cooperation of the public in facilitating this important infrastructure development. The Bhutan Broadcasting Service would like to invite sealed quotations from eligible firms for the supply of coat and safety boots. Tender documents must be submitted within 25th of February 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. In accordance with the Food Act of Bhutan 2005, the Bhutan Food and Drug Authority under the Ministry of Health informs the public and all food business operators that a phased risk-based import control system will be implemented to strengthen the national food safety system. As an initial phase, this system will apply to rice, fortified rice and iodized salt, which are considered high risk and nutritionally important food commodities. With effect from 1st June 2026, all importers and food business operators dealing in these products must comply with food safety and quality requirements, including mandatory importer registration, compliance with food standards, labeling and fortification requirements, product approval where applicable, and inspection and testing under the National Food Control System. Non-compliance will result in regulatory action under the Food Act of Bhutan and its rules and regulations. For more information, please visit www.bfda.gov.bt. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekdays show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of February 2026 during office hours. མི་